ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་སོ་ནམ་གྱི་ལཱ་འབད་ནི་ནང་ལུ་གནམ་གཤིས་དང་རི་དྭགས་སེམས་ཅན་གྱི་གནོད་པ་དེ་ལས་གཞན་དཀའ་ངལ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ཁྱད་ཆོས་ཚུ་དང་འཁྲིལཝ་ད་ཏེ་དཀའ་ངལ་འདི་ཚུ་སེལ་ནི་གི་ཐབས་ལམ་ཅིག་སྦེ་ཨེ་གི་རི་ཀོ་ལོ་ཇི་ཟེར་རང་བཞིན་སོ་ནམ་གྱི་ལཱ་གི་སྐོར་ལས་རྒྱལ་ཡོངས་ཀྱི་སྲིད་བྱུས་དང་འཆར་གཞི་ནང་ལུ་བཙུགས་མི་འདི་གིས་ཕན་ཐོགས་ཟེར་བཤད་ཅི། ཐབས་ལམ་འདི་ནང་ལུ་སོ་ནམ་པ་ཚུ་གིས་རྫས་སྦྱོར་ལག་ལེན་མ་འཐབ་པར་རང་བཞིན་གྱི་སོ་ནམ་གྱི་ཐོན་སྐྱེད་དང་ལོ་ཐོག་གི་རིགས་མ་འདྲཝ་ཚུ་བཙུགས་ནི་དེ་ལས་ནང་འཁོད་ཀྱི་སོན་ཚུ་ལག་ལེན་འཐབ་ནི་དང་ས་གི་བཅུད་ལེགས་ཤོམ་བཟོ་ནི་གི་ལཱ་ཚུ་ཚུད་དེ་འདུག། ཏེ་ཐབས་ལམ་འདི་ཚུ་ཡང་ལྷོ་ཨེ་ཤི་ཡ་ལུ་ཡུན་བརྟན་སོ་ནམ་གྱི་ལཱ་ཡར་དྲག་གཏང་ནི་གི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་ལུ་ལུང་ཕྱོགས་ཀྱི་གྲོས་འཛོམས་ཅིག་འགོ་འདྲེན་འཐབ་པའི་སྐབས་ལུ་བཤད་ཡོདཔ་ཨིན་མས། མཁས་མཆོག་ཚུ་གིས་སླབ་མི་ནང་སོ་ནམ་གྱི་ལཱ་འབད་མི་ལེ་ཤ་ཅིག་གིས་ར་ཨེ་གི་རོ་ཨི་ཀོ་ལོ་ཇི་ཟེར་རང་བཞིན་དང་ཡུན་བརྟན་སོ་ནམ་གྱི་ལཱ་འདི་གི་ཕན་པ་ཚུ་གི་སྐོར་ལས་མི་ཤེས་པས་ཟེར་ཨིན་མས། ཨེ་གི་རོ་ཨི་ཀོ་ལོ་ཇི་གི་ནང་འབདཝ་ད་ང་བཅས་ཀྱིས་ཐོག་གཅིག་རྐྱངམ་གཅིག་ལག་ལེན་འཐབ་མེན་པས་པ། ཆུམ་རྐྱངམ་གཅིག་མེན་པས། ཡང་ཚོད་བསྲེ་གཅིག་ཀོ་པི་རྐྱངམ་གཅིག་མེན་པར་ཐབས་མ་འདྲཝ་ལེ་ཤ་འབདཝ་ད་ལུ་ཏེ་ང་བཅས་ཨེ་གི་རོ་ཨི་ཀོ་ལོ་ཇི་ཟེར་མི་ནི་ག་ར་གནམ་མེད་ས་མེད་འབད་ཚུགས་པ་ཅིག་གཅིག་མེདཔ་ཡར་སོང་རུང་གཅིག་སྡོད་འོང་། གཅིག་ལེགས་ཤོམ་མ་འགྱོ་རུང་གཅིག་ལེགས་ཤོམ་འགྱོ་བ་ཅིན་ང་བཅས་ཀྱི་གཡུས་ཁ་གི་སོ་ནམ་པ་འདི་ཚུ་ལུ་འོང་འབབ་འབད་རུང་གཅིག་ལས་མེདཔ་ཡར་སོང་བ་གཅིག་ལས་ལེགས་ཤོམ་ཐོན་འོང་ཟེར་མས་པ། མ་གཞི་ཨེ་གི་རོ་ཨི་ཀོ་ལོ་ཇི་གི་ཐབས་ལམ་འདི་འཛམ་གླིང་རྒྱལ་ཁབ་ཚུ་ནང་སོ་ནམ་པ་ཚུ་གིས་གཡོག་བཀོལ་ནི་འགོ་བཙུགས་ཡོད་རུང་འབྲུག་ལུ་རྒྱལ་ཡོངས་སོ་ནམ་གྱི་སྲིད་བྱུས་ནང་འདི་གི་སྐོར་ལས་ཚུད་དེ་མེདཔ་ཨིན་མས། ཏེ་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྲིད་བྱུས་བརྩམ་མི་དང་སོ་ནམ་པ་གཉིས་ཆ་ར་གིས་ཐབས་ལམ་འདི་གི་སྐོར་ལས་མ་ཤེས་པར་འདུག་ཟེར་བཤད་ཅི། People still have some, you know, debates around. མི་ལ་ལུ་ཅིག་གིས་ད་རེས་ནངས་པ་ཡང་རང་བཞིན་སོ་ནམ་གྱི་ལཱ་འདི་གི་ཐོན་ཤུགས་དེ་ཅིག་མེདཔ་སྦེ་མནོཝ་མས། དེ་འབདཝ་ལས་ཁོང་ཆ་ཁྱབ་ཀྱིས་བཟའ་འཐུང་ཉེན་སྲུང་གི་དོན་ལས་རྫས་སྦྱོར་ཚུ་ལག་ལེན་འཐབ་དགོཔ་འདི་ཁག་ཆེཝ་སྦེ་བརྩིཝ་ཨིན་མས། ཨིན་རུང་ང་གིས་འབད་བ་ཅིན་རྫས་སྦྱོར་ཚུ་ལག་ལེན་མ་འཐབ་པར་རང་བཞིན་སོ་ནམ་གྱི་ལཱ་འབད་དགོཔ་འདི་ཁག་ཆེཝ་སྦེ་མཐོངམ་མས། ཏེ་དེ་གིས་གསོ་བའི་ཉེན་ཁ་ཚུ་ཡང་མར་ཕབ་འབད་ཚུགས། Agroecology is important, that it is the natural way. We are using huge amount of fertilizer. སོ་ནམ་གྱི་ལཱ་འབདཝ་ད་མཐའ་འཁོར་ལུ་གནོད་པའི་རྫས་སྦྱོར་མནོ་མནོཝ་ཅིག་ལག་ལེན་འཐབ་ཨིན་མས། དེ་འབདཝ་ལས་སོ་ནམ་གྱི་ཐོན་ཤུགས་དང་མཐའ་འཁོར་གཉིས་ཆ་ར་ལུ་གནོད་པ་མེདཔ་ཅིག་སྦེ་ལཱ་འབད་ནི་ལུ་གཙོ་བོ་བཏོན་དགོ། As well as the maintain of the environment, ecosystem. སོ་ནམ་ལས་ཁུངས་དང་འཁྲིལཝ་ད་ཐབས་ལམ་འདི་ལག་ལེན་འཐབ་ཚུགས་ནིའི་དོན་ལས་རྒྱབ་སྐྱོར་སྒྲིང་སྒྲིང་དགོ་པས་ཟེར་ཨིན་མས། ད་རུང་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་སོ་ནམ་དང་འབྲེལ་བའི་ལཱ་ཚུ་ནང་མཉམ་འབྲེལ་ཡར་དྲག་གཏང་དགོཔ་སྦེ་བཤད་ཅི། ཏེ་འཛམ་གླིང་ནང་རང་བཞིན་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་ལས་སྡེ་ཅིག་ལས་འགོ་དཔོན་ཚུ་གིས་སླབ་མི་ནང་འབྲུག་ལུ་ཐབས་ལམ་འདི་གཡོག་བཀོལ་ནིའི་དོན་ལས་ཐབས་ཇུས་དང་ཐབས་ལམ་འཆར་གཞི་ཅིག་སྒྲིག་པའི་བསྒང་ར་ཡོད་ཟེར་ཨིན་མས། What largely we are ང་བཅས་ཀྱི་འཆར་གཞི་འདི་འབྲུག་ལུ་ཡང་ཐབས་ལམ་འདི་གཡོག་བཀོལ་ཚུགསཔ་སྦེ་བཟོ་ནི་འདི་ཨིན། ཏེ་ཐབས་ལམ་འདི་རྒྱལ་ཡོངས་ཀྱི་སྲིད་བྱུས་དང་འཆར་གཞི་ནང་ཚུདཔ་སྦེ་བཟོ་ནིའི་དོན་ལུ་ལྷན་ཁག་གི་བར་ན་མཉམ་རུབ་འབད་ནིའི་དོན་ལས་དུས་ཚོད་ཅིག་བཟོ་ནིའི་རྩིས་རྐྱབ་ཨིན། དེ་གིས་སྦེ་མ་འོངས་པ་ལུ་ཕན་སྦོམ་སྦེ་ར་ཐོགས། Integrated to all. ཏེ་སོ་ནམ་ལས་ཁུངས་དང་འཁྲིལཝ་ད་སོ་ནམ་གྱི་ལཱ་ནང་རྒྱལ་ཡོངས་ཀྱི་སྲིད་བྱུས་དང་འབྲེལ་བའི་དཀའ་ངལ་ཚུ་སེལ་མི་དང་ཐབས་ལམ་འདི་གི་སྐོར་ལས་གོ་བརྡ་སྤེལ་མི་འདི་གིས་རྒྱལ་ཁབ་ནང་ཡུན་བརྟན་གྱི་སོ་ནམ་གྱི་གྲུབ་འབྲས་བཏོན་ནི་ལུ་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་ཡོད་པའི་ཧིན་དུའི་ལྷ་ཁང་ནང་ལུ་ཧིན་དུ་སྨོན་ལམ་ཆེན་མོ་འདི་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་འབྲུག་གི་ཧིན་དུ་ཆོས་ཚོགས་ཀྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་འདི་མི་དབང་རྒྱལ་བཙུན་རྣམ་གཉིས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་ཡང་ཨིན་མས། ཏེ་ཉིནམ་དགུ་གི་སྨོན་ལམ་ཆེན་མོ་འདི་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་དོ་ཡོདཔ་ད་སྨོན་ལམ་ཆེན་མོ་འདི་ཤུལ་མ་གི་ཟླཝ་གི་ཚེས་7ལུ་གྲོལ་གནང་ནི་གི་ལས་རིམ་འདུག། འབྲུག་ལུ་བགོ་བཤའ་དང་མ་རྩ་གཞི་བཙུགས་ཀྱི་ཚོང་འབྲེལ་ཚུ་སྒྲིང་སྒྲིང་བཟོ་ནི་གི་དོན་ལས་རྒྱལ་གཞུང་འགན་ལེན་ལྡོག་སྟེ་བརྗེ་སོར་ཁང་གིས་རྒྱལ་སྤྱིའི་ལས་སྡེ་གཅིག་དང་གཅིག་ཁར་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཉམ་འབྲེལ་འདི་གིས་ཡོན་ཏན་བརྗེ་སོར་དང་སྦྱོང་བརྡར་དེ་ལས་འབྲུག་པའི་གི་དངུལ་ཁང་དང་གཞན་མི་ལས་འཛིན་ཚུ་ལུ་རྒྱལ་སྤྱིའི་སྐྱིན་འགྲུལ་གནས་ཚད་ཀྱི་ལམ་ལུགས་འགོ་བཙུགས་ནི་ནང་ལུ་གཙོ་རིམ་བཟུང་ནི་ཨིན་མས། ད་རེས་འབྲུག་ལུ་སྐྱིན་འགྲུལ་གནས་ཚད་ཀྱི་ལམ་ལུགས་ཅིག་མེདཔ་ཨིན་མས། ཏེ་ལམ་ལུགས་འདི་ལས་བརྟེན་ཏེ་ཚོང་ལས་ཚུ་གིས་དངུལ་ཁང་ཚུ་ནང་ལས་སྐྱིན་འགྲུལ་ཚུ་ལེན་ནི་ནང་ལུ་ཕན་ཐོགས་ནི་ཨིན་མས། ཆིངས་ཡིག་འདི་ལས་བརྟེན་ཏེ་དྭངས་གསལ་དང་བློ་གཏད་ཡར་དྲག་བཏང་ནི་དེ་ལས་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་མི་ལེ་ཤ་འོང་བཅུག་ནི་ནང་ལུ་ལྷན་ཐབས་འབད་ནི་ཨིན་མས། ཏེ་ག་དེམ་ཅིག་སྦེ་མཉམ་འབྲེལ་ལས་རིམ་འདི་ལེགས་ཤོམ་འགྱོ་བ་ཅིན་རྒྱལ་གཞུང་འགན་ལེན་ལྡོག་སྟེ་བརྗེ་སོར་ཁང་གིས་ཤུལ་ལས་རྒྱལ་ཁབ་ནང་ལུ་སྐྱིན་འགྲུལ་གནས་ཚད་ཀྱི་ལམ་ལུགས་ལས་སྡེ་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། བེང་ཀོག་ལུ་སྦེ་འགོ་འདྲེན་འཐབ་ནི་མི་སྤྱི་ལོ་2025ལོའི་སྐྱེས་ལོ་19དང་22མན་ཆད་ཀྱི་ཨེ་ཤི་ཡ་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་གི་ལུས་རྩལཔ་དྲུག་གིས་དོ་འགྲན་འབད་ནི་ཨིན་མས། ཏེ་ཁོང་ལུས་རྩལཔ་ཚུ་གིས་ཟླཝ་ལས་བཅད་དེ་སྦྱོང་བརྡར་ཚུ་འབད་བའི་གི་ཤུལ་མ་ཁ་ཙ་བེང་ཀོག་ལུ་སོང་ནུག། འགྲན་བསྡུར་དེ་ནང་ལུ་ནངས་པ་ལས་འགོ་བཙུགས་ནི་ཨིནམ་ལས་ཏེ་འབྲུག་པའི་གི་ལུས་རྩལཔ་ཚུ་གིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། འབྲུག་པའི་ལུས་རྩལཔ་ཚུ་གི་གྲས་ལས་གཅིག་ཧིན་རྩུ་ལས་སྐྱེས་ལོ་21ལང་མི་བཀྲ་ཤིས་འོད་ཟེར་ཨིནམ་ད་ཁོ་གིས་གཟུགས་ཀྱི་ལྗིད་ཚད་ཀེ་ཇི་55གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་ཁོ་གིས་བལ་པོ་ལུ་སྦེ་འགོ་འདྲེན་འཐབ་མི་མཐུན་འབྲེལ་གྱི་འགྲན་བསྡུར་དང་ཐིམ་ཕུག་ལུ་འགོ་འདྲེན་འཐབ་མི་རྒྱལ་ཁབ་བཞི་གི་བར་ན་མཛོ་ཁལ་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ཨ་ནི་ཊོར་ན་མེནཊ་ནང་ད་ང་བཅས་ཐད་རི་བ་རི་རྒྱལ་འོང་ཟེར་ཏེ་སླབ་ནི་མེད་ལགས། དེ་འབདཝ་ད་ང་བཅས་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་རྩེད་འགྲན་འབད་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གི་ཊོར་ན་མེནཊ་ནང་ལུ་ག་ར་གྲ་སྒྲིག་ཡོད་ལགས། ང་བཅས་མི་ངོམ་དྲུག་ཡོད། ཡུ་19དང་ཡུ་22གི་ལགས། ཏེ་ང་བཅས་ཆ་ཁྱབ་ཏེ་ཨེགསི་པི་རི་ཡེནསི་གི་སྐོར་ལས་སླབ་དགོ་པ་ཅིན་ག་ར་ཉམས་མྱོང་ཡོད་པའི་གི་མཛོ་ཁལ་པ་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ལུས་རྩལཔ་ཅིག་ཀྲོང་གསར་ལས་སྐྱེས་ལོ་21ལང་མི་ཀུན་ལེགས་ཨིན་མས། ཏེ་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་65གི་དབྱེ་ཁག་ནང་དོ་འགྲན་འབད་ནི་ཨིནམ་ད་ཁོ་གིས་ཡང་བཀྲ་ཤིས་བཟུམ་སྦེ་ར་དུས་ཅི་གསེར་གྱི་རྟགས་མ་གཉིས་ཐོབ་ནུག། ཕོར་ནེ་ཤཱན་མཇུག་བསྡུ་སྦེ་ཏེ་ང་བཅས་ཊེ་ནིང་ཚུ་མ་བཏུབ་བཏུབ་སྦེ་ཞུ་ནི་ལགས། མ་ཡ་ད་འདི་གཅིག་གཉིས་དང་གཅིག་འདི་རྒྱལ་འོང་ཟེར་མནོ་བསམ་ཨ་ནེམ་བཏང་དོ་ཞུ་ནི་ལགས། དེ་ལས་ཧིན་རྩུ་ལས་སྐྱེས་ལོ་21ལང་མི་ཀུན་ལེགས་ཕུན་ཚོགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་50གི་དབྱེ་ཁག་ནང་དོ་འགྲན་འབད་ནིའི་ལས་རིམ་འདུག། ཏེ་ཁོ་གིས་དུས་ཅི་བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་མཉམ་འབྲེལ་སྦྱོང་བརྡར་དང་མཐུན་འབྲེལ་གྱི་འགྲན་བསྡུར་ནང་ལས་གསེར་གྱི་རྟགས་མ་གཅིག་ཐོབ་ནུག། ཡུ་22ནང་ལུ་མར་བེང་ཀོག་འགྱོ་ནི་གོ་སྐབས་ཐོབ་ཅི་ལགས། དང་པ་ཚུ་ད་པི་ཨོ་སི་ཁ་ཐུག་ལས་ཏེ་གཉིས་པ་ཚུ་ད་ང་ར་གིས་རྩ་འགེངས་རྐྱབ་སེམས་ཤུགས་བཏོན་སྤྲོ་བ་བཏོན་སྦེ་འབད་ནི་འདི་གིས་ཨིན་ལགས། ད་རུང་མོང་སྒར་ལས་སྐྱེས་ལོ་19ལང་མི་བདེ་ཆེན་རྡོ་རྗེ་གིས་གཟུགས་ཀྱི་ལྗིད་ཚད་60གི་དབྱེ་ཁག་ནང་དོ་འགྲན་འབད་ནི་སྦེ་ཡོད་མི་དང་བསྟུན་རྒྱལ་སྤྱིའི་འགྲན་བསྡུར་ནང་ལེགས་ཤོམ་སྦེ་དོ་འགྲན་འབད་ཚུགས་པའི་རེ་བ་འདུག། ཨ་ནི་ཊོར་ན་མེནཊ་གི་དོན་ལས་ང་བཅས་ག་ར་གྲ་སྒྲིག་ཨ་ཙི་ཞུ་ནི་ཨིན། ད་ང་བཅས་ཀྱིས་ཀོཆ་གིས་བསྟན་དོ་བཟུམ་སྦེ་ར་ད་ང་བཅས་ཀྱིས་མར་ལག་ལེན་འཐབ་ཞིནམ་ལས་འབད་ཚུགས་ནི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་སྐྱེས་ལོ་19མན་ཆད་ཀྱི་དབྱེ་ཁག་ནང་བསམ་རྩེ་ལས་སྐྱེས་ལོ་18ལང་མི་གཟིགས་བདེ་བཟང་མོ་གིས་གཟུགས་ཀྱི་ལྗིད་ཚད་ཀེ་ཇི་51གི་ཨམ་སྲུའི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། དུས་ཅི་ང་གིས་ཨེ་ཤི་ཡན་ཅེམ་པི་ཡན་ཤིབ་ནང་ལུ་འགོ་ཐོག་དང་པ་འབད་ནི་དེ་གིས་ཊེ་ནིང་འདི་ཚུ་འདི་མ་བཏུབ་བཏུབ་སྦེ་ར་འབད་དོ་ཞུ་ནི་སྦེ་ཨིན། ཏེ་ཨིན་དེ་འབད་ཅི་རུང་ཕར་རོགས་མར་ཨེ་ཤི་ཡན་ཅེམ་པི་ཡན་ཤིབ་རྐྱབ་མི་འདི་ཚུ་ང་ལས་དྲགཔ་ང་ལས་ལྷགཔ་ལེ་ཤ་ཡོད་དོ། ཏེ་ཨིན་དེ་འབད་ཅི་རུང་ང་ར་གིས་རྩ་འགེངས་ཏེ་སྦེ་ཁོང་ འབད་མ་ཚུགས་དེ་འབད་རུང་ཁོང་དང་འདྲ་འདྲ་འཛིན་ནི་སྦེ་ཞུ་ནི། ཏེ་སྐྱེས་ལོ་18ལང་མི་འཇམ་དཔལ་ཆོས་གྲུབ་ཀྱིས་རྒྱལ་སྤྱིའི་འགྲན་བསྡུར་ནང་ད་རེས་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་དོ་འགྲན་འབད་ནི་གི་ལས་རིམ་འདུག། ཁོ་གིས་དུས་ཅི་བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་མཉམ་འབྲེལ་སྦྱོང་བརྡར་དང་མཐུན་སྒྲིལ་གྱི་འགྲན་བསྡུར་ནང་ལས་དངུལ་གྱི་རྟགས་མ་གཅིག་ཐོབ་ནུག། ང་གིས་རྩེདམོ་ཡང་བཀོ་མ་ཤེས། དེ་ལས་ཡོན་ཏན་ཡང་བཀོ་མ་ཤེས་པར་གཉིས་ཆ་ར་འདྲན་འདྲ་སྦེ་འབད་དོ་ལགས། ཏེ་ང་སློབ་གྲྭ་ནང་འགྱོ་སྟེ་དུས་ཚོད་མ་ཐོབ་རུང་ནཱ་དུས་ཚོད་བཏོན་ཏེ་ང་ར་གིས་སྦྱོང་བརྡར་འབད་དོ་ཟེར་ཞུ་ནི་ཨིན་ལགས། ཏེ་ང་མར་འགྱོ་ཞིནམ་ལས་རྒྱལ་འོང་ག་ཕམ་ག་འདི་ང་ཡང་སླབ་མི་ཤེས་ལགས། དེ་འབདཝ་ད་ང་ར་འབད་ཚུགས་ཚུགས་ཅིག་རྩ་འགེངས་ཏེ་འབད་ནི་ཨིན་ཟེར་ཞུ་ནི་ལགས། ཏེ་འབྲུག་པའི་ལུས་རྩལཔ་ཚུ་ཡང་སྐྱེས་ལོ་44ལང་མི་སློབ་སྟོན་པ་གོངམ་གིས་འགོ་ཁྲིད་འབད་དེ་ཡོདཔ་ཨིན་མས། སྦྱོང་བརྡར་ད་ང་བཅས་ཀྱིས་ད་འབད་འབད་ས་ར་ཡོད་ལགས། ད་ཁོང་གིས་ད་ཕར་ལུ་འབད་དེ་ར་འབད་རུང་ལེགས་ཤོམ་སྦེ་སྦྱོང་བརྡར་འདི་ཚུ་ཏེ་ང་བཅས་ནཱ་ལུ་ལེགས་ཤོམ་སྦེ་ར་ཁོང་ལུ་ང་ར་ཤེས་ཤེས་ཐུང་ཐུང་ཅིག་ཁོང་ལུ་བྱིན་ཏེ་ར་ཡོད་ལགས། ད་ཨ་ནི་འབདཝ་ད་ལུ་ཁོང་གིས་འབད་རུང་ཕར་ལྷོདཔ་ད་ལུ་རོགས་དང་གཅིག་ཁར་ལེགས་ཤོམ་སྦེ་ར་འགྲན་བསྡུར་འབད་ཚུགས་འོང་མནོ་བའི་གི་རེ་བ་ཡོད་ལགས། འགྲན་བསྡུར་འདི་གི་དོན་ལས་རྒྱལ་ཁབ་25ལྷགཔ་ཅིག་ནང་ལས་ལུས་རྩལཔ་400མ་ལངམ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་ཅིག་དང་ཏེ་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་ཚེས་8ལྷག་པའི་གི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་མི་ཁར་ས་དང་དབྱིབས་ལག་སྟོང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དུར་ཁྲོད་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་8ལྷག་པའི་གི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི། དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་གཤིན་པོ་གི་ལཱ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་འགྲུལ་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-6872དང་ཡང་ཅིན་གློག་འཕྲིན་ཁ་བྱང་ksangye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་བཏོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་ལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉན་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་ འགྲུལ་འཕྲིན་དང་རྒྱང་མཐོང་ཚུ་ལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5་མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1་ལས་ལྷག་སྟེ་ལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལུ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2་ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལུ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནིའི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་ལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་ལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། འགྲུལ་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། འགྲུལ་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་ལྟ་ནི་འདི་མ་པ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་ལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་ལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་ལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་ལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མ་པ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་ལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་ལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་ལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Cool Studio ཚུ་རང་གི་འགྲུལ་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་ལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་འགྲུལ་འཕྲིན་ར་ལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད། ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ར་སེ་ཁུངས་སེ་གི་ལས་རིམ་ནང་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་འཛམ་གླིང་ནང་རྒྱུ་སྟོབས་ཅན་གྱི་རྒྱལ་ཁབ་གོང་འཕེལ་ཐལ་ཚར་བའི་གི་རྒྱལ་ཁབ་ཚུ་ནང་འབད་རུང་ཏེ་དྲུང་འཚོ་དང་ཕྱད་བརྟག་དཔྱད་འབད་དགོ་ལོ་ཡང་ཐ་ན་སྨན་ཕོ་ལས་དཀར་ཆུང་ཅིག་བཟའ་དགོ་རུང་རིན་སྤྲོད་དགོ་པས་ཟེར། ཁབ་ཐེངས་གཅིག་སྦེ་མ་རྐྱབ་རུང་ཏི་རུ་དང་འཇལ་དགོ་པས་ཟེར། ཏེ་སྟོང་པ་སྦེ་ཐོབ་པའི་གི་ལོ་རྒྱུས་ར་མིན་འདུག་ཟེར་ཞུ་ནི་ཨིན་ལགས། ཨིན་རུང་ང་བཅས་རའི་གི་རྒྱལ་ཁབ་ནང་འདི་མི་དབང་ཡབ་སྲས་རིམ་བྱོན་ཚུ་གིས་ཏེ་ཆོས་དང་འཇིག་རྟེན་གྱི་དོན་ག་ཅི་ར་སྒྲུབ་དགོ་རུང་གཟུགས་ཁམས་འཕྲོད་བསྟེན་གྱི་ལྕོགས་གྲུབ་འདི་མེད་ཐབས་མེད་པའི་གི་དགོངས་བཞེད་ལུ་གཟིགས་ཏེ་གི་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ཕྱི་ནང་གཉིས་ཀྱི་གསོ་བའི་གི་ཞབས་ཏོག་ཚུ་ག་ཅི་ར་སྤྱོད་དགོ་རུང་རིན་མེད་སྟོང་པ་སྦེ་གནང་བའི་ཁར་ཏེ་ཕྱི་རྒྱལ་ཁབ་ལས་ཕར་སྨན་བཅོས་འབད་བར་འགྱོ་དགོ་རུང་ཏེ་སྐྱིད་སྡུག་གནང་སྟེ་གི་སྦེ་ཡོད་མི་འདི་ལས་རིམ་གཟིགས་མི་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། དེ་གིས་མ་ཚད་མི་མང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་གནང་ནི་འདི་ཡུན་བརྟན་སྦེ་གནས་ཐབས་ལུ་དགོངས་ཏེ་གི་སྦེ་མི་དབང་ཡབ་སྲས་རིམ་བྱོན་ཚུ་གིས་དེ་གི་ཞིབ་འཇམ་ཚུ་ཡང་སྒྲིང་སྒྲིང་བཙུགས་གནང་མི་འདི་ང་བཅས་འབྲུག་མི་ཡོངས་ཀྱིས་ར་མཁྱེན་ཟེར་ཞུ་ནི། ད་ང་བཅས་ར་མི་དབང་ཡབ་སྲས་རིམ་བྱོན་ཚུ་གིས་བསམ་གྱིས་མ་ཁྱབ་པའི་གི་མཛད་བྱ་ཡོད་པའི་གི་ནང་ལས་གཅིག་འདི་མི་མང་གསོ་བའི་གི་ཞབས་ཏོག་རིན་མེད་སྟོང་པ་གནང་ནི་གི་ཞིབ་འཇམ་ཚུ་གི་གྲས་ལས་ཁག་ཆེ་ཏོག་ཏོ་ཅིག་ང་བཅས་རའི་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་2000ལུ་དམིགས་བསལ་གྱི་བཀའ་ཁྲིམས་ཅིག་ལོགས་སུ་སྦེ་གནང་བའི་ཤུལ་འབྲུག་གསོ་བའི་བློ་གཏད་མ་དངུལ་གཞི་བཙུགས་གནང་མི་འདི་ཨིན་པས་ཟེར་ཞུ་ནི་ལགས། འབྲུག་གསོ་བའི་བློ་གཏད་མ་དངུལ་ལས་བརྟེན་ང་བཅས་རའི་གི་རྒྱལ་ཁབ་ནང་མི་མང་གི་མི་མང་གསོ་བའི་གི་ཞབས་ཏོག་ནང་ལུ་ལྷན་ཐབས་ག་དེ་སྦེ་ར་བྱུང་སྟེ་ཡོད་ག། དེ་དང་འབྲེལ་ཏེ་གི་སྦེ་དེ་དང་བསྟུན་ཏེ་སྦེ་གི་ལས་རིམ་ཚུ་ག་དེ་སྦེ་ར་ཡོད་ག་མཁྱེན་ནི་གི་དོན་ལུ་གྲོས་བསྡུར་གྱི་ལས་རིམ་ཅིག་ཕུལ་གེ། དེ་གི་དོན་ལུ་ང་ར་གི་སྐུ་མགྲོན་ནི་ནང་བཞུགས་ཏེ་གི་སྦེ་ཡོད་ཟེར། ད་ནཱ་དང་པ་ར་མི་རྗེ་གསོ་བའི་བློན་པོ་བྱོན་ཏེ་གི་སྦེ་ཡོད་ལགས། ད་རེས་སྐབས་སུ་བབ་པ་མི་རྗེ་ཁོ་ར་འབྲུག་གསོ་བའི་བློ་གཏད་མ་དངུལ་བཀོད་ཚོགས་ཀྱི་ཏེ་ཁྲི་འཛིན་སྦེ་ཕྱག་ཞུཝ་ཨིན་པས་ཟེར། དེ་འབདཝ་ལས་ད་རེས་ནཱ་སྐུ་མགྲོན་སྦེ་ཞུ་ཡི་ཟེར། བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། མི་རྗེ་གསོ་བའི་བློན་པོ་གིས་ཕྱག་ཞུ་སྟེ་གི་སྦེ་འབྲུག་གསོ་བའི་བློ་གཏད་མ་དངུལ་ནང་ལས་ལས་རིམ་འགོ་དཔོན་གོང་མའི་ནང་བཞུགས་ཏེ་གི་སྦེ་ཡོད་ཟེར། དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་ང་ནཱ་མི་རྗེ་གསོ་བའི་བློན་པོ་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་འབྲུག་གསོ་བའི་བློ་གཏད་མ་དངུལ་འགོ་བཙུགས་ཏེ་གི་སྦེ་ད་རིས་ཏོག་པ་མི་ལོ་25འགྱོཝ་ཨིན་པས་ཟེར། ཨ་ནི་འབདཝ་ད་མི་ལོ་25གི་འདས་པའི་མི་ལོ་25གི་རིང་ལུ་མི་མང་གསོ་བའི་གི་ཞབས་ཏོག་ནང་ལུ་འབྲུག་གསོ་བའི་བློ་གཏད་མ་དངུལ་ལས་བརྟེན་ཏེ་གི་སྦེ་ལྷན་ཐབས་ཅིག་ག་དེ་སྦེ་ར་བྱུང་སྟེ་ཡོད་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས་ཕུན་ཚོགས། ཏེ་ད་ལྟོ་ནཱ་ཕུན་ཚོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ཏེ་མ་གཞི་ང་གིས་དེ་གུ་གནམ་མེད་ས་མེད་ཅིག་ཞུ་དགོཔ་མིན་ནུག། ཕུན་ཚོགས་ཀྱིས་མ་བཏུབ་བཏུབ་སྦེ་ཞུ་གནང་དེས་ཟེར་ཞུ་ནི། ཏེ་ང་བཅས་ར་འབྲུག་རྒྱལ་ཁབ་ནང་འདི་ཏེ་ང་བཅས་ར་གི་མི་དབང་ཡབ་སྲས་འདི་ཚུ་གི་ཁ་ཐུག་ལས་གསོ་བ་དང་ཤེས་རིག་འདི་ག་དེམ་ཅིག་ཁག་ཆེ་ཨིན་ན། ཏེ་དེ་གུ་གཞི་བཞག་སྟེ་སྦེ་གསོ་བ་དང་ཤེས་རིག་གུ་ལུ་ཧེ་མ་ལས་དེ་སྦེ་ཁ་ཏེ་ད་ལས་ཕར་མ་འོངས་པ་ནང་འབད་དེ་འབད་ཟེར་རུང་གསོ་བ་དང་ཤེས་རིག་འདི་ང་བཅས་ར་གི་འབྲུག་མི་ག་ར་ལུ་ཏེ་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ཐབས་ལུ་དམིགས་ཏེ་སྦེ་ཏེ་ལམ་སྟོན་བཀའ་ཁྲིམས་ད་ལས་ཕར་ལུ་ལམ་ལུགས་འདི་ཚུ་ལེ་ཤ་ར་བཙུགས་གནང་ནུག། ཏེ་ང་བཅས་ར་ད་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་གསོ་བ་ནང་ལུ་ལེ་ཤ་མཛད་པའི་ནང་ལས་ཏེ་འབྲུག་གསོ་བའི་བློ་གཏད་མ་དངུལ་གྱི་བཀའ་ཁྲིམས་གནང་སྟེ་སྦེ་ཏེ་ལོ་ངོ་25ཏེ་དུས་ཅི་གནམ་མེད་ས་མེད་ཏག་ཏག་རྟེན་འབྲེལ་ལེགས་ཤོམ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རིས་ང་བཅས་ཀྱི་ལོ་ངོ་25ནང་ལུ་འབྲུག་གསོ་བའི་བློ་གཏད་མ་དངུལ་གྱི་ཏེ་རྒྱབ་ཁུངས་ཅིག་གིས་དེ་གི་ཕན་རླབས་ཅིག་ག་དེ་སྦེ་ཡོད་ག། དེ་གི་ད་ལྟོ་ཚུན་ཚོད་ཕྱག་ག་དེ་སྦེ་ཞུ་ཞུཝ་ཡོད་ག། ཨ་ནི་ཅིག་ཏེ་ད་ནཱ་ང་བཅས་ར་གི་འབྲུག་མི་ཡོངས་ལུ་ཏེ་ད་དྭངས་གསལ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་འབྲུག་གསོ་བའི་བློ་གཏད་མ་དངུལ་གྱི་ཏེ་དེ་ནང་ལུ་མི་སེར་གྱིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་གསོ་བ་ལྷན་ཁག་ནང་མེན་ཟེར་ཞུ་ནི་ལགས། དེ་རང་སྐྱོང་གི་ཏེ་ད་ལས་སྡེ་ཅིག་ཨིན། ཏེ་དེ་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གིས་གནང་མི་གི་བཀའ་ཁྲིམས་ཏེ་ཨ་ནི་གུ་གཞི་བཞག་སྟེ་སྦེ་ཏེ་དེ་ནམ་གནང་གནངམ་སྨོ་ཟེར་བ་ཅིན་ཏེ་སྤྱི་ལོ་2000ལུ་ཏེ་སྤྱི་ཟླ་བརྒྱད་པའི་གི་སྤྱི་ཚེས་3སྤྱི་ལོ་2000ལུ་གནང་ནུག་ཟེར་ཞུ་ནི། ཏེ་ཨ་ནི་འབད་ནི་དེ་གིས་མགྱོགས་པ་ར་ཏེ་ལོ་ངོ་25ཚངམ་མས་ཟེར། ཏེ་ཨ་ནི་ནང་ལུ་བཀའ་ཁྲིམས་འདི་ནང་ལུ་ཏེ་དེ་གི་ འབྲུག་གསོ་བའི་སློབ་སྟོན་མ་དངུལ་གྱི་ཏེ་ག་ཅི་གི་དོན་ལས་ཕྱག་ལཱ་མཛད་དགོཔ་ཨིན་ན། དེ་གིས་ག་ཅི་ནང་ལུ་ཕན་ཐོགས་དགོཔ་ཨིན་ན། ཏེ་ཨ་ནི་འདི་ཚུ་ཧིང་སངས་ས་སྦེ་བཙུགས་ཏེ་ཡོད། ཏེ་ཨ་ནི་འབད་ནི་འདི་གིས་ད་ཅི་ཁྱོད་ར་གིས་གསུངས་དོ་བཟུམ་སྦེ་ང་ར་བཟུམ་ཅིག་འབད་རུང་ཏེ་གསོ་བའི་བློན་པོ་ཅིག་སྦེ་འབདཝ་ལས་བརྟེན་ཏེ་རུང་ལྷན་རྒྱས་གཞུང་ཚོགས་ནང་ལས་ཏེ་ཨ་ནི་གི་བཀོད་ཁྱབ་ཀྱི་འཐུས་མི་བདུན་ཡོད་ས་ལས་ཏེ་གཅིག་ང་སྦེ་བཏང་། ཏེ་ཕར་ལྷོདཔ་ད་ཏེ་དེ་ལས་ང་བཅས་བཙག་འཐུ་འབད་དགོ་ལགས་ཁྲི་འཛིན་འདི། ཏེ་ཁྲི་འཛིན་བཙག་འཐུ་འབདཝ་ནང་ལུ་ཏེ་གསོ་བའི་བློན་པོ་ཅིག་འབདཝ་ལས་བརྟེན་ཏེ་ཁྲི་འཛིན་འདི་ང་སྦེ་བཙག་འཐུ་འབདཝ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་དེ་གི་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་གསོ་བའི་ལྷན་ཁག་ནང་ལུ་ཏེ་མ་དངུལ་འདི་ཆ་མཉམ་དེ་ལས་མེད་ཟེར་ཞུ་ནི་ལགས། ད་དེ་ནང་ལུ་མ་དངུལ་བཏང་ཆོགཔ་ངོ་མ་ར་ཁག་ཆེ་ཏོག་ཏོ་གཉིས་ཞུ་ནི། ཏེ་དེ་ངེས་པར་མཁོ་བའི་གི་སྨན་ཟེར། ཏེ་ངེས་པར་མཁོ་བའི་གི་སྨན་ཟེར་བ་ཅིན་ད་ལྟོ་ལུ་Essential Drug List ཟེར་ག་ལས་430འདུག་ལགས་ད་ལྟོ། ད་ཨ་ནི་ང་བཅས་སྨན་ཁང་ནང་ལས་ལེན་མི་གི་སྨན་ཕོགས་ལས་བཀག་བཅུག་འདི་ཚུ་ཨིན་ཞུ་ནི། རིན་མེད་སྟོང་པ་སྦེ། ད་ཨ་ནི་ནང་ལུ་430ཏེ་ད་ལྟོ་ཐོ་བཀོད་གནངམ་ཅིག། ཨ་ནེམ་ཅིག་འདི་ང་བཅས་འབྲུག་རྒྱལ་ཁབ་ནང་ག་ཏེ་འབད་དེ་འབད་ཟེར་ཅི་རུང་ད་ཨ་ནི་རིན་མེད་སྟོང་པ་སྦེ་ཐོབ་ཟེར། ཏེ་དེ་ལས་གཉིས་པ་ཚུ་ནང་ལུ་ཏེ་ནད་གཞི་བཀག་ནི་གི་ཁབ། ཏེ་ཡོངས་བསྡོམས་ཀྱི་ད་ལྟོ་ང་བཅས་གསོ་བའི་ལྷན་ཁག་ནང་ལས་ནད་གཞི་བཀག་ནི་གི་ཁབ་ཡོངས་བསྡོམས་ཀྱི་ཡོདཔ་ཅིག་21ཏེ་ང་བཅས་ར་ནད་གཞི་ཀོ་བིཌ་ཀྱི་དེ་རྩིས་པ་ཅིན་21ཨིན་མས། ཏེ་ཨ་ནི་ཅིག་ཡོད། ཨ་ནི་ནང་ལས་ད་ལྟོ་འབྲུག་གསོ་བའི་སློབ་སྟོན་མ་དངུལ་གྱི་ཁ་ཐུག་ལས་བཞི་ཁོང་གིས་བཏང་དོ་ཞུ་ནི་ལགས། ཏེ་གཞན་མི་འདི་ཚུ་ད་ལྟོ་ང་བཅས་ར་གིས་རྒྱབ་སྐྱོར་འབད་མི་གི་ཏེ་རུང་ཕྱི་ལས་ཀྱི་རྒྱབ་སྐྱོར་འདི་ལས་སྦེ་ར་ཏེ་ཨ་ནི་གུ་ར་བཏང་སྟེ་ཡོད། ཏེ་ད་སྤྱིར་བཏང་གི་ཅིག་ཞུ་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ངེས་པར་མཁོ་བའི་གི་སྨན་དང་མཁོ་སྒྲུབ་འབད་ནི་དང་ཏེ་དེ་ལས་ཁབ་ནད་གཞི་བཀག་ནི་གི་ཁབ་འདི་ཚུ་གུ་རྐྱངམ་ཅིག་བཏང་ཆོག་ཟེར་ཞུ་ནི། ཏེ་ཨ་ནི་Primary Health Care Services ཟེར་གཞི་རྟེན་གསོ་བའི་གི་ཞབས་ཏོག་ཟེར་ཨ་ནི་གུ་རྐྱངམ་ཅིག་ཨིན་ཟེར་ཞུ་ནི། ཏེ་ལོ་ངོ་25འི་ནང་ལུ་ཏེ་ང་བཅས་ཀྱི་འབྲུག་གསོ་བའི་སློབ་སྟོན་མ་དངུལ་གྱི་ཁ་ཐུག་ལས་ད་ལྟོ་ཚུན་ཚོད་མ་དངུལ་ཡོངས་བསྡོམས་ཀྱི་ཐེར་འབུམ་གསུམ་དང་ས་ཡ་ཐེར་འབུམ་གསུམ་དང་ཚག་བདུན་ཨ་ནེམ་ཅིག་བཏང་ད་ནུག་ཞུ་ནི་ལགས། ཏེ་ས་ཡ་འབད་བ་ཅིན་ས་ཡ་3700། ཏེ་ལོ་ལྟར་བཞིན་དུ་འབྲུག་གསོ་བའི་སློབ་སྟོན་མ་དངུལ་ནང་ལས་ཏེ་ང་བཅས་ར་ངེས་པར་མཁོ་བའི་གི་སྨན་དང་ཁབ་འདི་ཚུ་གི་དོན་ལས་ཏེ་ན་ཧིང་གི་འཆར་ལོ་གུ་རྩིས་རྐྱབ་འདྲཝ་ཅིག་འབད་བ་ཅིན་འཆར་ལོ་2024 དང་25འི་གུ་འབད་བ་ཅིན་ཏེ་ས་ཡ་557དང་ཚག་73། ཏེ་ཨ་ནི་ཅིག་མཁོ་སྒྲུབ་ཀྱི་དོན་ལས་བཏང་ནུག། ཏེ་དེ་ཚུ་བཏངམ་ནི་ཕྲང་ཕྲང་ང་བཅས་གསོ་བའི་ལྷན་ཁག་ནང་འོང་ནི་མེད་ཞུ་ནི་ལགས། གསོ་བའི་སློབ་སྟོན་མ་དངུལ་གྱིས་ཕྱི་གི་རྒྱལ་ཁབ་ཀྱི་གྲོགས་རམ་འབད་མི་ཅིག་བཟུམ་སྦེ་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་འཆར་གཞི་བཟོ། ཏེ་དེ་དངུལ་རྩིས་ལྷན་ཁག་ནང་བཙུགས། དངུལ་རྩིས་ལྷན་ཁག་གི་ཁ་ཐུག་ལས་ད་ཨ་ནེམ་ཅིག་རྒྱབ་སྐྱོར་དགོ་པས་ཟེར་གསོ་བའི་སློབ་སྟོན་མ་དངུལ་ནང་བཏང་། ཏེ་གསོ་བའི་སློབ་སྟོན་མ་དངུལ་ནང་ལས་ཏེ་དངུལ་རྩིས་ལྷན་ཁག་ནང་ཕྱིའི་རྒྱལ་ཁབ་ཀྱི་ཆ་རོགས་འབད་མི་བཟུམ་སྦེ་ཏེ་དངུལ་རྩིས་ལྷན་ཁག་ནང་བཏང་ཞིནམ་ཏེ་ང་བཅས་ལུ་ཐོབ་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་ལོ་ངོ་25ལུ་ཏེ་གྲུབ་འབྲས་མང་རབས་ཅིག་ཡོད་པའི་ནང་ལས་གསོ་བའི་སློབ་སྟོན་མ་དངུལ་ནང་ལས་ཏེ་ཁག་ཆེ་ཤོས་དུམ་གྲ་ཞུ་བ་ཅིན་ཏེ་གནམ་ལོ་2006ལུ་ཏེ་མི་ཟལ་ཟེར་མི་འདི་ང་བཅས་རྫོང་ཁ་ནང་འབད་བ་ཅིན་དམར་ལྕམ་ཨིན་མས། ཏེ་རུ་བེ་ལ་ཨ་ནི་གི་མ་དངུལ་འདི་འབྲུག་གསོ་བའི་སློབ་སྟོན་མ་དངུལ་ནང་ལས་ཆ་རོགས་འབད་ནུག་ཞུ་ནི་ལགས། ཏེ་ཨ་ནི་ནང་ལས་ཁྱབ་ཚད་འདི་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཁབ་མས་ལགས། ནད་གཞི་བཀག་ནི་གི་ཁབ་བརྒྱ་ཆ་90དེ་ཅིག་བྱུང་ནུག་ཞུ་ནི། གནམ་ལོ་2017ལུ་འབད་བ་ཅིན་ཏེ་ང་བཅས་HPV ཝེག་སིན་ཟེར་ཏེ་ཨ་ནི་འདི་སར་ཝི་ཀལ་ཀེན་སར་བཀག་ནི་གི་དོན་ལས་ཏེ་ང་བཅས་ར་གི་ན་གཞོན་འདི་ཚུ་ལུ་ཏེ་སློབ་གྲྭ་ནང་འབད་བ་ཅིན་སློབ་རིམ་དྲུག་ལས་ཁབ་རྐྱབ། ཏེ་དེ་མེན་པར་སྤྱིར་བཏང་གི་སློབ་གྲྭ་ནང་མེད་མི་གི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ལོ་ངོ་12དེ་ཅིག་ལས་ཁབ་རྐྱབ་སྟེ་སྦེ་ཏེ་ཨ་ནི་འདི་ཚུ་ཡང་ཏེ་ཁྱབ་ཚད་འདི་འབད་བ་ཅིན་ཏེ་བརྒྱ་ཆ་97ཁྱབ་ཚད་ཨ་ནེམ་ཅིག་བྱུང་ནུག་ཞུ་ནི། ཏེ་གནམ་ལོ་2018ལུ་འབད་བ་ཅིན་ཏེ་རྒྱལ་པོ་དང་གཅིག་ཁར་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཨ་ནི་ནང་ལུ་ང་བཅས་ཀྱི་པེན་ཊ་ཝེ་ལེནཊ་ཟེར་ཏེ་ཨ་ནི་གི་ཁབ་འདི་ཏེ་ནད་གཞི་བཀག་ནི་གི་ཨིན་མས། ཏེ་དེ་ཚུ་ཏེ་ནང་ལུ་ཨ་ལུ་ལོ་ཏེ་ལྔ་མན་ཆད་ཀྱི་དོན་ལས་སྦེ་ལག་ལེན་འཐབ་སྟེ་སྦེ་བརྒྱ་ཆ་97དེ་ཅིག་ཏེ་ཨ་ནཱ་བྱུང་ནུག་ཞུ་ནི། ཏེ་གནམ་ལོ་2019ལུ་འབད་བ་ཅིན་ཏེ་ང་བཅས་ཀྱི་འབྲུག་གསོ་བའི་སློབ་སྟོན་མ་དངུལ་གྱི་རྒྱབ་སྐྱོར་གྱི་ཐོག་ལས་ནི་མོ་ཀོ་ཀལ་གྱི་ཏེ་ཁབ་འདི་འགོ་བཙུགས། ཏེ་དེ་གིས་ཡོདཔ་ཅིག་བརྒྱ་ཆ་འདི་97། ཏེ་དེ་ལས་ང་བཅས་ཀྱི་ད་ད་ལྟོ་ཤེས་མི་ནང་ལས་ཏེ་ད་ནི་ང་བཅས་ར་ཚ་ཊེམ་ཟེར་ཨིན་ཕུ་ལུ་ཨེན་ཛ་ཝེག་སིན་ཟེར་ད་ཨ་ནི་གིས་ང་བཅས་ཀྱི་འབྲུག་གསོ་བའི་སློབ་སྟོན་མ་དངུལ་གྱི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ལོ་ལྟར་བཞིན་དུ་ཏེ་ང་བཅས་ཀྱིས་ཁབ་རྐྱབ། ཏེ་མི་འདི་ཚུ་ཏེ་ ཏེ་ཨིན་ཕུ་ལུ་ཨེན་ཛ་གི་ཨ་ནི་ཚ་ཁྲོམ་མ་ཐོབ་པར་བཞག་ནི་གི་ཏེ་ཨ་ལུ་འབད་བ་ཅིན་ཏེ་ཨ་ལུ་འདི་ཚུ་ལོ་ངོ་2 གི་འོག་འཇུག། ཏེ་རྒས་ཤོས་འབད་བ་ཅིན་རྒས་ཤོས་ལོ་ངོ་65ཡར་ལྟ། ཏེ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ཚུ་ཏེ་དེ་ལས་ང་བཅས་ར་སྤྱིར་བཏང་གི་ནདཔ་ཡོད་མི་ཏེ་ནད་གཞི་ལས་བརྟེན་ཏེ་སྦེ་ཁོང་གི་གཟུགས་ཁམས་འཕྲོད་བསྟེན་འདི་མར་འགྱོ་ཡོད་མི་འདི་ཚུ་ལུ་ཏེ་ཨ་ནི་གི་ཁབ་ཅིག་འགོ་བཙུགས་ཅི། ཏེ་དེ་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་ལོ་ལྟར་བཞིན་དུ་ས་ཡ་26,162་ཨ་ནི་རེ་བཏང་དོ་ཞུ་ནི། ཏེ་དེ་གིས་ང་བཅས་ར་ལུ་དམ་ཅིག་ཏེ་ཚ་ཁྲོམ་འདི་ལས་བརྟེན་ཏེ་སྦེ་མི་འདི་ཚུ་ཏེ་ཁོང་རའི་གི་གཟུགས་ཁའི་ཤེད་ཚད་འདི་ཚུ་མར་ཤུགས་མར་འགྱོ། དེ་ལས་ནད་གཞི་གཞན་མི་གིས་སྦེ་ཐོབ་སྟེ་སྦེ་ཏེ་དེ་གིས་ང་བཅས་ར་སྨན་ཁང་ནང་ལུ་སྟབས་མ་བདེཝ་ཡོད། ཏེ་ཨ་ནི་འདི་ཚུ་མར་ཕབ་རྐྱབ་བཅུག་རྐྱབ་ཚུགས་ཅི་ཞུ་ནི་ལགས། ཏེ་ད་ད་རེས་བཟུམ་ཅིག་འབད་བ་ཅིན་འབྲུག་གསོ་བ་བློས་གཏོང་མ་དངུལ་ནང་ལས་ཉེ་བར་མཁོ་བའི་གི་སྨན་430འདི་བཏང་མི་ཁར་ཏེ་ནད་གཞི་བཀག་ནི་གི་ཁབ་ང་བཅས་ཀྱིས་ད་ལྟོ་ཡོདཔ་ཅིག་21དེ་ཅིག་ཡོད་མི་འདི་ནང་ལས་ཏེ་བཞི་ཁོང་གིས་རྒྱབ་སྐྱོར་འབད། ཏེ་ཨ་ནི་ཁབ་ནང་ལུ་འབད་བ་ཅིན་ཏེ་ཡོདཔ་ཅིག་ས་ཡ་ལོ་ལྟར་བཞིན་དུ་80ལྷག་ཙམ་རེ་བཏང་དོ་ཞུ་ནི་ལགས། 83.8་ཨ་ནེམ་ཅིག་བཏང་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས་མི་རྗེ། ད་བཅུད་བསྡུ་འདི་ར་མི་རྗེ་ལུ་ཆུང་ཀུ་ཅིག་ཨ་ནི་གུ་ར་ཞུ་དགོ་པས་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་ར་ཏེ་ལྷན་ཐབས་འབད་འབདཝ་གི་གྲུབ་འབྲས་མི་རྗེ་གིས་གསལ་གསུངས་གསུངམ་མས་ཟེར། མི་རྗེ་ཁྱོད་ར་ཧེ་མ་ཡང་གསོ་བའི་བློན་པོ་སྦེ་ཕྱག་ཞུ་ཡི་ལགས། དེ་སྒང་ཡང་བཀོད་ཚོགས་ཀྱི་ཁྲི་འཛིན་སྦེ་ཕྱག་ཞུ་ཞུ་འོང་ཟེར། ད་རེས་འབད་རུང་བཀོད་ཚོགས་ཀྱི་ཁྲི་འཛིན་ཨིན་པས་ཟེར། ཨ་ནི་འབདཝ་ད་འབྲུག་གསོ་བའི་བློ་གཏད་མ་དངུལ་ནང་ལས་ཨ་ནི་སྦེ་ལྷན་ཐབས་འབད་མི་དེ་གིས་མི་མང་གསོ་བའི་ནང་ལུ་དེ་གི་ཁེ་ཕན་ཅིག་སྦོམ་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག་བཅུད་བསྡུ་ས་ཅིག་སྦེ། ལགས་ལགས། ད་དེ་ང་བཅས་ར་གིས་མཁྱེན་དགོཔ་འདི་མ་གཞི་མི་སེར་གྱིས་ད་ལྟོ་དེ་གི་འདི་ང་བཅས་ར་མི་དབང་ཡབ་སྲས་འདི་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་ད་ལྟོ་ཚུན་ཚོད་ང་བཅས་ར་གསོ་བའི་གི་ཐོན་སྐྱེད་འདི་ཏེ་མ་གཞི་འདི་ཏེ་དེ་ནང་ལུ་ཨིང་སྐད་ནང་ཞུ་བ་ཅིན་བེ་སིཀ་ཟེར་ང་བཅས་ར་ནང་འབད་བ་ཅིན་ཏེ་ཡོདཔ་ཅིག་ག་དེ་དྲག་དྲག་བེ་སིཀ་གི་འདི་འབད་བའི་སྒང་ལས་ཏེ་ང་བཅས་ཀྱིས་གནམ་མེད་ས་མེད་ཞུ་མི་ཤེས་པས་ཞུ་ནི། ཨིན་དེ་ར་འབད་ཞུ་རུང་ད་ལྟོ་ཀོམ་པི་རི་ཧེན་སིབ་སྦེ་ཏེ་རོགས་གཞི་བཙུགས་གནང་ནུག་ཞུ་ནི་ལགས། མི་དབང་འབྲུག་རྒྱལ་བཞི་པ་གིས་ཀོམ་པི་རི་ཧེན་སིབ་སྦེ་ཞབས་ཏོག། ཏེ་དེ་ལས་འདི་ཅོག་ར་འཐདཔ་སྦེ་ཏེ་ར་ང་བཅས་ར་ཁྲི་ཐོག་གུ་བཞུགས་མི་གི་མི་དབང་མངའ་བདག་རིན་པོ་ཆེ་གིས་འབད་རུང་གསོ་བ་གི་ཞབས་ཏོག་འདི་མི་འདི་ཚུ་ནཝ་ཚཝ་བརྡུང་སྨན་ཁང་ནང་འོང་མི་སྒང་ལས་ཏེ་མི་ཐབས་མེདཔ་ཅིག་ཨིན་ཟེར། ཨིནམ་ད་ལུ་ཏེ་ད་ལས་ཕར་ལུ་ཏེ་ང་བཅས་ར་མ་དངུལ་འདི་ཚུ་སྟབས་མ་བདེཝ་རེ་ཐོན་སྦེ་འབད་བ་ཅིན་ཏེ་དེ་གུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་དེ་ནང་ལུ་གསོ་བའི་བློ་གཏད་མ་དངུལ་གྱི་རྒྱབ་སྐྱོར་འདི་གསོ་བ་ལུ་ག་དེ་སྦེ་ཕན་ཐོགས་ཅི་ཟེར་བ་ཅིན་ཏེ་ཨ་ནི་ཉེ་བར་མཁོ་བའི་གི་སྨན་འདི་430ཡོད་མི་འདི་ཏེ་ང་བཅས་ཐོ་འདི་ནང་ལུ་ཁོང་རའི་གི་བཀོད་ཚོགས་ཅིག་ཡོད་ལགས། ཏེ་ཚོགས་ཆུང་ཅིག། ཏེ་ཨ་ནི་གིས་བལྟ་ཞིནམ་ལས་ཏེ་མ་དངུལ་འདི་མ་ལངམ་འདྲཝ་ཅིག་འབད་བ་ཅིན་དངུལ་རྩིས་ལྷན་ཁག་ནང་ལས་མ་དངུལ་བགོ་བཀྲམ་མ་ལངམ་འདྲཝ་ཅིག་མར་ཕབ་རྐྱབ་ནི་གི་ཉེན་ཁ་ཡོད་ཞུ་ནི། ཏེ་ཨ་ནི་མར་ཕབ་མ་རྐྱབ་པར་ད་ལྟོ་430དེ་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་མ་དངུལ་གྱི་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་ར་ཡོད་དེ་འབད་ཞུ་རུང་ཏེ་ད་ལྟོ་སྨན་གྱི་སྤུས་ཚད་འདི་ཚུ་ལེགས་ཤོམ་སྦེ་ར་ཕུལ་ཚུགས་ཅི་ཟེར། ཏེ་དེ་ལས་ཁབ་འབད་དེ་འབད་ཞུ་རུང་ཕྱིའི་རྒྱལ་ཁབ་ནང་ལས་ཀྱི་ཆ་རོགས་འབད་མི་ཡོད་པའི་ཁར་ཏེ་ཕྱིའི་རྒྱལ་ཁབ་ཀྱི་རྒྱབ་སྐྱོར་འདི་ཏེ་ལོ་གཅིག་བ་ལོ་གཅིག་མར་ཕབ་འགྱོ་སྟེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་འབད་བ་ཅིན་60དེ་ཅིག་འབྲུག་གསོ་བའི་བློ་གཏད་མ་དངུལ་ནང་ལས་རྒྱབ་སྐྱོར་འབད་དོ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། འདས་པའི་གི་མི་ལོ་25གི་རིང་ལུ་རྒྱབ་སྐྱོར་གྱི་རིམ་པ་དང་ཕན་ཐབས་ཀྱི་རིམ་པ་ཚུ་མི་རྗེ་གསོ་བའི་བློན་པོ་གིས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར། ནཱ་ལས་རིམ་འགོ་དཔོན་གོངམ་ལུ་ད་འབྲུག་གསོ་བའི་བློ་གཏད་མ་དངུལ་གྱི་ཁ་ཐུག་ལས་མ་དངུལ་ལག་ལེན་འཐབ་ཐངས་ཀྱི་རིམ་པ་ཅིག་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་དང་མ་གཞི་མི་རྗེ་གིས་རྒྱས་ཤིང་རྒྱསཔ་སྦེ་གསུངས་ཏེ་ཨིན་རུང་ནཱ་ལུ་གོ་སྐབས་ཅིག་གསོ་བའི་ཞབས་ཏོག་ག་ཅི་བཟུམ་ནང་ར་ལག་ལེན་འཐབ་དོ་ག་ཟེར་མི་གཉིས་ཕུལ་དགོ་ནི་མས་ཟེར། དང་པ་ར་སྒྲོལ་མའི་རྒྱང་མཐོང་གཟིགས་ཞུ་མི་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ནཱ་གི་ལན་འདི་ཞུ་བ་ཅིན་ལགས། ཏེ་དང་པ་ར་ང་བཅས་གསོ་བའི་ཞབས་ཏོག་འདི་ག་བཟུམ་ཅིག་ཕུལ་ཨིན་ན་ཏེ་མི་རྗེ་གིས་ད་ཅི་ལས་ར་ཧིང་སངས་ས་སྦེ་ཞུ་གནང་ཡི། ཨིན་དེ་ར་འབད་རུང་ང་གིས་ཚར་གཅིག་ད་རུང་མདོར་བསྡུས་སྦེ་ཏེ་ལོག་སྟེ་ཞུ་གེ་ཟེར་ཞུ་ནི་ལགས། ཏེ་ང་བཅས་ཀྱི་གསོ་བའི་ཞབས་ཏོག་འདི་ཏེ་ཁབ་དང་སྨན་འདི་གཉིས་ལུ་རྐྱངམ་ཅིག་ད་ལྟོ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་བཏང་དོ་ཟེར་ཞུ་ནི་ལགས། ཏེ་མ་དངུལ་ལག་ལེན་འཐབ་ཐངས་ཀྱི་ཐད་ཁར་ལས་ཞུ་བ་ཅིན་ལགས། ཏེ་མ་དངུལ་ལག་ལེན་འཐབ་ཐངས་འདི་ག་དེ་སྦེ་ར་ཡོད་ཟེར་སླབ་པ་ཅིན་ང་བཅས་ཀྱིས་མ་དངུལ་ལག་ལེན་འཐབ་ཐངས་ཀྱི་སྒྲིག་གཞི་དང་ལམ་ལུགས་ཅིག་ར་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ལམ་ལུགས་དང་འཁྲིལ་ཏེ་གི་སྦེ་ལགས། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཡང་ཏེ་ལག་ལེན་དེ་སྦེ་ར་འཐབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་སྐོར་ལས་དུམ་གྲ་ཅིག་ཞུ་བ་ཅིན་ལགས། ཏེ་མ་རྩ་གཞི་བཙུགས་ད་ཨིང་སྐད་ནང་ཞུ་བ་ཅིན་ཨིན་བེསི་མེནཊ་ཨིན་ཀམ་ཨིན་མས་སྨོ་ལགས། ཨིན་བེསི་མེནཊ་ཨིན་ཀམ་ནང་ལས་བརྒྱ་ཆ་70་འདི་ང་བཅས་ཀྱིས་སྨན་དང་ཁབ་ཉོ་ནི་ལུ་བཏང་དོ་ཟེར་ཞུ་ནི་ཨིན་ལགས། ཏེ་བརྒྱ་ཆ་20་འདི་ང་བཅས་ཀྱིས་ལོག་སྟེ་ར་ཏེ་ཨིན་བེསི་མེནཊ་གི་དོན་མ་རྩ་གཞི་བཙུགས་ཀྱི་དོན་ལས་ཏེ་ཀེ་པི་ཊལ་གོ་རོཐ་ཟེར་སླབ་སྦེ་ལོག་སྟེ་ར་མར་བཙུགས་དོ་ཟེར་ཞུ་ནི་ཨིན་ལགས། ཏེ་བརྒྱ་ཆ་10་འདི་ང་བཅས་ཀྱིས་འབྲུག་གསོ་བའི་བློ་གཏད་མ་དངུལ་གྱི་དྲུང་ཆེན་ཡིག་ཚང་གི་འཛིན་སྐྱོང་མ་དངུལ་སྦེ་ལག་ལེན་འཐབ་དོ། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་རིང་ལུ་མ་དངུལ་འདི་ག་དེམ་ཅིག་དྲག་དྲག་བདག་འཛིན་འཐབ་སྟེ་གི་སྦེ་ཏེ་ད་བརྒྱ་ཆ་4་དེ་ཅིག་ཏེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ཡོད་ག། དེ་ལས་གསུངས་པ་ཆོག། དེ་ལས་ལོ་ལྟར་བཞིན་དུ་ད་མི་རྗེ་གིས་གསུང་དོ་བཟུམ་སྦེ་ང་བཅས་ཀྱིས་མ་དངུལ་འདི་ས་ཡ་557་ལྷགཔ་ཅིག་ཏེ་ཟླཝ་གསུམ་གྱི་བར་ན་ལས་ཚར་རེ་ཚར་རེ་སྦེ་ཏེ་མར་དངུལ་རྩིས་ལྷན་ཁག་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་མ་རྩ་ད་རུང་ང་བཅས་ཀྱིས་སྨན་དང་ཁབ་ཉོ་ནི་གི་ཨ་ནི་འོང་འབབ་བརྒྱ་ཆ་70་ལས་འདི་ཨ་ཙི་བདའ་མི་ཟུན་མས་པ་ལགས། ལགས། དེ་གི་ཁ་སྐོང་སྦེ་ང་བཅས་ཀྱིས་ཧེལཐ་ཀོན་ཊི་བིའུ་ཤཱན་ཟེར་གསོ་བའི་ཞལ་འདེབས་ཏེ་འབྲུག་མི་གཞུང་གཡོགཔ་ནང་བཞུགས་མི་དང་དེ་ལས་སྒེར་སྡེ་ནང་བཞུགས་མི་འདི་ཚུ་གིས་ད་རིམ་བཞིན་དུ་ང་བཅས་བརྒྱ་ཆ་1་དེ་ཅིག་ཐོབ་ནི་ཨིན་ལགས། ཏེ་བརྒྱ་ཆ་1་དེ་ལས་བརྒྱ་ཆ་འབད་བ་ཅིན་བརྒྱ་ཆ་ར་འདི་ང་བཅས་ཁབ་དང་སྨན་ཉོ་ནི་ལུ་བཏང་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཅུད་བསྡུ་སྟེ་གི་སྦེ་ཧིང་སངས་ས་སྦེ་གསུངས་གནང་ཡི། ད་མི་རྗེ་ལུ་ཅིག་མི་རྗེ་ཁྱོད་ར་ཧེ་མ་གནས་ཡུན་གནས་པའི་གི་སྐབས་ལུ་གསོ་བའི་བློན་པོ་སྦེ་བཞུགསཔ་ད་ལུ་མཛད་མཛད་པའི་གི་དེ་ཅིག་ཞུ་དགོ་པས་ཟེར། ཧེ་མ་འབད་བ་ཅིན་འབྲུག་གསོ་བའི་བློ་གཏད་མ་དངུལ་འདི་གསོ་བའི་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་སྡོད་ཅི་ཟེར། ཨིན་རུང་མི་རྗེ་ཁྱོད་ར་གི་སྐབས་ལུ་ར་ཨིན་པས་ལགས། 2018་ལུ་ཏེ་རང་སྐྱོང་གི་གཙུག་སྡེ་ཅིག་སྦེ་བཟོ་འབད་མི་དེ་ལས་བརྟེན་ཏེ་གི་སྦེ་ཁེ་ཕན་ཐེབས་ཅིག་ག་ཅི་བྱུང་ནུག་ག་ཟེར། ད་རེས་ས་གོ་འདི་ནང་ལྷོད་སྦེ་ལོག་རྒྱབ་ལོག་གཟིགསཔ་ད་ལུ་ལོ་བདུན་བརྒྱད་ཅིག་ཤེསཔ་མས་པ་ལགས། དེ་ཅིག། ལགས། ད་ཨ་ནི་ཐུགས་བདེན་ཞུ་ནི་ལགས། ད་གནམ་ལོ་2018་ཚུན་ཚོད་ཏེ་ང་བཅས་འབྲུག་གསོ་བའི་བློ་གཏད་མ་དངུལ་འདི་གསོ་བའི་ལྷན་ཁག་གི་འོག་ལུ་ཟེར་ངོ་མ་སྦེ་འོག་ལས་མེན། མ་པ་ཨིན་ནི་འདི་རང་སྐྱོང་ར་ཨིན་ཞུ་ནི། ཨིན་ཏེ་ར་འབད་ས་ཅི་རུང་ཏེ་ང་བཅས་གསོ་བའི་ལྷན་ཁག་གིས་བདག་འཛིན་བཟུང་སྟེ་སྦེ་ཏེ་དེ་ནང་ལུ་མ་དངུལ་འདི་ཏེ་ད་ང་བཅས་ངེས་པར་མཁོ་བའི་གི་སྨན་དེ་ལས་ཁབ་དེ་ལས་ཨ་ནི་འདི་ཚུ་བདག་འཛིན་བཟུང་ཐངས་སྐྱེལ་འདྲེན་འབད་ནི་གི་ཏེ་དེ་ལས་དེ་གི་ལག་ལེན་འཐབ་ནི་གི་སྦྱོང་བརྡར་བྱིན་ནི་གི་ཨ་ནི་ཚུ་ནང་ལུ་འཐབ་དགོ་པས། དེ་འབདཝ་ད་ལུ་ཏེ་བཀའ་ཁྲིམས་དང་འཁྲིལཝ་ད་ལུ་ཏེ་དེ་ནང་ལུ་མ་དངུལ་ཚད་གཞི་ཅིག་དགོ་པས་ལགས། ཏེ་མ་དངུལ་ཚད་གཞི་འདི་མ་ལངམ་ལས་བརྟེན་ཏེ་ད་ང་ར་གིས་དེ་ཁར་གནམ་ལོ་2013་ལུ་ཏེ་འབྲུག་གསོ་བའི་བློ་གཏད་མ་དངུལ་འདི་རྩིས་ལེན་ཏེ་སྦེ་བལྟཝ་ད་ལུ་ཐེར་འབུམ་གཅིག་དང་ཚག་གསུམ་ར་ཨིན་མས་ཞུ་ནི་ལགས། དེ་ཁར་ལུ་ཏེ་དེ་ང་བཅས་ཀྱིས་ལག་ལེན་འཐབ་ཨོ་པ་རེ་ཤ་ན་ལའིཛ་ཟེར་སླབ་མི་ཨ་ནི་འབད་ནི་གི་དོན་ལས་ཏེ་ཡོདཔ་ཅིག་ཐེར་འབུམ་གཉིས་དང་ཚག་བཞི་དེ་ཅིག་དགོ་པས་ཟེར། ད་ཨ་ནི་མེད་པ་ལས་བརྟེན་ཏེ་ཏེ་ང་བཅས་ཀྱིས་ཨ་ནི་ཚུན་ཚོད་བར་ན་ཏེ་ལཱ་འབད་མི་འབད་རུང་ཞི་གཡོགཔ་འབད་བཏུབ། ཏེ་དེ་ལས་ཁོང་ར་ལུ་རང་སྐྱོང་གི་འདི་བྱིན་མ་ཚུགས་ཟེར་ཞུ་ནི་ལགས། ཏེ་ད་ལྟ་འདི་འབདཝ་ད་ལུ་ཏེ་དེ་རང་སྐྱོང་འདི་བྱིན་དགོཔ་སྦེ་ཁག་ཆེ་བ་ལས་མཇལ་བ་ལས་བརྟེན་ཏེ་ཏེ་རང་སྐྱོང་འདི་བྱིན་དགོཔ་ཐལ་ཟེར། ཏེ་རང་སྐྱོང་འདི་བྱིནམ་ད་ལུ་ད་ཅི་ནཱ་ཚེ་རིང་ཆོས་སྒྲོན་གྱིས་སླབ་དོ་བཟུམ་སྦེ་ཏེ་མ་དངུལ་འདི་ང་བཅས་ར་གི་མ་རྩ་གུ་སྤྲོད་ར་མི་ཆོག་པས་ལགས་རོགས་བཀའ་ཁྲིམས་ལས་བརྟེན་ཏེ། ད་ཨ་ནི་གི་འོང་འབབ་ལས་སྦེ་ཏེ་བརྒྱ་ཆ་70་འདི་ཏེ་ང་བཅས་ཀྱིས་ཏེ་ཕར་ལུ་རྒྱབ་སྐྱོར་འབད་ཚུགས་པས་ལགས་འབྲུག་གཞུང་ལུ། ཉེ་བར་མཁོ་བའི་སྨན་ཉོ་ནི་དང་ཁབ་འདི་ཚུ། ཏེ་བརྒྱ་ཆ་20་འདི་ལོག་སྟེ་ར་ཏེ་མ་རྩ་ནང་བརྡབ་དགོ་པས་ཞུ་ནི། ཏེ་ཨ་ནི་བརྒྱ་ཆ་10་འདི་གིས་འཛིན་སྐྱོང་གི་ད་ཨ་ནི་བརྒྱ་ཆ་10་འདི་ལུ་བལྟ་སྟེ་སྦེ་ཏེ་ཨ་ནི་སྦེ་བཞག་ནུག་ཞུ་ནི་ཞི་གཡོགཔ་སྦེ། ཏེ་ད་ཨ་ནི་རང་སྐྱོང་ཁོ་ར་ལུ་ཏེ་རུང་ཆ་མཉམ་ར་ཏེ་ད་དབང་ཚད་བྱིན་དགོ་མི་འདི་ར་ཏེ་ཁོང་གིས་ལཱ་འབདཝ་ད་ལུ་བྱ་སྟབས་བདེ་ཏོག་ཏོ་སྦེ་ཞི་གཡོག་གི་ཁྲིམས་འདི་དང་གཅིག་ཁར་འཁྲིལ་སྦེ་མི་དགོ་པས། ཏེ་དེ་ལས་ཁོང་ར་གི་འོང་འབབ་འདི་ཚུ་འབད་རུང་ཏེ་སྒྲིང་སྒྲིང་བཟོ་ནི་གི་དོན་ལས་ཏེ་དེ་ལས་ང་བཅས་ར་གི་བཀའ་ཁྲིམས་དང་གཅིག་ཁར་མཐུནམ་སྦེ་ལཱ་འབད་ནི་གི་དོན་ལས་ཏེ་ཨ་ནི་འདི་ཚུ་ག་ར་ཏེ་སེམས་ཁར་བཞག་སྟེ་སྦེ་ཏེ་འབད་དགོ་པས་ཟེར་མནོ་སྦེ་ཨ་ནི་སྦེ་འབདཝ་ཨིན་ཞུ་ནི། ཏེ་ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་ང་ར་གིས་བལྟ་བ་ཅིན་ཏེ་གྲུབ་འབྲས་བྱུང་ནུག་ཞུ་ནི། ད་དེ་ཁར་གནམ་ལོ་2013་ལུ་འབད་བ་ཅིན་ཉེ་བར་མཁོ་བའི་གི་སྨན་དང་ཁབ་འདི་ཚུ་གི་ཏེ་ཡོདཔ་ཅིག་ལོ་ལྟར་བཞིན་དུ་མ་དངུལ་འདི་ ས་ཡ་150དེ་ཅིག་ཨིན་མས་ལགས། 40 དང་ 50 དེ་ཅིག། ད་ད་རེས་ནངས་པ་འབད་བ་ཅིན་ན་ཧིང་འབད་བ་ཅིན་ས་ཡ་557 ས་ཡ་558དེ་ཅིག་ཡར་སོ་ནུག། ད་དུས་ཅི་འཆར་ལོ་2025དང་26 ལྷོད་པའི་སྒང་ལས་ཡོདཔ་ཅིག་ས་ཡ་600ལྷག་འོང་ཟེར། ཏེ་ད་ང་བཅས་ཀྱི་ཁ་ཐུག་ལས་ག་ཅི་རྩ་འགེངས་འབད་དོ། ཏེ་ཁོང་ར་ལུ་རང་སྐྱོང་གི་བྱིན་སྦེ་འབད་ཞིནམ་ལས་ད་ཨ་ནི་འདི་ག་དེ་སྦེ་ར་འབད་རུང་ཏེ་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་དོན་ར་འདི་ཨིན་མས། ད་ཨ་ནི་འདི་མ་ལ་ལངམ་སྦེ་དེ་ནང་ལས་ར་སྒྲུབ་དགོ་པས། ད་ཨ་ནི་ཅིག་སྒྲུབ་ཚུགས་དོ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཕན་བདེ་གི་ཐད་ཁར་ལྷོདཔ་ད་ལོ་གཅིག་བ་ལོ་གཅིག་ཟད་འགྲོ་ཅིག་སུ་ཅིག་སུ་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་འབྲུག་གསོ་བའི་བློ་གཏད་མ་དངུལ་གྱི་ཁ་ཐུག་ལས་ཕན་བདེ་བསྡུ་ཐངས་ཀྱི་ལམ་ལུགས་ཅིག་མ་དངུལ་བསྡུ་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར། ལས་སྡེ་གི་ཁ་ཐུག་ལས་ཏེ་ལས་རིམ་ཚུ་ག་དེ་སྦེ་ར་འགོ་འདྲེན་འཐབ་དོ་ག་ཟེར་མི་ཅིག་མ་གཞི་སྤྱིར་བཏང་གི་ལོ་རྒྱུས་འདི་ད་ཅི་ཐོན་ཡི་ལགས། དམིགས་བསལ་ཨ་ནི་ཚུ་གི་སྐོར་ལས་ཅིག་གསུང་ནི་ཡོད་པ་ཅིན། བཀའ་དྲིན་ཆེ་ལགས། ད་ཕན་བདེ་ཟེར་རུང་ཕན་བདེ་ཕུལ་ཐངས་ཀྱི་ལས་རིམ་ཟེར་རུང་འདྲ། དེ་ལས་ཕན་བདེ་ཕུལ་ཐངས་ཀྱི་ལམ་ལུགས་ཟེར་རུང་འདྲ། ཏེ་ང་བཅས་ཀྱིས་ད་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་ཕུལ་ནི་གི་རེ་འདོད་ཐུགས་འདུན་ཡོད་མི་འདི་ཚུ་གི་དོན་ལས་འདི་ཏེ་ང་བཅས་ཀྱིས་དང་པ་ར་ཅིག་ག་ཅི་སྨོ་ཟེར་བ་ཅིན་འདི་འབྲུག་དངུལ་ཁང་གི་རིམ་ལུགས་ཨེམ་པེ་དེ་ལས་ཨེམ་བོབ་ཟེར་ཏེ་དངུལ་ཁང་ག་ཏེ་གི་ཐོག་ཁ་ལས་གནང་རུང་ཡང་བཏུབ་ཟེར་ཞུ་ནི་ཨིན་ལགས། ཏེ་འདི་མེན་རུང་ཡང་ང་བཅས་ཡིག་ཚང་ནང་བྱོན་ཏེ་གི་སྦེ་ཏེ་ཁོང་ར་གི་ཐུགས་འདོད་ཡོད་འབད་བ་ཅིན་ཡིག་ཚང་ནང་བྱོན་ཏེ་གི་སྦེ་ཏེ་ང་བཅས་ལུ་ཕན་བདེ་ཕུལ་རུང་ཡང་བཏུབ་ཟེར་ཞུ་ནི་ཨིན་ལགས། ཏེ་ད་མི་མང་ལུ་ཡིག་ཚང་མངམ་གིས་ར་ཡིག་ཚང་གི་ཁ་བྱང་མི་ཤེས་པས་ལགས། ཏེ་ང་བཅས་ཡིག་ཚང་འབད་བ་ཅིན་འདི་ཕར་ད་ལྟོ་འབྲུག་ཨིན་བའི་རོན་མེནཊ་ཊརསཊ་ཕཱནཌ་གི་ཡིག་ཚང་གི་ནང་ཡོད་ཟེར་ཞུ་ནི་ཨིན་ལགས། ཏེ་ཐུགས་འདོད་ཡོད་མི་འདི་ཚུ་འདི་ཕར་བྱོན་ཏེ་གི་སྦེ་ཕུལ་རུང་ཡང་བཏུབ་ཟེར་ཞུ་ནི་ཨིན་ལགས། འདི་མེན་པར་ཏེ་ང་བཅས་ར་གི་ཡིག་ཚང་གིས་སྦེ་འགོ་འདྲེན་འཐབ་ཞིནམ་ལས་ཡིག་ཚང་འབད་རུང་འདྲ་དེ་ལས་རྫོང་ཁག་འབད་རུང་འདྲ་ཏེ་རྒེད་འོག་འབད་རུང་འདྲ་ཁོང་ར་གིས་འགོ་འདྲེན་འཐབ་ཞིནམ་ལས་ཏེ་འཐབ་ཚར་ཞིནམ་ལས་ཏེ་ང་བཅས་ལུ་ཏེ་ཕུལ་ཏེ་འབད་རུང་ཡང་བཏུབ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ཏེ་རྫོང་ཁག་དྲུག་དེ་ཅིག་ལྷོད་དེ་ཡོད་ལགས། ཏེ་རྒེད་འོག་ཨ་ནི་གཞན་དེ་ལས་ཕན་བདེ་ཕུལ་མི་རྫོང་ཁག་རྫོང་ཁག་དྲུག་དེ་ཅིག་དེ་ལས་ཁྲོམ་སྡེ་འབད་བ་ཅིན་ཏེ་གཅིག་དེ་ཅིག་ང་བཅས་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་དེ་མེན་རུང་ཡང་ཏེ་ང་བཅས་ར་མི་རང་རྐྱང་གིས་སྦེ་ཏེ་འགོ་འདྲེན་འཐབ་ཞིནམ་ལས་ཕན་བདེ་གི་འགོ་འདྲེན་འཐབ་ཞིནམ་ལས་སྦེ་དེ་ལས་ང་བཅས་ལུ་ཕུལ་རུང་ཡང་བཏུབ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དེ་གི་འཕྲོ་ནེམ་དེ་གིས་སྦེ་ང་མི་རྗེ་བློན་པོ་ལུ་གོ་སྐབས་ཅིག་ཕུལ་དགོ་ནི་མས་ཟེར། མ་གཞི་ང་བཅས་རའི་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་གི་རྩ་ཚན་དགུ་པ་དོན་ཚན་21པའི་གི་ནང་ལུ་མི་མང་གསོ་བའི་ཞབས་ཏོག་ཡོངས་སུ་རྫོགས་པའི་རིན་མེད་སྟོང་པ་སྦེ་ཐོབ་ཟེར་ཏེ་མི་རྗེ་ཟེར། དེ་ནང་ལུ་གཞི་རྟེན་ཞབས་ཏོག་འདི་རིན་མེད་སྟོང་པ་སྦེ་ཐོབ་སྦེ་བཀོད་དེ་གི་སྦེ་འདུག་ཟེར། ཨིན་རུང་ཡང་ད་རིས་ང་བཅས་ར་སྐལ་བ་བཟང་པོའི་ཆ་བཞག་དགོ་ནི་མས་ཟེར། མི་དབང་ཡབ་སྲས་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཞབས་ཏོག་ཚུ་འགོ་ལས་མཇུག་ཚུན་ཚོད་ཡོངས་སུ་རྫོགས་པའི་སྤྱོད་ནི་གི་གོ་སྐབས་ང་བཅས་ར་ཐོབ་འགྱོཝ་ད་ལུ་ཨིན་རུང་ཡང་མི་ཚུ་གིས་ད་ལྟོ་གི་བར་ན་ཡང་རྣམ་རྟོག་འདྲ་མི་འདྲ་ཆགས་མི་འདུག་ཟེར། ཕྱོགས་གཅིག་ཁ་ཐུག་ལས་ཏེ་ང་བཅས་རའི་རྒྱལ་ཁབ་ནང་མི་མང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཨིན་ཟེར་སླབ་ཨིན། ཕྱོགས་གཅིག་ཁ་ཐུག་ལས་མ་དངུལ་ཚུ་ཨ་ནེ་སྦེ་བསྡུ་ལེན་དང་ཕན་བདེ་ཚུ་བསྡུ་འབདཝ་ད་ལུ་རྣམ་རྟོག་འདྲ་མི་འདྲ་ཆགས་མི་དོགས་པ་འདྲ་མི་འདྲ་བཞེས་མི་ལེ་ཤ་འདུག་ཟེར། དེ་གི་ཐད་ཁར་ལུ་དོགས་སེལ་ཅིག་ག་ཅི་གནང་ནི་ཡོད་ག་མི་རྗེ་ཟེར། ལགས། ཕན་ཐོགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་འབྲུག་གསོ་བའི་བློ་གཏད་མ་དངུལ་འདི་གཞི་བཙུགས་ཏེ་སྦེ་ཏེ་ད་ཨ་ནི་གི་བསྟུད་མ་གི་ཟླཝ་སྤྱི་ཟླ་8པའི་གི་སྤྱི་ཚེས་3ལུ་ལོ་ངོ་25འགྱོཝ་མས། ཨ་ནེམ་ཅིག་ཡར་སོང་སྟེ་ར་འབད་སོང་ཅི་རུང་ད་ལྟོ་ཨ་ནི་དོགས་པ་འདུག་ཟེར་ཞུ་ནི་ལགས། ཏེ་དོགས་པ་ཡོད་དགོ་མི་འདི་བདེན། ཏེ་རུང་ཧ་གོ་མི་གིས་གོ། ཏེ་ལ་ལུ་ཅིག་གིས་ཏེ་ཧ་མ་གོ། ཏེ་གོ་མི་འདི་ཚུ་གིས་གོ་བརྡ་ཕར་ལེགས་ཤོམ་སྦེ་སྤྲོད་མ་ཚུགས། ཨ་ནི་སྦེ་ཨིན་མས་ཟེར། ད་ང་བཅས་ར་གི་རྩ་ཁྲིམས་ཆེན་པོ་ནང་མཇལཝ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཕུན་ཚོགས་ཀྱིས་ནཱ་ལུ་ཞུ་དོ་བཟུམ་སྦེ་ར་རྩ་ཚན་དགུ་པ་ཏེ་རྒྱལ་ཁམས་ཀྱི་སྲིད་བྱུས་གཞི་རྩ་ཟེར་མི་ནང་ལུ་ཧིང་སངས་ས་སྦེ་ཚུད་དེ་ཡོད་ལགས། ཏེ་ད་ཨ་ནི་གི་རྩ་དོན་21པ་ནང་ལུ་རྒྱལ་ཁམས་ཀྱི་གདན་རབས་དང་མངའ་གསོལ་བཅས་ཀྱི་ཐོག་ལས་མི་མང་གསོ་ཡི་ཟེར་ཞུ་ལན་གཞི་རིམ་གཞི་གནས་ཞབས་ཏོག་ཟེར་འདུག་ལགས། ཏེ་ད་ཨིང་སྐད་ནང་འབད་བ་ཅིན་ཏེ་དེ་གིས་ཏེ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ཨ་ནི་ནང་ལུ་ཏེ་ཀོན་སི་ཊི་ཊུ་ཤཱན་གྱི་ཨར་ཊི་ཀལ་9 Principle of State Policy ཏེ་སེཀ་ཤཱན་21ནང་ལུ་State shall provide free access to basic public health services. Basic ཟེར་འདུག་ལགས། In both modern and traditional medicine. ད་རུང་ང་གིས་དེ་སྦེ་གསུངས་ན་མི་སེར་འདི་ཚུ་མནོ་སྟེ་འོང་ལགས། ད་འདི་མར་ཕབ་རྐྱབ་ནི་མས་ཟེར། ཏེ་ང་བཅས་ར་རྒྱལ་ཁབ་ནང་འདི་ཏེ་ད་ལྟོ་ཞི་གནས་ཟེར་བའི་སྒང་ལས་འབད་ས་གི་མས། ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་གི་ཐུགས་ཀྱི་དགོངས་བཞེད་ཏེ་ཁོང་གི་མཛད་བྱ་བཟང་པོ་འདི་ཚུ་ལུ་མཇལ་བལྟཝ་ད་ལུ་ཏེ་ད་ལྟོ་ཞི་གནས་མེན་པར་གཅིག་ཐང་སྦེ་ཞབས་ཏོག་ཨིང་སྐད་ནང་འབད་བ་ཅིན་ཀོམ་པི་རི་ཧེན་སིབ་སྦེ་ཕུལ་ཏེ་འདུག། ཏེ་ད་ལས་ཕར་ལུ་འདི་ཏེ་ག་ར་འོང་སྟེ་འབད་ས་ཅི་རུང་ཏེ་དེ་འདི་མར་ཕབ་མི་རྐྱབ་འོང་ཟེར་མནོཝ་མས་ལགས། ཨིན་ཏེ་ར་འབད་ས་ཅི་རུང་ཏེ་གནམ་ལོ་2000ལུ་བཀའ་ཁྲིམས་འདི་གནང་ནུག། ཏེ་ང་བཅས་ར་གི་རྩ་ཁྲིམས་འདི་ལོག་སྟེ་མར་ཆ་འཇོག་འདི་གནང་སྟེ་འབདཝ་ད་ལུ་ཏེ་བཀའ་ཁྲིམས་གནང་དགོ་པའི་དོན་དག་འདི་ང་ར་གིས་མཇལ་བལྟཝ་འདྲཝ་ཅིག་འབད་བ་ཅིན་ད་ལས་ཕར་ལུ་དམངས་གཙོ་གི་རིང་ལུགས་ཚུ་ཁས་བླངས་འདྲཝ་མ་འདྲཝ་ལེ་ཤ་འབད། ཏེ་དེ་ལས་མ་དངུལ་འདི་ཚད་ཅིག་ལས་བརྒལ་མེད། ཏེ་མ་དངུལ་འདི་མ་ལངམ་འདྲཝ་ཅིག་འབད་བ་ཅིན་ཏེ་དེ་གི་གཙོ་རིམ་འབདཝ་ད་ལུ་ད་ཨ་ནི་གུ་ཐོ་ཅིག་མི་ཕོག་ག་ཟེར་མནོ་སྟེ་ཐུགས་ཀྱི་དགོངས་གཞི་ཨ་ནི་གུ་སྦེ་བཞག་སྟེ་སྦེ་ཏེ་ཨ་ནི་བཀའ་ཁྲིམས་འདི་གནང་གནངམ་བཟུམ་སྦེ་ང་གིས་འདི་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་བཀའ་ཁྲིམས་ནང་འབད་རུང་འབད་དེ་འབད་ས་ཅི་རུང་ཏེ་ཧིང་སངས་ས་སྦེ་ཚུད་དེ་ཡོད་ལགས། ང་བཅས་ད་ལྟོ་བཀའ་ཁྲིམས་གུ་གཞི་བཞག་སྟེ་ར་ཏེ་ཟད་འགྲོ་འདི་གཞན་ཁར་གསོ་བའི་ལྷན་ཁག་གི་མ་དངུལ་ཆ་མཉམ་འདི་ནང་ལས་སྦེ་མེན་ཟེར་ཞུ་ནི་ལགས། ད་ཨ་ནི་ནང་ལུ་ངེས་པར་མཁོ་བའི་གི་སྨན་ཟེར་ཨེ་སེན་ཤལ་ཌྲག་ལིསཊ་ཟེར་ད་ཨ་ནི་ང་བཅས་སྨན་ཕོག་ལས་བཀག་བཅུག་སྨན་ཁང་ནང་ལས་ཕར་ཐོབ་མི་ཏེ་ད་ལྟོ་430ཡོད་མི་འདི་དང་དེ་ལས་ནད་གཞི་བཀག་ནི་གི་ཁབ་ཏེ་21དེ་ཅིག་འདུག། ལགས། ད་ཨ་ནི་ནང་ལས་ཨ་ནི་རྐྱངམ་ཅིག་ཏེ་དེ་ལས་དེ་དང་འབྲེལ་ཡོད་ཀྱི་ཏེ་ཁྱི་སྒྲོམ་དང་དེ་ནང་ལུ་སྦྱོང་བརྡར་རེ་བྱིན་དགོ། ཨ་ནི་བཟུམ་འབད་བ་ཅིན་ཨ་ནི་རྐྱངམ་ཅིག་ཨ་ནཱ་བཏང་ཆོགཔ་སྦེ། ཏེ་ཨ་ནི་འདི་འདི་ང་ར་གིས་མཇལ་བལྟ་བ་ཅིན་ཏེ་ཨ་ནི་འདི་འདི་པ་རའི་མ་རི་ཧེལཐ་ཀེར་གྱི་ཏེ་གནམ་མེད་ས་མེད་ཁག་ཆེ་ཤོས་ཅིག་མས་ཟེར། ཏེ་ད་ལས་ཕར་ལུ་མ་འོངས་པ་ནང་ལུ་ཏེ་ཐོ་ཕོག་མ་བཅུག་ནི་གི་དོན་ལས་སྦེ་ཏེ་ཨ་ནི་གུ་སྦེ་གནང་གནངམ་མས་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་མི་སེར་གྱི་གོ་བརྡ་འདི་ཏེ་ཕྱི་འགྱུར་སྦེ་ལེན་ནི་མི་འོང་ཟེར་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་ཨ་ནི་འདི་ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་གནམ་ལོ་2000ལུ་གནང་མི་གི་བཀའ་ཁྲིམས་འདི་ཨིན་མས། ཏེ་ཨ་ནི་ནང་ལུ་ཧིང་སངས་ས་སྦེ་ཚུད་དེ་འདུག། ཏེ་ང་བཅས་མི་སེར་ག་ར་གིས་ཧ་གོ་སྟེ་སྦེ་ཏེ་འདི་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ནང་ད་ལྟོ་ང་བཅས་ར་ལུ་ཐོབ་མི་གི་གསོ་བའི་གི་ཞབས་ཏོག་གཞན་མི་འདི་ཚུ་ཏེ་རུང་གཞུང་གི་མ་དངུལ་གྱིས་བཏང་འོང་ལགས། ལགས། ད་ཨ་ནི་ངེས་པར་མཁོ་བའི་གི་སྨན་དང་ཁབ་འདི་ཚུ་ནད་གཞི་བཀག་ནི་གི་ཁབ་འདི་ཚུ་ཏེ་ང་བཅས་ར་ལུ་ཐོབ་མི་འདི་མ་འོངས་པ་ནང་ལུ་འཕྲོ་མཐུད་དེ་ར་ག་ར་ལུ་ཐོབ་ཚུགསཔ་ཅིག་སྦེ་ད་ཨ་ནི་སྦེ་ཨིན་ཞུ་ནི་ལགས། ད་ཨ་ནི་གོ་བརྡ་འདི་ཏེ་ང་ར་གིས་མི་སྡེ་བརྡ་བརྒྱུད་ནང་ལས་ཕར་ལེ་ཤ་ར་མཐོང་ཅི། གཅིག་གི་ཁ་ཐུག་ལས་འབད་བ་ཅིན་རྩ་ཁྲིམས་ཀྱི་ཏེ་རྩ་ཚན་དགུ་པ་གི་རྩ་དོན་21པ་དང་འཁྲིལཝ་ད་ལུ་ཏེ་གསོ་བའི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་དགོ་ཟེར་འདུག། གཅིག་གི་ཁ་ཐུག་ལས་མ་དངུལ་འདུག་མས་ཟེར། ལགས། ད་ཨ་ནི་འདི་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་གནང་མི་བཀའ་ཁྲིམས་དང་འཁྲིལ་ཏེ་ཨིན། ད་ཨ་ནི་གི་གོ་བརྡ་འདི་ཕྱི་འགྱུར་སྦེ་ལེན་ནི་མི་འོང་ཟེར། ཏེ་ང་ར་གིས་བལྟ་བ་ཅིན་འདི་གནམ་མེད་ས་མེད་ད་རིས་དུས་སྐབས་བཟང་པོ་ཅིག་མས། མི་སེར་ལུ་གོ་བརྡ་སྤེལ་ཞིན་ན་འབྲུག་གསོ་བའི་ལུ་ཏེ་མ་དངུལ་འདི་ང་བཅས་ར་ག་ར་གི་ཨིན་ཟེར་བདག་དབང་ཅིག་ལེན་ཞིན་ན་འདི་ནང་ལུ་ཏི་རུ་སྦོམ་སྦེ་མ་ཕུལ་ཏེ་འབད་ས་ཅི་རུང་ཏི་རུ་གཅིག་བཙུགས་ད་རུང་འབད་ས་ཅི་རུང་ད་ཨ་ནི་འདི་ཏེ་ང་བཅས་ཀྱིས་ཨ་ནཱ་ལུ་ངེ་གི་ཏི་རུ་གཅིག་བཙུགས་ཅི་ཟེར་ཨ་ནི་བཙུགས་དཔ་འདྲཝ་ཅིག་འབད་བ་ཅིན་རྒྱ་མཚོ་འདི་ནང་ལུ་ཆུ་ཐིགས་པ་གཅིག་བླུག་དོ་བཟུམ་ཅིག་ཨིན་ཞུ་ནི་ལགས། ཆུ་ཐིགས་པ་གཅིག་འདི་རྒྱ་མཚོ་མ་སྐམ་བར་དུ་འདི་ནང་ར་སྡོད་འོང་། ད་ཨ་ནི་ངེས་པར་མཁོ་བའི་གི་སྨན་དང་ནད་གཞི་བཀག་ནི་གི་ཁབ་ཏེ་ད་ལས་ཕར་ལུ་ཏེ་ང་བཅས་ར་གི་མ་འོངས་ཀྱི་མི་སེར་འདི་ཚུ་ལས་ག་ར་ལུ་འཕྲོ་མཐུད་དེ་ར་ཐོབ་འོང་ཟེར་མནོ་ནི་གི་རེ་བ་ཨིན་ཞུ་ནི་ལགས། ལགས། བཀའ་ཁྲིམས་ཀྱི་དགོངས་དོན་སྒྲུབ་དགོ། རྩ་ཁྲིམས་ཆེན་མོའི་གི་རྩ་ཚན་དང་འཁྲིལ་བའི་གི་ཐུགས་བཞེད་འདྲ་མི་འདྲ་མ་གནང་པ་ཞིན་ན་དེ་དང་བསྟུན་ཏེ་སྦེ་གི་དགོངས་བཞེད་སྒྲུབ་དགོ་པ་ཅིན་དོགས་པ་འདྲ་མི་འདྲ་བཞེས་མ་ད་ཟེར་མི་རྗེ་གི་གསོལ་འདེབས་འདི་དེ་ཞུཝ་ཨིན་པས་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གནས་ཚུལ་གྱི་ཤུལ་ལས་ལས་རིམ་འདི་གྲོས་བསྡུར་གྱི་རིམ་པ་འཕྲོ་མཐུད་དེ་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། རང་ཟླ་6པའི་ཚེས་8སྔ་མ་ལས་ཚེས་9སྤྱི་ཟླ་8པའི་སྤྱི་ཚེས་1ལས་3ཚུན་ཉིན་གྲངས་གསུམ་གྱི་རིང་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འབྲེལ་གསོ་བ་རིག་པའི་ཐོག་ལས་ནང་པའི་སྨན་གྱི་སྨན་དཔྱད་ཀྱི་ཞབས་ཏོག་ཕུལ་ས་དང་སློབ་སྦྱོང་འབད་ས་སྨན་བཟོ་སྐྲུན་ས་ཁོངས་ནང་ལུ་ནང་སྨན་འཛིན་སྐྱོང་སྤེལ་གསུམ་འབད་སའི་ས་གནས་ཀ་བ་ལྗང་ས་གསོ་རིག་དར་རྒྱས་འགྲོ་ཕན་གླིང་འདི་ནང་ལུ་གསོ་བའི་ལྷན་ཁག་ནང་པའི་གསོ་བ་རིག་པའི་སློབ་ཚོགས་རྒྱལ་ཡོངས་ནང་པའི་སྨན་ཁང་སྨན་ལྗོངས་གསོ་རིག་སྨན་བཟོ་སྐྲུན་ཁང་སྡེ་ཚན་ཚུ་གིས་གསོལཝ་བཏབ་བཞིན་སྨན་ལྗོངས་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་སྤྱིར་འཛམ་གླིང་ནང་ལུ་ནད་ཡམས་དང་དམག་འཁྲུག་ལ་སོགས་པ་ཞི་ཐབས་དང་བྱེ་བྲག་ཏུ་སྨན་ལྗོངས་འབྲུག་གི་ཞིང་ཁམས་ནང་ཡོད་པའི་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་ལྷག་པར་དུ་ཡང་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་དེ་བཟུམ་སྦེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་རྣམ་གསུམ་དགུང་ལོ་70བཞེས་པའི་དགུང་སྐག་བཟློག་ཐབས་ལུ་དམིགས་ཏེ་འགོ་ཐོག་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་གནང་ནི་དང་མཇུག་གི་ཉིནམ་ཚེས་9ལུ་སངས་རྒྱས་སྨན་བླའི་སྤྱིར་དབང་གནང་སྟེ་སྨན་གྱི་གྲོང་ཁྱེར་ལྟ་ན་སྡུག་པའི་ཞིང་ཁམས་དབྱེར་མེད་ལུ་བྱིན་གྱིས་བརླབས་ཏེ་ནཱ་ལས་ཕར་འགྲོ་བ་ཡོངས་མི་ནད་གནས་ནི་དང་ན་བ་གསོ་ཐབས་ལུ་ནང་པའི་སྨན་གྱི་ཞབས་ཏོག་འདི་གིས་ ཕན་རླབས་ལྷག་པར་དུ་འབྱུང་ནིའི་དོན་ལུ་འགོ་འདྲེན་འཐབ་དོ་ཟེར་མས། དེ་གི་སྐབས་ལུ་དད་ཅན་ཕོ་མོ་ཡོངས་རང་གི་རྒྱུ་བསོད་ནམས་བསག་ནི་དང་བྱིན་རླབས་ཞུ་ནི་གི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བ་སྦིས་ས་གི་ཚོད་བསྲེ་ཁྲོམ་འདི་སྤྱི་ཟླ་8པའི་སྤྱི་ཚེས་2ལས་སྒོ་ཕྱེ་ནི་ཨིནམ་ལས་ཨོ་ལ་ཁ་ལུ་ཡོད་པའི་སོ་ནམ་པ་དང་ཚོང་མགྲོན་པ་ཚུ་གིས་གོང་གི་ཚེས་གྲངས་ལུ་བ་སྦིས་ས་གི་ཚོད་བསྲེ་ཁྲོམ་གསརཔ་ནང་ལུ་སྤོ་བཤུད་འབད་དགོ་པའི་ཞུ་བ་ཕུལཝ་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174068772དང་ཡང་ཅིན་གློག་འཕྲིན་ཁ་བྱང་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་20གི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱེད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་5ཐོབ་སྟེ་ཡོདཔ་ལས་ཏི་རུ་འདི་ཁྱེད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱེད་རའི་ངོ་སྤྲོད་ལག་ཁྱེར་ཨང་དང་OTPམགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTPཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTPདེ་ལས་ཁག་ཆེ་བའི་ཁ་བྱང་ཚུ་ག་ནོར་ས་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100,045སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་ཨིས་ཊར་དང་4་ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྣུམ་འཁོར་བཅོ་ཁ་ཚུ་ནང་ལས་ཕར་གཟུགས་ཁམས་ལུ་གནོད་པའི་གི་རྫས་སྦྱོར་དང་ཞག་ཚི་ལེ་ཤ་ཐོན་དོ་ཡོདཔ་ལས་ལཱ་འབད་མི་དང་ཉེ་འདབས་ལས་ཕར་སྡོད་མི་ཚུ་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མཁས་མཆོག་ཚུ་དང་འཁྲིལཝ་ད་སོ་ནམ་གྱི་ལཱ་ནང་ལུ་སྟབས་མ་བདེཝ་ཚུ་སེལ་ནི་གི་དོན་ལས་སྐྱེ་ལྡན་གནས་སྟངས་དང་མཐུན་པའི་གི་སོ་ནམ་གྱི་ཐབས་ལམ་ཚུ་སྟོན་དགོཔ་ཁག་ཆེ་ཟེར་ཨིན་མས། བེང་ཀོག་ལུ་སྦེ་འགོ་འདྲེན་འཐབ་ནི་མི་སྐྱེས་ལོ་19དང་22མན་ཆད་ཀྱི་ཨེ་ཤེ་ཡ་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་དྲུག་གིས་དོ་འགྲན་འབད་ནི་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། སྣུམ་འཁོར་བཅོ་ཁ་ནང་ལས་འགོ་བཙུགས་ཏེ་གིས་སྦེ་ཕྱགས་སྙིགས་བཀོ་ས་གི་ས་གོ་ཚུན་ཚོད་ཞག་ཚི་ཚུ་བརྩིས་ཏེ་གཟུགས་ཁམས་འཕྲོད་བསྟེན་ལུ་གནོད་པའི་གི་རྫས་སྦྱོར་ཚུ་འོང་དོ་ཡོདཔ་ལས་མི་སྡེ་ཚུ་དང་དེ་གི་ནང་ལས་ཡང་ཨ་ལུ་ཚུ་ལུ་ཉེན་ཁ་སྦོམ་ཡོདཔ་ཨིན་མས། ཏེ་རྒྱལ་སྤྱིའི་སྙན་ཞུ་དང་འཁྲིལཝ་ད་འཛམ་གླིང་ནང་ལུ་ཨ་ལུ་ས་ཡ་815ལྷགཔ་ཅིག་ལུ་བཟའ་འཐུང་ཚུ་བརྒྱུད་དེ་ཞག་ཚི་དང་འབྲེལ་བའི་གི་ཉེན་ཁ་ཚུ་སྦོམ་སྦེ་ར་བྱུང་སྟེ་འདུག་ཟེར་ཨིན་མས། རྒྱལ་ཁབ་ནང་འཁོད་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་ནང་ལས་ཕར་ཉིནམ་ཨ་རྟག་ར་སྣུམ་འཁོར་ལེ་ཤ་ལྷོད་དོ་ཡོདཔ་ལས་ཅ་ཆས་མེདཔ་ཐོན་མི་ཚུ་ནང་ལས་གཟུགས་ཁམས་ལུ་གནོད་པའི་རྫས་སྦྱོར་དང་ཞག་ཚི་ལེ་ཤ་ཐོན་དོ་ཡོདཔ་ཨིན་མས། དེ་གིས་སྦེ་སྣུམ་འཁོར་བཅོ་ཁང་ནང་ལཱ་འབད་མི་ཚུ་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་སྐྱེས་ལོ་32ལང་མི་ཆོས་སྐྱིད་དབང་མོ་འདི་ཨོ་ལོ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ས་གོ་ནང་ཟ་ཁང་བཙུགས་སྡོད་མི་ཅིག་ཨིནམ་ད་མོ་ལུ་སྐྱེས་ལོ་3ལང་མི་བུམོ་ཅུང་འདི་ཉེན་སྲུང་དང་ལྡན་པའི་བཞག་ནི་ནང་ལཱ་ཁག་བཏང་སྟེ་འདུག། མ་གཞི་མོ་གིས་བུམོ་ཅུང་འདི་ཞག་ཚི་དང་རྫས་སྦྱོར་ཚུ་ལས་ཉེན་སྲུང་འབད་ནི་གི་དོན་ལུ་འབད་ཚུགས་ཚུགསཔ་ཅིག་ཁྱིམ་ནང་ར་བཞག་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ང་ཀེན་ཊིན་རན་འབད་དེ་7མན་ཐི་ཨ་སི། དེ་ལས་ཀེ་མི་ཀལ་གྱི་སྐོར་ལས་འདི་ཧ་གོ་ཡི། ཏེ་ཨ་ལུ་སེཕ་སྦེ་བཞག་ནི་དེ་ལས་ཁྱིམ་ནང་ཚུ་ལེགས་ལེགས་རྐྱབ་སྦེ་ར། ཏེ་མོ་གིས་སླབ་མི་ནང་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་རྫས་སྦྱོར་འདི་ཚུ་གིས་ཨ་ལུའི་འཕྲོད་བསྟེན་ལུ་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་ཟེར་ཨིན་མས། འགྱོ་ནི་ཟེར་འདི་སླབ་མས། དེ་འབད་རུང་ལཱ་འབདཝ་ད་ལྟཝ་ར་མེད་པས། ནང་ན་ར་ཚུད་ར། ཏེ་ཆོས་སྐྱིད་མོ་ར་གཉེན་ཡ་བྲལ་འགྱོ་མི་ཅིག་འབདཝ་ལས་འཚོ་བ་སྐྱོང་ནི་གི་དོན་ལས་ཟ་ཁང་འདི་ལུ་བརྟེན་སྡོད་དོ་ཡོདཔ་ཨིན་མས། ཨིན་རུང་མོ་གིས་འབད་བ་ཅིན་ག་དེམ་ཅིག་སྦེ་མོ་གི་བུམོ་འདི་རྫས་སྦྱོར་ཚུ་ལས་བརྟེན་ན་ཚ་རེ་ཕོག་པ་ཅིན་ཟ་ཁང་འདི་སྒོ་བསྡམ་དགོཔ་འོང་ཟེར་བཤད་ཅི། དེ་བཟུམ་གྱི་གནས་སྟངས་འདི་སྣུམ་འཁོར་བཅོ་ཁང་ནང་ལཱ་འབད་མི་ཚུ་ལུ་ཡང་ཅོག་ར་འཐདཔ་སྦེ་ཐོན་དོ་ཡོད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་རྫས་སྦྱོར་ཡོད་པའི་ས་གོ་ནང་ལཱ་འབད་དེ་ཤུམ་འཚོལ་སོ་ནུག་ཟེར་ཨིན་མས། པེ་ཊོལ་དང་ཨ་ནི་ཚུ་གི་ཨིན་པ་ཅིན་པེ་ཊོལ་འདི་ཚུ་འདི་ང་བཅས་ལུ་འདི་ཨ་ནི་ཡུསི་ཊུ་ཡར་སོ་ནུག་སྨོ་ལགས། འདི་ཨ་ནི་གནམ་མེད་ས་མེད་ཨ་ནི་གི་ག་ཅི་པོརོབ་ལེམ་མི་བྱིན་པ། པེ་ཊོལ་འདི་ང་བཅས་ཀྱིས་ཨ་ཙི་ར་ཨ་ཙི་འཐེན་ད་ང་བཅས་ཨ་ནི་ཁ་ནང་ལས་འཐེན་ད་ང་བཅས་འཐུང་ད་གནམ་མེད་ས་མེད་ཧེ་མ་འདི་ཨ་ནི་ག་ཅི་ལོ་ཆང་དྲང་ཡི་བཟུམ་ཅིག་སྦེ་ཨ་ནི་མགུ་ཏོ་ནཝ་མས་པ། ཏེ་ད་ལྟོ་འདི་ཡུསི་ཊུ་ཡར་སོ་ནུག། ག་ཅི་མེད་པས་ད་ལྟོ་འདི། ཏེ་རྒྱལ་སྤྱིའི་སྙན་ཞུ་དང་འཁྲིལཝ་ད་ཡུདཔ་ཅིག་ཨ་ལུ་ག་ར་གིས་རླུང་མ་འདི་ཉེན་སྲུང་གི་ཚད་གཞི་ལས་ལྷག་སྟེ་བུང་བཏང་ལེན་འབད་དོ་ཡོདཔ་ལས་ཀླདཔ་དང་རིག་པ་གོང་འཕེལ་བཏང་ནི་ནང་ཐོ་ཕོག་དོ་ཡོདཔ་ཨིན་མས། ཨ་ནི་འདི་ད་ཨ་ལུ་གི་གཟུགས་ཁ་ལུ་འཛུལཝ་ད་ལུ་ཁོ་ར་གི་ལམ་ད་ག་ཏེ་ལས་འཛུལ་འོངམ་ཟེར་སླབ་པ་ཅིན་ཁོ་ར་གི་བུང་ལེནམ་ད་ལུ་ལྷ་པ་ནང་ལས་ཕར་བུང་ལེནམ་ད་ལུ་ཨ་ནི་ང་བཅས་ཀྱི་རླུང་མ་ནང་ལས་ཕར་ཐལཝ་གུ་ལས་ཕར་ཨ་ནི་བཟུམ་ཟ་རྩི་གི་ཐལཝ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་འཛུལ་འོང་ལགས། ལ་ལུ་ཅིག་ལུ་ཁོ་ར་གི་ད་གཟུགས་ཀྱི་པགས་ཀོ་སི་ཀིན་ནང་ལས་ཕར་ཡང་ཀོན་ཊེཀ་ཡུན་རིངམོ་སྦེ་ཡོད་པ་ཅིན་ཨ་ནི་བཟུམ་འཛུལ་འོང་། ཨ་ནི་གཟུགས་ཁ་ལུ་འཛུལ་ཞིནམ་ལས་ཁོ་ར་ཡར་འཕར་འགྱོ་ནི་གི་སྨོ་རོགས་དང་འགྲན་ཟླ་ཨ་ནི་བཟུམ་འབད་ནི་གི་ཡང་ཨ་ཙི་ཅིག་ཐོ་ཕོག། ད་རུང་ཁོ་གིས་སླབ་མི་ནང་ཨ་ལུ་ཚུ་ལུ་ཉེན་ཁ་མང་སུ་སྦེ་ཡོད་མི་དེ་ཡང་ཁོང་གིས་ས་གོ་ཁམས་ལོག་སི་སི་ཚུ་ནང་རྩེདམོ་ཚུ་རྩེ་བའི་སྐབས་འཕྲལ་འཕྲལ་ར་ལགཔ་ཚུ་ཁ་ནང་བཙུགས་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ཏེ་ཕྱགས་སྙིགས་བཀོ་སའི་ས་གོ་ནང་ལཱ་འབད་མི་ཚུ་ལུ་ཡང་ཞག་རྩི་གིས་མ་དོ་བར་རྫས་སྦྱོར་གྱི་ཉེན་ཁ་ཚུ་ཡོདཔ་ཨིན་མས། སྐྱེས་ལོ་36ལང་མི་འཇིགས་མེད་རྣམ་རྒྱལ་འདི་མེ་མེ་ལ་ཁ་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཕྱགས་སྙིགས་ཚུ་གཡུག་ནི་གི་དོན་ལས་ས་བརྐོ་མི་འཕྲུལ་ཆས་འདི་བཏང་དོ་ཡོདཔ་ཨིན་མས། ཁྱིམ་ནང་གི་ཨ་ནི་ད་ཀི་ཅན་ནང་ལས་འོང་མི་གི་འབད་ནི་དེ་གིས་སབ་ཇི་དེ་ཚུ་གི་འབད་ནི་དེ་གིས་ལགས། ཨ་ནི་གིས་གནམ་མེད་ས་མེད་དྲིམ་འོང་མས་སྨོ་ལགས་ཤུགས་སྦེ་ར། ཏེ་ང་རའི་མེ་ཤིན་ནང་སྨོ་ལགས། ང་བཅས་ཨ་ནི་ད་གནམ་བྱཱར་ལུ་འབད་བ་ཅིན་གནམ་མེད་ས་མེད་ཚ་སྨོ་ལགས། ཏེ་ཕྱི་ད་ནང་ན་གནམ་མེད་ས་མེད་ཚ་འོང་ལགས། ཏེ་ཚ་ཚཝ་ད་ང་གིས་ཨེ་སི་བཙུགས་ནི་པ་ལགས། ཨེ་སི་བཙུགས་ད་གནམ་ཨེ་སི་བཙུགས་རུང་ད་ཨེ་སི་གི་ཏེ་ཨ་ནི་དྲིམ་དེ་ཚུ་པུ་ར་ནང་ན་འཁྱིད་འོང་མས་པ་ལགས། ཏེ་ཨ་ནི་གིས་གནམ་མེད་ས་མེད་ཨ་ནི་གིས་ཅིག་ལཱ་ཁག་འདུག་ཟེར་ཞུ་ནི་པ་ལགས། ཨ་ནི་གིས་ང་ཨེ་ཙི་ཨ་ནི་ད་གནོད་དོ་བཟུམ་ཅིག་མཐོང་ཡི་ལགས། མིག་ཏོ་དང་ཨ་ནི་བཟུམ་མེན་ལགས། ཏེ་ཕྱི་ཁར་འཐོནམ་ད་ཨ་ཙི་མ་འདྲཝ་ར་འབད་ནི་ལགས། ཏེ་ཁོང་ཆ་ཁྱབ་ཀྱིས་གནོད་ཉེན་ཚུ་ལས་ཉེན་སྲུང་འབད་ནི་གི་དོན་ལུ་དུས་ཡུན་ཆུ་ཚོད་2དང་3དེ་རེ་ངལ་ཚུགསཔ་ཨིན་མས། མི་ཐུན་གེསི་ཟེར་མི་སྨོ་ལགས། ཨ་ནི་གེསི་ཅིག་ཐོན་ནི་ཆགས་ཡི་ནང་འཁོད་ནང་ལས། ཏེ་ཨ་ནི་གེསི་གིས་སྦེ་ཏེ་གནོད་པ་འདི་མ་པ་ལས་ར་ཡོད་ལགས། ཡོད་ནི་འདི། ཏེ་ཕྱི་ཁར་སྦེ་ཨ་ནི་སྦེ་ཏེ་སྡོད་པ་ཅིན་ཏེ་གནམ་མེད་ས་མེད་འདི་གནོད་པ་མེད། འདི་གནམ་མེད་ས་མེད་ད་རླུང་མ་ཡང་ཨ་ཙི་བཟང་ཏོག་ཏོ་འབད་ནི་འདི་གིས་ཡོདཔ་ཅིག་50་དེ་ཅིག་ཉལ་བ་ཅིན་ཏེ་50་དེ་ཅིག་ཏེ་མི་ཉལ། ཏེ་རླུང་མ་གིས་སྦེ་ཏེ་ཨ་ནི་གིས་ང་བཅས་ལུ་ཕན་པ་ཡོད། དེ་འབདཝ་ད་ནཱ་ད་མེ་ཤིན་ནང་འཁོད་ནང་འཛུལ་བའི་སྒང་ལས་ཏེ་རླུང་མ་འཐེན་ས་མེད། ག་ར་མི་ཐུན་གེསི་འདི་ནང་འཁོད་ནང་འཛུལ་བའི་སྒང་ཏེ་ང་བཅས་གཟུགས་ལུ་འདི་མ་པ་ལས་ར་གནོད་པ་ཡོད། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལ་བ་ཅིན་བཙོག་གྲིབ་ལས་བརྟེན་པའི་ཤི་རྐྱེན་90%ལྷགཔ་ཅིག་འོང་འབབ་ཆུང་བ་དང་བར་མ་འབད་མི་རྒྱལ་ཁབ་ཚུ་ནང་འབྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་ཡོད་པའི་གི་ཧིན་དུ་ལྷ་ཁང་ནང་ལུ་ཧིན་དུ་སྨོན་ལམ་ཆེན་མོ་འདི་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་འབྲུག་གི་ཧིན་དུ་ཆོས་ཚོགས་ཀྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་འདི་མི་དབང་རྒྱལ་བཙུན་རྣམ་གཉིས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་ཡང་ཨིན་མས། ཏེ་ཉིནམ་དགུ་གི་སྨོན་ལམ་ཆེན་མོ་འདི་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་དོ་ཡོདཔ་ད་སྨོན་ལམ་ཆེན་མོ་འདི་ཤུལ་མ་གི་ཟླཝ་གི་ཚེས་7ལུ་གྲོལ་གནང་ནི་གི་ལས་རིམ་འདུག། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་མཐའ་འཁོར་གནས་སྟངས་དང་རི་དྭགས་སེམས་ཅན་མ་འདྲཝ་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་ཅིག་སྦེ་ཡོངས་གྲགས་ཡོདཔ་ཨིན། ཏེ་ཉམས་སྲུང་གི་ལཱ་ནང་ལུ་ནགས་ཚལ་གླིང་འཛིན་འགོ་དཔོན་ཚུ་གིས་ལཱ་ཚུ་རྩ་འགེངས་ཏེ་ར་འབད་དོ་ཡོད་མི་ལུ་དགའ་ཚོར་དང་འདྲཝ་ཅིག་སྦེ་ད་རེས་འཛམ་གླིང་གླིང་འཛིན་གྱི་ཉིནམ་འདི་བརྩི་སྲུང་འབད་ཡོདཔ་ཨིན། ད་ཧིང་རྒྱལ་ཁབ་37དེ་ཅིག་ནང་ནགས་ཚལ་གླིང་འཛིན་འགོ་དཔོན་140དེ་ཅིག་འབྲེལ་ཡོད་འགྱོ་བའི་སྐབས་ཚེ་སྲོག་ལུ་བར་ཆད་ཕོག་ཡོདཔ་སྦེ་སྙན་ཞུ་འབད་ནུག། ཏེ་འཛམ་གླིང་གླིང་འཛིན་གྱི་ཉིནམ་འདི་ཡང་རང་བཞིན་ཉམས་སྲུང་ལུ་བརྩོན་ཤུགས་བསྐྱེད་དེ་ལཱ་འབད་ཡོད་མི་དང་ད་ལྟོ་འབད་བའི་བསྒང་ཡོད་མི་ག་ར་ལུ་བཀའ་དྲིན་དགའ་ཚོར་གྱི་ཉིནམ་ཅིག་སྦེ་བརྩི་སྲུང་འབདཝ་ཨིན་མས། ད་རེས་ཉིནམ་བརྩི་སྲུང་འདི་ནང་ནགས་ཚལ་གླིང་འཛིན་འགོ་དཔོན་ཚུ་ལུ་ལག་ཁྱེར་ཚུ་ཡང་བྱིན་ནུག། ཏེ་ནགས་ཚལ་ནང་ལས་ཕར་ལྟ་རྟོག་ཚུ་ཡར་དྲག་གཏང་ནིའི་དོན་ལས་ད་རེས་ལས་རིམ་དང་འབྲེལ་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་འགྲུལ་འཕྲིན་50རྩིས་སྤྲོད་ཡོདཔ་ཨིན་མས། གླིང་འཛིན་འགོ་དཔོན་ཚུ་གིས་འབད་རུང་དེ་བཟུམ་མའི་ཉིནམ་བརྩི་སྲུང་འབད་མི་འདི་གིས་ཁོང་ཆ་ཁྱབ་ལཱ་ཧིང་སྐལ་ར་རྩ་འགེངས་འབད་ནི་གི་སེམས་ཤུགས་ཐོབ་པས་ཟེར་བཤད་ཅི། རྒྱལ་ཁབ་ཀྱི་རྒྱུ་ནོར་བཟོ་རུང་ཏེ་ངོ་མ་ར་ང་བཅས་རང་བཞིན་གནས་སྟངས་ནགས་ཚལ་འདི་དང་བསྟུན་པའི་གི་སྐྱེ་ལྡན་རིགས་ལྔ་འདི་ཚུ་མས་པ་ལགས། ཏེ་ཨ་ནི་སྐྱེ་ལྡན་རིགས་ལྔ་འདི་ཚུ་སྲུང་སྐྱོབ་འབད་མི་འདི་ཏེ་འགན་ཁུར་ང་བཅས་ནགས་ཚལ་ལས་ཁུངས་ཏེ་གླིང་འཛིན་པ་འདི་ཚུ་ལུ་ཕོགཔ་ལས་བརྟེན་ཏེ་ཏེ་ང་བཅས་ཡང་ནགས་ཚལ་ལས་ཁུངས་ཀྱི་མདོ་ཆེན་གྱིས་དབུ་གཙོས་པའི་གི་ཏེ་ཡར་ལས་མར་སྦེ་ཏེ་ང་བཅས་མར་ས་གནས་མཐའ་ཟུར་ལས་ཕར་ཕྱག་ཞུ་མི་ཏེ་ད་ང་བཅས་ཕོ་རེསཊ་གི་ལེགས་སྦྱར་བ་ཚུན་ཚོད་ཏེ་ང་བཅས་ག་ར་གིས་ཏེ་ཨ་ནི་རྩ་འགེངས་ཞུ་མི་འདི་ད་རྒྱལ་ཁབ་དང་མི་སེར་གྱི་དོན་ལས། ང་བཅས་རེན་ཇར་ཉིནམ་ཟེར་ཨ་ནེམ་ཅིག་ནང་ང་བཅས་ལཱ་འབད་འུ་སྡུག་ཐང་ཆད་ཨ་ནི་བཟུམ་ནང་ལུ་ཨ་ནི་གི་དགའ་ཚོར་ནང་ལུ་དེ་ལས་ཨ་ནཱ་ལུ་རེན་ཇར་ཉིནམ་འདི་ཨ་ནཱ་ལུ་བརྩི་སྲུང་ཞུ་དོ་ལགས། ཉིནམ་རིན་ཆུ་མེད་པར་དྲོ་པ་ཕྱི་རུ་ཨ་ནི་བཟུམ་སྦེ་ཨ་རྟག་ར་ཕིལཌ་ནང་ལས་ཕར་འགྱོ་པེ་ཊོ་ལིང་ནང་ལས་ཕར་འགྱོ། དེ་ལས་མར་སའུ་ཐརན་ལུ་འབད་བ་ཅིན་བོར་ཌར་པེ་ཊོ་ལིང་ཟེར་ཀྲོབ་ད་འབག་ཨ་ནི་བཟུམ་སྦེ་ཉིནམ་ཆབ་དེ་ལས་ཚེབ་ཚར་རུང་ར་ཨ་ནཱ་ལུ་སྦེ་འགྱོ་དགོ་ལགས། འབྲུག་རྒྱལ་ཁབ་ཀྱིས་འཛམ་གླིང་གླིང་འཛིན་གྱི་ཉིནམ་འདི་སྤྱི་ལོ་2017ལས་བརྩི་སྲུང་འབད་ནི་འགོ་བཙུགས་ནུག། ཏེ་ད་རེས་རྒྱལ་ཁབ་ནང་གླིང་འཛིན་འགོ་དཔོན་1200ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སོ་ནམ་གྱི་ལཱ་འབད་ནི་ནང་ལུ་གནམ་གཤིས་དང་རི་དྭགས་སེམས་ཅན་གྱི་གནོད་པ་དེ་ལས་གཞན་དཀའ་ངལ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ཏེ་ཁྱད་ཆོས་ཚུ་དང་འཁྲིལཝ་ད་དཀའ་ངལ་དེ་ཚུ་སེལ་ནི་གི་ཐབས་ལམ་ཅིག་སྦེ་ཏེ་ཨེག་རི་ཨི་ཀོ་ལོ་ཇི་ཟེར་རང་བཞིན་གྱི་སོ་ནམ་གྱི་ལཱ་ཚུ་གི་སྐོར་ལས་རྒྱལ་ཡོངས་ཀྱི་སྲིད་བྱུས་དང་འཆར་གཞི་ནང་ལུ་བཙུགས་མི་དེ་གིས་ཕན་ཐོགས་ཟེར་བཤད་ཅི། ཐབས་ལམ་དེ་ནང་ལུ་སོ་ནམ་པ་ཚུ་གིས་རྫས་སྦྱོར་ལག་ལེན་མ་འཐབ་པར་རང་བཞིན་སོ་ནམ་གྱི་ཐོན་སྐྱེད་དང་ལོ་ཐོག་གི་རིགས་མ་འདྲཝ་ཚུ་བཙུགས་ནི་དེ་ལས་ནང་འཁོད་ཀྱི་སོན་ཚུ་ལག་ལེན་འཐབ་ནི་དང་ལུ་ཏེ་ས་གི་བཅུད་ལེགས་ཤོམ་བཟོ་ནི་ཚུ་ཚུད་དེ་འདུག། ཏེ་ཐབས་ལམ་དེ་ཚུ་ཡང་ལྷོ་ཨེ་ཤེ་ཡ་ལུ་ཡུན་བརྟན་གྱི་སོ་ནམ་གྱི་ལཱ་ཡར་དྲག་གཏང་ནི་ནང་ལུ་ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་ལུང་ཕྱོགས་ཀྱི་གྲོས་འཛོམས་ཅིག་འགོ་འདྲེན་འཐབ་པའི་སྐབས་བཤད་ཡོདཔ་ཨིན་མས། མཁས་མཆོག་ཚུ་གིས་སླབ་མི་ནང་སོ་ནམ་གྱི་ལཱ་འབད་མི་ལེ་ཤ་ཅིག་གིས་ར་ཨེག་རོ་ཨི་ཀོ་ལོ་ཇི་ཟེར་རང་བཞིན་དང་ཡུན་བརྟན་སོ་ནམ་གྱི་ལཱ་འདི་གི་ཕན་པ་ཚུ་གི་སྐོར་ལས་མི་ཤེས་པས་ཟེར་ཨིན་མས། ཨེག་རོ་ཨི་ཀོ་ལོ་ཇི་གི་ནང་འབདཝ་ད་ང་བཅས་ཀྱིས་ཐོག་གཅིག་རྐྱངམ་ཅིག་ལག་ལེན་འཐབ་མེན་པས་པ། ཆུམ་རྐྱངམ་ཅིག་མེན་པས། ཡང་ཚོད་བསྲེ་ཅིག་ཀོ་པི་རྐྱངམ་ཅིག་མེན་པར་ཐབས་མ་འདྲཝ་ལེ་ཤ་འབདཝ་ད་ལུ་ཏེ་ང་བཅས་ཨེག་རོ་ཨི་ཀོ་ལོ་ཇི་ཟེར་མི་ནི་ག་ར་གནམ་མེད་ས་མེད་འབད་ཚུགས་པ་ཅིན་གཅིག་མེདཔ་ཡར་སོང་རུང་གཅིག་སྡོད་འོང་། གཅིག་ལེགས་ཤོམ་མ་འགྱོ་རུང་གཅིག་ལེགས་ཤོམ་འགྱོ་བ་ཅིན་ང་བཅས་ཀྱི་ གཡུས་ཁ་གི་སོ་ནམ་པ་འདི་ཚུ་ལུ་འོང་འབབ་འབད་རུང་གཅིག་ལས་མེདཔ་ཡར་སོང་སྦེ་གཅིག་ལས་ལེགས་ཤོམ་ཐོན་འོང་ཟེར་མས་པ། མ་གཞི་ཨེག་རོ་ཨི་ཀོ་ལོ་ཇི་གི་ཐབས་ལམ་འདི་འཛམ་གླིང་རྒྱལ་ཁབ་ཚུ་ནང་སོ་ནམ་པ་ཚུ་གིས་གཡོག་བཀོལ་ནི་འགོ་བཙུགས་ཡོད་རུང་འབྲུག་ལུ་རྒྱལ་ཡོངས་སོ་ནམ་གྱི་སྲིད་བྱུས་ནང་འདི་གི་སྐོར་ལས་ཚུད་དེ་མེདཔ་ཨིན་མས། ཏེ་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྲིད་བྱུས་བརྩམ་མི་དང་སོ་ནམ་པ་གཉིས་ཆ་ར་གིས་ཐབས་ལམ་འདི་གི་སྐོར་ལས་མ་ཤེས་པར་འདུག་ཟེར་བཤད་ཅི། People still have some, you know, debates around. མི་ལ་ལུ་ཅིག་གིས་ད་རེས་ནངས་པ་ཡང་རང་བཞིན་སོ་ནམ་གྱི་ལཱ་འདི་གི་ཐོན་ཤུགས་དེ་ཅིག་མེདཔ་སྦེ་མནོཝ་མས། དེ་འབདཝ་ལས་ཁོང་ཆ་ཁྱབ་ཀྱིས་བཟའ་འཐུང་ཉེན་སྲུང་གི་དོན་ལས་རྫས་སྦྱོར་ཚུ་ལག་ལེན་འཐབ་དགོཔ་འདི་ཁག་ཆེཝ་སྦེ་བརྩིཝ་ཨིན་མས། ཨིན་རུང་ང་གིས་འབད་བ་ཅིན་རྫས་སྦྱོར་ཚུ་ལག་ལེན་མ་འཐབ་པར་རང་བཞིན་སོ་ནམ་གྱི་ལཱ་འབད་དགོཔ་འདི་ཁག་ཆེཝ་སྦེ་མཐོངམ་མས། ཏེ་དེ་གིས་གསོ་བའི་ཉེན་ཁ་ཚུ་ཡང་མར་ཕབ་འབད་ཚུགས། Agroecology is important, that it is the natural way. We are using huge amount of fertilizer. སོ་ནམ་གྱི་ལཱ་འབདཝ་ད་མཐའ་འཁོར་ལུ་གནོད་པའི་རྫས་སྦྱོར་མནོ་མནོཝ་ཅིག་ལག་ལེན་འཐབ་ཨིན་མས། དེ་འབདཝ་ལས་སོ་ནམ་གྱི་ཐོན་ཤུགས་དང་མཐའ་འཁོར་གཉིས་ཆ་ར་ལུ་གནོད་པ་མེདཔ་ཅིག་སྦེ་ལཱ་འབད་ནི་ལུ་གཙོ་བོ་བཏོན་དགོ། As well as the maintain of the environment, ecosystem. སོ་ནམ་ལས་ཁུངས་དང་འཁྲིལཝ་ད་ཐབས་ལམ་འདི་ལག་ལེན་འཐབ་ཚུགས་ནིའི་དོན་ལས་རྒྱབ་སྐྱོར་སྒྲིང་སྒྲི་དགོ་པས་ཟེར་ཨིན་མས། ད་རུང་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་སོ་ནམ་དང་འབྲེལ་བའི་ལཱ་ཚུ་ནང་མཉམ་འབྲེལ་ཡར་དྲག་གཏང་དགོཔ་སྦེ་བཤད་ཅི། ཏེ་འཛམ་གླིང་ནང་རང་བཞིན་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་ལས་སྡེ་ཅིག་ལས་འགོ་དཔོན་ཚུ་གིས་སླབ་མིའི་ནང་འབྲུག་ལུ་ཐབས་ལམ་འདི་གཡོག་བཀོལ་ནིའི་དོན་ལས་ཐབས་ཇུས་དང་ཐབས་ལམ་འཆར་གཞི་ཅིག་སྒྲིག་པའི་བསྒང་ར་ཡོད་ཟེར་ཨིན་མས། What largely we are ང་བཅས་ཀྱི་འཆར་གཞི་འདི་འབྲུག་ལུ་ཡང་ཐབས་ལམ་འདི་གཡོག་བཀོལ་ཚུགསཔ་སྦེ་བཟོ་ནི་འདི་ཨིན། ཏེ་ཐབས་ལམ་འདི་རྒྱལ་ཡོངས་ཀྱི་སྲིད་བྱུས་དང་འཆར་གཞི་ནང་ཚུདཔ་སྦེ་བཟོ་ནིའི་དོན་ལུ་ལྷན་ཁག་གི་བར་ན་མཉམ་རུབ་འབད་ནིའི་དོན་ལས་དུས་ཚོད་ཅིག་བཟོ་ནིའི་རྩིས་རྐྱབ་ཨིན། དེ་གིས་སྦེ་མ་འོངས་པ་ལུ་ཕན་སྦོམ་སྦེ་ར་ཐོགས། Integrated to all. ཏེ་སོ་ནམ་ལས་ཁུངས་དང་འཁྲིལཝ་ད་སོ་ནམ་གྱི་ལཱ་ནང་རྒྱལ་ཡོངས་ཀྱི་སྲིད་བྱུས་དང་འབྲེལ་བའི་དཀའ་ངལ་ཚུ་སེལ་མི་དང་ཐབས་ལམ་འདི་གི་སྐོར་ལས་གོ་བརྡ་སྤེལ་མི་འདི་གིས་རྒྱལ་ཁབ་ནང་ཡུན་བརྟན་གྱི་སོ་ནམ་གྱི་གྲུབ་འབྲས་བཏོན་ནི་ལུ་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་ལུ་སྣུམ་འཁོར་ཅིག་ཐུག་རྐྱེན་བྱུང་མི་ནང་ལུ་སྐྱེས་ལོ་48ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། གནས་ཚུལ་བྱིན་མི་ཚུ་དང་འཁྲིལཝ་ད་ཕོ་སྐྱེས་དེ་གཟའ་ཟླཝ་ལས་ག་སོང་ཡང་མེདཔ་སྦེ་འགྱོ་བའི་གི་ཤུལ་དེ་གི་ནངས་པ་ཟེརཝ་ད་གར་པ་འོང་འབྲིང་རིམ་སློབ་གྲྭ་བར་མ་ཁ་ཐུག་འགྱོ་ས་གི་ལམ་ཁ་ལུ་ཚབས་ཆེན་སྦེ་མཐོང་ཡོདཔ་སྦེ་བཤད་ཅི། དེ་ལས་ཕོ་སྐྱེས་དེ་དེ་འཕྲོ་ལས་བདེ་བ་ཐང་ལུ་འཇིགས་མེད་རྡོ་རྗེ་དབང་ཕྱུག་དམག་སྡེའི་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། ཏེ་དེ་གི་ཤུལ་ལས་གུ་ཝ་ཊི་སྨན་ཁང་ནང་ལུ་བསྐྱལ་ཡོད་རུང་དྲག་མ་ཚུགས་པར་ཁ་ཉིནམ་གྱོངས་སོཔ་ཨིན་མས། ཏེ་ཐུག་རྐྱེན་བྱུང་བའི་གི་སྐབས་ལུ་སྣུམ་འཁོར་ནང་ལུ་ཁོ་ར་གཅིག་ལས་བརྒལ་མ་སྡོདཔ་ཨིན་མས། འབྲུག་ལུ་བགོ་བཤའ་དང་མ་རྩ་གཞི་བཙུགས་ཀྱི་ཚོང་འབྲེལ་ཚུ་སྒྲིང་སྒྲི་བཟོ་ནི་གི་དོན་ལས་རྒྱལ་གཞུང་འགན་ལེན་ལྡོག་སྟེ་བརྗེ་སོར་ཁང་གིས་རྒྱལ་སྤྱིའི་ལས་སྡེ་གཅིག་དང་གཅིག་ཁར་ལུ་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཉམ་འབྲེལ་འདི་གིས་ཡོན་ཏན་བརྗེ་སོར་དང་སྦྱོང་བརྡར་དེ་ལས་འབྲུག་པའི་གི་དངུལ་ཁང་དང་གཞན་མི་ལས་འཛིན་ཚུ་ལུ་རྒྱལ་སྤྱིའི་སྐྱིན་འགྲུལ་གནས་ཚད་ཀྱི་ལམ་ལུགས་འགོ་བཙུགས་ནི་ནང་ལུ་གཙོ་རིམ་བཟུང་ནི་ཨིན་མས། ད་རེས་འབྲུག་ལུ་སྐྱིན་འགྲུལ་གནས་ཚད་ཀྱི་ལམ་ལུགས་ཅིག་མེདཔ་ཨིན་མས། ཏེ་ལམ་ལུགས་ལས་བརྟེན་ཏེ་ཚོང་ལས་ཚུ་གིས་དངུལ་ཁང་ཚུ་ནང་ལས་སྐྱིན་འགྲུལ་ཚུ་ལེན་ནི་ནང་ལུ་ཕན་ཐོགས་ནི་ཨིན་མས། ཆིངས་ཡིག་འདི་ལས་བརྟེན་ཏེ་དྭངས་གསལ་དང་བློ་གཏད་ཡར་དྲག་བཏང་ནི་དེ་ལས་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་མི་ལེ་ཤ་སྦེ་འོང་བཅུག་ནི་ནང་ལུ་ལྷན་ཐབས་འབད་ནི་ཨིན་མས། ཏེ་ག་དེམ་ཅིག་སྦེ་མཉམ་འབྲེལ་ལས་རིམ་འདི་ལེགས་ཤོམ་འགྱོ་བ་ཅིན་རྒྱལ་གཞུང་འགན་ལེན་ལྡོག་སྟེ་བརྗེ་སོར་ཁང་གིས་ཤུལ་ལས་རྒྱལ་ཁབ་ནང་ལུ་སྐྱིན་འགྲུལ་གནས་ཚད་ཀྱི་ལམ་ལུགས་ལས་སྡེ་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། བེང་ཀོག་ལུ་སྦེ་འགོ་འདྲེན་འཐབ་ནི་མི་སྤྱི་ལོ་2025ལོའི་སྐྱེས་ལོ་19དང་22མན་ཆད་ཀྱི་ཨེ་ཤི་ཡ་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་གི་ལུས་རྩལཔ་དྲུག་གིས་དོ་འགྲན་འབད་ནི་ཨིན་མས། ཏེ་ཁོང་ལུས་རྩལཔ་ཚུ་གིས་ཟླཝ་ལས་བཅད་དེ་སྦྱོང་བརྡར་ཚུ་འབད་བའི་གི་ཤུལ་མ་ཁ་ཙ་བེང་ཀོག་ལུ་སོང་ནུག། འགྲན་བསྡུར་འདི་ནངས་པ་ལས་འགོ་བཙུགས་ནི་ཨིནམ་ལས་འབྲུག་པའི་ལུས་རྩལཔ་ཚུ་གིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། འབྲུག་པའི་ལུས་རྩལཔ་ཚུ་གི་གྲས་ལས་གཅིག་ཧིན་རྩུ་ལས་སྐྱེས་ལོ་21ལང་མི་བཀྲ་ཤིས་འོད་ཟེར་ཨིནམ་ད་ཁོ་གིས་གཟུགས་ཀྱི་ལྗིད་ཚད་ཀེ་ཇི་55གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་ཁོ་གིས་བལ་པོ་ལུ་སྦེ་འགོ་འདྲེན་འཐབ་མི་མཐུན་འབྲེལ་གྱི་འགྲན་བསྡུར་དང་ཐིམ་ཕུག་ལུ་འགོ་འདྲེན་འཐབ་མི་རྒྱལ་ཁབ་བཞི་གི་བར་ན་མཛོ་ཁལ་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ཨ་ནི་ཊོར་ན་མེནཊ་ནང་ད་ང་བཅས་ཐད་རི་བ་རི་རྒྱལ་འོང་ཟེར་ཏེ་སླབ་ནི་མེད་ལགས། དེ་འབདཝ་ད་ང་བཅས་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་རྩེད་འགྲན་འབད་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཏེ་དེ་གི་ཊོར་ན་མེནཊ་ནང་ལུ་ག་ར་གྲ་སྒྲིག་ལགས། ང་བཅས་མི་ངོམ་དྲུག་ཡོད་U19དང་U22གི་ལགས། ཏེ་ང་བཅས་ཆ་ཁྱབ་ཏེ་ཨེགསི་པི་རི་ཡེནསི་གི་སྐོར་ལས་སླབ་དགོ་པ་ཅིན་ག་ར་ཉམས་མྱོང་ཡོད་པའི་གི་མཛོ་ཁལ་པ་ཙང་ཙ་ར་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་ལུས་རྩལཔ་ཅིག་ཀྲོང་གསར་ལས་སྐྱེས་ལོ་21ལང་མི་ཀུན་ལེགས་ཨིན་མས། ཏེ་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་65གི་དབྱེ་ཁག་ནང་དོ་འགྲན་འབད་ནི་ཨིནམ་ད་ཁོ་གིས་ཡང་བཀྲ་ཤིས་བཟུམ་སྦེ་ར་དུས་ཅི་གསེར་གྱི་རྟགས་མ་གཉིས་ཐོབ་ནུག། པོ་ལི་ནེ་ཤཱན་མཇུག་བསྡུ་སྦེ་ཏེ་ང་བཅས་ཊེ་ནིང་ཚུ་མ་བཏུབ་བཏུབ་སྦེ་ཞུ་ནི་ལགས། མ་ཡ་ད་འདི་གཅིག་གཉིས་དང་གཅིག་འདི་རྒྱལ་འོང་ཟེར་མནོ་བསམ་ཨ་ནེམ་བཏང་དོ་ཞུ་ནི་ལགས། དེ་ལས་ཧུན་རྩེ་ལས་སྐྱེས་ལོ་21ལང་མི་ཀུན་ལེགས་ཕུན་ཚོགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་50གི་དབྱེ་ཁག་ནང་དོ་འགྲན་འབད་ནིའི་ལས་རིམ་འདུག། ཏེ་ཁོ་གིས་དུས་ཅི་བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་མཉམ་འབྲེལ་སྦྱོང་བརྡར་དང་མཐུན་སྒྲིལ་གྱི་འགྲན་བསྡུར་ནང་ལས་གསེར་གྱི་རྟགས་མ་གཅིག་ཐོབ་ནུག། U22ནང་ལུ་མར་བེང་ཀོག་འགྱོ་ནི་གོ་སྐབས་ཐོབ་ཅི་ལགས། དང་པ་ཚུ་ད་པི་ཨོ་སི་ཁ་ཐུག་ལས་ཏེ་གཉིས་པ་ཚུ་ད་ང་ར་གིས་རྩ་འགེངས་རྐྱབ་སེམས་ཤུགས་བཏོན་སྤྲོ་བ་བཏོན་སྦེ་འབད་ནི་འདི་གིས་ཨིན་ལགས། ད་རུང་མོང་སྒར་ལས་སྐྱེས་ལོ་19ལང་མི་བདེ་ཆེན་རྡོ་རྗེ་གིས་གཟུགས་ཀྱི་ལྗིད་ཚད་60གི་དབྱེ་ཁག་ནང་དོ་འགྲན་འབད་ནི་སྦེ་ཡོད་མི་དང་བསྟུན་རྒྱལ་སྤྱིའི་འགྲན་བསྡུར་ནང་ལེགས་ཤོམ་སྦེ་དོ་འགྲན་འབད་ཚུགས་པའི་རེ་བ་འདུག། ཨ་ནི་ཊོར་ན་མེནཊ་གི་དོན་ལས་ང་བཅས་ག་ར་གྲ་སྒྲིག་ཨ་ཙི་ཞུ་ནི་ཨིན། ད་ང་བཅས་ཀྱིས་ཀོཆ་གིས་བསྟན་དོ་བཟུམ་སྦེ་ར་ད་ང་བཅས་ཀྱིས་མར་ལག་ལེན་འཐབ་ཞིནམ་ལས་འབད་ཚུགསཔ་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་སྐྱེས་ལོ་19མན་ཆད་ཀྱི་དབྱེ་ཁག་ནང་བསམ་རྩེ་ལས་སྐྱེས་ལོ་18ལང་མི་གཟིགས་བདེ་བཟང་མོ་གིས་གཟུགས་ཀྱི་ལྗིད་ཚད་ཀེ་ཇི་51གི་ཨམ་སྲུའི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། དུས་ཅི་ང་གིས་ཨེ་ཤི་ཡན་ཅེམ་པི་ཡན་ཤིབ་ནང་ལུ་འགོ་ཐོག་དང་པ་འབད་ནི་འདི་གིས་ཊེ་ནིང་འདི་ཚུ་འདི་མ་བཏུབ་བཏུབ་སྦེ་ར་འབད་དོ་ཞུ་ནི་ཨིན། ཏེ་ཨིན་དེ་འབད་ཅི་རུང་ཕར་རོགས་མར་ཨེ་ཤི་ཡན་ཅེམ་པི་ཡན་ཤིབ་རྐྱབ་མི་འདི་ཚུ་ང་ལས་དྲགཔ་ང་ལས་ལྷགཔ་ལེ་ཤ་ཡོད་དོ། ཏེ་ཨིན་དེ་འབད་ཅི་རུང་ང་ར་གིས་རྩ་འགེངས་ཏེ་སྦེ་ཁོང་འབད་མ་ཚུགས་དེ་འབད་རུང་ཁོང་དང་འདྲ་འདྲ་འཛིན་ནི་སྦེ་ཞུ་ནི་ཨིན། ཏེ་སྐྱེས་ལོ་18ལང་མི་འཇམ་དཔལ་ཆོས་གྲུབ་ཀྱིས་རྒྱལ་སྤྱིའི་འགྲན་བསྡུར་ནང་ད་རེས་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་ཁོ་གིས་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་དོ་འགྲན་འབད་ནི་གི་ལས་རིམ་འདུག། ཁོ་གིས་དུས་ཅི་བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་མཉམ་འབྲེལ་སྦྱོང་བརྡར་དང་མཐུན་སྒྲིལ་གྱི་འགྲན་བསྡུར་ནང་ལས་དངུལ་གྱི་རྟགས་མ་གཅིག་ཐོབ་ནུག། ང་གིས་རྩེདམོ་ཡང་བཀོ་མ་ཤེས། དེ་ལས་ཡོན་ཏན་ཡང་བཀོ་མ་ཤེས་པར་གཉིས་ཆ་ར་འདྲ་འདྲ་སྦེ་འབད་དོ་ལགས། ཏེ་ང་སློབ་གྲྭ་ནང་འགྱོ་སྟེ་དུས་ཚོད་མ་ཐོབ་རུང་ནཱ་དུས་ཚོད་བཏོན་ཏེ་ང་ར་གིས་སྦྱོང་བརྡར་འབད་དོ་ཟེར་ཞུ་ནི་ཨིན་ལགས། ཏེ་ང་མར་འགྱོ་ཞིནམ་ལས་རྒྱལ་འོང་ག་ཕམ་ག་འདི་ང་ཡང་སླབ་མི་ཤེས་ལགས། དེ་འབདཝ་ད་ང་ར་འབད་ཚུགས་ཚུགས་ཅིག་རྩ་འགེངས་ཏེ་འབད་ནི་ཨིན་ཟེར་ཞུ་ནི་ཨིན་ལགས། ཏེ་འབྲུག་པའི་ལུས་རྩལཔ་ཚུ་ཡང་སྐྱེས་ལོ་44ལང་མི་སློབ་སྟོན་པ་གོངམ་གིས་འགོ་ཁྲིད་འབད་དེ་ཡོདཔ་ཨིན་མས། སྦྱོང་བརྡར་ཡང་ད་ང་བཅས་ཀྱིས་ད་འབད་འབད་ས་ར་ཡོད་ལགས། ད་ཁོང་གིས་ད་ཕར་ལུ་འབད་དེ་འབད་རུང་ལེགས་ཤོམ་སྦེ་སྦྱོང་བརྡར་འདི་ཚུ་ཏེ་ང་བཅས་ནཱ་ལུ་ལེགས་ཤོམ་སྦེ་ར་ཁོང་ལུ་ང་ར་ཤེས་ཤེས་མཐོང་མཐོངམ་ཅིག་ཁོང་ལུ་བྱིན་ཏེ་ར་ཡོད་ལགས། ད་ཨ་ནི་འབདཝ་ད་ལུ་ཁོང་གིས་འབད་རུང་ཕར་ལྷོདཔ་ད་ལུ་རོགས་དང་གཅིག་ཁར་ལེགས་ཤོམ་སྦེ་ར་འགྲན་བསྡུར་འབད་ཚུགས་འོང་མནོ་བའི་གི་རེ་བ་ཡོད་ལགས། འགྲན་བསྡུར་འདི་གི་དོན་ལས་རྒྱལ་ཁབ་25ལྷགཔ་ཅིག་ནང་ལས་ལུས་རྩལཔ་400མ་ལངམ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྣུམ་འཁོར་བཅོ་ཁ་ཚུ་ནང་ལས་ཕར་གཟུགས་ཁམས་ལུ་གནོད་པའི་གི་རྫས་སྦྱོར་དང་ཞ་རྩི་ལེ་ཤ་ཐོན་དོ་ཡོདཔ་ལས་ལཱ་འབད་མི་དང་ཉེ་འདབས་ལས་ཕར་སྡོད་མི་ཚུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མཁས་མཆོག་ཚུ་དང་འཁྲིལཝ་ད་སོ་ནམ་གྱི་ལཱ་ནང་ལུ་སྟབས་མ་བདེཝ་ཚུ་སེལ་ནི་གི་དོན་ལས་སྐྱེ་ལྡན་གནས་སྟངས་དང་མཐུན་པའི་གི་སོ་ནམ་གྱི་ཐབས་ལམ་ཚུ་བསྟེན་དགོཔ་ཁག་ཆེ་ཟེར་ཨིན་མས། བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་19དང་22མན་ཆད་ཀྱི་ཨེ་ཤེ་ཡ་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་གི་ལུས་རྩལཔ་དྲུག་གིས་དོ་འགྲན་འབད་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་ཅིག་དང་ཏེ་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་གི་ཚེས་8ལྷག་པའི་གི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་མི་ཁར་ས་དང་དབྱིབས་ལག་མཐོང་ཡང་ཕོག་དོ་ཡོདཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དུར་ཁྲོད་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་8ལྷག་པའི་གི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི། དེ་བཞིན་མིའི་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོ་གི་ལཱ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-6872དང་ཡང་ཅིན་གློག་འཕྲིན་ཁ་བྱང་ksangye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་རེས་ནངས་པ་འཕྲུལ་རིག་གི་འཛམ་གླིང་ནང་ལུ་འགྲུལ་འཕྲིན་དང་རྒྱང་མཐོང་དེ་ལས་གློག་རིག་རྩེད་ཆས་ལ་སོགས་པ་ཚུ་གིས་ཁྱབ་སྟེ་ཡོདཔ་ཨིན། དེ་ལས་བརྟེན་ང་བཅས་ར་ལཱ་འབད་ཐངས་ལྷབ་སྦྱང་འབད་ཐངས་དང་གཞན་དང་འབྲེལ་བ་འཐབ་ནི་ལུ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་ཟེར་མི་འདི་རྒྱང་མཐོང་དང་གློག་རིག་དེ་ལས་འགྲུལ་འཕྲིན་ཚུ་ནང་སྤྲོ་བའི་ལས་རིམ་ལྟ་སྡོད་མི་ལུ་སླབ་ཨིན། དེ་གིས་གནོད་པ་ལེ་ཤ་ཡོད་པའི་ནང་ལས་དམིགས་བསལ་གྱིས་ཨ་ལོ་ཚུ་ཡར་རྒྱས་གཏང་ནི་ལུ་གནོད་པ་ཡོདཔ་ཨིན། དེ་ཡང་སྐད་ཡིག་ལྷབ་ནི་དང་ཀླདཔ་གི་ལཱ་འབད་ནི་ལུ་ཐོ་ཕོག་འོང་། གཅིག་གིས་གཅིག་ལུ་ལེགས་ཤོམ་སྦེ་འབྲེལ་བ་འཐབ་མ་ཚུགསཔ་ལས་ཨ་ལོ་ཚུ་ཁ་སླབ་ནི་དང་འབྲེལ་བ་འཐབ་ནིའི་རིག་རྩལ་ཚུ་ཕྱི་ནི་ཨིནམ་ད་ལེགས་ཤོམ་སྦེ་ཉན་མ་ཚུགས་པར་ནེ་ཅིག་ར་དྲན་པ་སྟོན་མི་ཚུགས། གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་། རྩེདམོ་རྩེ་ནི་འདི་ཨ་ལོའི་གཟུགས་སྟོབས་གོང་འཕེལ་གཏང་ནི་ལུ་མེད་ཐབས་མེདཔ་ཅིག་ཨིན། ཨིན་རུང་འགྲུལ་འཕྲིན་དང་རྒྱང་མཐོང་ཚུ་མངམ་སྦེ་ལྟ་བ་ཅིན་རྩེདམོ་ཚུ་རྩེ་མ་ཚུགས་པར་ཨ་ལོ་ཁོ་ར་རྐྱངམ་གཅིག་སྦེ་ལུས་པའི་ཁར་ཉམས་ཡང་དབ་ཨིན། མི་སྡེ་དང་སེམས་ཁམས་རིག་རྩལ་ལུ་གནོདཔ་ཨིན། ཨ་ལོ་ཚུ་གིས་གཞན་དང་གཅིག་ཁར་འབྲེལ་བ་འཐབ་སྟེ་ལྷབ་སྦྱང་འབདཝ་ཨིན། དེ་འབདཝ་ད་འགྲུལ་འཕྲིན་དང་རྒྱང་མཐོང་ལྟ་སྡོད་པ་ཅིན་ཨ་ལོའི་སེམས་ཁམས་གོང་འཕེལ་གཏང་མ་ཚུགས་པའི་ཁར་གཞན་རིག་རྩལ་ཚུ་ཐོབ་མི་ཚུགས། དེ་ཡང་གློག་རིག་དང་འགྲུལ་འཕྲིན་ཚུ་ལག་ལེན་འཐབ་ནི་མང་པ་ཅིན་ཨ་ལོ་གི་སེམས་ཁམས་དང་ཕྱིའི་བདེ་སྐྱིད་ལུ་ཡང་གནོད་པ་ལེ་ཤ་ར་ཡོདཔ་ཨིན། གསོ་བའི་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཟླཝ་རེ་ནང་ཨ་ལོ་15ལས་20གི་བར་ན་དེ་དང་འབྲེལ་བའི་གནད་དོན་ལས་བརྟེན་ཏེ་ཉལ་མ་ཚུགས་པའི་དཀའ་ངལ། ཨ་ལོ་ཡར་རྒྱས་གཏང་མ་ཚུགས་པའི་དཀའ་ངལ་དང་སྤྱོད་ལམ་གྱི་དཀའ་ངལ་ཚུ་བྱུངམ་ལས་ཁྱད་རིག་གི་གྲོགས་རམ་ཚུ་འཚོལ་དོ་ཡོདཔ་ཨིན་མས། ཞིབ་འཚོལ་དང་འཁྲིལ་བ་ཅིན་ཨ་ལོ་སྐྱེས་ལོ་2མན་ཆད་ལུ་འགྲུལ་འཕྲིན་དང་རྒྱང་མཐོང་ཚུ་ལྟ་བཅུག་ནི་མི་འོང་ཟེར་བཀོད་ཡོད་པའི་ཁར་སྐྱེས་ལོ་5མན་ཆད་འབད་མི་ཚུ་ཨིན་པ་ཅིན་ཆུ་ཚོད་1ལས་ལྷག་སྟེ་ལྟ་བཅུག་ནི་མི་འོང་ཟེར་བཀོད་ཡོདཔ་ཨིན་མས། གཞན་ཨ་ལོ་སྦོམ་ཤོས་དང་ན་ཆུང་ཚུ་གི་དོན་ལུ་ཨིན་པ་ཅིན་འགྲུལ་འཕྲིན་དང་རྒྱང་མཐོང་ལྟ་ནིའི་དུས་ཚོད་འདི་དུས་ཡུན་ཆུ་ཚོད་2ལས་བརྒལ་ནི་མི་འོང་། དེ་ལས་ལུས་སྦྱོང་འབད་ནི་དུས་ཚོད་ཁར་ཉལ་ནི་གཞན་དང་གཅིག་ཁར་འབྲེལ་བ་འཐབ་ནི་ཚུ་མཐུན་ཏོག་ཏོ་སྦེ་འོང་དགོཔ་ཨིན། དེ་ལས་བརྟེན་ཏེ་ཨ་ལོ་རྐྱངམ་ཅིག་མེན་པར་ན་གཞོན་དང་རྒན་ཤོས་ཚུ་ལུ་ཡང་གནོད་པ་སྦོམ་ར་ཡོདཔ་ཨིན། དེ་ཡང་མིག་ཏོ་ན་ནི་དང་གཟུགས་མ་བདེཝ་ཉལ་མ་ཚུགས་པའི་དཀའ་ངལ་སེམས་ལུ་ཚ་གྱང་དང་དྲན་པ་ཉམས་ནི་ལཱ་ཚུ་ལེགས་ཤོམ་སྦེ་འབད་མ་ཚུགས་པའི་ཁར་གཟུགས་སྟོབས་ཉམས་འགྱོ་ནི་ཡོངས་འབྲེལ་ཐོག་ལས་དབང་བཙོང་དང་བྱ་ངན་གྱི་ལཱ་ཚུ་འབྱུང་ནི་ཉེན་ཁ་ཡོདཔ་ཨིན། གློག་བརྙན་གྱི་དུས་ཚོད་དང་འབྲེལ་བའི་ཐབས་ལམ་ཚུ་ཡང་ཕྱི་ཁར་འགྱོ་སྟེ་རྩེདམོ་རྩེ་ནི་དང་ལུས་སྦྱོང་འབད་ནི་ལུ་སེམས་ཤུགས་བསྐྱེད་བཅུག་དགོ། ཉིན་ལྟར་གྱི་ལཱ་གི་རིམ་པ་ཅིག་བཟོ་དགོ། དེ་ཡང་ཁྱིམ་ལཱ་འབད་ནི་ངལ་འཚོ་ནི་དེ་ལས་གློག་བརྙན་ལྟ་ནི་ཚུ་ཚད་ལྡན་སྦེ་བཟོ་དགོ། གློག་བརྙན་གྱི་དུས་ཚོད་ཚད་འཛིན་སྦེ་ལོ་ཚད་དང་བསྟུན་པའི་ལག་ལེན་གྱི་དོན་ལུ་ལམ་སྟོན་ཚུ་སྲུང་དགོ། བཟའ་བའི་སྐབས་དང་ཉལ་རནམ་ད་ཡང་ན་ཉལ་ཁང་ཚུ་ནང་གློག་རིག་ལག་ལེན་འཐབ་མ་ཆོག་པའི་དུས་ཚོད་ཚུ་བཟོ་དགོ། ཕམ་ཚུ་གིས་ཡང་གློག་བརྙན་ལྟ་ནི་ཚུ་ཚད་འཛིན་འབད་དེ་རང་གི་ཨ་ལུ་ལུ་དཔེ་ལེགས་ཤོམ་སྟོན་དགོཔ་ཨིན། རྒྱང་མཐོང་གི་དུས་ཚོད་ལྟ་རྟོག་འབད་ནི་དང་ཚོད་འཛིན་འབད་ཐབས་ལུ་བརྒྱུད་འཕྲིན་གྱི་ལག་ཆས་ཚུ་ཡང་ལག་ལེན་འཐབ་བཏུབ་ཨིན། བརྒྱུད་འཕྲིན་དང་རྒྱང་མཐོང་འདི་སྟོབས་ཤུགས་ཅན་གྱི་ལག་ཆས་ཅིག་ཨིན་རུང་རང་སོའི་མི་ཚེ་ནང་དེ་གིས་གནོད་པ་འབྱུང་བཅུག་ནི་མི་འོང་། གསོ་བའི་ལྷན་ཁག་ལས་མཁས་མཆོག་ཚུ་གི་གྲོས་འཆར་དང་ལམ་སྟོན་ཚུ་ལག་ལེན་འཐབ་སྟེ་གསོ་བའི་གོམས་གཤིས་བཟོ་སྟེ་སེམས་དང་གཟུགས་ཁམས་དེ་ལས་མཐུན་ལམ་ཚུ་ཉམས་སྲུང་འབད་ཚུགས། བརྒྱུད་འཕྲིན་དང་རྒྱང་མཐོང་འདི་ཁག་ཆེ་བའི་ལག་ཆས་ཅིག་ཨིན། ཨིན་རུང་དེ་ཚུ་ཚད་དང་ལྡནམ་སྦེ་ལག་ལེན་འཐབ་དགོ། ང་བཅས་ཆ་ཁྱབ་ནང་མི་བཟའ་ཚང་གཅིག་ཨིན་རུང་འཕྲལ་འཕྲལ་སྐབས་རང་རང་སོ་སོའི་འཛམ་གླིང་ནང་སྡོདཔ་ཨིན། བཟའ་ཚང་ནང་ལུ་འགྲུལ་འཕྲིན་དང་རྒྱང་མཐོང་བལྟ་ནི་འདི་མར་ཕབ་འབད་ནིའི་དོན་ལུ་ཐབས་ལམ་དག་པ་ཅིག་ཡོདཔ་ཨིན། དང་པ་ར་བཟའ་ཚང་ནང་སྒྲིག་གཞི་ཅིག་བཟོ་དགོ། དེའི་ནང་ལས་ཨ་ལུ་ཚུ་གི་དོན་ལུ་བརྒྱུད་འཕྲིན་དང་རྒྱང་མཐོང་བལྟ་ནིའི་དུས་ཡུན་འདི་བཟོ་དགོ། ཨ་ལུ་ལོ་2་མན་ཆད་ལུ་རྒྱང་མཐོང་དང་འགྲུལ་འཕྲིན་ཚུ་བལྟ་བཅུག་ནི་མི་འོང་། ཨ་ལུ་ལོ་5་མན་ཆད་ལུ་འབད་བ་ཅིན་དུས་ཡུན་ཆུ་ཚོད་1་ལས་བརྒལ་ཏེ་བལྟ་བཅུག་ནི་མི་འོང་། དེ་ལས་ཨ་ལུ་ལོ་5་ལས་17་གྱི་བར་ན་འབད་མི་ཚུ་ལུ་འགྲུལ་འཕྲིན་དང་རྒྱང་མཐོང་ཚུ་དུས་ཡུན་ཆུ་ཚོད་2་ལས་བརྒལ་བལྟ་བཅུག་ནི་མི་འོང་། བཞེས་སྒོ་བཟའ་བའི་སྐབས་ལུ་དང་ཞག་ཉལ་བའི་སྐབས་ལུ་དཀྲོག་མི་ཆོག་ཟེར་དོ་བཟུམ་གྱི་ས་གོ་དང་དུས་ཚོད་ཚུ་བཟོ་དགོ། རྒྱང་མཐོང་བལྟ་ནིའི་དུས་ཚོད་དང་རྩེདམོ་རྩེ་ནིའི་དུས་ཚོད་འདི་བགོ་བཤའ་རྐྱབ་པའི་སྐབས་སུ་རྩེདམོ་རྩེ་ནིའི་དུས་ཚོད་ལུ་མངམ་གཙོ་བོ་བཏོན་དགོཔ་ཨིན། འགྲུལ་འཕྲིན་འདི་ཚུ་རང་ལུ་ཕན་ཐོགས་འབྱུང་ནིའི་དོན་ལུ་ལག་ལེན་འཐབ་དགོ། དེ་ཡང་ཁྱིམ་ནང་གི་ལཱ་ཁྱིམ་ལཱ་དང་ལཱ་གཞན་ཚུ་འཇམ་ཏོང་ཏོ་སྦེ་འབད་ཚུགས་ནིའི་དོན་ལུ་ལག་ལེན་འཐབ་དགོཔ་ཨིན། རང་གིས་ཡང་འགྲུལ་འཕྲིན་ཚུ་ག་དེ་དྲག་དྲག་མར་ཕབ་འབད་དེ་ལེགས་ཤོམ་སྦེ་ལག་ལེན་འཐབ་སྟེ་དཔེ་ལེགས་ཤོམ་སྟོན་དགོཔ་ཨིན། དེ་ཡང་རང་སོའི་ཨ་ལུ་མཉམ་ནང་དོན་ཚུ་གཅིག་ཁར་བལྟ་དགོཔ་དང་ཤེས་ཡོན་དང་འབྲེལ་བའི་རྩེདམོ་ཚུ་གཅིག་ཁར་རྩེ་དགོཔ་ཨིན། དེ་ལས་ཁྱོད་རའི་ཨ་ལུ་ལུ་ནང་དོན་ཕན་ཐོགས་ཡོདཔ་དང་མེདཔ་ཚུ་ག་ཨིན་ན་སྟོན་བྱིན་དགོ། བང་སེམས་མེད་པར་འབྲེལ་བ་འཐབ་ནི་སེམས་ཤུགས་བསྐྱེད་བཅུག་དགོ། ཨ་རྟག་ར་རང་གི་ཨ་ལུ་ཚུ་གིས་ནང་དོན་ཚུ་ག་ཅི་ར་བལྟ་དོ་ག་གི་སྐོར་ལས་འདྲི་དཔྱད་འབད་དགོ། ཨ་ལུ་ཚུ་ལུ་ཡོངས་འབྲེལ་དང་འབྲེལ་བའི་ཉེན་ཁ་ཡོད་ལུགས་ཚུ་གི་སྐོར་ལས་སླབ་བྱིན་ཏེ་ཁོང་ཨ་ལུ་ཚུ་གིས་ནང་དོན་མ་འདྲཝ་ཚུ་མཐོང་བའི་སྐབས་རང་ལུ་དྲི་བ་ཚུ་འདྲི་ཚུགསཔ་བཟོ་དགོ། འགྲུལ་འཕྲིན་དང་རྒྱང་མཐོང་ཚུ་བལྟ་ནིའི་དུས་ཚོད་ཚད་འཛིན་འབད་ནིའི་རིམ་ལུགས་དཔེར་ན་ Family Link, Screen Time, Qustodio ཚུ་རང་གི་བརྒྱུད་འཕྲིན་ནང་ཕབ་ལེན་འབད་དེ་ལྟ་རྟོག་འབད་དགོ། དེ་ཡང་ཨ་ལུ་ཚུ་གི་དོན་ལུ་ནང་དོན་ལེགས་ཤོམ་མེད་མི་ཚུ་བཀག་འཛིན་རྐྱབ་སྟེ་ཕན་ཐོགས་ཡོད་པའི་ནང་དོན་ཚུ་བལྟ་བཅུག་དགོཔ་ཨིན། མི་ཚེ་ནང་དགའ་སྤྲོ་བའི་ངང་ལུ་སྡོད་ནིའི་དོན་ལུ་བརྒྱུད་འཕྲིན་དང་རྒྱང་མཐོང་ཚུ་ར་དགོཔ་མེད། གཙོ་བོ་ར་རང་ལུ་བཟོད་བསྲན་དང་གཅིག་གིས་གཅིག་ལུ་དུས་ཚོད་བྱིན་དགོཔ་འདི་ཁག་ཆེ། ན་བུ་ཡང་སེམས་བག་ཡངས་ཤོར་བཅུག་མི་རྒྱང་མཐོང་དང་བརྒྱུད་འཕྲིན་ར་བལྟ་མ་སྡོད་པར་བཟའ་ཚང་ནང་དུ་མ་འོངས་པའི་འཆར་གཞི་ཚུ་སྦུག་ལུ་བཙུགས་ཏེ་བསྟུན་གྲོས་རྐྱབ་པ་ཅིན་མི་དྲག་ག། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་འབྲུག་གསོ་བའི་བློ་གཏད་མ་དངུལ་གྱི་མ་དངུལ་གུ་གཞི་བཟུང་སྦེ་ཞུ་ནི་གྲོས་བསྡུར་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར་སྐུ་མགྲོན་ར་འབད་རུང་ནཱ་བཀོད་གསོ་གི་ཁྲི་འཛིན་མི་རྗེ་གསོ་བའི་བློན་པོ་དང་ལས་རིམ་འགོ་དཔོན་གོངམ་ནི་འཕྲོ་མཐུད་དེ་ཞུ་ནི་ཨིན། བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་མི་རྗེ་གསོ་བའི་བློན་པོ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཅི་བཀའ་ཁྲིམས་ནང་ལུ་མཇལ་འབདཝ་ད་ལུ་མ་དངུལ་བསྡུ་ཐངས་འབད་རུང་མ་དངུལ་ཕུལ་ཐངས་ཀྱི་རིམ་པ་ནང་ལུ་ལམ་ལུགས་བཟུམ་ཅིག་ཨིན་པས་ལགས། One to one matching ཟེར་མི་ཅིག་འགན་ཁུར་བགོ་བཤའ་རྐྱབ་སྟེ་གི་སྦེ་འབག་ནི་གི་ལམ་ལུགས་ཅིག་ཨིན་པས་ལགས། ཨ་ནི་གི་ཐད་ཁར་ལྷོདཔ་ད་ལུ་མི་གིས་དུམ་གྲ་ཅིག་ཧ་མ་གོ་བར་འདུག་ཟེར། ཨ་ནི་ཧ་གོཝ་འདྲཝ་ཅིག་འབད་བ་ཅིན་ཕན་བདེ་བསྡུ་ཐངས་ནང་ལུ་འབད་རུང་ཕན་བདེ་ཕུལ་མི་ནང་ལུ་འབད་རུང་དེ་གི་ལྷན་ཐབས་ཅིག་བྱུང་ཚུགསཔ་ཅིག་ཡོད་པ་ཅིན་མི་རྗེ་བློན་པོ་གིས་དེ་གི་ཁ་གསལ་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་ང་བཅས་འབྲུག་གསོ་བའི་བློ་གཏད་མ་དངུལ་འདི་ཏེ་ཞལ་འདེབས་བསྡུཝ་ད་ལུ་ཏེ་མང་ཤོས་ར་འདི་ག་གནམ་ལོ་2000་ལུ་འགོ་བཙུགས། ཏེ་གནམ་ལོ་2000་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མ་དངུལ་ཞལ་འདེབས་ཕུལ་མི་མ་ཐོནམ་ལས་བརྟེན་ཏེ་ཏེ་འདི་ག་གི་གསོ་བ་དང་ཤེས་རིག་བློན་པོ་བློན་པོ་སངས་རྒྱས་དངོས་གྲུབ་ཀྱིས་སྦེ་ཏེ་ཤར་ཕྱོགས་བཀྲ་ཤིས་སྒང་ལས་ནཱ་ང་བཅས་ར་རྒྱལ་ས་ལྟེ་བ་ཐིམ་ཕུག་ལྷོདཔ་ཏེ་འདི་ག་གི་ལམ་བདའ་སྟེ་ཁོང་རའི་གི་བཟའ་འཐུང་ཁོང་རའི་གི་གདན་མལ་ཆ་འབག་སྟེ་སྦེ་ཏེ་ཕར་ལས་ནཱ་ལྷོདཔ་ཁོང་གིས་ཞབས་ཏོག་སྦེ་བྱོན་དགོ་མི་འདི་ར་ད་ཨ་ནི་མི་སེར་ལུ་གོ་བརྡ་སྤེལ། ཏེ་དེ་ལས་ང་བཅས་ར་མི་མང་གསོ་བའི་གི་གོ་བརྡ་འདི་ཚུ་ལམ་བདའ་སྤེལ། ནད་གཞི་འབུ་ནད་མེད་པའི་ནད་གཞི་འདི་ཚུ་མར་ཕབ་རྐྱབ། ཏེ་ཨ་ནི་གིས་གནམ་མེད་ས་མེད་ཕན་ཡོན་ཞུ་ནི་ལགས། ཏེ་ཨ་ནི་གི་སྐབས་ལུ་ད་རེས་ང་བཅས་ར་མི་རྗེ་བློན་ཆེན་ཚེ་རིང་སྟོབས་རྒྱས་འབད་དེ་འབད་ཟེར་རུང་ཏེ་ཨ་ནི་གི་ནང་ལུ་ཏེ་ཁོ་ར་ཡང་བཅའ་མར་གཏོགས་ཏེ་སྦེ་ཡོད་ཟེར། ཏེ་ཨ་ནི་གི་འབད་ཞིན་ན་དེ་ལས་ང་བཅས་ར་མ་དངུལ་བསྡུ་ནི་གི་འབད་ག་ལས་ཕྱིའི་རྒྱལ་ཁབ་ནང་ལས་ཏེ་འབོར་ཆེ་ཏོག་ཏོ་སྦེ་ཐོབ། ཏེ་ནང་འཁོད་ནང་ལས་ཐོབ་ད་ལུ་ཏེ་ཡོདཔ་ཅིག་མ་དངུལ་འདི་ཏེ་ག་དེ་སྦེ་ཨིན་མས་ཟེར་བ་ཅིན་ཏེ་རུང་བཀའ་ཁྲིམས་ནང་ལུ་ཏེ་རུང་གི་ཏི་རུ་གཅིག་འབྲུག་གསོ་བའི་བློ་གཏད་མ་དངུལ་ནང་བྱིན་པ་ཅིན་འབྲུག་གཞུང་གི་ཁ་ཐུག་ལས་ཏེ་གྱངས་ཁ་དང་གང་ཡིན་གུ་གང་སྦེ་ཏེ་འབྲུག་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཏི་རུ་གཅིག་བཙུགས་དགོཔ་སྦེ་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་བཀའ་ཁྲིམས་ནང་ལས་དེ་སྦེ་ཚུད་ཡོད་མི་འདི་ཡུན་བརྟན་སྦེ་བཞག་ཐབས་ལུ་ཏེ་རོགས་ཀྱིས་བཙུགས་མི་འདི་ནང་ལུ་ང་བཅས་ར་གཞུང་གི་ཁ་ཐུག་ལས་བཙུགས་དགོཔ་སྦེ་ཏེ་ཨ་ནི་སྦེ་གྲུབ་སྟེ་འདུག་ཞུ་ནི། ཏེ་ དེ་འབདཝ་ད་ལུ་ཏེ་ཧེ་མ་འདི་ཏེ་རོགས་གྲུབ་འབྲས་དེ་སྦེ་ར་ཐོན་ཏེ་འདུག། ཨིན་དེ་ར་འབད་ཟེར་ཅི་རུང་ཏེ་ད་ལྟོ་ང་ར་ལོག་སྟེ་སྦེ་ཏེ་ད་གསོ་བའི་བློན་པོ་སྦེ་འོང་། དེ་ལས་ང་བཅས་ར་གི་འཛིན་སྐྱོང་གི་ཏེ་བཀོད་ཚོགས་ཀྱི་འཐུས་འཛིན་སྦེ་ལོག་ཐོབ་སྟེ་འབདཝ་ད་ལུ་ཏེ་གནམ་ལོ་2018ལས་ཏེ་ཡོདཔ་ཅིག་དེ་ནང་ལུ་ཨ་ཙི་ཐོ་ཕོག་ཅི་ཞུ་ནི་གཞུང་གི་ཁ་ཐུག་ལས། ཏེ་ང་བཅས་ཀྱིས་ཧ་གོ་དགོ་མི་འདི་ཐོ་ཕོག་ཅི་ཟེརཝ་ད་ལུ་ཏེ་དེ་ཕར་གཞུང་གི་ཁ་ཐུག་ལས་ཏི་རུ་ཞལ་འདེབས་ཏི་རུ་གཅིག་ལུ་ཏེ་གཞུང་གིས་ཏི་རུ་གཅིག་མ་གནང་མས་ཟེར་དེ་སྦེ་ཐུགས་བསམ་བཞེས་ནི་མི་འོང་། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་ཏེ་ཨ་ནི་འབདཝ་ད་ཨ་ཙི་ཏེ་གཞུང་གི་མ་དངུལ་ལས་བྱ་སྟབས་བདེཝ་མ་བདེཝ་རེ་ཐོནམ་མས་ཟེར་མནོ་སྟེ་སྦེ་ཏེ་ག་དེ་སྦེ་ཁོང་དང་གཅིག་ཁར་གཞུང་དང་གཅིག་ཁར་ང་བཅས་ག་དེ་སྦེ་སླབ་ཅི་ཟེར་བ་ཅིན་ད་ལྟོ་ཚུན་ཚོད་ཧེལཐ་ཀོན་ཊི་བིའུ་ཤཱན་ཟེར་ང་བཅས་ར་ཏེ་ང་བཅས་ར་གི་དངུལ་ཕོགས་གུ་ལས་ཏེ་བརྒྱ་ཆ་1་བཏོག་སྟེ་སྦེ་ཏེ་ཨ་ནི་ཧེལཐ་ཀོན་ཊི་བིའུ་ཤཱན་འདི་ཏེ་ད་ལྟོ་ང་བཅས་དངུལ་རྩིས་ལྷན་ཁག་ནང་འགྱོ་དོ་ཞུ་ནི་ལགས་ཧེ་མ། ཏེ་གནམ་ལོ་2016ལས་ཏེ་དངུལ་རྩིས་ལྷན་ཁག་དང་ཁ་སླབ་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྦེ་བཀའ་གནངམ་བཞིན་དུ་ཏེ་ཨ་ནི་ཧེལཐ་ཀོན་ཊི་བིའུ་ཤཱན་འདི་ཏེ་ང་བཅས་གསོ་བའི་བློ་གཏད་མ་དངུལ་ནང་ལེན་ནི་སྦེ་གཞུང་གི་ཁ་ཐུག་ལས། ཏེ་དེ་གི་ད་ལྟོ་གི་གནས་སྟངས་འབད་བ་ཅིན་ཟླཝ་རེ་ནང་ལུ་ཏེ་ཧེལཐ་ཀོན་ཊི་བིའུ་ཤཱན་ནང་ལས་ཡོངས་བསྡོམས་ཀྱི་འབུམ་27དེ་རེ་ཐོནམ་མས། ལོ་གཅིག་ནང་ལུ་ཏེ་འབུམ་300། ཏེ་ཨ་ནི་འདི་གཞུང་གི་ཁ་ཐུག་ལས་སྦེ་ཏེ་ད་ཨ་ནི་གུ་སྦེ་གཞི་བཞག་སྟེ་ཨིན་ཞུ་ནི། ཏེ་ད་ལྟོ་འབད་བ་ཅིན་ཏེ་ང་བཅས་ད་ཕྱི་ལས་མ་དངུལ་ཐོནམ་ད་གཞུང་ལས་ཀྱི་འདི་ཏེ་གཅིག་གུ་ལུ་གཅིག་ལེན་ནི་འདི་མེད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ནཱ་འབྲུག་གསོ་བའི་བློ་གཏད་མ་དངུལ་གྱི་ལས་རིམ་འགོ་དཔོན་ལུ་གོངམ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་འགན་ཁུར་འདི་སྦོམ་ཨིན་པས་ཟེར། འགན་ཁུར་ཅིག་ག་ནི་བ་རྩ་ཆེ་ཏོག་ཏོ་ཅིག་མི་དབང་ཡབ་རྗེ་དམ་པ་འབྲུག་རྒྱལ་བཞི་པ་གིས་བཀའ་ཁྲིམས་གནང་མི་དང་འཁྲིལ་ཏེ་གིས་སྦེ་འགན་ཁུར་བསྣམ་དགོཔ་འབདཝ་ད་ཕྱག་ལཱ་གནངམ་ད་ལུ་སྟབས་བདེཝ་མ་བདེ་རུང་གི་དཀའ་ངལ་དང་གདོང་ལེན་རེ་ཡང་ཤར་ནི་ཨིན་པས་ཟེར། དེ་ཅིག་ད་རེས་གཙུག་སྡེ་ལུ་ག་ཅི་བྱུང་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ད་ལཱ་འབད་བའི་ནམ་དུས་ལུ་འདི་སྟབས་བདེཝ་མ་བདེཝ་འདི་ལེ་ཤ་ར་ཐོནམ་མས་ཟེར་ཞུ་ནི་ལགས། ཏེ་དང་པ་ཅིག་ག་ཅི་ཐོནམ་མས་ཟེར་སླབ་ཞུ་བ་ཅིན་ལགས། ཏེ་ང་བཅས་འབྲུག་གསོ་བའི་བློ་གཏད་ཀྱི་མ་དངུལ་གྱི་ལྟ་བ་དང་གཞི་རྩ་ང་བཅས་འབྲུག་རྒྱལ་ཁབ་ནང་མི་མང་ཤོས་ཀྱིས་ར་མི་མཁྱེནམ་མས་ཟེར་ཞུ་ནི་ལགས། ཏེ་མ་མཁྱེནམ་ད་ར་ང་བཅས་ཀྱི་ཕན་བདེ་བསྡུ་ལེན་གྱི་ལས་རིམ་འདི་ཚུ་འབད་བའི་ནམ་དུས་ལས་ཏེ་མི་འདི་ཚུ་གིས་མི་རྗེ་བརྡ་བརྒྱུད་འདི་ཚུ་ནང་ལས་བསམ་འཆར་འདྲཝ་མ་འདྲཝ་ལེ་ཤ་བཀོད་ནི་འདུག་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ཕན་བདེ་བསྡུ་ནི་ལུ་ཏེ་སྟབས་མ་བདེཝ་སྦེ་ང་བཅས་འདི་གདོང་ལེན་ཅིག་ཏེ་མཇལཝ་མས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ཏེ་ཅིག་ལོ་གཅིག་བ་ལོ་གཅིག་ང་བཅས་ཀྱི་སྨན་དང་ཁབ་ཉོ་ནི་གི་ཟད་འགྲོ་འདི་ཡང་སེང་འགྱོཝ་མས་པ་ལགས། ཏེ་སེང་འགྱོཝ་ད་ལུ་ཏེ་ང་བཅས་ཀྱི་གསོ་བའི་བློ་གཏད་ཀྱི་མ་དངུལ་ད་ལྟོ་ཡོད་མི་འདི་གིས་ཏེ་ཡུན་བརྟན་སྦེ་ག་དེ་སྦེ་ཡུན་བརྟན་སྦེ་གནས་ག་དེ་སྦེ་གནས་ཚུགས་ག་ཟེར་དེ་ལས་འདི་གིས་ཅིག་ཏེ་ཟད་འགྲོ་མ་ལང་མི་གི་གདོང་ལེན་ཅིག་བྱུངམ་མས་ཟེར་ཞུ་ནི་ལགས། དེ་ལས་གསུམ་པ་ཟེརཝ་ད་དེ་ལས་ང་བཅས་འབྲུག་རྒྱལ་ཁབ་ནང་ཅིག་དངུལ་འཛིན་སྐྱོང་འབད་ནི་གི་ས་གོ་ར་གོ་སྐབས་ར་ཉུང་སུ་ཅིག་འདུག་པ་ལགས། ད་ཨིང་སྐད་ནང་ཞུ་བ་ཅིན་ཨིན་བེསཊ་མེནཊ་ཨོ་པོར་ཅུ་ནི་ཊི་ལགས། ཏེ་ཨ་ནི་འབད་འབདཝ་ད་འདི་ཐོག་ཁ་ལས་ཏེ་ང་བཅས་འོང་འབབ་ཀྱི་སྐྱེད་ཡང་ཉུང་སུ་ཅིག་འབད་འབདཝ་ད་དངུལ་གསོག་སྐྱོང་འབད་ནི་གི་ལུ་ཡང་ཏེ་གདོང་ལེན་ཅིག་ཐོནམ་མས་ཟེར་ཞུ་ནི་ལགས། ཏེ་བཞི་པ་འབདཝ་ད་ཏེ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་མི་འདི་ཚུ་ཏེ་ཕན་བདེ་ཕུལ་ནི་གི་དང་འདོད་ཡོད་དེ་འབད་རུང་ར་ང་བཅས་འོང་འབབ་འདི་ཚད་ཅིག་ལས་མེད་ནི་འདི་གིས་ཏེ་འོང་འབབ་ང་བཅས་ལུ་ཞལ་འདེབས་བསྡུ་མི་ལེ་ཤ་སྦེ་འབད་བའི་སྒང་ལས་ཏེ་མི་འདི་ཚུ་ལུ་ཡང་ཏེ་དུམ་གྲ་ཅིག་ཏེ་གདོང་ལེན་འདུག་ཟེར་ཞུ་ནི་ལགས། ལགས་སོ། ཡོད་གསུངས་པ་ཅིན་མི་རྗེ་ལུ་ཅིག་ཨ་ནི་ཅིག་ད་ཅི་ད་མི་མང་གི་ཁ་ཐུག་ལས་འབྲུག་གསོ་བའི་བློ་གཏད་མ་དངུལ་གྱི་དམིགས་ཡུལ་དང་གཞི་རྩ་ཚུ་ཧ་མ་གོཝ་ལས་བརྟེན་ཏེ་གིས་སྦེ་དུམ་གྲ་རེ་མི་སྡེ་བརྡ་བརྒྱུད་ནང་ལས་ཕར་སྐྱོན་བརྗོད་འབད་མི་བསམ་འཆར་འདྲ་མི་འདྲ་བཤད་མི་རེ་ཡང་ཐོན་འབད་མི་ཚུ་ཡང་གདོང་ལེན་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་གི་འགན་ཁུར་ཅིག་འབག་སྟེ་གིས་སྦེ་རྩ་ཁྲིམས་ཆེན་མོ་གི་འགན་ཁུར་ཅིག་འདུག། བཀའ་ཁྲིམས་ཀྱི་དགོངས་དོན་འདུག། དེ་ཚུ་སྒྲུབ་ནི་གི་དོན་ལུ་ང་བཅས་འབྲུག་མི་རེ་རེ་བཞིན་དུ་གི་འགན་ཁུར་ཡོདཔ་བཟུམ་སྦེ་ང་ར་གིས་ཏེ་དེ་ཚོར་ཡི་ཟེར། ཨ་ནི་འབདཝ་ད་ང་བཅས་ར་གིས་འབྲུག་གསོ་བའི་བློ་གཏད་མ་དངུལ་ནང་ཕན་བདེ་ཕུལ་དགོ་མི་གི་འགན་ཁུར་འདི་ག་ཅི་ལས་བརྟེན་ཏེ་གིས་སྦེ་འབག་དགོཔ་ཨིན་ན་ཟེར་མི་ཅིག་ཧ་གོ་བ་ཅིན་ཕན་ནི་འདྲས་ཟེར། ལགས། ད་གནམ་མེད་ས་མེད་ཨ་ནི་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ར་དུས་ཅི་འདི་ཏེ་མི་དབང་འབྲུག་རྒྱལ་བཞི་པ་འབད་རུང་དགུང་ལོ་74། ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་གནང་མི་གི་བཀའ་ཁྲིམས་འདི་གིས་ཏེ་ད་སྤྱི་ཟླ་8པའི་གི་སྤྱི་ཚེས་3ལས་ལོ་ངོ་25འགྱོ་སྦེ་འབད་འབད་ཟེར་རུང་ཨ་ཙི་ཙི་གོ་བརྡ་འདི་ལེགས་ཤོམ་སྦེ་འཕྲོད་མ་ཚུགས་པས་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཏེ་རུང་མི་ལ་ལུ་ཅིག་གིས་ཏེ་རྩ་ཁྲིམས་ཆེན་པོ་གི་ ཏེ་རྩ་ཚན་དགུ་པ་དོན་ཚན་21པ་དང་འཁྲིལཝ་ད་ལུ་ཏེ་གསོ་བའི་ཐོན་སྐྱེད་འདི་ཏེ་ད་རིན་མེད་སྟོང་པ་སྦེ་ཕུལ་དགོཔ་སྦེ་ཕྱི་དང་ནང་གི་ཏེ་འདི་དེ་སྦེ་ཚུད་དེ་ར་ཡོད་ཞུ་ནི། དེ་འབདཝ་ད་ལུ་ཏེ་བེ་སིཀ་ཟེར་ཏེ་ད་ཕར་ད་ལྟོ་ང་བཅས་ནང་ཡོད་མི་འདི་ཏེ་སྤྱིར་བཏང་གི་ཨིན་མས་ལགས། ཏེ་དེ་ནང་ལུ་ཏེ་ད་བེ་སིཀ་ཟེར་འདུག་ཟེར་ཞུ་ནི། ད་ཨ་ནི་ཡོདཔ་ལས་བརྟེན་ཏེ་ཏེ་དེ་ལས་མི་དབང་འབྲུག་རྒྱལ་བཞི་པ་གིས་བཀའ་ཁྲིམས་གནང་མི་ནང་ལུ་ད་ང་བཅས་གསོ་བའི་བློ་གཏད་མ་དངུལ་གྱི་གསོ་བའི་ལྷན་ཁག་གི་ཟད་འགྲོ་འདི་ཆ་མཉམ་དེ་ནང་ལས་མེད་ཟེར་ཞུ་ནི་ལགས། ཧེ་མ་ལས་ར་འབད་དེ་འབད་ཟེར་རུང་བཀའ་ཁྲིམས་འདི་དང་འཁྲིལ་ཏེ་སྦེ་ཏེ་ང་བཅས་ར་བཀའ་ཁྲིམས་ནང་ག་ཡོད་དོ་བཟུམ་སྦེ་ཏེ་ཉེ་བར་མཁོ་བའི་གི་སྨན་ཟེར་སྨན་430ཡོད་ཟེར་ཞུ་ནི་ལགས། ཏེ་དེ་ཚོགས་ཆུང་ཅིག་རུང་དྲུང་འཚོ་ཏེ་དེ་ལས་སྨན་གྱི་མཁས་མཆོག་ཨ་ནི་འདི་ཚུ་གིས་སྦེ་ཏེ་ཁོང་ཚོགས་ཆུང་གིས་སྦེ་ཏེ་ཉེ་བར་མཁོ་བའི་གི་སྨན་འདི་430། དེ་ལས་ནད་གཞི་བཀག་ནི་ཨམ་སྲུ་དང་ཨ་ལུ་གི་ཁབ་ཏེ་ང་བཅས་ར་ཨ་ལུ་ལོ་ཆུང་ཀུ་སྒང་ལས་རྐྱབ་ནི་གི་ཏེ་ང་བཅས་རའི་གི་འདི་ནང་ལུ་གི་འདི་ཏེ་གསོ་བའི་གཞི་རྟེན་འཕྲོད་བསྟེན་འདི་གནམ་མེད་ས་མེད་ལེགས་ཤོམ་སྦེ་བཞག་དགོཔ་ལས་བརྟེན་ཏེ་ཏེ་ང་བཅས་ཀྱིས་སྨན་བཅོས་གུ་གཞི་བཞག་སྟེ་ལཱ་འབད་ཡར་སོང་པ་ཅིན་ཏེ་འབད་མི་ཚུགས་པས། ཏེ་ཨ་ནི་པ་རའི་མ་རི་ཧེལཐ་ཀེར་གྱི་ཨིན་ཞུ་ནི་ལགས། ཏེ་ཨ་ནི་ནད་གཞི་བཀག་ནི་གི་ཁབ་ཏེ་ཨ་ནི་ད་ལྟོ་གསོ་བའི་བློ་གཏད་མ་དངུལ་ནང་ལས་བརྒྱ་ཆ་60དེ་ཅིག་ཏེ་ཁོང་གིས་ཟད་འགྲོ་བཏང་དོ། ཏེ་ཨ་ནཱ་ལུ་ཁབ་21ཡོད་ས་ལས་ཏེ་ཡོདཔ་ཅིག་ཁབ་བཞི་དེ་ཅིག་ཏེ་ད་ལྟོ་ཨ་ནཱ་ལས་བཏང་དོ་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་གོ་བརྡ་འདི་ལེགས་ཤོམ་ཅིག་སྦེ་འཕྲོད་དགོ་པས། ཏེ་མ་གཞི་འདི་ཏེ་ད་དེ་ནང་ལུ་ང་བཅས་ར་དེ་གི་གཞི་དེ་དམངས་གཙོ་གི་རིང་ལུགས་འགོ་བཙུགས་ཞིནམ་ལས་དམངས་གཙོ་གི་རིང་ལུགས་འགོ་བཙུགས་ཏེ་དེ་ལས་ང་བཅས་ར་ཁས་བླངས་འབད་དེ་སྦེ་འབདཝ་ད་ལུ་ཏེ་ཁས་བླངས་ཀྱི་ཏེ་དགའ་བཤེས་འབད་ད་ཏེ་དེ་ལས་ང་བཅས་ར་རྒྱལ་ཁབ་ཀྱི་འོང་འབབ་འདི་གནམ་མེད་ས་མེད་ཅིག་མེདཔ་སྦེ་འབད་བ་ཅིན་ཏེ་གཙོ་རིམ་འདི་གུ་གཞན་མི་གུ་ཐོ་ཕོག་པའི་ཁ་ལས་ད་ཨ་ནི་ང་བཅས་ར་གི་གསོ་བའི་གཞི་རྟེན་འཕྲོད་བསྟེན་གུ་ལུ་ཐོ་ཕོག་འོང་ཟེར་མནོ། པ་རའི་མ་རི་ཧེལཐ་ཀེར། ཏེ་ཨ་ནི་ནང་ལུ་ཁག་ཆེཝ་འདི་ཨ་ནི་གཉིས་མས་ལགས། སྨན་དང་རིན་མེད་སྟོང་པ་ཏེ་ཕོ་ལས་བཀག་བཅུག་ད་ལྟོ་ང་བཅས་སྨན་ཁང་ནང་ལས་ཐོབ་མི་འདི་ཚུ་དང་ཏེ་ནད་གཞི་བཀག་ནི་ཁབ་ཨ་ནི་གུ་ཐོ་ཕོག་ཤོར་ནུག། ཨ་ནི་གུ་ཨིན་མས། སྨན་གྱི་ཆ་མཉམ་སྦེ་མེད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་གོ་བརྡ་འདི་ལེགས་ཤོམ་སྦེ་སྤེལ། ཏེ་ཨ་ཙི་ཙི་ད་གོ་བརྡ་ཧེ་མ་ཕྱི་འགྱུར་ཡར་སོ་ནུག། ང་བཅས་ར་ག་ར་གིས་དེ་གུ་ཧ་གོ་ཞིནམ་ལས་གསོ་བའི་བློ་གཏད་མ་དངུལ་གུ་ལུ་རྒྱབ་སྐྱོར་འབད་དགོ་མི་འདི་དམ་ཅིག་ཏེ་དེ་མི་དབང་འབྲུག་རྒྱལ་བཞི་པ་གི་མཛད་བྱ་བཟང་པོ་ཅིག་མས། ཏེ་མ་འོངས་མངོན་གཟིགས་ཅན་གྱི་རྒྱལཔོ་གིས་གཟིགས་ཏེ་སྦེ་ཏེ་དེ་བརྩམས་གནང་ནུག། གཉིས་པ་ཟེརཝ་ད་ལུ་ད་ལྟོ་ང་བཅས་ར་ལུ་ཐོབ་མི་གི་སྨན་རིན་མེད་སྟོང་པ་སྦེ་སྨན་ཁང་ནང་ལས་ཐོབ་མི་དང་ནད་གཞི་བཀག་ནི་གི་ཁབ་འདི་ཚུ་ད་ལྟོ་ང་བཅས་ར་ལུ་ཐོབ་པའི་ཁར་ད་ལས་ཕར་ལུ་འཕྲོ་མཐུད་དེ་མ་འོངས་ང་བཅས་ར་གི་མི་སེར་ག་ར་ལུ་ཐོབ་ཚུགསཔ་ཅིག་སྦེ་ཏེ་ཨ་ནི་གུ་གཞི་བཞག་སྟེ་ཨིན་ཞུ་ནི། ཏེ་དེ་ནང་ལུ་རྒྱབ་སྐྱོར་འདི་ག་དེ་སྦེ་འབད་དགོ་ཟེར་བ་ཅིན་ཏེ་དང་པ་དངུལ་འབྲེལ་གྱི་རྒྱབ་སྐྱོར། ཏེ་ཏི་རུ་གཅིག་ར་འབད་རུང་ཏེ་རྒྱབ་སྐྱོར་ཅིག་འབད་གནང་ཞུ་ནི་ལགས། ཏེ་ཏི་རུ་གི་ཚད་གཞི་སྦོམ་དང་ཆུང་ཀུ་ཟེར་མེད། ད་ཏི་རུ་གཅིག་ར་འབད་རུང་རྒྱབ་སྐྱོར་འབད་གནང་ཟེར་བ་ཅིན་ཏེ་ང་བཅས་ཏི་རུ་གཅིག་བཙུགས་ད་པ་ཅིན་ད་གསོ་བའི་བློ་གཏད་མ་དངུལ་འདི་ངེ་གི་ཨིན་ཟེར་མནོ་ཚུགསཔ་ཅིག། ང་བཅས་ཏི་རུ་གཅིག་བཙུགས་ད་ཡི་ཟེར་རུང་ཏི་རུ་འབུམ་བརྒྱ་སྦེ་བཙུགས་དགོ་རུང་བཙུགས་རང་ཏི་རུ་གཅིག་བཙུགས་མི། ད་ཨ་ནི་གི་བདག་དབང་འདི་ལེན་ཚུགས་པས་ཟེར་ཞུ་ནི་ལགས། ཏེ་ཨིང་སྐད་ནང་འབད་བ་ཅིན་ཨོ་ནར་ཤིཔ། ཏེ་བདག་དབང་འདི་ལེན་ཏེ་སྦེ་ཏེ་ཨ་ནི་ང་བཅས་ག་ར་གིས་བདག་འཛིན་བཟུང་དགོ་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ཏེ་ང་བཅས་ཀྱི་ད་གསོ་བའི་གི་གོ་བརྡ། གསོ་བའི་གི་གོ་བརྡ་འབད་རུང་ཏེ་སྤེལ་དགོཔ་འདི་ཁག་ཆེ། དམ་ཅིག་གསོ་བའི་བློ་གཏད་མ་དངུལ་གྱི་གོ་བརྡ་ད་རིས་ནཱ་གཟིགས་བཞུགས་མི་ག་ར་གིས་དེ་གི་ཕན་རླབས་འདི་དེ་གི་དམིགས་ཡུལ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་སྤེལ་གནང་པ་ཅིན་དེ་གིས་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་བཟུམ་ཅིག་ཨིན་ཞུ་ནི། ཏེ་ང་བཅས་ར་སྲིད་ཚོགས་ཀྱི་དབང་དུ་ཤོར་ཏེ་སྦེ་ཏེ་དེ་སྦེ་མཛད་མ་ད་པར་ཏེ་དེ་ལས་ལ་ལུ་ཅིག་གིས་ཧ་མ་གོ་མི་ཡོད་དེ་འབད་ཟེར་རུང་ཧ་གོ་མི་ཤེས་མི་འདི་ཚུ་གིས་ལེགས་ཤོམ་སྦེ་བཤད་དེ་སྦེ་དེ་གི་དམིགས་ཡུལ་ག་དེ་སྦེ་ཡོདཔ་ཨིན་ན་དེ་གི་ཕན་རླབས་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་བཤད་དེ་སླབ་སྟེ་འབད་བ་ཅིན་གོ་བརྡ་དམ་ཅིག་ཨ་ནི་གིས་གསོ་བའི་བློ་གཏད་མ་དངུལ་ལུ་ཕན་ཟེར། གཉིས་པ་ཟེརཝ་ད་ལུ་ནད་གཞི་བཀག་ནི་གི་འབུ་ནད་མེད་པའི་གི་གོ་བརྡ་སྤེལ་ཏེ་འབད་ཟེར་རུང་མི་འདི་ཚུ་མ་ན་བར་སྡོད་པ་ཅིན་ཏེ་སྨན་འདི་གནམ་མེད་ས་མེད་ཅིག་ཟ་མི་དགོ་པས། ཨ་ནི་འབད་རུང་ཏེ་གསོ་བའི་བློ་གཏད་མ་དངུལ་ནང་རྒྱབ་སྐྱོར་འབད་དོ་བཟུམ་ཅིག་ར་ཨིན་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ཏེ་ང་བཅས་ར་ཁས་བླངས་ཀྱི་ཐོག་ལས་ཏེ་ང་བཅས་ཀྱི་མི་སྡེ་ནང་ལས་ཕར་གྱི་ཏེ་མི་འདི་ཚུ་ལུ་ཏེ་ཨ་ཙི་གོ་བརྡ་ཅིག་ལེགས་ཤོམ་སྦེ་སྤེལ། ཁོང་ལུ་གསོ་བའི་གི་རྒྱབ་སྐྱོར་ཅིག་འབད། ཏེ་ཨ་ནི་སྦེ་འབད། ཏེ་དེ་ལས་གསོ་བའི་བློ་གཏད་མ་དངུལ་གྱི་རྒྱབ་སྐྱོར་རེ་འབད་དེ་འབད་རུང་ཏེ་ཨ་ནི་ཁས་བླངས་ཨ་ནི་བཟུམ་འདི་ཚུ་ཞིནམ་ལས་ཁས་བླངས་འབདཝ་ད་མ་དངུལ་གྱི་ཁས་བླངས་ཡང་མཛད་ཚུགས་པས། བུན་བཏོན་ཏེ་མཛད་ཚུགས་པས། ཏེ་ཨ་ནཱ་ལས་ཕན་ཐོགས་ཟེར། ཏེ་དེ་ལས་གཅིག་འདི་ག་ནི་བ་ཁག་ཆེཝ་འདི་ཏེ་འགན་ཁག་འབག་སྟེ་སྦེ་ད་གཙོ་བོ་འདི་ར་གསོ་བའི་བློ་གཏད་མ་དངུལ་གྱི་ལོ་ལྟར་བཞིན་དུ་ཧེ་མ་གནམ་ལོ་2013ནང་ས་ཡ་150ཨིན་ལགས། ད་ད་རེས་འབད་བའི་སྒང་ལས་ས་ཡ་600དེ་ཅིག་གུ་འགྱོ་དོ་ཞུ་ནི། ལགས། ད་ཨ་ནི་སྨན་ཐོབ་མི་འདི་ཚུ་འཕྲོ་བརླག་མ་བཏང་མས། སྨན་ཕོ་ལས་བཀག་བཅུག་རིན་མེད་སྟོང་པ་ཨིན་ཟེརཝ་ད་ལུ་གོང་སྦོམ་སྤྲོད་དེ་ཉོ་དོ་ཟེར་ཞུ་ནི་ལགས། ས་ཡ་600དེ་ཅིག་ལོ་ལྟར་བཞིན་དུ་ཟད་འགྲོ་བཏང་དོ། ད་ཨ་ནི་རུང་དྲུང་འཚོ་གིས་སླབ་མི་དང་འཁྲིལ་ཏེ་སྦེ་སྨན་འདི་ཚུ་དུས་ཚོད་ཁར་ཟ། སྨན་འདི་ཚུ་འཕྲོ་བརླག་མ་བཏངམ་འདྲཝ་ཅིག་འབད་བ་ཅིན་ འདི་རྒྱབ་སྐྱོར་ཨིན་ཞུ་ནི། ལོག་སྟེ་མེན་སླབ་མེན་ན་ཟེར། ཏེ་དེ་གིས་ང་བཅས་ར་གྱི་ཅུང་བཟུམ་ཅིག་འབད་བ་ཅིན་ཁ་ཡར་ལྟག་ལས་ཁ་ཡོད་མི་འོག་ལས་ཁ་ཡོད་མི་ཏེ་སྨན་འདི་ལེན་ཏེ་ཨེན་ཊི་བའི་ཡོ་ཊིཀསི་བཟུམ་ཅིག་འབད་བ་ཅིན་དེ་ཚུ་ཆ་མཉམ་མ་ཟ་བ་ཅིན་ལོག་སྟེ་མར་ལས་བཅོས་ཁ་རྐྱབ་པ་ཡང་ལཱ་ཁག་ཐོན་འོང་། ད་ཨ་ནི་སྨན་འདི་ཚུ་འཕྲོ་བརླག་མ་བཏང་མ་འབད་དཔ་འདྲཝ་ཅིག་འབད་རུང་ཏེ་དེ་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་ཨིན་ཟེར་ཞུ་ནི་ལགས། ཏེ་མ་གཞི་འདི་འདི་ལེ་ཤ་ཞུ་ནི་ཡོད། ད་ཕུན་ཚོགས་ཀྱིས་ལགས་ལགས་ཟེར་དོ་ང་ཞུ་བཞག་གེ་ལགས། དེ་གུ་ར་འཕྲོ་ནེམ་འདི་གིས་སྦེ་ཞུ་དགོ་པས་ཟེར། ཅིག་ད་ད་ཅི་གོང་ལས་ལོ་རྒྱུས་ཐོན་ཡི་ལགས། ང་བཅས་ར་གི་རྒྱལ་ཁབ་ནང་ཨིན་ཇོ་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་གཞི་རྟེན་གསོ་བའི་གི་ཞབས་ཏོག་འདི་ཨིན་པས་ཟེར། ཨིན་དེ་གིས་སྦེ་འབད་རུང་མི་དབང་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་ཐུགས་བསྐྱེད་ར་བཟང་བའི་གི་མཛད་ཤུལ་ལས་བརྟེན་ཏེ་གིས་སྦེ་ད་རེས་གསོ་བའི་གི་ཞབས་ཏོག་ཡོངས་སུ་རྫོགསཔ་ཅིག་ང་བཅས་ར་སྤྱོད་ནི་ཐོབ་པས་ཟེར། ད་མི་རྗེ་གི་ལོག་ཤུལ་ལས་ཀྱི་ལོ་རྒྱུས་དང་ནཱ་ལས་ཕར་གྱི་གདོང་ལེན་གྱི་ལོ་རྒྱུས་རེ་སླབ་འབདཝ་ད་ད་ལྟོ་ཡོད་མི་གི་ཞབས་ཏོག་ཚུ་ལས་ཞབས་ཏོག་ཚུ་སྤྱོད་དགོ་པ་ཅིན་ཟད་འགྲོ་ཕྱི་ཁར་བཏང་དགོ་པས། སྨན་མཁོ་སྒྲུབ་འབད་དགོ་པས། ཁབ་མཁོ་སྒྲུབ་འབད་དགོ་པས། དེ་ཚུ་ནང་ལུ་ཟད་འགྲོ་ཅིག་སུ་ཅིག་སུ་འགྱོ་བས། མ་འོངས་པའི་ནང་ལུ་འདི་ད་ལྟོ་ཡོད་མི་གི་ཞབས་ཏོག་ཚུ་ཡོངས་སུ་རྫོགསཔ་སྦེ་མི་ཐོབ་ནི་གི་ཉེན་ཁ་རེ་མི་ཐོན་ག་ཟེར་རེ་རེ་གཉིས་གཉིས་དོགས་པ་བཞེས་བཞེསཔ་འོང་ཟེར། དེ་ཅིག། ལགས། ཏེ་མ་གཞི་འདི་བདེན་ཟེར་ཞུ་ནི་ལགས། ང་བཅས་ར་དོགས་པ་ཡང་ཟ་དགོ། ཐག་བཅད་ལང་དགོ། ཏེ་ད་ལྟོ་ཡོད་མི་གི་འདི་ཏེ་ང་བཅས་ར་གིས་ད་ཞུ་དོ་བཟུམ་སྦེ་རྩ་ཁྲིམས་ནང་འབད་བ་ཅིན་འདི་ཏེ་རོགས་ཧིང་སངས་ས་སྦེ་ཚུད་དེ་འདུག་ལགས། ཏེ་རྩ་ཁྲིམས་ནང་ལུ་ཏེ་གཞི་གནས་ཟེར་གཞི་གནས་ཞབས་ཏོག་ཟེར་ག་ལས་ཏེ་འདི་བེ་སིཀ་འདི་ཨིང་སྐད་ནང་འབད་བ་ཅིན་བེ་སིཀ་ཨིན་མས། ཏེ་འདི་མེན་པར་སྦེ་ཏེ་ང་བཅས་ར་མི་དབང་རིམ་བྱོན་འདི་ཚུ་གི་ཁ་ཐུག་ལས་ཏེ་ད་ལྟོ་གཞི་གནས་ཞབས་ཏོག་སྦེ་མེན་པར་ཏེ་ཡོངས་རྫོགས་སྦེ་ཨིང་སྐད་ནང་འབད་བ་ཅིན་བེ་སིཀ་མེན་པར་ཀོམ་པི་རི་ཧེན་སིབ་སྦེ་ཕུལ་ཏེ་འདུག་ཟེར། ད་ཚ་གྱང་ལང་དགོཔ་འདི་ཁག་ཆེ་མི་འདི་ཏེ་ད་ལས་ཕར་ལུ་དུས་འགྱུར་ཡི་འགྱུར་ཡི་སྦེ་ག་ལས་ཏེ་ད་མངོན་ཤེས་འདི་ང་གིས་མི་མཁྱེན་མས། ཨ་ནི་འབད་ནི་ང་གིས་ཞུ་མི་ཤེས་པས་ཟེར་ཞུ་ནི་ལགས། དེ་འབདཝ་ད་ཧེ་མ་ག་དེ་སྦེ་ཡོདཔ་ཨིན་ན་ལོག་སྟེ་མ་ག་དེ་སྦེ་འགྱོ་དོ་ག། ཨ་ནི་འདི་ཚུ་ང་བཅས་ར་ག་ར་ཏེ་ད་ལོ་མང་རབས་ལ་ལུ་ཅིག་ལོ་རྒས་མི་འོང་། ཏེ་དུས་ཀྱི་འགྱུར་བ་ལས་བརྟེན་ཏེ་ག་ཏེ་ཕོངས་ག། ཏེ་ད་ནམ་མཁའ་གིས་མ་དེ་ས་ཁ་ལས་མི་མཐོང་མས་ཞུ་ནི་ལགས། དེ་འབདཝ་ད་ཉེན་ཁ་འདི་ཡོད་ཟེར་ཞུ་ནི་ལགས། ཉེན་ཁ་ཡོད་ཟེར་ཞུ་དགོ་མི་འདི་ད་ང་བཅས་ར་དམངས་གཙོ་གི་རིང་ལུགས་ནང་ལུ་ཏེ་ཁས་བླངས་འདྲཝ་མ་འདྲཝ་སྦེ་མ་དངུལ་གྱིས་མ་ལང་སྦེ་ག་ལས་ཏེ་ཐོ་འདི་ག་ཏེ་ཕོངས་ག་མི་ཤེས་པས་ཟེར། ད་ལྟོ་འདི་ཏེ་ད་གཞུང་བཞི་པ་ཡར་སོ་ནུག། གཞུང་ག་ར་བྱོན་ཏེ་འབད་ས་ཅི་རུང་མི་དབང་རིམ་བྱོན་འདི་ཚུ་གི་ཐུགས་ཀྱི་དགོངས་བཞེད་ག་དེ་སྦེ་ཡོདཔ་ཨིན་ན། ཐུགས་ཀྱི་ཐག་བཅད་ག་དེ་སྦེ་བཞེས་ཏེ་དེ་བཞིན་བཟང་པོ་འདི་ཚུ་ག་དེ་སྦེ་འདུག་ག། ད་ཨ་ནི་གུ་ར་གཞི་བཞག་སྟེ་སྦེ་ཏེ་མ་ལང་མ་བཅའཝ་ཡོད་དེ་འབད་ས་ཅི་རུང་ཏེ་གཞན་མི་བཞག་སྟེ་སྦེ་གསོ་བ་དང་ཤེས་རིག་ནང་འདི་ཏེ་ད་ལྟོ་ང་བཅས་ར་ལེགས་ཤོམ་སྦེ་ར་ཕྱག་ལཱ་མཛད་དེ་ཡོད་ཟེར། ཨིན་ཏེ་ར་འབད་ས་ཅི་རུང་ཏེ་ལོག་སྟེ་མ་ཐོ་ཕོངས་ག་མི་ཕོངས་ག་འདི་ཏེ་ང་ར་གི་འདི་དོགས་པ་ཡོད་ཟེར་ཞུ་ནི་ལགས། ཏེ་ཏན་ཏན་འདི་ག་དེ་སྦེ་འབད་འོང་ག་འདི་སླབ་མི་ཤེས་པས། ད་ང་བཅས་ར་ཅིག་ང་བཅས་ར་གིས་ཐུགས་ཁར་གནང་དགོཔ་འདི་ང་བཅས་ར་གི་ལག་པར་འདུག་ཟེར་ཞུ་ནི་ལགས། གསོ་བའི་བློ་གཏད་མ་དངུལ་འདི་བདག་དབང་ལེན། ང་བཅས་ར་གིས་བདག་འཛིན། འདི་གི་དམིགས་ཡུལ་འདི་ཨ་ནི་ཨིན་མས། འདི་ང་བཅས་ཀྱི་ག་ར་གི་འབྲུག་མི་རེ་རེ་བཞིན་དུ་གི་འདི་ང་བཅས་ཀྱི་ཨིན་སྨ་རེ་ཟེར། འདི་མནོ་བསམ་བཏང་སྟེ་སྦེ་ཏེ་བདག་དབང་ལེན་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་རིན་མེད་སྟོང་པ་སྦེ་ཐོབ་མི་སྨན་འདི་ཚུ་དང་ཏེ་དེ་ལས་ནད་གཞི་བཀག་ནི་གི་ཁབ་ཨམ་སྲུ་དང་ཨ་ལུ་གི་ཁབ་ཨ་ནི་གུ་འདི་ཐོབ་མི་ཕོག་ཟེར་ཞུ་ནི་ལགས། ཏེ་མ་གཞི་འདི་ལོ་ལྟར་བཞིན་དུ་ར་མ་དངུལ་འདི་དགོཔ་ཡར་འཛེགས་འགྱོ། ནཱ་གི་མ་དངུལ་འདི་ཏེ་འོང་འབབ་འདི་མ་རྩ་གུ་ལས་བཏང་མ་ཆོག། སྐྱེད་གུ་ལས་རྐྱངམ་ཅིག་བཏང་ཆོག། སྐྱེད་གུ་ལས་བརྒྱ་ཆ་70་ལས་བརྒལ་བཏང་མ་ཆོག་ནི་འདི་གིས་ལཱ་ཁག་རྐྱབ་དོ། རྐྱབ་སྟེ་ར་འབད་ས་ཅི་རུང་ད་ལྟོ་ར་འབད་རུང་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཁ་ཐུག་ལས་ཏེ་ང་བཅས་ལུ་བཀའ་ཕེབས་ཏེ་ཡོད་ཞུ་ནི། དོ་རུང་མ་དངུལ་འདི་མ་རྩ་འདི་ཡར་སེང་དགོ་ཟེར། ད་ཨ་ནི་གི་ཐབས་ལམ་ཡང་སྟོན། ང་བཅས་ཀྱིས་ད་ལྟོ་ལཱ་འབད་ག་ར་ཡོད་ཞུ་ནི་ལགས། ལགས། ད་ཨ་ནི་ཐབས་ལམ་གུ་གཞི་བཟུང་སྟེ་གིས་སྦེ་ང་ནཱ་ལས་རིམ་འགོ་དཔོན་གོངམ་ལུ་ད་ནཱ་ལས་ཕར་ང་བཅས་ར་མི་མང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཐོབ་པས་ཟེར་དེ་ཡོངས་སུ་རྫོགསཔ་སྦེ་ཐོབ་པས་ཟེར་ལོ་རྒྱུས་ད་ཅི་ཐོན་ཡི་ལགས། དེ་ཚུ་ནཱ་ལས་ཕར་ཡང་འཕྲོ་མཐུད་དེ་ར་བཞག་ཚུགས་ག་མི་ཚུགས་ག་ཅིག་འདི་འབྲུག་གསོ་བའི་བློ་གཏད་མ་དངུལ་ལུ་ར་རག་ལས་ནི་ཨིན་པས་ཟེར། ཨིན་རུང་གུ་བཀའ་ཁྲིམས་དང་བསྟུན་ཏེ་སྦེ་གི་འགན་ཁུར་འདུག། ཨིན་དེ་གིས་སྦེ་འབད་རུང་དེ་བ་ཡང་ལྷག་སྦེ་འབག་ཚུགས་ག་མི་ཚུགས་ག་འདི་ཏེ་ནཱ་བུ་གི་ཕྱག་ལཱ་གནང་ཐངས་ལུ་རེ་ནི་མས་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་འབྲུག་གསོ་བའི་བློ་གཏད་མ་དངུལ་གྱི་འགན་ཁུར་འདི་ནཱ་ལས་ཕར་ཡུན་བརྟན་སྦེ་བཞག་ནི་གི་དོན་ལུ་དུས་ཚོད་དང་བསྟུན་ཏེ་སྦེ་གི་འཆར་གཞི་དུས་ཚོད་དང་བསྟུན་ཏེ་སྦེ་གི་ལས་རིམ་ཚུ་ཡང་ཁག་ཆེ་ནི་བཟུམ་སྦེ་ཨ་ནི་སྦེ་མཇལཝ་མས་ཟེར། ཨ་ནི་ཅིག་གྲ་སྒྲིག་ག་ཅི་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་ཕར་ཡུན་བརྟན་སྦེ་བཞག་ཐབས་ཀྱི་དོན་ལུ་ཏེ་ང་བཅས་ཀྱི་འབྲུག་གསོ་བའི་བློ་གཏད་མ་དངུལ་གྱི་ཁ་ཐུག་ལས་ཏེ་ལོ་ངོ་གསུམ་གྱི་ཐབས་ཇུས་ཀྱི་འཆར་གཞི་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨིང་སྐད་ནང་ཞུ་བ་ཅིན་འདི་སི་ཊེ་ཊི་ཇིག་པི་ལེན་ལགས། ཏེ་འཆར་གཞི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་འཆར་གཞི་དང་ལས་སྣ་འདི་ཚུ་ག་ར་གཙོ་རིམ་སྒྲིག་སྟེ་གིས་སྦེ་ཡོད། ཏེ་རྒྱས་ཤིང་རྒྱས་པ་སྦེ་ཞུ་བ་ཅིན་འདི་ནང་ལུ་ཞུ་ཡང་མི་ཚར་ནི་མས། ཏེ་ང་མདོར་བསྡུས་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ཏེ་འཆར་གཞི་འདི་ང་བཅས་ཀྱིས་ཁག་བཞི་ལུ་ཏེ་ཨིང་སྐད་ནང་ཞུ་བ་ཅིན་ཐི་མེ་ཊིཀ་ཨེ་རི་ཡ་ཟེར་ལགས། ཁག་བཞི་གུ་གཞི་བཞག་སྟེ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་འབད་བ་ཅིན་འདི་ང་བཅས་དང་པ་ར་ང་བཅས་འབྲུག་གསོ་བའི་བློ་གཏད་མ་དངུལ་གྱི་ཡིག་ཚང་ནང་ལུ་ལས་བྱེད་པ་ཚུ་ལཱ་འབད་མི་འདི་ཚུ་གི་རིག་རྩལ་གོང་འཕེལ་གཏང་ནི་གི་དོན་ལུ་ཅིག་གཙོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་འབྲུག་གསོ་བའི་བློ་གཏད་མ་དངུལ་གྱི་ཡིག་ཚང་ནང་ལུ་ད་ལྟོ་ལཱ་འབད་མི་འདི་ཚུ་ག་ར་མདོ་ཆེན་ལས་འགོ་བཟུང་སྟེ་གསརཔ་ཨིན་ལགས། ཏེ་ང་བཅས་ཀྱིས་ཏེ་རིག་རྩལ་དང་ལྕོགས་གྲུབ་འདི་ཡར་རྒྱས་གཏང་དགོཔ་ཅིག་འདི་མཇལ་ཡི་ཟེར་ཞུ་ནི་ཨིན་ལགས། འདི་གཞི་བཞག་སྟེ་ང་བཅས་ཀྱིས་ལས་རིམ་འདི་ཚུ་ཏེ་ག་དེ་སྦེ་ར་འབད་ནི་ཨིན་ན་འདི་ལས་རིམ་འགོ་འདྲེན་འགོ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་གཉིས་པ་ཟེརཝ་ད་ཅིག་ད་ལྟོ་ཡོད་མི་གི་མ་དངུལ་འདི་ག་དེ་སྦེ་ར་འཛིན་སྐྱོང་འབད་ནི་ཨིན་ན་འདི་གི་སྐོར་ལས་ཅིག་གཙོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་གསུམ་པ་ཟེརཝ་ད་ཏེ་ང་བཅས་ཀྱིས་མ་རྩ་གཞི་བཙུགས་ཨིང་སྐད་ནང་ཞུ་བ་ཅིན་ཨིན་བེསི་མེནཊ་དང་དེ་ལས་ཕན་བདེ་གི་ལས་རིམ་འདི་ཚུ་ག་དེ་སྦེ་ར་འབད་ནི་ཨིན་ན་དེའི་སྐོར་ལས་ཡང་དེ་ཅིག་གཙོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་བཞི་པ་ཟེརཝ་ད་དེ་ཅིག་ང་བཅས་ཀྱིས་འབྲུག་གསོ་བའི་བློ་གཏད་མ་དངུལ་གྱི་སྐོར་ལས་གོ་བ་བརྡ་སྤྲོད་འདི་ཚུ་ག་དེ་སྦེ་བྱིན་ནི་ཨིན་ན་མི་འདི་ཚུ་ལུ་དེའི་སྐོར་ལས་ཡང་དེ་ང་བཅས་ཨ་ནི་ཁག་བཞི་གུ་གཞི་བཞག་སྟེ་གི་སྦེ་གཙོ་རིམ་དེ་སྦེ་སྒྲིག་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། འཕྲོ་མཐུད་དེ་ར་ནཱ་ལུ་ཞུ་དགོ་པས་ལགས། ད་ལྟོ་འབྲུག་གསོ་བའི་བློ་གཏད་མ་དངུལ་ནང་ལུ་མ་དངུལ་གྱི་ཡོངས་བསྡོམས་ཅིག་ག་དེམ་ཅིག་ཡོད་ག་ཟེར་མི་ཚུ་གིས་དོགས་པ་ཅིག་བཞེས་དོ་འོང་ཟེར། ད་ལྟོ་འབད་བ་ཅིན་འདི་ང་བཅས་ཀྱི་མ་དངུལ་གྱི་ཡོངས་བསྡོམས་འདི་ཐེར་འབུམ་བཞི་དང་ཚག་གསུམ། ཐེར་འབུམ་བཞི་དང་ཚག་གསུམ། ཚག་གསུམ་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཡོངས་བསྡོམས་འདི་ཚུ་བལྟཝ་ད་མི་རྗེ་གསོ་བའི་བློན་པོ་གི་ཁ་ཐུག་ལས་ནཱ་ལས་ཕར་གྱི་འགན་ཁུར་འདི་འདི་གིས་ར་མཁྱེན་ནི་མས་པ་སྨོ་ལགས། ན་ཧིང་ལས་ཕྱེ་བ་ཅིན་དུས་ཅི་དུས་མེནམ་ར་ཡོདཔ་ཅིག་ལོག་ལྟབ་ཀྱི་རྩིས་ཟད་འགྲོ་ཡར་སེང་འགྱོཝ་མས་ཟེར། ཨ་ནི་འབདཝ་ད་ད་ཅི་མ་དངུལ་ལོ་གཅིག་ནང་ལུ་ག་དེམ་ཅིག་བཏང་ནུག་ཟེར་བ་ཅིན་ས་ཡ་557་ལྷགཔ་ཅིག་ཡོདཔ་ཅིག་ས་ཡ་58་དེ་ཅིག་གི་རྩིས་ཨིན་པས་ཟེར། ད་སང་ཕོད་ཡར་ཡར་འགྱོ་ནི་ཨིན་པས། ཏེ་བཏང་ཆོག་པའི་གི་ལམ་ལུགས་དང་སྒྲིག་གཞི་ཚུ་སོ་སོ་སྦེ་ར་འདུག་ལགས། ཨ་ནི་ཚུ་མཇལཝ་ད་ལུ་བཀའ་ཁྲིམས་དང་བསྟུན་ཏེ་སྦེ་གི་འགན་ཁུར་འབག་ནི་ནང་འདི་འཐུས་ཤོར་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་ལགས། ད་ཨ་ནི་གི་འདི་ཐ་གི་ལང་སྟེ་ར་ཡོད་ཞུ་ནི་ཨིན་ལགས། ད་ཧེ་མ་གནམ་ལོ་2013ལུ་ཏེ་ང་བཅས་གཞུང་དབུ་བརྙེས་སྦེ་བལྟཝ་ད་ཏེ་དེ་ཁར་ལུ་འབྲུག་གསོ་བའི་བློ་གཏད་མ་དངུལ་ནང་ལུ་མ་དངུལ་འདི་ཐེར་འབུམ་གཅིག་དང་ཚག་གསུམ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་སྦེ་ལག་ལེན་འཐབ་དགོཔ་ད་ལུ་དེ་ཁར་ལུ་ངེ་རོ་བ་ཁོ་ཡི་གི་སྨན་དང་ཁབ་འདི་ཚུ་གི་ལོ་ལྟར་བཞིན་དུ་ས་ཡ་145་དེ་ཅིག་སྦེ་སྡོད་ནུག་ཞུ་ནི། ཏེ་དེ་ལས་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བཀའ་གནང་སྟེ་ཏེ་ལོག་ལྟབ་བཟོ་དགོ་པས་ཟེར། ཏེ་ང་བཅས་ཏེ་དེ་ཁར་ལུ་ལམ་ལུགས་མ་འདྲཝ་ལེ་ཤ་བཟོ། དེ་ལས་ད་ད་རེས་བཟུམ་ཅིག་འབད་བ་ཅིན་ཏེ་ལོག་ལྟབ་གུ་ལས་ཚད་ཡར་རྒྱས་ཏེ་ཏེ་ཡོད་ཅིག་ཐེར་འབུམ་བཞི་དང་ཚག་30། ཐེར་འབུམ་བཞི་དང་ཚག་གསུམ། ཏེ་ས་ཡ་14300་ཨ་ནི་གུ་ལྷོད་དེ་ཡོད་ཞུ་ནི། ད་དེ་གིས་ལང་འོང་མནོ་བ་ཅིན་ཏེ་དོ་རུང་ད་ཧེ་མ་ས་ཡ་145་གནས་མི་འདི་ད་ས་ཡ་600་དེ་ཅིག་གུ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་དེ་ལས་བཀའ་ཁྲིམས་དང་འཁྲིལ་ཏེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། མ་རྩ་ནང་ལས་ཟད་འགྲོ་བཏང་མི་ཆོག་ཟེར། འོང་འབབ་ཕར་ལུ་བཙུགས་ཞིནམ་ལས་ཏེ་དེ་ནང་ལས་དེ་གི་ལོག་སྟེ་འོང་འབབ་ནང་ལས་བརྒྱ་ཆ་70་བཏང་ཆོག་ཟེརཝ་ད་ལུ་ཏེ་དོ་རུང་ལམ་མ་ལམ་ལམ་མ་ལམ་ཅིག་གུ་སྦེ་སྡོད་ཡི་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་རུང་ཏེ་ད་ལས་ཕར་ལུ་ཐབས་དང་གནས་སྐབས་བསྟུན་ཏེ་ལོ་གསུམ་གྱི་ཐབས་བསྒྱུར་འདི་བཟོ། ཏེ་ང་བཅས་ཀྱིས་དོ་རུང་ད་ལས་ཕར་ལུ་ག་དེ་སྦེ་ཡར་སེང་རྐྱབ་ཚུགས་ག། ཏེ་ང་རའི་གི་ཁ་ཐུག་ལས་འདི་ཏེ་ཕར་གྱི་ཁོང་གི་ཏེ་ད་ཁྲི་འཛིན་ཅིག་འབདཝ་ད་ལོག་ཅི་ར་ཨ་ནི་སླབ་དོ་ལགས། གཙོ་བོ་འདི་ར་ཏེ་ང་བཅས་ར་བཀའ་ཁྲིམས་ཀྱི་ནང་གི་འགན་ཁུར་ངོ་མ་འདི་ལགས། འབྲུག་གསོ་བའི་བློ་གཏད་མ་དངུལ་འདི་ཏེ་ངེ་རོ་བ་ཁོ་ཡི་གི་སྨན་དང་ཁབ་འདི་ཚུ་ཏེ་ད་འབད་ཚུགསཔ་ཅིག་སྦེ་འབད་དགོ་པས། ཏེ་ཕྱིའི་རྒྱལ་ཁབ་ཀྱི་གྲོགས་རམ་འབད་མི་བཟུམ་སྦེ་འབདཝ་ཨིན། ད་ཨ་ནི་འཐུས་ཤོར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ཨ་ནི་འགན་ཁུར་གཙོ་བོ་འདི་ར་འཐུས་ཤོར་དོ་བཟུམ་ཅིག་མས་ཟེར། ཏེ་ད་ལས་ཕར་འབད་དེ་འབད་ཟེར་རུང་ཏེ་ང་བཅས་ཀྱིས་ད་དེ་ཚུ་ནང་ལུ་ཕྱག་ལཱ་འདྲཝ་མ་འདྲཝ་གནས་སྐབས་གསརཔ་ལམ་ལུགས་གསརཔ་ཨ་ནི་དེ་ཚུ་བཏོན་ཞིནམ་ལས་ཏེ་ད་འགན་འདི་ར་ལཱ་འབད་དོ་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་མི་རྗེ་ལུ་ར་ཞུ་དགོ་ནི་མས་ཟེར། ནཱ་ལས་ཕར་ང་བཅས་རའི་རྒྱལ་ཁབ་ཀྱི་དཔལ་འབྱོར་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་དཔལ་འབྱོར་འདི་ལོག་ལྟབ་རྐྱབ་ནི་ཟེར། ལོ་25་གི་རིང་ལུ་འབད་བ་ཅིན་བཅུ་ལྟབ་སྦེ་ཡར་སེང་རྐྱབ་ནི་ཟེར་གྱི་དམིགས་ཡུལ་སྦོམ་སྦེ་བསྐྱེད་དོ་ཟེར། ཨ་ནི་འབདཝ་ད་2013་ལུ་ཡོད་མི་འདི་ད་རེས་ལོག་ལྟབ་གསུམ་ལྟབ་བཞི་ལྟབ་ཀྱིས་སྦེ་ཡར་སེང་འགྱོཝ་ཨིན་པས་ཟེར། ནཱ་ལས་ཕར་ལོག་ལྟབ་སྦེ་རྐྱབ་དགོ་ནི་ཡོདཔ་ཅིག་ཐེར་འབུམ་བརྒྱད་དང་ཚག་དྲུག་དེ་ཅིག་ས་ཡ་600་དེ་ཅིག་གི་རྩིས་ཏེ་ཡར་སེང་རྐྱབ་དགོ་ནི་ཨིན་པས་ཟེར། དེ་ཚུ་ད་ཅི་ནཱ་ལས་རིམ་པ་ཁག་བཞི་སྦེ་སྒྲིག་སྟེ་ཡོདཔ་སྦེ་གསུངས་གནང་དེས་ཟེར། ཨ་ནི་འབདཝ་ད་ནཱ་ལས་ཕར་དེ་ཚུ་གི་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། བཀོད་ཚོགས་ལུ་ཡང་རག་ལས་ནི་མས་པ་ལགས་དེ་ཚུ། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཀྱིས་མ་དངུལ་བསྡུ་ལེན་འབདཝ་ད་ལུ་ཏེ་དམ་ཅིག་དཔལ་འབྱོར་གནས་སྟངས་ཀྱི་ཆ་སྟབས་མ་བདེཝ་འདུག། ད་རུང་མ་དངུལ་བསྡུ་ལེན་འབད་མི་མང་ར་མང་མས་ཞུ་ནི་ལགས། ཏེ་ནང་འཁོད་ནང་ལས་འབད་རུང་ཏེ་ང་རའི་གི་རེ་བ་འདི་ཏེ་ང་ལོག་ཅི་ར་དེ་སྦེ་སླབ་དོ། མ་དངུལ་གྱིས་མ་ཤོང་མ་ཧེ་མ་ད་ཟེར། གཙོ་བོ་འདི་ར་ཏི་རུ་ཅིག་ཐ་ལ་ཅིག་འབད་རུང་ལེན་ཤེས། བདག་དབང་འདི་ཨོ་ནར་ཤིཔ་འདི་མི་སེར་ལུ་སྤྲོད་དགོ་པས་ཟེར། ཕྱི་ཁ་ལས་འབད་རུང་ཧེ་མ་འབད་བ་ཅིན་འདི་རུང་མ་དངུལ་འབོར་ཆེ་ཏོག་ཏོ་སྦེ་བྱིན་མི་རེ་ཐོན་ནུག། ད་ཕྱི་ཁ་ལས་འབད་རུང་ཨ་ནི་བཟུམ་སྦེ་ལས་རིམ་ནང་ལུ་ཏེ་ད་མ་དངུལ་བྱིན་མི་མི་ཐོན་མས་ལགས། ཏེ་ང་ར་གི་ཕྱི་ཁ་གི་མི་ཏི་རུ་ཡོད་མི་ཞབས་ཏོག་ཧེ་མ་རྒྱབ་སྐྱོར་འབད་མི་འདི་ཚུ་ད་ཁ་སླབ་བལྟཝ་ད་ཁྱེད་རྒྱལ་ཁབ་འདི་སྤྱང་ཀ་མེན་མས། ང་བཅས་རྒྱལ་ཁབ་ནང་ཡང་དེ་སྦེ་བྱིན་ནི་མེད། ཁྱེད་རྒྱལ་ཁབ་འདི་ཕྱུགཔོ་མས། ཏེ་དེ་ནང་འདི་ང་བཅས་མ་དངུལ་རྒྱབ་སྐྱོར་འབད་བ་ལཱ་ཁག་རྐྱབ་མས་ཟེར། ཨ་ནི་འབདཝ་ལས་བརྟེན་ཏེ་ཏེ་ད་ལོ་ལྟར་བཟོ་ནི་གི་འདི་ལཱ་ཁག་འོང་ཟེར་མནོཝ་མས་ལགས། ཨིན་དེ་ར་འབད་ཟེར་རུང་ང་བཅས་ར་རྒྱལ་ཁབ་འདི་ནང་རྒྱལ་ཁབ་འདི་གཞན་དང་མི་འདྲ། ཏེ་རྒྱབ་སྐྱོར་འབད་མི་ལེ་ཤ་འདུག། ཏེ་ཡར་ལས་མར་གཟིགས་མི་གིས་གཟིགས་འབདཝ་ད་ཏེ་གོ་སྐབས་ཅིག་ག་དེ་སྦེ་མཐོང་ག། ཧེ་མ་གནམ་ལོ་2013ལས་ཏེ་ལོ་ལྟར་བཟོ་ནི་ཟེརཝ་ད་ལུ་ཏེ་ང་ར་འདི་གནམ་མེད་ས་མེད་སེམས་ཁར་དོགས་པ་ཆགས་ཅི། ཨིན་དེ་ར་འབད་རུང་ཏེ་ཡུདཔ་ཅིག་གསུམ་ལྟབ་བཞི་ལྟབ་དེ་ཅིག་གུ་ལས་ལྷོད་སོ་ནུག། ཏེ་ད་རེས་ཀྱི་འབད་དེ་འབད་ཟེར་རུང་ད་ཐེར་འབུམ་4དང་ཏེ་ཚག་3ལས་ལོ་ལྟར་རྐྱབ་དགོཔ་ཐེར་འབུམ་8དང་ཚག་6ཨིན་མས། ཏེ་དེ་འདི་ད་ལྟོ་བལྟ་བ་ཅིན་ཏེ་ལཱ་ཁག་རྐྱབ་ནི་མས་ཟེར་མནོཝ་མས་ལགས། ཏེ་ད་དེ་ལེགས་ཤོམ་ཅིག་སྦེ་ཏེ་ད་དཀོན་མཆོག་གསུམ་ལུ་གསོལཝ་བཏབ་མི་དབང་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་སྤྱི་གཙུག་བཀལ་འབད་བ་ཅིན་ཏེ་ང་བཅས་ར་གིས་སྒྲུབ་ཚུགསཔ་འོང་ཟེར་མནོཝ་མས་ལགས། ལགས་སོ། ད་ཅི་མི་རྗེ་གསོ་བའི་བློན་པོ་གིས་བཀའ་གནང་དེས་པ་ལགས། ད་རེས་མི་ལོ་25འཁོརཝ་ཨིན་ཟེར། མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་ཡབ་རྗེ་དམ་པ་ཡང་དགུང་ལོ་70བཞེས་པས་ཟེར། ཨ་ནི་འབདཝ་ད་མི་ལོ་25འཁོར་བའི་གི་དུས་སྟོན་གྱི་ལས་རིམ་རེ་གྲ་སྒྲིག་ཡོད་ག་ཟེར། ལགས་སོ་བཀའ་དྲིན་ཆེ་ལགས། ད་འབྲུག་མི་ཡོངས་ལུ་ཏེ་ད་ཨ་ནི་ཅིག་ཞུ་ནི་གི་གོ་སྐབས་ཅིག་ལེན་དགོ་པས་མནོ་ཡི་ལགས། ད་ད་རེས་ཀྱི་སྤྱི་ཟླ་བརྒྱད་པའི་གི་སྤྱི་ཚེས་3ལུ་ཏེ་ང་བཅས་མར་ཆུ་ཚོད་འཁོར་ལོ་གིས་གཙོ་བོ་སྦེ་ཏེ་ང་བཅས་ར་འབད་རུང་དུས་ཅི་རྟེན་འབྲེལ་གནམ་མེད་ས་མེད་ལེགས་ཤོམ་མས་ཟེར། ང་བཅས་ར་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་ཏེ་བཀའ་ཁྲིམས་གནང་མི་འདི་མི་དབང་འབྲུག་རྒྱལ་བཞི་པ་གིས་བཀའ་ཁྲིམས་གནང་། མ་འོངས་ང་བཅས་ར་མི་སེར་འདི་ཚུ་ལུ་ཕན་ཐོགས་པའི་གི་འདི་གཟིགས་ཏེ་སྦེ་བཀའ་ཁྲིམས་གནང་། དེ་གི་ནང་ལུ་ཏེ་རུང་དང་པ་ཏེ་ད་གསོ་བ་དང་ཤེས་རིག་བློན་པོ་སྦེ་ཏེ་དེ་སྒང་གནམ་ལོ་2000ལུ་བློན་པོ་སངས་རྒྱས་དངོས་གྲུབ་ཏེ་འབད་ནི་དེ་གིས་ཁོ་ར་གི་བཀའ་ཅིག་ཏེ་ཤར་ཕྱོགས་བཀྲ་ཤིས་སྒང་ལས་ཏེ་ནཱ་ནུབ་ཕྱོགས་ལུ་ལྷོདཔ་ཉིན་གྲངས་45འི་རིང་ལུ་ཏེ་རྐང་ཐང་སྦེ་བྱོན། ཏེ་དེ་ལས་དེ་ནང་ལུ་ང་བཅས་ར་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་བཅའ་མར་གཏོགས་སྦེ་འབད་ནི་དེ་གིས་ཏེ་དུས་ཅི་ང་བཅས་ཏེ་ཨ་ནི་གི་ལོ་ངོ་25འགྱོ་བའི་གི་ད་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་ཏེ་རྟེན་འབྲེལ་ཏག་ཏག་རྟེན་འབྲེལ་ཨིན་མས་ཟེར། ལགས། ཏེ་ཐིམ་ཕུག་ཆུ་ཚོད་འཁོར་ལོ་གི་མར་ལུ་སྦེ་ཏེ་དྲོ་པ་བང་རྒྱུག་གི་ལས་རིམ་ཅིག་ཏེ་དེ་གི་དམིགས་ཡུལ་འབད་དེ་འབད་ཟེར་རུང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བའི་བློ་གཏད་མ་དངུལ་འདི་ཏེ་གོ་བརྡ་སྤེལ་ནི། དེ་གིས་ག་དེ་སྦེ་ཁག་ཆེ་ཨིན་ན་དེ་ཚུ་མི་སེར་ལུ་གོ་བརྡ་སྤེལ་ནི། ཏེ་དེ་ལས་ཁག་ཆེཝ་འདི་ར་ཏེ་བཀའ་དྲིན་དགའ་ཚོར་བསམ་ནི། ལགས་སོ་ལགས་སོ། འབྲུག་རྒྱལ་བཞི་པ་མཆོག་ལུ་བཀའ་དྲིན་དགའ་ཚོར་བསམ་ནི་གི་དོན་ལས་སྦེ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ནཱ་ལས་རིམ་འགོ་དཔོན་གོངམ་ཅིག་འབདཝ་ད་ལས་རིམ་གྱི་ཁ་གསལ་དུམ་གྲ་ཅིག་ཡོད་པ་ཅིན་སྐར་མ་1གི་གོ་སྐབས་ཕུལ་གེ་ལགས། ལགས་སོ་བཀའ་དྲིན་ཆེ་ལགས། མ་པ་ལས་རིམ་ཟེར་རུང་ད་མི་རྗེ་གིས་གསུང་དོ་བཟུམ་སྦེ་ང་བཅས་དབྱིན་ཟླ་འདི་གི་ཤུལ་མ་གི་དབྱིན་ཟླ་བརྒྱད་པ་གི་ཏ་རིག་3ནང་ལུ་མར་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་སྦེ་ཏེ་དྲོ་པ་གི་ལས་རིམ་འདི་འབད་བ་ཅིན་བང་རྒྱུག་གི་ལས་རིམ་ཅིག་དང་དེ་ལས་ཉིན་མ་ཆུ་ཚོད་2ལས་ཏེ་ཐུགས་སྤྲོ་དང་དེ་ལས་ཁ་རྗེ་རྒྱན་ཤོག་གི་ལས་རིམ་འདི་ཚུ་བཅའ་སྒྲིག་རྐྱབ་སྦེ་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་དང་ནཱ་ལས་རིམ་འགོ་དཔོན་གོངམ་གཉིས་ཆ་ར་ནཱ་བྱོན་ཏེ་གིས་སྦེ་མ་བཏུབ་བཏུབ་སྦེ་གསན་གནང་ཡི། བཀའ་དྲིན་ཆེ་ཟེར། ང་བཅས་ར་མི་མང་གསོ་བའི་ཞབས་ཏོག་ཚུ་རིན་མེད་སྟོང་པ་སྦེ་གནང་ནི་དེ་གིས་འདས་པའི་མི་རབས་ཅིག་གི་ནང་འཁོད་ནང་བསམ་གྱིས་མ་ཁྱབ་པའི་གྲུབ་འབྲས་བྱུང་སྟེ་ཡོདཔ་ཨིནམ་ང་བཅས་ག་ར་གིས་མཁྱེན་ཟེར་ཞུ་ནི། གྲུབ་འབྲས་དེ་སྦེ་ཐོན་མི་འདི་གཙོ་བོ་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་མཁྱེན་རྒྱ་དེ་ལས་དབུ་ཁྲིད་ཚུ་བཟངམ་ལས་བརྟེན་ཏེ་གིས་སྦེ་ཨིན་པས་ཟེར། ཏེ་དུས་ནཱ་ལས་ཕར་ང་བཅས་ར་མི་སེར་རེ་རེ་བཞིན་དུ་གིས་ཕྱག་ཕྱི་ཞབས་ཏོག་རང་གིས་ཅི་ལྕོགས་གང་ལྕོགས་སྦེ་ཞུ་དགོཔ་ཅིག་འབད་བ་ཅིན་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ནི་ཨིན་པས་ཟེར། ཤི་ཁྱི་ཅིག་ར་ཡོད་རུང་ཕན་ཐོགས་ཟེར་མི་རྗེ་གསོ་བའི་བློན་པོ་གིས་བཀའ་གནང་སྟེ་ལགས། ག་ར་གིས་རང་གིས་འབག་ཚུགས་པའི་གི་འགན་ཁུར་འདི་གདོང་ཁར་ཐོན་ཏེ་གིས་སྦེ་འབྲུག་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་7་དྲོ་པ་ཆུ་ཚོད་10་དང་སྐར་མ་30་ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785་དང་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་2026་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡར་དང་ཊིའུབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྣུམ་འཁོར་བཅོ་ཁ་ཚུ་ནང་ལས་ཕར་གཟུགས་ཁམས་ལུ་གནོད་པའི་གི་རྫས་སྦྱོར་དང་ཞ་རྩི་ལེ་ཤ་ཐོན་དོ་ཡོདཔ་ལས་ལཱ་འབད་མི་དང་ཉེ་འདབས་ལས་ཕར་སྡོད་མི་ཚུ་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མཁས་མཆོག་ཚུ་དང་འཁྲིལཝ་ད་སོ་ནམ་གྱི་ལཱ་ནང་ལུ་སྟབས་མ་བདེཝ་ཚུ་སེལ་ནི་གི་དོན་ལས་སྐྱེ་ལྡན་གནས་སྟངས་དང་མཐུན་པའི་གི་སོ་ནམ་གྱི་ཐབས་ལམ་ཚུ་བཏོན་དགོཔ་ཁག་ཆེ་ཟེར་ཨིན་མས། བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་19་དང་22་མན་ཆད་ཀྱི་ཨེ་ཤེ་ཡ་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་དྲུག་གིས་དོ་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྣུམ་འཁོར་བཅོ་ཁ་ལས་འགོ་བཙུགས་ཏེ་གིས་སྦེ་ཕྱགས་སྙིགས་བཀོ་ས་གི་ས་གོ་ཚུན་ཚོད་ཞ་རྩི་ཚུ་བརྩིས་ཏེ་གཟུགས་ཁམས་འཕྲོད་བསྟེན་ལུ་གནོད་པའི་གི་རྫས་སྦྱོར་ཚུ་འོང་དོ་ཡོདཔ་ལས་མི་སྡེ་ཚུ་དང་དེ་གི་ནང་ལས་ཡང་ཨ་ལུ་ཚུ་ལུ་ཉེན་ཁ་སྦོམ་ཡོདཔ་ཨིན་མས། ཏེ་རྒྱལ་སྤྱིའི་སྙན་ཞུ་དང་འཁྲིལཝ་ད་འཛམ་གླིང་ནང་ལུ་ཨ་ལུ་ས་ཡ་815ལྷགཔ་ཅིག་ལུ་བཟའ་འཐུང་ཚུ་བརྒྱུད་དེ་ཞ་རྩི་དང་འབྲེལ་བའི་གི་ཉེན་ཁ་ཚུ་སྦོམ་སྦེ་ར་བྱུང་སྟེ་འདུག་ཟེར་ཨིན་མས། རྒྱལ་ཁབ་ནང་འཁོད་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་ནང་ལས་ཕར་ཉིནམ་ཨ་རྟག་ར་སྣུམ་འཁོར་ལེ་ཤ་ལྷོད་དོ་ཡོདཔ་ལས་ཅ་ཆས་མེདཔ་ཐོན་མི་ཚུ་ནང་ལས་གཟུགས་ཁམས་ལུ་གནོད་པའི་རྫས་སྦྱོར་དང་ཞ་རྩི་ལེ་ཤ་ཐོན་དོ་ཡོདཔ་ཨིན་མས། དེ་གིས་སྦེ་སྣུམ་འཁོར་བཅོ་ཁང་ནང་ལཱ་འབད་མི་ཚུ་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་སྐྱེས་ལོ་32ལང་མི་ཆོས་སྐྱིད་དབང་མོ་འདི་ཨོ་ལོ་ཁ་ལུ་ཡོད་པའི་སྣུམ་འཁོར་བཅོ་ཁང་གི་ས་གོ་ནང་ཟ་ཁང་བཙུགས་སྡོད་མི་ཅིག་ཨིནམ་ད་མོ་ལུ་སྐྱེས་ལོ་3ལང་མི་བུམོ་ཅིག་འདི་ཉེན་སྲུང་དང་ལྡན་པའི་ཞ་ཉེ་ནང་ལཱ་ཁག་བཏང་སྟེ་འདུག། མ་གཞི་མོ་གིས་བུམོ་ཅིག་འདི་ཞ་རྩི་དང་རྫས་སྦྱོར་ཚུ་ལས་ཉེན་སྲུང་འབད་ནི་གི་དོན་ལུ་འབད་ཚུགས་ཚུགསཔ་ཅིག་ཁྱིམ་ནང་ར་བཞག་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ང་ཀེན་ཊིན་རན་འབད་དེ་7མན་ཐི་ཨ་ཅི། དེ་ལས་ཀེ་མི་ཀལ་གྱི་སྐོར་ལས་འདི་ཧ་གོ་ཡི། ཏེ་ཨ་ལུ་སེབ་སྦེ་བཞག་ནི་དེ་ལས་ཁྱིམ་ནང་ཚུ་ལེགས་ལེགས་རྐྱབ་སྦེ་ར། ཏེ་མོ་གིས་སླབ་མི་ནང་སྣུམ་འཁོར་བཅོ་ཁང་གི་ཇོ་བདག་ཚུ་གིས་རྫས་སྦྱོར་འདི་ཚུ་གིས་ཨ་ལུའི་འཕྲོད་བསྟེན་ལུ་ཉེན་ཁ་ཡོད་པའི་སྐོར་ལས་ཉེན་བརྡ་འབད་ཡི་ཟེར་ཨིན་མས། འགྱོ་ནི་ཟེར་འདི་སླབ་མས། དེ་འབད་རུང་ལཱ་འབདཝ་ད་ལྟཝ་ར་མེད་ནི། ནང་ན་ར་ཚུད་ཅི། ཏེ་ཆོས་སྐྱིད་མོ་ར་གཉེན་ཡ་བྲལ་འགྱོ་མི་ཅིག་འབདཝ་ལས་འཚོ་བ་སྐྱོང་ནི་གི་དོན་ལས་ཟ་ཁང་འདི་ལུ་བརྟེན་སྡོད་དོ་ཡོདཔ་ཨིན་མས། ཨིན་རུང་མོ་གིས་འབད་བ་ཅིན་ག་དེམ་ཅིག་སྦེ་མོ་གི་བུམོ་འདི་རྫས་སྦྱོར་ཚུ་ལས་བརྟེན་ན་ཚ་རེ་ཕོག་པ་ཅིན་ཟ་ཁང་འདི་སྒོ་བསྡམ་དགོཔ་འོང་ཟེར་བཤད་ཅི། དེ་བཟུམ་གྱི་གནས་སྟངས་འདི་སྣུམ་འཁོར་བཅོ་ཁང་ནང་ལཱ་འབད་མི་ཚུ་ལུ་ཡང་ཅོག་ར་འཐདཔ་སྦེ་ཐོན་དོ་ཡོད་རུང་ཁོང་ཆ་ཁྱབ་ཀྱིས་བཤད་མི་ནང་རྫས་སྦྱོར་ཡོད་པའི་ས་གོ་ནང་ལཱ་འབད་དེ་ཤུམ་འཚོལ་སོ་ནུག་ཟེར་ཨིན་མས། པེ་ཊོལ་དང་ཨ་ནི་ཚུ་གི་མ་ཅིན་ཀེཊ་པེ་ཊོལ་འདི་ཚུ་འདི་ང་བཅས་ལུ་འདི་ཨ་ནི་ཡུསི་ཊུ་ཡར་སོ་ནུག་སྨོ་ལགས། འདི་ཨ་ནི་གནམ་མེད་ས་མེད་ཨ་ནི་གི་ག་ཅི་པོརོབ་ལེམ་མི་བྱིན་པ། པེ་ཊོལ་འདི་ང་བཅས་ཀྱིས་ཨ་ཙི་ར་ཨ་ཙི་འཐེན་ད་ང་བཅས་ཨ་ནི་ཁ་ནང་ལས་འཐེན་ད་ང་བཅས་འཐུང་ད་གནམ་མེད་ས་མེད་ཧེ་མ་འདི་ཨ་ནི་ག་ཅི་ལོ་ཆང་དང་ཡི་བཟུམ་ཅིག་སྦེ་ཨ་ནི་མགུ་ཏོ་ནཝ་མས་པ། ཏེ་ད་ལྟོ་འདི་ཡུསི་ཊུ་ཡར་སོ་ནུག། ག་ཅི་མེད་པས་ད་ལྟོ་འདི། ཏེ་རྒྱལ་སྤྱིའི་སྙན་ཞུ་དང་འཁྲིལཝ་ད་ཡུདཔ་ཅིག་ཨ་ལུ་ག་ར་གིས་རླུང་མ་འདི་ཉེན་སྲུང་གི་ཚད་གཞི་ལས་ལྷག་སྟེ་བུང་བཏང་ལེན་འབད་དོ་ཡོདཔ་ལས་ཀླདཔ་དང་རིག་པ་གོང་འཕེལ་བཏང་ནི་ནང་ཐོ་ཕོག་དོ་ཡོདཔ་ཨིན་མས། ཨ་ནི་འདི་ད་ཨ་ལུ་གི་གཟུགས་ཁ་ལུ་འཛུལཝ་ད་ལུ་ཁོ་ར་གི་ལམ་ད་ག་ཏེ་ལས་འཛུལཝ་མས་ཟེར་སླབ་པ་ཅིན་ཁོ་ར་གི་བུང་ལེནམ་ད་ལུ་ལྷ་པ་ནང་ལས་ཕར་བུང་ལེནམ་ད་ལུ་ཨ་ནི་ང་བཅས་ཀྱི་རླུང་མ་ནང་ལས་ཕར་ཐལཝ་གུ་ལས་ཕར་ཨ་ནི་བཟུམ་ཟ་རྩི་གི་ཐལཝ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་འཛུལ་འོང་ལགས། ལ་ལུ་ཅིག་ལུ་ཁོ་ར་གི་ད་གཟུགས་ཀྱི་པགས་ཀོ་སི་ཀིན་ནང་ལས་ཕར་ཡང་ཀོན་ཊེཀ་ཡུན་རིངམོ་སྦེ་ཡོད་པ་ཅིན་ཨ་ནི་བཟུམ་འཛུལ་འོང་། ཨ་ནི་གཟུགས་ཁ་ལུ་འཛུལ་ཞིནམ་ལས་ཁོ་ར་ཡར་ཕར་འགྱོ་ནི་གི་སྨོ་རོགས་དང་འགྲན་ཟླ་ཨ་ནི་བཟུམ་འབད་ནི་གི་ཡང་ཨ་ཙི་ཅིག་ཐོ་ཕོག། ད་རུང་ཁོ་གིས་སླབ་མི་ནང་ཨ་ལུ་ཚུ་ལུ་ཉེན་ཁ་མང་སུ་སྦེ་ཡོད་མི་དེ་ཡང་ཁོང་གིས་ས་གོ་ཁམས་ལོག་སི་སི་ཚུ་ནང་རྩེདམོ་ཚུ་རྩེ་བའི་སྐབས་འཕྲལ་འཕྲལ་ར་ལགཔ་ཚུ་ཁ་ནང་བཙུགས་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ཏེ་ཕྱགས་སྙིགས་བཀོ་སའི་ས་གོ་ནང་ལཱ་འབད་མི་ཚུ་ལུ་ཡང་ཞ་རྩི་གིས་མ་དོ་བར་རྫས་སྦྱོར་གྱི་ཉེན་ཁ་ཚུ་ཡོདཔ་ཨིན་མས། སྐྱེས་ལོ་36ལང་མི་འཇིགས་མེད་རྣམ་རྒྱལ་འདི་མེ་མེ་ལ་ཁ་ལུ་ཡོད་པའི་ཕྱགས་སྙིགས་བཀོ་སའི་ས་གོ་ནང་ཕྱགས་སྙིགས་ཚུ་གཡུག་ནི་གི་དོན་ལས་ས་བརྐོ་མི་འཕྲུལ་ཆས་འདི་བཏང་དོ་ཡོདཔ་ཨིན་མས། ཁྱིམ་ནང་གི་ཨ་ནི་ད་ཀི་ཅན་ནང་ལས་འོང་མི་གི་འབད་ནི་དེ་གིས་སབ་ཇི་འདི་ཚུ་གིས་འབད་ནི་དེ་གིས་ལགས། ཨ་ནི་གིས་གནམ་མེད་ས་མེད་དྲིམ་འོང་མས་སྨོ་ལགས་ཤུགས་སྦེ་ར། ཏེ་ང་རའི་མེ་ཤིན་ནང་སྨོ་ལགས། ང་བཅས་ཨ་ནི་ད་གནམ་བྱཱར་ལུ་འབད་བ་ཅིན་གནམ་ཚདཔ་ཚད་སྨོ་ལགས། ཏེ་ཕྱིའུ་ད་ནང་ན་གནམ་མེད་ས་མེད་ཚདཔ་ཚད་འོང་ལགས། ཏེ་ཚདཔ་ཚདཔ་ད་ང་གིས་ཨེ་སི་བཙུགས་ནི་ཨིན་པས་ལགས། ཨེ་སི་བཙུགས་ད་གནམ་ཨེ་སི་བཙུགས་རུང་ད་ཨེ་སི་གི་ཏེ་ཨ་ནི་དྲིམ་འདི་ཚུ་པུ་ར་ནང་ན་འཁྱིད་འོང་མས་ལགས། ཏེ་ཨ་ནི་གིས་གནམ་མེད་ས་མེད་ཨ་ནི་གིས་ཅིག་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་གིས་ང་ཨེ་ཙི་ཨ་ནི་ད་གནོད་དོ་བཟུམ་ཅིག་མཐོང་ཡི་ལགས། མི་དོ་དང་ཨ་ནི་བཟུམ་མེན་ལགས། ཏེ་ཕྱི་ཁར་འཐོནམ་ད་ཨ་ཙི་མ་འདྲཝ་ར་འབད་ནི་ལགས། ཏེ་ཁོང་ཆ་ཁྱབ་ཀྱིས་གནོད་ཉེན་ཚུ་ལས་ཉེན་སྲུང་འབད་ནི་གི་དོན་ལུ་དུས་ཡུན་ཆུ་ཚོད་2དང་3དེ་རེ་ངལ་ཚུགསཔ་ཨིན་མས། མི་ཐུན་གེསི་ཟེར་མི་སྨོ་ལགས། ཨ་ནི་གེསི་ཅིག་ཐོན་ནི་ཕྱགས་སྙིགས་ནང་ཁོངས་ནང་ལས། ཏེ་ཨ་ནི་གེསི་གིས་སྦེ་ཏེ་གནོད་པ་འདི་མ་པ་ལས་ར་ཡོད་ལགས། ཨ་ནི་འདི་ཏེ་ཕྱི་ཁར་སྦེ་ཨ་ནི་སྦེ་ཏེ་སྡོད་པ་ཅིན་ཏེ་གནམ་མེད་ས་མེད་འདི་གནོད་པ་མེད། འདི་གནམ་མེད་ས་མེད་ད་རླུང་མ་ཡང་ཨ་ཙི་བཟང་ཏོག་ཏོ་འབད་ནི་དེ་གིས་ཡོདཔ་ཅིག་50དེ་ཅིག་ཉལ་བ་ཅིན་ཏེ་50དེ་ཅིག་ཏེ་མི་ཉལ། ཏེ་རླུང་མ་གིས་སྦེ་ཏེ་ཨ་ནི་གིས་ང་བཅས་ལུ་ཕན་པ་ཡོད། དེ་འབདཝ་ད་ནཱ་ད་མེ་ཤིན་ནང་ཁོངས་ནང་འཛུལ་བའི་སྒང་ལས་ཏེ་རླུང་མ་འཐེན་ས་མེད། ག་ར་མི་ཐུན་གེསི་འདི་ནང་ཁོངས་ནང་འཛུལ་བའི་སྒང་ཏེ་ང་བཅས་གཟུགས་ལུ་འདི་མ་པ་ལས་ར་གནོད་པ་ཡོད། ཏེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལ་བ་ཅིན་བཙོག་གྲིབ་ལས་བརྟེན་པའི་ཤི་རྐྱེན་90%ལྷགཔ་ཅིག་འོང་འབབ་ཆུང་བ་དང་བར་མ་འབད་མི་རྒྱལ་ཁབ་ཚུ་ནང་འབྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་ཡོད་པའི་ཧིན་དུ་ལྷ་ཁང་ནང་ལུ་ཧིན་དུ་སྨོན་ལམ་ཆེན་མོ་འདི་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་འབྲུག་གི་ཧིན་དུ་ཆོས་ཚོགས་ཀྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་འདི་མི་དབང་རྒྱལ་བཙུན་རྣམ་གཉིས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ཀྱི་དོན་ལུ་ཡང་ཨིན་མས། ཏེ་ཉིནམ་དགུ་གི་སྨོན་ལམ་ཆེན་མོ་འདི་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་དོ་ཡོདཔ་ད་སྨོན་ལམ་ཆེན་མོ་འདི་ཤུལ་མ་གི་ཟླཝ་གི་སྤྱི་ཚེས་7་ལུ་གྲོལ་གནང་ནི་ཨིན་མས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་མཐའ་འཁོར་གནས་སྟངས་དང་རི་དྭགས་སེམས་ཅན་མ་འདྲཝ་ཚུ་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་མི་ཅིག་སྦེ་ཡོངས་གྲགས་ཡོདཔ་ཨིན། ཏེ་ཉམས་སྲུང་གི་ལཱ་ནང་ལུ་ནགས་ཚལ་གླིང་འཛིན་འགོ་དཔོན་ཚུ་གིས་ལཱ་ཚུ་རྩ་འགེངས་ཏེ་ར་འབད་དོ་ཡོད་མི་ལུ་དགའ་ཚོར་དང་འདྲཝ་ཅིག་སྦེ་ད་རེས་འཛམ་གླིང་གླིང་འཛིན་གྱི་ཉིནམ་འདི་བརྩི་སྲུང་འབད་ཡོདཔ་ཨིན། ན་ཧིང་རྒྱལ་ཁབ་37་དེ་ཅིག་ནང་ནགས་ཚལ་གླིང་འཛིན་འགོ་དཔོན་140་དེ་ཅིག་འབྲེལ་ཡོད་འགྱོ་བའི་སྐབས་ཚེ་སྲོག་ལུ་བར་ཆད་ཕོག་ཡོདཔ་སྦེ་སྙན་ཞུ་འབད་ནུག། ཏེ་འཛམ་གླིང་གླིང་འཛིན་གྱི་ཉིནམ་འདི་ཡང་རང་བཞིན་ཉམས་སྲུང་ལུ་བརྩོན་ཤུགས་བསྐྱེད་དེ་ལཱ་འབད་ཡོད་མི་དང་ད་ལྟོ་འབད་བའི་བསྒང་ཡོད་མི་ག་ར་ལུ་བཀའ་དྲིན་དགའ་ཚོར་གྱི་ཉིནམ་ཅིག་སྦེ་བརྩི་སྲུང་འབདཝ་ཨིན་མས། ད་རེས་ཉིནམ་བརྩི་སྲུང་འདི་ནང་ནགས་ཚལ་གླིང་འཛིན་འགོ་དཔོན་ཚུ་ལུ་ལག་ཁྱེར་ཚུ་ཡང་བྱིན་ནུག། ཏེ་ནགས་ཚལ་ནང་ལས་ཕར་ལྟ་རྟོག་ཚུ་ཡར་དྲག་གཏང་ནིའི་དོན་ལས་ད་རེས་ལས་རིམ་དང་འབྲེལ་འབྲུག་ལུ་ཡོད་པའི་འཛམ་གླིང་རི་དྭགས་མ་དངུལ་གྱིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་འགྲུལ་འཕྲིན་50་རྩིས་སྤྲོད་ཡོདཔ་ཨིན་མས། གླིང་འཛིན་འགོ་དཔོན་ཚུ་གིས་འབད་རུང་དེ་བཟུམ་མའི་ཉིནམ་བརྩི་སྲུང་འབད་མི་འདི་གིས་ཁོང་ཆ་ཁྱབ་ལཱ་ཧིང་སྐལ་ར་རྩ་འགེངས་འབད་ནི་གི་སེམས་ཤུགས་ཐོབ་པས་ཟེར་བཤད་ཅི། རྒྱལ་ཁབ་ཀྱི་རྒྱུ་ནོར་བཟོ་རུང་ཏེ་ངོ་མ་ར་ང་བཅས་རང་བཞིན་གནས་སྟངས་ནགས་ཚལ་འདི་དང་བསྟུན་པའི་གི་སྐྱེ་ལྡན་རིགས་ལྔ་འདི་ཚུ་མས་པ་ལགས། ཏེ་ཨ་ནི་སྐྱེ་ལྡན་རིགས་ལྔ་འདི་ཚུ་སྲུང་སྐྱོབ་འབད་མི་འདི་ཏེ་འགན་ཁུར་ང་བཅས་ནགས་ཚལ་ལས་ཁུངས་ཏེ་གླིང་འཛིན་པ་འདི་ཚུ་ལུ་ཕོགཔ་ལས་བརྟེན་ཏེ་ཏེ་ང་བཅས་ཡང་ནགས་ཚལ་ལས་ཁུངས་ཀྱི་མདོ་ཆེན་གྱིས་དབུ་གཙོས་པའི་གི་ཏེ་ཡར་ལས་མར་འབད་ཏེ་ང་བཅས་མར་ས་གནས་མཐའ་ཟུར་ལས་ཕར་ཕྱག་ཞུ་མི་ཏེ་ད་ང་བཅས་ཕོ་རེསཊ་གི་ལེགས་སྦྱར་བ་ཚུན་ཚོད་ཏེ་ང་བཅས་ག་ར་གིས་ཏེ་ཨ་ནི་རྩ་འགེངས་ཞུ་མི་འདི་ད་རྒྱལ་ཁབ་དང་མི་སེར་གྱི་དོན་ལས། ང་བཅས་རེན་ཇར་ཉིནམ་ཟེར་ཨ་ནེམ་ཅིག་ནང་ང་བཅས་ལཱ་འབད་འུ་སྡུག་ཐང་ཆད་ཨ་ནི་བཟུམ་ནང་ལུ་ཨ་ནི་གི་དགའ་ཚོར་ནང་ལུ་དེ་ལས་ཨ་ནཱ་ལུ་རེན་ཇར་ཉིནམ་འདི་ཨ་ནཱ་ལུ་བརྩི་སྲུང་ཞུ་དོ་ལགས། ཉིནམ་རིང་ཆུང་མེད་པར་དྲོ་པ་ཕྱི་རུ་ཨ་ནི་བཟུམ་སྦེ་ཨ་རྟག་ར་ཕིལཌ་ནང་ལས་ཕར་འགྱོ་པེ་ཊོ་ལིང་ནང་ལས་ཕར་འགྱོ། དེ་ལས་མར་སའུ་ཐརན་ལུ་འབད་བ་ཅིན་བོར་ཌར་པེ་ཊོ་ལིང་ཟེར་ཀྲོབ་ད་འབག་ཨ་ནི་བཟུམ་སྦེ་ཉིནམ་ཆགཔ་དེ་ལས་ཚེབ་ཚར་རུང་ར་ཨ་ནཱ་ལུ་སྦེ་འགྱོ་དགོ་ལགས། འབྲུག་རྒྱལ་ཁབ་ཀྱིས་འཛམ་གླིང་གླིང་འཛིན་གྱི་ཉིནམ་འདི་སྤྱི་ལོ་2017་ལས་བརྩི་སྲུང་འབད་ནི་འགོ་བཙུགས་ནུག། ཏེ་ད་རེས་རྒྱལ་ཁབ་ནང་གླིང་འཛིན་འགོ་དཔོན་1200་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སོ་ནམ་གྱི་ལཱ་འབད་ནི་ནང་ལུ་གནམ་གཤིས་དང་རི་དྭགས་སེམས་ཅན་གྱི་གནོད་པ་དེ་ལས་གཞན་དཀའ་ངལ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ཁྱད་ཆོས་ཚུ་དང་འཁྲིལཝ་ད་དཀའ་ངལ་དེ་ཚུ་སེལ་ནི་གི་ཐབས་ལམ་ཅིག་སྦེ་ཨེག་རི་ཨི་ཀོ་ལོ་ཇི་ཟེར་རང་བཞིན་གྱི་སོ་ནམ་གྱི་ལཱ་ཚུ་གི་སྐོར་ལས་རྒྱལ་ཡོངས་ཀྱི་སྲིད་བྱུས་དང་འཆར་གཞི་ནང་ལུ་བཙུགས་མི་དེ་གིས་ཕན་ཐོགས་ཟེར་བཤད་ཅི། ཏེ་ཐབས་ལམ་དེ་ནང་ལུ་སོ་ནམ་པ་ཚུ་གིས་རྫས་སྦྱོར་ལག་ལེན་མ་འཐབ་པར་རང་བཞིན་སོ་ནམ་གྱི་ཐོན་སྐྱེད་དང་ལོ་ཐོག་གི་རིགས་མ་འདྲཝ་ཚུ་བཙུགས་ནི་དེ་ལས་ནང་འཁོད་ཀྱི་སོན་ཚུ་ལག་ལེན་འཐབ་ནི་དང་ས་གི་བཅུད་ལེགས་ཤོམ་བཟོ་ནི་གི་ལཱ་ཚུ་ཚུད་དེ་འདུག། ཏེ་ཐབས་ལམ་དེ་ཚུ་ཡང་ལྷོ་ཨེ་ཤི་ཡ་ལུ་ཡུན་བརྟན་སོ་ནམ་གྱི་ལཱ་ཡར་དྲག་གཏང་ནི་གི་དོན་ལུ་ཁ་ཙ་ཁ་ཉིནམ་ཅིག་ཁར་ལུ་ལུང་ཕྱོགས་ཀྱི་གྲོས་འཛོམས་ཅིག་འགོ་འདྲེན་འཐབ་པའི་གི་སྐབས་ལུ་བཤད་དེ་ཡོདཔ་ཨིན། མཁས་མཆོག་ཚུ་གིས་སླབ་མི་ནང་སོ་ནམ་གྱི་ལཱ་འབད་མི་ལེ་ཤ་ཅིག་གིས་ར་ཨེག་རོ་ཨི་ཀོ་ལོ་ཇི་ཟེར་རང་བཞིན་དང་ཡུན་བརྟན་སོ་ནམ་གྱི་ལཱ་འདི་གི་ཕན་པ་ཚུ་གི་སྐོར་ལས་མི་ཤེས་པས་ཟེར་ཨིན་མས། ཨེག་རོ་ཨི་ཀོ་ལོ་ཇི་གི་ནང་འབདཝ་ད་ང་བཅས་ཀྱིས་ཐོག་གཅིག་རྐྱངམ་ཅིག་ལག་ལེན་འཐབ་མེན་པས། ཆུམ་རྐྱངམ་ཅིག་མེན་པས། ཡང་ཚོད་བསྲེ་གཅིག་ཀོ་པི་རྐྱངམ་ཅིག་མེན་པར་ཐབས་མ་འདྲཝ་ལེ་ཤ་འབདཝ་ད་ལུ་ཏེ་ང་བཅས་ཨེག་རོ་ཨི་ཀོ་ལོ་ཇི་ཟེར་མི་ནང་ག་ར་གནམ་མེད་ས་མེད་འབད་ཚུགས་པ་ཅིན་གཅིག་མེདཔ་ཡར་སོང་རུང་གཅིག་སྡོད་འོང་། གཅིག་ལེགས་ཤོམ་མ་འགྱོ་རུང་གཅིག་ལེགས་ཤོམ་འགྱོ་བ་ཅིན་ང་བཅས་ཀྱི་གཡུས་ཁ་གི་སོ་ནམ་པ་འདི་ཚུ་ལུ་འོང་འབབ་འབད་རུང་གཅིག་ལས་མེདཔ་ཡར་སོང་པ་ཅིན་གཅིག་ལས་ལེགས་ཤོམ་ཐོན་འོང་ཟེར་མས་པ། མ་གཞི་ཨེག་རོ་ཨི་ཀོ་ལོ་ཇི་གི་ཐབས་ལམ་འདི་འཛམ་གླིང་རྒྱལ་ཁབ་ཚུ་ནང་སོ་ནམ་པ་ཚུ་གིས་གཡོག་བཀོལ་ནི་འགོ་བཙུགས་ཡོད་རུང་འབྲུག་ལུ་རྒྱལ་ཡོངས་སོ་ནམ་གྱི་སྲིད་བྱུས་ནང་འདི་གི་སྐོར་ལས་ཚུད་དེ་མེདཔ་ཨིན་མས། ཏེ་གྲོས་འཛོམས་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྲིད་བྱུས་བརྩམ་མི་དང་སོ་ནམ་པ་གཉིས་ཆ་ར་གིས་ཐབས་ལམ་འདི་གི་སྐོར་ལས་མ་ཤེས་པར་འདུག་ཟེར་བཤད་ཅི། People still have some, you know, debates around. མི་ལ་ལུ་ཅིག་གིས་ད་རེས་ནངས་པ་ཡང་རང་བཞིན་སོ་ནམ་གྱི་ལཱ་འདི་གི་ཐོན་ཤུགས་དེ་ཅིག་མེདཔ་སྦེ་མནོཝ་མས། དེ་འབདཝ་ལས་ཁོང་ཆ་ཁྱབ་ཀྱིས་བཟའ་འཐུང་ཉེན་སྲུང་གི་དོན་ལས་རྫས་སྦྱོར་ཚུ་ལག་ལེན་འཐབ་དགོཔ་འདི་ཁག་ཆེཝ་སྦེ་བརྩིཝ་ཨིན་མས། ཨིན་རུང་ང་གིས་འབད་བ་ཅིན་རྫས་སྦྱོར་ཚུ་ལག་ལེན་མ་འཐབ་པར་རང་བཞིན་སོ་ནམ་གྱི་ལཱ་འབད་དགོཔ་འདི་ཁག་ཆེཝ་སྦེ་མཐོངམ་མས། ཏེ་དེ་གིས་གསོ་བའི་ཉེན་ཁ་ཚུ་ཡང་མར་ཕབ་འབད་ཚུགས། Agroecology is important, that it is the natural way. We are using huge amount of fertilizer. སོ་ནམ་གྱི་ལཱ་འབདཝ་ད་མཐའ་འཁོར་ལུ་གནོད་པའི་རྫས་སྦྱོར་མནོ་མནོཝ་ཅིག་ལག་ལེན་འཐབ་ཨིན་མས། དེ་འབདཝ་ལས་སོ་ནམ་གྱི་ཐོན་ཤུགས་དང་མཐའ་འཁོར་གཉིས་ཆ་ར་ལུ་གནོད་པ་མེདཔ་ཅིག་སྦེ་ལཱ་འབད་ནི་ལུ་གཙོ་བོ་བཏོན་དགོ། As well as the maintain of the environment, ecosystem. སོ་ནམ་ལས་ཁུངས་དང་འཁྲིལཝ་ད་ཐབས་ལམ་འདི་ལག་ལེན་འཐབ་ཚུགས་ནིའི་དོན་ལས་རྒྱབ་སྐྱོར་སྒྲིང་སྒྲིང་དགོ་པས་ཟེར་ཨིན་མས། ད་རུང་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་སོ་ནམ་དང་འབྲེལ་བའི་ལཱ་ཚུ་ནང་མཉམ་འབྲེལ་ཡར་དྲག་གཏང་དགོཔ་སྦེ་བཤད་ཅི། ཏེ་འཛམ་གླིང་ནང་རང་བཞིན་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་མི་ལས་སྡེ་ཅིག་ལས་འགོ་དཔོན་ཚུ་གིས་སླབ་མིའི་ནང་འབྲུག་ལུ་ཐབས་ལམ་འདི་གཡོག་བཀོལ་ནིའི་དོན་ལས་ཐབས་ཇུས་དང་ཐབས་ལམ་འཆར་གཞི་ཅིག་སྒྲིག་པའི་བསྒང་ར་ཡོད་ཟེར་ཨིན་མས། What largely we are ང་བཅས་ཀྱི་འཆར་གཞི་འདི་འབྲུག་ལུ་ཡང་ཐབས་ལམ་འདི་གཡོག་བཀོལ་ཚུགསཔ་སྦེ་བཟོ་ནི་འདི་ཨིན། ཏེ་ཐབས་ལམ་འདི་རྒྱལ་ཡོངས་ཀྱི་སྲིད་བྱུས་དང་འཆར་གཞི་ནང་ཚུདཔ་སྦེ་བཟོ་ནིའི་དོན་ལུ་ལྷན་ཁག་གི་བར་ན་མཉམ་རུབ་འབད་ནིའི་དོན་ལས་དུས་ཚོད་ཅིག་བཟོ་ནིའི་རྩིས་རྐྱབ་ཨིན། དེ་གིས་སྦེ་མ་འོངས་པ་ལུ་ཕན་སྦོམ་སྦེ་ར་ཐོགས། Integrated to all. ཏེ་སོ་ནམ་ལས་ཁུངས་དང་འཁྲིལཝ་ད་སོ་ནམ་གྱི་ལཱ་ནང་རྒྱལ་ཡོངས་ཀྱི་སྲིད་བྱུས་དང་འབྲེལ་བའི་དཀའ་ངལ་ཚུ་སེལ་མི་དང་ཐབས་ལམ་འདི་གི་སྐོར་ལས་གོ་བརྡ་སྤེལ་མི་དེ་གིས་རྒྱལ་ཁབ་ནང་ཡུན་བརྟན་གྱི་སོ་ནམ་གྱི་གྲུབ་འབྲས་བཏོན་ནི་ལུ་ཕན་ཐོགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་ལུ་སྣུམ་འཁོར་ཅིག་ཐུག་རྐྱེན་བྱུང་མི་ནང་ལུ་སྐྱེས་ལོ་48ལང་མི་ཕོ་སྐྱེས་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་གནས་ཚུལ་ཡོདཔ་ཅིག་མི་ཚུ་དང་འཁྲིལཝ་ད་ཕོ་སྐྱེས་དེ་གཟའ་ཟླཝ་ལས་ག་སོང་མེད་པར་འགྱོ་ཡི་གི་ཤུལ་དེ་གི་ནངས་པ་ཟེརཝ་ད་གར་བ་ཝང་འབྲིང་རིམ་སློབ་གྲྭ་བར་མ་ཁ་ཐུག་འགྱོ་ས་གི་ལམ་ཁ་ལུ་ཚབས་ཆེན་སྦེ་མཐོང་ཡོདཔ་སྦེ་བཤད་ཅི། དེ་ལས་ཕོ་སྐྱེས་དེ་དེ་འཕྲོ་ལས་བདེ་བ་ཐང་ལུ་འཇིགས་མེད་རྡོ་རྗེ་དབང་ཕྱུག་དམག་སྡེའི་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། དེ་གི་ཤུལ་ལས་གུ་ཝ་ཊི་སྨན་ཁང་ནང་ལུ་བསྐྱལ་ཡོད་རུང་དྲག་མ་ཚུགས་པར་ཁ་ཉིནམ་གྱོངས་སོཔ་ཨིན་མས། ཏེ་ཐུག་རྐྱེན་བྱུང་མི་གི་སྐབས་ལུ་སྣུམ་འཁོར་ནང་ལུ་ཁོ་ར་གཅིག་ལས་བརྒལ་མ་སྡོདཔ་ཨིན་མས། ཕུན་ཚོགས་གླིང་སྤ་ཆུ་སྒང་ལུ་ས་རུད་བཀག་ནི་གི་ཐབས་ལམ་ཅིག་སྦེ་འབྲེལ་ཡོད་དབང་འཛིན་ཚུ་གིས་ས་གནས་དེ་ཁར་ལུ་ཤིང་བཙུགས་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ན་ཧིང་ཡང་ཤིང་ལེ་ཤ་བཙུགས་མི་དེ་གིས་ས་རུད་བཀག་ནི་ལུ་ཕན་ཐོགས་བྱུང་ཡོདཔ་ད་དུས་ཅི་ཡང་འགོ་དཔོན་ཚུ་གིས་ཤིང་གི་ལྕངམ་1000ལྷགཔ་ཅིག་བཙུགས་ཡོདཔ་སྦེ་བཤད་ཅི། སྤ་ཆུ་སྒང་ལུ་སྡོད་མི་ཚུ་གིས་སླབ་མིའི་ནང་སྤྱི་ལོ་2004ལུ་ས་རུད་ཆུང་ཀུ་ཅིག་ཆད་པའི་ཉིནམ་ལས་ཚུར་ཚར་གཅིག་བ་ཅིག་ས་རུད་མང་སུ་སྦེ་ཆད་ནི་འགོ་བཙུགས་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་ནང་ས་རུད་སྦོམ་སྦེ་ར་ཆད་མི་དེ་གིས་ཆུའི་མཐའམ་བདའ་སྟེ་ར་རོ་རྣོ་རྣོཝ་ཅིག་སྤུངས་ཡོདཔ་ལས་ཕུན་ཚོགས་གླིང་དང་རྒྱ་གར་གྱི་ས་མཚམས་བདའ་སྟེ་ཆུའི་རྩ་བ་ལས་ཕར་སྡོད་མི་ཚུ་ལུ་ཉེན་ཁ་ཡོདཔ་ཨིན་མས། དེ་འབདཝ་ལས་ས་རུད་ཆད་ནི་ལས་བཀག་ནི་གི་ཐབས་ལམ་ཅིག་སྦེ་ས་གནས་དེ་ཁར་ཤིང་ལེ་ཤ་བཙུགས་དོ་ཡོདཔ་ད་འགོ་དཔོན་ཚུ་དང་འཁྲིལཝ་ད་ན་ཧིང་ཤིང་བཙུགས་མི་དེ་གིས་ས་རུད་བཀག་ནི་ལུ་ཕན་ཐོགས་ཡོདཔ་སྦེ་བཤད་ཅི། ཤིང་བཙུགས་ནིའི་ལས་རིམ་དེ་ནང་དྲུང་ཁག་དང་རྒེད་འོག་བདག་སྐྱོང་ལས་འགོ་དཔོན་ཚུ་དང་སངས་རྒྱས་མི་འགྱུར་གླིང་ལྷ་ཁང་གི་དགེ་སློང་ཚུ་གིས་གྲལ་ཁར་གཏོགས་ནུག། ས་རུད་དོ་རུང་རྐྱངམ་ཅིག་སྦེ་ཏེ་དེ་ལས་ས་དེ་ཚུ་ཏན་ཏན་ཚུ་ཅིག་མེད། ཏེ་དེ་ནང་ལུ་ཤིང་ནགས་ཀྱི་རིགས་དེ་ཚུ་ག་ནི་མེད་པའི་ནི་དེ་གིས་ས་དེ་ཚུ་རྒྱ་སྦོམ་སྦེ་ར་ཏེ་མར་ཞི་འགྱོ་སྟེ་སྦེ་ཏེ་དོ་རུང་ཏེ་མར་ལས་མར་ཏེ་ང་བཅས་ར་ནཱ་ཕུན་ཚོགས་གླིང་གི་ཁྲོམ་རྒྱ་གར་གྱི་གཡུས་ཚན་ཏེ་ཨ་ནི་ཚུ་ལུ་དོ་རུང་ཆུ་རུད་ཐོན་ཏེ་སྦེ་གི་ཉེན་ཁ་སྦོམ་སྦེ་ར་འདུག་ཟེར་མནོ་སྟེ་སྦེ་ཏེ་དེ་ལས་ང་བཅས་ཀྱིས་ནཱ་ལུ་ཤིང་གི་ལྕངམ་རེ་བཙུགས་ཏེ་ཨིན་ན་གི་ས་དེ་བརྟན་ཏོག་ཏོ་སྦེ་འགྱོ་སྟེ་སྒྲིང་སྒྲིང་སྦེ་འགྱོ་ཚུགས་པ་ཅིན་ཏེ་ཉེན་ཁ་ལས་མར་ཕབ་འབྱུང་ཚུགས་པས་མནོ་སྟེ་སྦེ་ཏེ་ཤིང་གི་ལྕངམ་དེ་ན་ཧིང་བཙུགས་ཡི་གཞེས་ཧིང་བཙུགས་ཡི། ཤིང་བཙུགས་ནི་དང་པ་ཤིང་བཙུགས་ནི་དེ་ད་གཙོ་བོ་ད་ཁོང་མངའ་བདག་ཞི་བ་སྐྱབས་རྗེ་བྱ་ཡུམ་རྡོ་རྗེ་དབང་མོ་སྐུ་ཚེ་ཞབས་པད་བརྟན་ནི་དོན་ལུ་ཏེ་ག་ཅི་ག་ཅི་ཆ་མོ་ཞུ་བ་ཅིན་ད་དུས་ཅི་ཁོང་གསུམ་ཆ་ར་ཏེ་དགུང་ལོ་70་ཨིན་པས། ཏེ་ང་བཅས་ཏེ་མི་སེར་གྱི་ཁ་ཐུག་ལས་ཏེ་སྐུ་བསྟོད་དང་ཏེ་སྨོན་ལམ་གྱི་ཚུལ་དུ་ང་བཅས་ཨ་ནི་ཏེ་སྙིང་མ་ག་ཅི་པ་ཤིང་འབད་བ་ཅིན་ཏེ་པ་ཤིང་དེ་སྐུ་ཚེ་རིང་མི་གི་ཏེ་རྟེན་འབྲེལ་ཨིན་པས། འགོ་དཔོན་ཚུ་གིས་སླབ་མིའི་ནང་ས་རུད་བཀག་ནི་གི་ཐབས་ལམ་ཚུ་བཏོན་ནི་དང་ལྟ་རྟོག་ཚུ་འབད་དེ་ས་གནས་དེ་ཁའི་མི་དང་གཞན་མཐུན་རྐྱེན་ཚུ་ཉེན་སྲུང་འབད་ནི་ལུ་གཙོ་རིམ་བཟུང་སྟེ་ར་སྡོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་སྐྱིད་ལོ་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ལུ་བགོ་བཤའ་དང་མ་རྩ་གཞི་བཙུགས་ཀྱི་ཚོང་འབྲེལ་ཚུ་སྒྲིང་སྒྲིང་བཟོ་ནི་གི་དོན་ལས་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གིས་རྒྱལ་སྤྱིའི་ལས་སྡེ་ཅིག་དང་གཅིག་ཁར་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཉམ་འབྲེལ་དེ་གིས་ཡོན་ཏན་བརྗེ་སོར་དང་སྦྱོང་བརྡར་དེ་ལས་འབྲུག་པའི་གི་དངུལ་ཁང་དང་གཞན་མི་ལས་འཛིན་ཚུ་ལུ་རྒྱལ་སྤྱིའི་སྐྱིན་འགྲུལ་གནས་ཚད་ཀྱི་ལམ་ལུགས་འགོ་བཙུགས་ནི་ནང་ལུ་གཙོ་རིམ་བཟུང་ནི་ཨིན་མས། ད་རེས་འབྲུག་ལུ་སྐྱིན་འགྲུལ་གནས་ཚད་ཀྱི་ལམ་ལུགས་ཅིག་མེདཔ་ཨིན་མས། ཏེ་ལམ་ལུགས་དེ་ལས་བརྟེན་ཏེ་ཚོང་ལས་ཚུ་གིས་དངུལ་ཁང་ཚུ་ནང་ལས་སྐྱིན་འགྲུལ་ཚུ་ལེན་ནི་དང་ ཕན་ཐོགས་ནི་མས། ཆིངས་ཡིག་འདི་ལས་བརྟེན་ཏེ་དྭངས་གསལ་དང་བློ་གཏད་ཡར་དྲག་བཏང་ནི་དེ་ལས་རྒྱལ་ཁབ་ནང་ལུ་མ་རྩ་གཞི་བཙུགས་འབད་མི་ལེ་ཤ་སྦེ་འོང་བཅུག་ནི་ནང་ལུ་ལྷན་ཐབས་འབད་ནི་མས། ཏེ་ག་དེམ་ཅིག་སྦེ་མཉམ་འབྲེལ་ལས་རིམ་འདི་ལེགས་ཤོམ་འགྱོ་བ་ཅིན་རྒྱལ་གཞུང་འགན་ལེན་རྡོག་ཐེ་བརྗེ་སོར་ཁང་གིས་ཤུལ་ལས་རྒྱལ་ཁབ་ནང་ལུ་སྐྱིན་འགྲུལ་གནས་ཚད་ཀྱི་ལམ་ལུགས་ལས་སྡེ་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། བེང་ཀོག་ལུ་སྦེ་འགོ་འདྲེན་འཐབ་ནི་མི་སྤྱི་ལོ་2025ལོའི་སྐྱེས་ལོ་19དང་22མན་ཆད་ཀྱི་ཨེ་ཤེ་ཡ་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་དྲུག་གིས་དོ་འགྲན་འབད་ནི་མས། ཏེ་ཁོང་ལུས་རྩལཔ་ཚུ་གིས་ཟླཝ་ལས་བཅད་དེ་སྦྱོང་བརྡར་ཚུ་འབད་བའི་གི་ཤུལ་མ་ཁ་ཙ་བེང་ཀོག་ལུ་སོང་ནུག། འགྲན་བསྡུར་དེ་ནངས་པ་ལས་འགོ་བཙུགས་ནི་ཨིནམ་ལས་འབྲུག་པའི་གི་ལུས་རྩལཔ་ཚུ་གིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། འབྲུག་པའི་ལུས་རྩལཔ་ཚུ་གི་གྲས་ལས་གཅིག་ཧིང་ཙི་ལས་སྐྱེས་ལོ་21ལང་མི་བཀྲ་ཤིས་འོད་ཟེར་ཨིནམ་ད་ཁོ་གིས་གཟུགས་ཀྱི་ལྗིད་ཚད་ཀེ་ཇི་55གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་ཁོ་གིས་བལ་པོ་ལུ་སྦེ་འགོ་འདྲེན་འཐབ་མི་མཐུན་འབྲེལ་གྱི་འགྲན་བསྡུར་དང་ཐིམ་ཕུག་ལུ་འགོ་འདྲེན་འཐབ་མི་རྒྱལ་ཁབ་བཞི་གི་བར་ན་མཛོ་ཁལ་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ཨ་ནི་ཊོར་ན་མེནཊ་ནང་ད་ང་བཅས་ཐད་རི་བ་རི་རྒྱལ་འོང་ཟེར་ཏེ་སླབ་ནི་མེད་ལགས། དེ་འབདཝ་ད་ང་བཅས་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་རྩེད་འགྲན་འབད་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གི་ཊོར་ན་མེནཊ་ནང་ལུ་ག་ར་གྲ་སྒྲིག་ཡོད་ལགས། ང་བཅས་མི་ངོམ་དྲུག་ཡོད། U19དང་U22གི་ལགས། ཏེ་ང་བཅས་ཆ་ཁྱབ་ཏེ་ཨེགསི་པི་རི་ཡེནསི་གི་སྐོར་ལས་སླབ་དགོ་པ་ཅིན་ག་ར་ཉམས་མྱོང་ཡོད་པའི་གི་མཛོ་ཁལ་པ་ཙང་ཙང་ར་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ལུས་རྩལཔ་ཅིག་ཀྲོང་གསར་ལས་སྐྱེས་ལོ་21ལང་མི་ཀུན་ལེགས་ཨིན་མས། ཏེ་ཁོ་གི་གཟུགས་ཀྱི་ལྗིད་ཚད་ཀེ་ཇི་65གི་དབྱེ་ཁག་ནང་དོ་འགྲན་འབད་ནི་ཨིནམ་ད་ཁོ་གིས་ཡང་བཀྲ་ཤིས་བཟུམ་སྦེ་ར་དུས་ཅི་གསེར་གྱི་རྟགས་མ་གཉིས་ཐོབ་ནུག། ཕོར་ནེ་ཤཱན་མཇུག་བསྡུ་སྦེ་ཏེ་ང་བཅས་ཊེ་ནིང་ཚུ་མ་བཏུབ་བཏུབ་སྦེ་ཞུ་ནི་ལགས། མ་ཡ་ད་འདི་གཅིག་གཉིས་དང་གཅིག་འདི་རྒྱལ་འོང་ཟེར་མནོ་བསམ་ཨ་ནེམ་བཏང་ནུག་ཞུ་ནི་ལགས། དེ་ལས་ཧིང་ཙི་ལས་སྐྱེས་ལོ་21ལང་མི་ཀུན་ལེགས་ཕུན་ཚོགས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་50གི་དབྱེ་ཁག་ནང་དོ་འགྲན་འབད་ནིའི་ལས་རིམ་འདུག། ཏེ་ཁོ་གིས་དུས་ཅི་བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་མཉམ་འབྲེལ་སྦྱོང་བརྡར་དང་མཐུན་འབྲེལ་གྱི་འགྲན་བསྡུར་ནང་ལས་གསེར་གྱི་རྟགས་མ་གཅིག་ཐོབ་ནུག། U22ནང་ལུ་མར་བེང་ཀོག་འགྱོ་ནི་གོ་སྐབས་ཐོབ་ཅི་ལགས། དང་པ་ཚུ་ད་བི་ཨོ་སི་ཁ་ཐུག་ལས་ཏེ་གཉིས་པ་ཚུ་ད་ང་ར་གིས་རྩ་འགེངས་རྐྱབ་སེམས་ཤུགས་བཏོན་སྤྲོ་བ་བཏོན་སྦེ་འབད་ནི་འདི་གིས་ཨིན་ལགས། ད་རུང་མོང་སྒར་ལས་སྐྱེས་ལོ་19ལང་མི་བདེ་ཆེན་རྡོ་རྗེ་གིས་གཟུགས་ཀྱི་ལྗིད་ཚད་60གི་དབྱེ་ཁག་ནང་དོ་འགྲན་འབད་ནི་སྦེ་ཡོད་མི་དང་བསྟུན་རྒྱལ་སྤྱིའི་འགྲན་བསྡུར་ནང་ལེགས་ཤོམ་སྦེ་དོ་འགྲན་འབད་ཚུགས་པའི་རེ་བ་འདུག། ཨ་ནི་ཊོར་ན་མེནཊ་གི་དོན་ལས་ང་བཅས་ག་ར་གྲ་སྒྲིག་ཡར་སོ་ཟེར་ཞུ་ནི་ཨིན། ད་ང་བཅས་ཀྱིས་ཀོཆ་གིས་སྟོན་དོ་བཟུམ་སྦེ་ར་ད་ང་བཅས་ཀྱིས་མར་ལག་ལེན་འཐབ་ཞིནམ་ལས་འབད་ཚུགསཔ་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་སྐྱེས་ལོ་19མན་ཆད་ཀྱི་དབྱེ་ཁག་ནང་བསམ་རྩེ་ལས་སྐྱེས་ལོ་18ལང་མི་གཟིགས་བདེ་བཟང་མོ་གིས་གཟུགས་ཀྱི་ལྗིད་ཚད་ཀེ་ཇི་51གི་ཨམ་སྲུའི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། དུས་ཅི་ང་གིས་ཨེ་ཤི་ཡན་ཅེམ་པི་ཡན་ཤིབ་ནང་ལུ་འགོ་ཐོག་དང་པ་འབད་ནི་འདི་གིས་ཊེ་ནིང་འདི་ཚུ་འདི་མ་བཏུབ་བཏུབ་སྦེ་ར་འབད་དོ་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་འབད་ཟེར་རུང་ཕར་རོགས་མར་ཨེ་ཤི་ཡན་ཅེམ་པི་ཡན་ཤིབ་རྐྱབ་མི་འདི་ཚུ་ང་ལས་དྲགཔ་ང་ལས་ལྷགཔ་ལེ་ཤ་ཡོད་དོ། ཏེ་ཨིན་དེ་འབད་ཟེར་རུང་ང་ར་གིས་རྩ་འགེངས་ཏེ་སྦེ་ཁོང་འབད་མ་ཚུགས་དེ་འབད་རུང་ཁོང་དང་འདྲ་འདྲ་འཛིང་ནི་སྦེ་ཞུ་ནི། ཏེ་སྐྱེས་ལོ་18ལང་མི་འཇམ་དཔལ་ཆོས་གྲུབ་ཀྱིས་རྒྱལ་སྤྱིའི་འགྲན་བསྡུར་ནང་ད་རེས་འགོ་དང་པ་གྲལ་ཁར་གཏོགས་དོ་ཡོདཔ་ད་ཁོ་གིས་གཟུགས་ཀྱི་ལྗིད་ཚད་ཀེ་ཇི་60གི་དབྱེ་ཁག་ནང་དོ་འགྲན་འབད་ནི་གི་ལས་རིམ་འདུག། ཁོ་གིས་དུས་ཅི་བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་མཉམ་འབྲེལ་སྦྱོང་བརྡར་དང་མཐུན་འབྲེལ་གྱི་འགྲན་བསྡུར་ནང་ལས་དངུལ་གྱི་རྟགས་མ་གཅིག་ཐོབ་ནུག། ང་གིས་རྩེདམོ་ཡང་བཀོ་མ་ཤེས། དེ་ལས་ཡོན་ཏན་ཡང་བཀོ་མ་ཤེས་པར་གཉིས་ཆ་ར་འདྲ་འདྲ་སྦེ་འབད་དོ་ལགས། ཏེ་ང་སློབ་གྲྭ་ནང་འགྱོ་སྟེ་དུས་ཚོད་མ་ཐོབ་རུང་ནཱ་དུས་ཚོད་བཏོན་ཏེ་ང་ར་གིས་སྦྱོང་བརྡར་འབད་དོ་ཟེར་ཞུ་ནི་ཨིན་ལགས། ཏེ་ང་མར་འགྱོ་ཞིནམ་ལས་རྒྱལ་འོང་ག་ཕམ་འོང་ག་དེ་ང་ཡང་སླབ་མི་ཤེས་ལགས། དེ་འབདཝ་ད་ང་ར་འབད་ཚུགས་ཚུགས་ཅིག་རྩ་འགེངས་ཏེ་འབད་ནི་ཨིན་ཟེར་ཞུ་ནི་ཨིན་ལགས། ཏེ་འབྲུག་པའི་ལུས་རྩལཔ་ཚུ་ཡང་སྐྱེས་ལོ་44ལང་མི་སློབ་སྟོན་པ་གོངམ་གིས་འགོ་ཁྲིད་འབད་དེ་ཡོདཔ་ཨིན་མས། སྦྱོང་བརྡར་ཡང་ད་ང་བཅས་ཀྱིས་ད་འབད་འབད་ས་ར་ཡོད་ལགས། ད་ཁོང་གིས་ད་ཕར་ལུ་འབད་དེ་འབད་རུང་ལེགས་ཤོམ་སྦེ་སྦྱོང་བརྡར་འདི་ཚུ་ཏེ་ང་བཅས་ནཱ་ལུ་ལེགས་ཤོམ་སྦེ་ར་ཁོང་ལུ་ང་ར་ཤེས་ཤེས་མཐོང་མཐོངམ་ཅིག་ཁོང་ལུ་བྱིན་ཏེ་ར་ཡོད་ལགས། ད་ཨ་ནི་འབདཝ་ད་ལུ་ཁོང་གིས་འབད་རུང་ཕར་ལྷོདཔ་ད་ལུ་རོགས་དང་གཅིག་ཁར་ལེགས་ཤོམ་སྦེ་ར་འགྲན་བསྡུར་འབད་ཚུགས་འོང་མནོ་བའི་གི་རེ་བ་ཡོད་ལགས། འགྲན་བསྡུར་འདི་གི་དོན་ལས་རྒྱལ་ཁབ་25ལྷགཔ་ཅིག་ནང་ལས་ལུས་རྩལཔ་400མ་ལངམ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། སྣུམ་འཁོར་བཅོ་ཁ་ཚུ་ནང་ལས་ཕར་གཟུགས་ཁམས་ལུ་གནོད་པའི་གི་རྫས་སྦྱོར་དང་ཞག་རྩི་ལེ་ཤ་ཐོན་དོ་ཡོདཔ་ལས་ལཱ་འབད་མི་དང་ཉེ་འདབས་ལས་ཕར་སྡོད་མི་ཚུ་ལུ་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། མཁས་མཆོག་ཚུ་དང་འཁྲིལཝ་ད་སོ་ནམ་གྱི་ལཱ་ནང་ལུ་སྟབས་མ་བདེཝ་ཚུ་སེལ་ནི་གི་དོན་ལས་སྐྱེ་ལྡན་གནས་སྟངས་དང་མཐུན་པའི་གི་སོ་ནམ་གྱི་ཐབས་ལམ་ཚུ་སྟོན་དགོཔ་ཁག་ཆེ་ཟེར་ཨིན་མས། བེང་ཀོག་ལུ་སྦེ་འགོ་འདྲེན་འཐབ་ནི་མི་སྐྱེས་ལོ་19དང་22མན་ཆད་ཀྱི་ཨེ་ཤེ་ཡ་གི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་གི་ལུས་རྩལཔ་དྲུག་གིས་དོ་འགྲན་འབད་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་ཅིག་དང་ཏེ་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་དེ་འདུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་ཚེས་8ལྷག་པའི་གི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་མི་ཁར་ས་དང་དབྱིབས་ལག་མཐོང་ཡང་ཕོག་དོ་ཡོདཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་དུར་ཁྲོད་བཅར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་གི་ཚེས་8ལྷག་པའི་གི་ཤུལ་མམ་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་མི་ཁར་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི། དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དང་ཏེ་གཤིན་པོ་གི་ལཱ་འབད་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རང་ཟླ་6པའི་ཚེས་8སྔ་མ་ལས་ཚེས་9སྤྱི་ཟླ་8པའི་སྤྱི་ཚེས་1ལས་3ཚུན་ཉིན་གྲངས་གསུམ་གྱི་རིང་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འབྲེལ་གསོ་བ་རིག་པའི་ཐོག་ལས་ནང་པའི་སྨན་གྱི་སྨན་དཔྱད་ཀྱི་ཞབས་ཏོག་ཕུལ་ས་དང་སློབ་སྦྱོང་འབད་ས་སྨན་བཟོ་སྐྲུན་ས་ཁོངས་ནང་ལུ་ནང་སྨན་འཛིན་སྐྱོང་སྤེལ་གསུམ་འབད་སའི་ས་གནས་ཀ་བ་ལྗང་ས་གསོ་རིག་དར་རྒྱས་འགྲོ་ཕན་གླིང་འདི་ནང་ལུ་གསོ་བའི་ལྷན་ཁག་ནང་པའི་གསོ་བ་རིག་པའི་སློབ་ཚོགས་རྒྱལ་ཡོངས་ནང་པའི་སྨན་ཁང་སྨན་ལྗོངས་གསོ་རིག་སྨན་བཟོ་སྐྲུན་ཁང་སྡེ་ཚན་ཚུ་གིས་གསོལཝ་བཏབ་བཞིན་སྨན་ལྗོངས་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་སྤྱིར་འཛམ་གླིང་ནང་ལུ་ནད་ཡམས་དང་དམག་འཁྲུག་ལ་སོགས་པ་ཞི་ཐབས་དང་བྱེ་བྲག་ཏུ་སྨན་ལྗོངས་འབྲུག་གི་ཞིང་ཁམས་ནང་ཡོད་པའི་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་ལྷག་པར་དུ་ཡང་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་དེ་བཟུམ་སྦེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་རྣམ་གསུམ་དགུང་ལོ་70བཞེས་པའི་དགུང་སྐག་བཟློག་ཐབས་ལུ་དམིགས་ཏེ་འགོ་ཐོག་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་གནང་ནི་དང་མཇུག་གི་ཉིནམ་ཚེས་9ལུ་སངས་རྒྱས་སྨན་བླའི་སྤྱིར་དབང་གནང་སྟེ་སྨན་གྱི་གྲོང་ཁྱེར་ལྟ་ན་སྡུག་པའི་ཞིང་ཁམས་དབྱེར་མེད་ལུ་བྱིན་གྱིས་བརླབས་ཏེ་ནཱ་ལས་ཕར་འགྲོ་བ་ཡོངས་མི་ནད་གནས་ནི་དང་ན་བ་གསོ་ཐབས་ལུ་ནང་པའི་སྨན་གྱི་ཞབས་ཏོག་འདི་གིས་ཕན་རླབས་ལྷག་པར་དུ་འབྱུང་ནིའི་དོན་ལུ་འགོ་འདྲེན་འཐབ་དོ་ཟེར་མས། དེ་གི་སྐབས་ལུ་དད་ཅན་ཕོ་མོ་ཡོངས་རང་གི་རྒྱུ་བསོད་ནམས་བསག་ནི་དང་བྱིན་རླབས་ཞུ་ནི་གི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བ་སྦིས་ས་གི་ཚོད་བསྲེ་ཁྲོམ་འདི་སྤྱི་ཟླ་8པའི་སྤྱི་ཚེས་2ལས་སྒོ་ཕྱེ་ནི་ཨིནམ་ལས་ཨོ་ལ་ཁ་ལུ་ཡོད་པའི་སོ་ནམ་པ་དང་ཚོང་མགྲོན་པ་ཚུ་གིས་གོང་གི་ཚེས་གྲངས་ལུ་བ་སྦིས་ས་གི་ཚོད་བསྲེ་ཁྲོམ་གསརཔ་ནང་ལུ་སྤོ་བཤུད་འབད་དགོ་པའི་ཞུ་བ་ཕུལཝ་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དུས་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174006872དང་ཡང་ཅིན་གློག་འཕྲིན་ཁ་བྱང་ksangye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་འགྲེམ་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེམ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161 དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་2ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱོད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་ལྔ་ཐོབ་སྟེ་ཡོདཔ་ལས་ཏི་རུ་འདི་ཁྱོད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱོད་རའི་ངོ་སྤྲོད་ལག་ཁྱེར་ཨང་དང་OTP་མགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTPཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTPདེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་སར་བརྗེད་སོར་འབད་མ་གནང་། གནས་ཚུལ་འདི་རྫུན་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ལས་རིམ་གཟིགས་གནང་མི་ཡོངས་ལུ་སྐྱིད་ཆུ་གི་ཁ་ཐུག་ལས་བྱོན་པ་ལེགས་སོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་འདི་ག་ཅི་གི་སྐོར་ལས་སྨོ་ཟེར་བ་ཅིན་ཞ་རྩི་དང་འབྲེལ་བའི་ཉེན་ཁ་གི་སྐོར་ལས་ཨིན་ཞུ་ནི་ལགས། ད་ཞ་རྩི་འདི་ད་མི་མང་ཡོངས་ལུ་ཉེན་ཁ་ཡོད་དེ་ར་འབད་རུང་ཨ་ལུ་ཆུང་ཀུ་ད་སློབ་གྲྭ་དང་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་དཔེ་ཆ་ལྟ་མི་ཚུ་ལུ་ཧེང་སྐལ་ར་ཉེན་ཁ་ཡོདཔ་ཨིན་པས་ཞུ་གེ་ལགས། ད་ལས་རིམ་འདི་ནང་ལུ་ག་བྱོན་ཏེ་ཡོདཔ་སྨོ་ཟེར་བ་ཅིན་གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀི་ལེ་རྡོ་རྗེ་བྱོན་ཏེ་ཡོདཔ་ཨིན་ཞུ་གེ་ལགས། ད་ཀི་ལེ་ད་དང་པ་ར་ནཱ་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་དང་པ་ར་ད་ཞ་རྩི་ཟེརཝ་ད་ད་མི་མང་གིས་མི་མཁྱེན་མས་པ་སྨོ་ལགས། ཞ་རྩི་ཟེརཝ་ད་ད་ཁྲོམ་ར་ས་ཕུད་རྡོག་སྦོམ་སྦེ་ད་ལྕགས་ཀྱི་རིགས་ཅིག་འབད་ནི་གིས་ཨ་ནི་བཟུམ་མེན་ག་ཟེར་མནོཝ་མས་པ་ལགས། ད་གཟུགས་ཁ་ལུ་ཉེན་ཁ་ཡོད་མི་ཞ་རྩི་འདི་ག་བཟུམ་ཅིག་ལུ་གོ་ནི་ཨིན་ན་ཅིག་ལགས། དང་པ་ར་སྐུ་གཟུགས་བཟང་པོ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་དེ་བཟུམ་མའི་གི་གོ་སྐབས་གནང་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱི་ཧོངས་ལས་བཤདཔ་རྐྱབ་མི་འདི་ར་འབད་རུང་ང་བཅས་ཀྱི་ཧོངས་ལས་ད་གསལ་ཏེ་གིས་སྦེ་ཞུ་ནི་གི་གོ་སྐབས་ཅིག་ཨིན་མས་ཟེར་ལགས། ག་ཅི་སྨོ་ཟེར་ན་ད་ལྟོ་འབྲུག་རྒྱལ་ཁབ་ནང་ལུ་ར་ང་བཅས་ར་རྒྱལ་ཁབ་ཀྱི་གནས་ཚད་ནང་ལུ་ར་ཞ་རྩི་དང་འབྲེལ་བའི་གི་གནོད་ཉེན་ཟེརཝ་ད་ལུ་དཀའ་ངལ་ཟེརཝ་ད་ལུ་འདི་ནང་ལུ་ཧ་གོ་མི་ཆེམ་ཅིག་ར་འདི་མིན་འདུག་པ་ལགས། ང་བཅས་ཀྱི་རྒྱལ་ཁབ་ནང་བལྟ་སྟེ་ར་འབད་རུང་ཏེ་མང་ཆེ་བ་ཅིག་གིས་ད་ང་བཅས་ཀྱིས་ཞིབ་འཚོལ་འབད་བའི་གི་སྐབས་སུ་ལུ་ད་ནཱ་གིས་གསུང་དོ་བཟུམ་སྦེ་ར་ཐོན་ཡི་ལགས། ད་ཞ་རྩི་ང་བཅས་ཀྱི་ཨ་ལུ་གི་ཁྲག་ནང་ལུ་ཞ་རྩི་དང་འབྲེལ་བའི་གི་དཀའ་ངལ་ག་དེ་སྦེ་འདུག་ག་བལྟ་ནི་ཨིན་ཟེརཝ་ད་ལུ་ད་གཡུས་ཁ་ལས་ཕར་ང་བཅས་ལུ་གསུང་མི་ཐོན་ཡི་ལགས། ད་ཞ་རྩི་གི་གནས་ཚད་ག་དེ་སྦེ་འདུག་ག་བལྟ་བ་ཅིན་ཨ་ལུ་འདི་ལྗིད་ཚད་འཇལ་བལྟ་ད་པ་ཅིན་ཞ་རྩི་ཡོད་པ་ཅིན་ལྗིད་མང་སུ་ཅིག་སྦེ་མི་ཐོན་ག་ལོ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ཧ་གོ་མི་བ་འདི་མ་གོ་མི་མང་སུ་ཅིག་ཡོད་པས་ནི་འདི་གིས་འདི་སྐོར་ལས་ལེགས་ཤོམ་སྦེ་གསལ་ཏེ་སྦེ་ཞུ་ནི་གི་གོ་སྐབས་ཅིག་མས་ཟེར་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཞ་རྩི་འདི་ཏེ་ད་ལྕགས་དང་འབྲེལ་བའི་གི་ནེམ་ཅིག་ཅ་ཆས་འདྲཝ་ཅིག་ཡང་ཅིན་ཏེ་རྡོག་ཐོ་རིལ་རི་སྦེ་སྦོམ་སྦེ་ཡོད་མི་འདི་ཨིན་ན་ཡང་ཅིན་ང་བཅས་གཟུགས་ཁ་ལུ་ཡོད་མི་འདི་སོ་སོ་ཨིན་ན་ཟེརཝ་ད་ལུ་མ་པ་ཞ་རྩི་ཟེརཝ་ད་ལུ་འདི་ཏེ་ཞ་རྩི་འདི་ཨ་ནི་ར་ཨིན་ལགས། ཨིན་ནི་འདི། དེ་འབདཝ་ད་ལུ་ང་བཅས་ཀྱི་གཟུགས་ཁ་ལུ་འདི་ཁྲག་ནང་ལུ་ད་ཞ་རྩི་འདི་དེ་ཚུན་ཚོད་སྦོམ་སྦེ་འདི་ང་བཅས་ཀྱི་གཟུགས་ནང་ལུ་མི་འཛུལ་བས་ལགས། གཙོ་བོ་འདི་ར་ང་བཅས་ཀྱི་ད་ཞ་རྩི་ཡོད་མི་གི་ཅ་ཆས་འདི་ཚུ་གུ་ལུ་ལགཔ་དཀྲོགཔ་འདྲཝ། ཡང་ཅིན་ཏེ་ད་ཐལཝ་ནང་ལས་ཕར་དེ་བཟུམ་མའི་གི་ཞ་རྩི་ཡོད་མི་གི་ཏེ་ས་གོ་ནང་ལས་ཕར་འགྱོཝ་འདྲཝ། ཏེ་ཨ་ནི་བཟུམ་སྦེ་ཡང་ཅིན་བཞེས་སྒོ་དང་དེ་ཚུ་བཞེས་པའི་གི་སྐབས་སུ་ལུ་ཡང་དེ་ནང་ལུ་ཞ་རྩི་ཡོད་མི་གི་རིགས་ཚུད་སོང་པ་ཅིན་ད་ང་བཅས་ཧལ་དི་མ་ས་ལ་སི་པའི་སེས་ཟེར་སླབ་མི་ཨ་ནི་བཟུམ་ཚུད་སོང་པ་ཅིན་དེ་ཚུ་ཕྱི་མ་སྦེ་འགྱོ་སྟེ་ལགས། ཨ་ནི་འདི་ང་བཅས་ཀྱི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་པས་ལགས། ད་ཨ་ནི་འདི་ང་བཅས་ར་གི་ཕོཝ་ནང་ན་ལུ་འཛུལ་ཞིནམ་ལས་ཏེ་འདི་ང་བཅས་ཀྱི་ཟས་བཅུད་དང་གཅིག་ཁར་སྦེ་ཏེ་འདི་ཚུ་ང་བཅས་ར་གི་གཟུགས་ཀྱི་ཁྲག་ནང་ལས་ཕར་འཛུལ་འགྱོ། དེ་ལས་ལ་ལུ་ཀླདཔ་ནང་ལུ་འགྱོ། ཨ་ནི་བཟུམ་འབད་མི་གི་ཞ་རྩི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་གནས་ཚད་ནང་ལུ་ཨིན་ལགས། ཏེ་ད་ང་བཅས་ཀྱི་ག་ཏེ་ལུ་ཡོདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་བལྟ་བའི་གི་སྐབས་སུ་ལུ་འདི་ཏེ་ད་ང་བཅས་ར་ཉ་བཟུང་ནི་གི་འདི་ཚུ་ནང་ལུ་ཕར་ཡོད་ག་མེད་ག་ཡང་ཅིན་ད་ལྕགས་ཀྱི་ལཱ་ཕྱག་ལཱ་གནང་མི་གི་འདི་ཚུ་ནང་ལུ་ད་ལྕགས་བཟོ་དང་འདི་ཚུ་གི་ནང་ལས་ཕར་ཨིན་པ་ཅིན་ཡོད་ག་མེད་ག་མགར་བཟོ་འབད་མི་གི་ནང་ལས་ཕར་ཨིན་པ་ཅིན་ཏེ་ཨ་ནི་བཟུམ་ནང་ལུ་ཡང་ང་བཅས་ཀྱིས་བལྟ་སྦེ་འབདཝ་ད་ལུ་ཏེ་ད་ཞ་རྩི་ངོ་མ་འདི་ཏེ་ཁོ་སྦོམ་སྦེ་ཡོད་མི་འདི་ར་ཨིན། ཨིན་རུང་ཡང་ང་བཅས་གཟུགས་ཁར་འཛུལ་བའི་གི་སྐབས་སུ་ལུ་ཡང་ཅིན་བུང་བཏང་བའི་གི་སྐབས་སུ་ལུ་ལྷ་པ་ནང་ལས་སྦེ་ཁ་ནང་ལས་སྦེ་ང་བཅས་ར་གི་ནང་གཟུགས་ཁ་ལུ་འཛུལ་ནི་ཅིག། ཏེ་གཉིས་པ་ཟེརཝ་ད་ལུ་བཞེས་སྒོ་འདི་ཚུ་ཟ་བའི་གི་སྐབས་སུ་ལུ་ང་བཅས་ར་གི་ཕོཝ་ནང་ན་སྦེ་ཕྲང་ཕྲང་ཕོཝ་ནང་ལུ་འཛུལ་ནི་གི་གཉིས། ཨ་ནི་གཉིས་ཀྱི་ཉེན་ཁ་སྦོམ་ཡོད་པས་ལགས། ཏེ་ཨིན་རུང་ཡང་གཟུགས་ཁ་ལུ་རེགཔ་ཙམ་ཅིག་གིས་ཞ་རྩི་མི་འཛུལ་ག་ཟེར་བ་ཅིན་འཛུལ་ནི་གི་ཉེན་ཁ་འདི་ཏེ་ཉེན་ཁ་འདི་འདུག། དེ་འབདཝ་ད་ལུ་གནམ་མེད་ས་མེད་ཉུང་སུ་ཅིག་སྦེ་ཡོད་པས་ལགས། གཟུགས་ཁ་ལས་སྦེ་ང་བཅས་ར་པགས་ཀོ་གུ་ལས་ཕར་རེག་འབདཝ་ད་ལུ་འཛུལ་ནི་གི་འདི། སོ་ད་ཨ་ནི་ནང་ལས་གཙོ་བོ་འདི་ར་ང་བཅས་ཀྱིས་བུང་བཏང་མི་སྐབས་སུ་ལུ་འཛུལ་ནི། ཐལཝ་དང་ཏེ་ཨ་ནི་ཚུ་ནང་ལས་ཕར་འཛུལ་ནི། དེ་ལས་བཞེས་སྒོ་དང་ཡང་ཅིན་ལགཔ་འདི་ཚུ་ཁ་ནང་བཙུགས། ཡང་ཅིན་ཞ་རྩི་ཡོད་མི་གི་རྩིམ་རྩི་ནི་གི་ཅ་ཆས་འདི་ཚུ་ཏེ་ཁ་ནང་བཙུགས། ཨ་ནི་བཟུམ་འབད་བའི་གི་སྐབས་སུ་ལུ་ཨ་ལུ་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡོད་ནི་འདི་ང་བཅས་ཀྱིས་བལྟ་མི་འདི་ཨ་ནི་གི་ནང་ལུ་ཨིན་ལགས། ལགས་ལགས། ད་ཞ་རྩི་དང་འབྲེལ་བའི་ཉེན་ཁ་ཟེརཝ་ད་ད་མང་ཤོས་ཅིག་གིས་ད་ལྟོ་འདི་སྐོར་ལས་ལེགས་ཤོམ་སྦེ་མཁྱེན་མི་མཁྱེན་མས་སྨོ་ལགས། ཞིབ་འཇུག་འདི་ད་ན་ཧིང་རྐྱངམ་ཅིག་སྲོལ་བཏོན་འབད་ནུག་པ་ལགས། ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཚུན་ཚོད་ཉེན་ཁ་མེད་པར་སྡོད་སྡོདཔ་ཨིན་ན་ལགས། ད་ད་ལྟོ་ག་ཅི་སྦེ་ཨ་ཙི་ཚབས་ཆེན་ཡར་སོངམ་ཨིན་ན་ཨ་ནི་ཅིག་ལགས། ད་ཨ་ལུ་གི་གཟུགས་ཁ་ལུ་ཞ་རྩི་ཡོད་ག་མེད་ག་བལྟ། དེ་ཚུ་འབད་དགོ་པའི་གི་དང་པ་ར་ང་བཅས་ཀྱིས་མཁྱེན་དགོཔ་འདི་ཨ་ནི་གི་དམིགས་ཡུལ་འདི་ག་ཅི་ཨིན་ན་ཅིག། ཨ་ནི་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན་འདི་ཚུ་མཁྱེན་དགོཔ་ཁག་ཆེ་བས་ལགས། ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་ནང་འབདཝ་ད་འདི་ཞིབ་འཇུག་འབད་འབདཝ་གི་ནེམ་ཡང་མིན་འདུག་ལགས། ཨིན་རུང་འཛམ་གླིང་གི་ནང་ལུ་བལྟ་སྟེ་འབད་བ་ཅིན་གནམ་ལོ་2009ལུ་ཞིབ་འཚོལ་ཅིག་འབད་མི་དང་འཁྲིལ་བ་ཅིན་ལགས། ཏེ་འཛམ་གླིང་ནང་ལུ་འདི་ད་ང་བཅས་ར་མི་མང་ཆེ་བ་ཅིག་འདི་ནང་ལུ་དོན་ཧིང་དང་འབྲེལ་བའི་གི་ནད་གཞི་འབད་རུང་འདྲ། མཁལ་རྡོག་དང་འབྲེལ་བའི་གི་ནད་གཞི། དེ་ལས་ལོ་ན་མ་ཡིནམ་ལས་ཤི་ནི་གི་ཉེན་ཁ་ཡོད་མི་ཨ་ནི་འདི་ཚུ་གནམ་མེད་ས་མེད་མང་ཆེ་ལེ་ཤ་ཡོད་ཟེར་དེ་བཟུམ་མའི་གི་གསལ་སྟོན་ཅིག་འབད་ནུག་ལགས། ཏེ་འདི་ནང་ལས་90%འདི་ང་བཅས་ར་ཡར་རྒྱས་འགྱོ་བའི་སྒང་ཡོད་མི་གི་རྒྱལ་ཁབ་ནང་ལས་ཕར་ཐོནམ་མས་ཟེར་ལགས། ད་འཛམ་གླིང་གི་གནས་ཚད་ནང་ལུ་འདི་གནམ་ལོ་1920གི་ལོ་གྲངས་ལས་ར་འདི་ཉེན་ཁ་ཡོདཔ་སྦེ་གསལ་སྟོན་བྱུང་ནུག་པ་ལགས། ཨིན་རུང་ད་ཡུ་ཨེསི་རྒྱལ་ཁབ་བཟུམ་ཅིག་ནང་ལུ་ཨིན་པ་ཅིན་གནམ་ལོ་1978ལོ་གྲངས་ལས་ལགས། ཏེ་འདི་ནང་ལུ་ད་ཞ་རྩི་འདི་ཚུ་གཟུགས་ཁ་ལུ་མི་འཛུལ་ནི་གི་ཐབས་ཤེས་རྣམ་པ་སྣ་ཚོགས་སྒྲིག་ནི། དེ་ལས་ཏེ་ད་ཁྲིམས་དང་དེ་ལས་ཏེ་འདི་ནང་ལུ་ཐབས་བྱུས་འདི་ཚུ་ཨ་ནཱ་ལས་བཏོན་ནི་འགོ་བཙུགས་ནུག་པ་ལགས། ད་འབྲུག་རྒྱལ་ཁབ་ནང་བཟུམ་ཅིག་ཨིན་པ་ཅིན་ཉེན་ཁ་མེད། ཧེ་མ་ཉེན་ཁ་མིན་འདུག། ད་ལྟོ་གསརཔ་ཐོན་ཐོནམ་ཨིན་ན་ཟེར་བ་ཅིན་འདི་མི་བདེན་ལགས། ག་ཅི་སྨོ་ཟེར་ན་འདི་ཉེན་ཁ་འདི་སྡོད་ནི་འདི་སྡོད་ནུག། ང་བཅས་ཀྱིས་ཧ་གོ་མ་ཚུགས་པར་འདི་ཉེན་ཁ་ཡོདཔ་སྦེ་མཐོང་མ་ཚུགས་པར་ད་ཞིབ་འཇུག་ར་འབད་འབདཝ་མེད་པར་འབད་ནི་འདི་གིས་འདི་གནོད་ཉེན་ག་དེམ་ཅིག་ཡོདཔ་ཨིན་ན་ར་ང་བཅས་ཀྱིས་ཧ་གོ་མ་ཚུགས་པར་སྡོད་ནུག་པ་ལགས། ཏེ་ཨ་ནི་གིས་སྦེ་གནམ་ལོ་2018དེམ་ཅིག་ཁར་ལུ་ཏེ་ཁོང་གིས་ཞིབ་འཚོལ་ཅིག་འབད་ནུག་ལགས། འབྲུག་རྒྱལ་ཁབ་ནང་ལུ་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་ལུ་ཞིབ་འཇུག་ཅིག་འབད་སྦེ་བལྟཝ་ད་ལུ་ཨ་ལུ་ལོ་1ལས་6ཚུན་ཚོད་ཀྱི་བར་ན་ལུ་འདི་ཏེ་གཟུགས་ཁ་ལུ་ཁྲག་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་འདི་ཏེ་ཧ་ལམ་ རྒྱ་ཆེ་དྲགས་སྦེ་ར་འདུག་ཟེར་དེ་སྦེ་མཐོང་འབད་ཞིནམ་ལས་ཏེ་ང་བཅས་ཀྱིས་གནམ་ལོ་2024ལུ་འདི་ད་ས་གོ་གཅིག་གཉིས་ཅིག་ནང་ལུ་འབད་ད་པ་གིས་མི་བཏུབ་པས། རྒྱལ་ཁབ་ཀྱི་གནས་ཚད་ནང་ལུ་ར་ཧ་གོ་དགོཔ་ཁག་ཆེ། དེ་བཟུམ་གྱི་གནོད་ཉེན་ཡོད་པ་ཅིན་འགོ་དང་འགོ་ལས་ར་ང་བཅས་ཀྱིས་ཐབས་བྱུས་འདི་ཚུ་སྟོན་དགོཔ་ཁག་ཆེ་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་གནམ་ལོ་2024ལུ་ཏེ་ཞིབ་འཇུག་འབད་དགོ་མི་གི་གནད་དོན་ངོ་མ་འདི་ཨ་ནི། ད་ཉེན་ཁ་འདི་མེདཔ་ཧེ་མ་མེདཔ་ཨིན་ན་ཟེར་བ་ཅིན་རྩ་དང་སྤུ་ལས་མེན། ཏེ་ཉེན་ཁ་འདི་ཧེ་མ་ལས་ར་སྡོད་ནུག་ཟེར་ལགས། ལགས་ལགས། ད་ཞིབ་འཇུག་འདི་འབདཝ་ད་ལུ་ད་རྒྱལ་ཁབ་མཐའ་དབུས་མེད་པའི་ས་གོ་ད་འདི་བཟུམ་སྦེ་གཙུག་སྡེ་མ་འདྲཝ་མ་འདྲཝ་ནང་འབད་ནུག་ལགས། ཨ་ནི་འབདཝ་ད་ལུ་ད་འདི་ནང་ལུ་ད་མི་སེར་གྱི་ཁ་ཐུག་ལས་ད་འདི་ཞིབ་འཇུག་འབདཝ་ཨིན་སླབ་ད་ལུ་འདི་ནང་ག་བཟུམ་གྱི་ཐབས་ལམ་ཅིག་བསྟེན་ཏེ་ཞིབ་འཇུག་འབདཝ་ཨིན་ན། འདི་བཟུམ་སྦེ་ཅ་ཆས་ག་ཅི་ར་ག་ཅི་ལག་ལེན་འཐབ་སྟེ་འབདཝ་ཨིན་ན། ཏེ་ཞིབ་འཇུག་འདི་འདི་ར་གིས་ད་ནཱ་སོལ་འདོན་འགྱོ་མི་འདི་ཚུ་ཐད་རི་བ་རི་ཡིད་ཆེས་འདྲོངས་སུ་འབད་ཡོད་ག་ཟེར་ཨ་ནི་ཅིག་ལགས། ད་ང་བཅས་ཀྱིས་གསོ་བའི་གི་ནང་ལུ་ཞིབ་འཇུག་འབདཝ་ད་ལུ་ལགས། འགོ་དང་པ་འདི་ར་ང་བཅས་ཀྱིས་ད་ཕར་ཞིབ་འཇུག་འབད་བའི་གི་སྐབས་སུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་གི་བཅའ་མར་གཏོགས་མི་གི་མི་ངོམ་ང་བཅས་ར་ཨ་ལོ་ཆུང་ཀུ་ཨིན་མས་ལགས། འདི་ནང་ལུ་ལོ་1ལས་6ཚུན་ཚོད་ཀྱི་བར་ན་འབདཝ་ད་ག་ར་ཨ་ལོ་ཆུང་ཀུ་ཨིན་མས། འདི་ཚུ་ལས་ང་བཅས་ཀྱིས་ཁྲག་འདི་ཚུ་ལེན་དགོ་པས་ལགས། ཁྲག་ལེན་ཞིནམ་ལས་འདི་ནང་ལུ་ཞིབ་དཔྱད་འབད་དགོ་པས། དེ་ལས་ཁྱིམ་ནང་ལས་ཕར་འགྱོ་སྦེ་ཏེ་དེ་ལས་ཞིབ་དཔྱད་མ་འདྲཝ་མ་འདྲཝ་ལེ་ཤ་འབད་དགོཔ་ཡོད་པས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་འགོ་བཙུགས་པའི་སྒང་ལས་ར་དང་པ་ར་འདི་ང་བཅས་ཀྱིས་མཐིལ་ཕྱིན་སྦེ་ཏེ་ད་འོས་འབབ་དང་ལྡནམ་སྦེ་ག་ར་ཆ་ཚང་ཅིག་ག་དེ་སྦེ་འབད་ཚུགསཔ་ག་ཟེར་གཙོ་བོ་ར་འདི་གུ་ལུ་གཙོ་བོ་བཏོན་ཡི་ཟེར་ཞུ་ནི་ཨིན་ལགས། འདི་ནང་ལས་ང་བཅས་ཀྱིས་ད་འཛམ་བུ་གླིང་ནང་ལུ་ཧེ་མ་ལས་འབད་འབདཝ་གི་འབྲུག་རྒྱལ་ཁབ་ནང་འདི་མིན་འདུག། ཨིན་རུང་འཛམ་བུ་གླིང་ནང་འབད་འབདཝ་གི་ལེ་ཤ་འདུག་ལགས། ཞིབ་འཇུག་འབད་འབདཝ་གི་འདི་ཚུ་ནང་ལས་ཏེ་དཔེ་བཟང་པོ་འདི་ཚུ་ང་བཅས་ཀྱིས་ལེན་ཏེ་སྦེ་ལགས། ཏེ་ང་བཅས་ཀྱིས་ཞིབ་འཇུག་འདི་ནང་ལུ་བཙུགས། འདི་ནང་ལུ་འབད་ཐངས་ལས་འགོ་བཙུགས་ཏེ་སྦེ་གནམ་མེད་ས་མེད་ཏེ་ད་མཐིལ་ཕྱིན་སྦེ་བལྟ་ཞིནམ་ལས་སྦེ་དེ་སྦེ་འབད་ཡི་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ཅ་ཆས་དཔེ་འབད་བ་ཅིན་XRF མེ་ཤིན་ཟེར་སླབ་མས་ལགས། ད་ཨ་ནི་འདི་ང་བཅས་ཀྱིས་ཞ་རྩི་ཡོད་ག་མེད་ག་ཨ་ལུ་གི་ནང་ལུ་བལྟ་ནི་མེན་པར་ཅ་ཆས་ནང་ལས་ཕར་མཐའ་འཁོར་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཏེ་ད་ཅ་ཆས་ཅིག་ཡོད་པས་ལགས། དེ་འབད་དེ་ར་འབད་རུང་ང་བཅས་ཀྱིས་ད་རྒྱལ་ཁབ་མ་ཧེ་བཟུམ་ཅིག་གི་ལག་ལེན་འཐབ་མི་དེ་ལས་ཏེ་རྒྱལ་ཁབ་ཡར་རྒྱས་འགྱོ་ཚར་མི་རྒྱལ་ཁབ་US ནང་ལས་ཕར་ཡང་ལག་ལེན་དེ་ར་འཐབ་མས་ལགས། དེ་ཚུ་མར་Port of Entry ཟེར་སླབ་མས། ཅ་ཆས་ནང་འདྲེན་འབད་ས་གི་ས་གོ་ནང་ལས་ཕར་དེ་ཚུ་ལག་ལེན་འཐབ་སྟེ་གིས་སྦེ་ཡོད་ག་མེད་ག་བལྟཝ་མས་པ་ལགས། དེ་ཚུ་སྤྱིར་བཏང་ག་ར་གིས་ཆ་བཞག་ས་གི་ཅ་ཆས་ར་ཨིན་པས་ལགས། ཨ་ནི་འབད་ནི་དེ་གིས་ཅ་ཆས་དེ་ཚུ་ལག་ལེན་འཐབ་ཅི། ད་ལེཌ་ཀེར་མེ་ཤིན་ཟེར་ལགས། ཏེ་ཨ་ནི་ར་འབད་རུང་དེ་གིས་སྦེ་ང་བཅས་ཀྱི་ཁྲག་ནང་ལུ་ཞ་རྩི་ཡོད་ག་མེད་ག་བལྟ་ནི་གི་ཅ་ཆས་ཅིག་འབད་དོ་པ་ལགས། ཏེ་དེ་འབད་རུང་ཕར་རྒྱལ་ཁབ་མང་ཆེ་བ་ཅིག་གིས་ཆ་བཞག་བཞག་པའི་གི་ཨིན་པས་ལགས། ཏེ་ཅ་ཆས་དེ་ཚུ་ལག་ལེན་འཐབ་སྟེ་གིས་སྦེ་ཞིབ་འཇུག་ཡང་མ་ཧེ་བཟུམ་ཅིག་འབད་ནུག་པ་ལགས། ཨ་ནི་འབད་ནི་དེ་གིས་ད་མཇུག་ལུ་མཐའ་མཇུག་ལུ་ང་བཅས་ལུ་དགོཔ་འདི་ཞིབ་འཇུག་གི་ནང་ལས་ཐོན་མི་གི་འབྲས་བུ་འདི་མས་པ་ལགས། ད་འདི་ནང་ལུ་ཞིབ་ཏོག་ག་དེ་སྦེ་བྱུང་ཡི་ག། འདི་ནང་ལས་གནས་ཚུལ་ག་བཟུམ་ཅིག་ཐོནམ་མས་ག་ཟེར་མི་ཅིག་ལགས། ཏེ་འདི་ནང་ལུ་བལྟ་སྟེ་ར་འབད་རུང་ང་བཅས་ར་གི་ད་ཤར་ལྷོ་ཨེ་ཤི་ཡ་གི་རྒྱལ་ཁབ་ཚུ་ནང་ལས་ཕར་འབད་མི་གི་ཞིབ་འཇུག་འདི་ཚུ་དང་འཁྲིལ་སྦེ་འབདཝ་ད་ཧ་ལམ་འདྲ་མཉམ་སྦེ་སྤྱིར་བཏང་གི་ཅོག་འཐདཔ་སྦེ་ཐོན་ཏེ་འབད་ནི་དེ་གིས་ད་ང་བཅས་ཀྱི་ཧོངས་ཏོ་ལས་འདི་ཞིབ་འཇུག་གི་ལག་ལེན་ནང་ལེགས་ཤོམ་སྦེ་ནེམ་སྦེ་མར་མཇུག་ལུ་འབྲས་བུ་འདི་དང་གནས་ཚུལ་འདི་ནང་ལས་ཐོན་མི་གི་གནད་དོན་འདི་ཚུ་ཡང་ཏེ་ཧ་ལམ་གཅིག་མཚུངས་སྦེ་ཐོན་འབད་ནི་དེ་གིས་མེན་ན་ཟེར་བའི་གི་ནེམ་ཨིན་ལགས། ད་སྤྱིར་བཏང་གི་དྲི་བ་འདི་ཨ་ནེམ་ཅིག་སྦེ་བཞག་ཞིནམ་ད་ལགས། ད་ང་བཅས་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་འབྲེལ་བའི་དྲི་བ་དག་པ་ཅིག་དྲི་གེ་ཞུ་གེ་ལགས། ད་སྤྱིར་བཏང་ལུ་ད་ཞ་རྩི་གཟུགས་ཁར་འཛུལ་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ཡོདཔ་མས་ལགས། ད་འདི་འབདཝ་ད་ལུ་ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་འབད་བ་ཅིན་ག་ཅི་སྦེ་ཉེན་ཁ་ཆེ་སུ་ཅིག་ཡོད་ན་ཅིག་ལགས། ད་ང་བཅས་ཀྱི་ཉེན་ཁ་ཆེ་སུ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སྨོ་ལགས། འདི་ནང་ལུ་ཡོད་ཟེར་སླབ་ད་ལུ་ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་འགྱོ་མི་གི་ཨ་ལུ་འདི་ཚུ་ལུ་ཉེན་ཁ་ཡོདཔ་མེན་མ་ཤེས་ན་ལགས། སྤྱིར་བཏང་གི་ཨ་ལུ་ལོ་6མན་ཆད་འབད་མི་འདི་ཚུ་ནང་ལུ་འདི་ཉེན་ཁ་སྦོམ་སྦེ་ཡོདཔ་ཨིན་ཟེར་ལགས། ད་ཨ་ནེ་སྦེ་འབདཝ་ད་ལུ་འདི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་ཡོད་མི་ཨ་ལུ་འདི་ཚུ་ག་ར་ལོ་6ལས་ཡན་ཆད་ར་ཨིན་མས་པ་ལགས། ད་མན་ཆད་ར་ཨིན་མས་པ་ལགས། ཨ་ནེ་འབད་ནི་འདི་གིས་ད་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་གནམ་མེད་ས་མེད་ཉེན་ཁ་སྦོམ་སྦེ་ཡོད་ཟེར་མི་འདི་ག་ཅི་སྦེ་ཡོདཔ་ཨིན་ན་འདི་མཁྱེན་དགོཔ་ཁག་ཆེ་ནི་མས་ཟེར་ལགས། གཙོ་བོ་འདི་ར་ང་བཅས་ར་གི་ཨ་ལུ་ཆུང་ཀུ་འདི་ཚུ་ནང་ལུ་ཨིན་པ་ཅིན་ཁོང་གི་གཟུགས་ད་ལྟོ་ཡར་རྒྱས་རྒྱ་བལྟ་མ་ཚུགས་པས་ལགས། འདི་ཚུ་བལྟ་བའི་སྒང་ཡོད་པས་ལགས། ད་ཨ་ནི་ཡོད་པའི་གི་སྐབས་སུ་ལུ་ཁོང་ལུ་དང་པ་འདི་ཟས་བཅུད་འབོར་ཆེ་ཏོག་ཏོ་སྦེ་དགོ་པས་པ་ལགས། ད་གཟུགས་ཁ་ལུ་ག་ཅི་ཟཝ་ཅིག་ཁོང་གི་ཟས་བཅུད་འདི་འཐེན་ཏེ་གིས་སྦེ་གཟུགས་ནང་ལུ་འཛུལ་མས་པ་ལགས། གཟུགས་ཀྱི་ཡན་ལག་ཚུ་ནང་ལས་ཕར། ད་ཨ་ནི་འཛུལ་བའི་གི་སྐབས་སུ་ལུ་ཞ་རྩི་འདི་དང་ཞ་རྩི་འདི་ང་བཅས་གཟུགས་ཁར་མ་པ་ལས་མ་དགོ་མི་འདི་ཨིན་ལགས། ད་ཨ་ནི་ཞ་རྩི་འདི་དང་དེ་ལས་ཏེ་ཀེལ་ཤི་ཡམ་ལོ་ཨའི་རོན་ལོ་ཛིངཀ་ལོ་ཟེར་མི་འདི་ཚུ་ལགས། ཨ་ནི་འདི་ཚུ་སླ་བསྲེ་རྐྱབ་སྟེ་གིས་སྦེ་ ཏེ་དེ་ལས་ཞ་རྩི་འདི་མང་སུ་ཅིག་གཟུགས་ཁ་ལུ་འཐོན་པ། ཨ་ནི་འབད་ནི་གི་ཉེན་ཁ་སྦོམ་སྦེ་ཡོད་འབད་ནི་འདི་དང་པ་འདི་ཅིག་ཨ་ནི་ཨིན་ཟེར་ལགས། དེ་ལས་ཨ་ལུ་ཆུང་ཀུ་ཚུ་གི་ཀླདཔ་ནང་ལུ་འབད་རུང་ཡང་ལགས། ཀླདཔ་རྒྱ་བཏང་མ་ཚུགས་པར་ཡོད་པས་ལགས། འདི་ག་ཀླདཔ་འདི་རྒྱ་བཏང་སྦེ་ག་སྦེ་འབད། ད་ཨ་ནི་འབདཝ་ད་ལུ་ང་བཅས་ར་གི་ཀླདཔ་འདི་ཕྱི་ཁ་ལས་གནོད་ཉེན་མ་འབྱུང་ནི་གི་དོན་ལས་ཁོང་གི་ནང་ལུ་ཨ་ནི་པགས་ཀོ་ཅིག་ཡོད་པས་ལགས། ད་ཨ་ནི་པགས་ཀོ་ཟེར་ཞུ་དགོ་ནི་མས་ལགས། ཨ་ནི་གིས་འདི་རྒྱ་བཏང་མ་ཚུགས་པར་ཡོད་པས། ད་ཨ་ནི་འབདཝ་ད་ལུ་ཞ་རྩི་འདི་གཟུགས་ཁར་འོང་གཟུགས་ཀྱི་ཁྲག་བརྒྱུད་དེ་སྦེ་ཀླདཔ་ནང་འཛུལ་ཞིནམ་ལས་དེ་ལས་འགྲོ་གིན་འགྲོ་གིན་སྦེ་ཁོང་གི་ཀླདཔ་འདི་རྒྱ་བཏང་སྟེ་ཡར་ཀླདཔ་ནང་ར་སྡོདཔ་མས་པ་ལགས་ཞ་རྩི་འདི། དེ་ལས་ཏེ་མི་ཚེ་གཅིག་འདི་གིས་ཡར་གནོད་ཉེན་ཉེན་ཁ་བསྐྱེད་དེ་གིས་སྦེ་དེ་སྦེ་སྡོདཔ་ཨིན་མས་ཟེར་ལགས། ད་གཉིས་པ་ཟེརཝ་ད་ལུ་ཨ་ལུ་འདི་ཚུ་ནང་ལུ་ཨིན་པ་ཅིན་བུང་བཏང་ལེན་གྱི་ཤུགས་ཚད་འདི་ཁོང་མངམ་སྦེ་ཡོད་པས་ལགས། རེ་སི་པི་རེ་ཊོ་རི་རེཊ་འདི་ལགས། ད་ཨ་ནི་འབདཝ་ད་ལུ་མི་རྒན་ཤོས་དང་ཕྱདཔ་ད་ཡང་ཁོང་ཡོད་འབད་ནི་འདི་གིས་དང་པ་ནང་ན་ལུ་སྲོག་རླུང་འདི་ཨོག་སི་ཇེན་འདི་མངམ་འཐེན་དགོ་པས། ཏེ་འདི་ཚུ་འཐེན་པའི་གི་སྐབས་སུ་ལུ་ད་ང་བཅས་ར་གི་ཐལཝ་དང་འདི་ཚུ་ནང་ལས་ཕར་ས་གོ་ནང་ལུ་ཞ་རྩི་ཡོད་མི་གི་ཞ་རྩི་གནམ་མེད་ས་མེད་ཅིག་མ་འབད་དེ་ཐལཝ་ནང་ལས་ཕར་འཛུལ་ཡང་ཅིན་ང་བཅས་ར་གི་ས་གོ་ནང་ལུ་ཡོད་འབད་བ་ཅིན་འདི་ཚུ་བུང་བཏང་པའི་གི་སྐབས་སུ་ལུ་གཟུགས་ཁ་ལུ་འཛུལ་ནི་གི་ཉེན་ཁ་ཡང་སྦོམ་སྦེ་ཡོད་འབད་ནི་འདི་གིས་ཏེ་དེ་ལས་བརྟེན་ཏེ་ཨིན་ཟེར་ལགས། ད་དེ་དང་གཅིག་ཁར་ལུ་ཏེ་ཁོང་གིས་འབད་བཞག་བཅའ་བཞག་བྱ་སྤྱོད་ར་འབད་རུང་ཨ་ལུ་འདི་ཚུ་གིས་ཨིན་པ་ཅིན་དང་པ་ར་ཁྱིམ་ནང་ན་ལུ་ཏེ་ཐལཝ་ཡོད་རུང་འདྲ་མེད་རུང་འདྲ་འདི་ཚུ་ཨ་ལུ་གིས་ཕར་དང་ཚུར་ཨ་ནི་སྦེ་ར་བཤལ་སྡོདཔ་མས་པ་ལགས། ཨ་ལུ་འདི་ཚུ་གིས་དེ་ལས་རྩེདམོ་རྩེ་ནི་གི་ཐད་ཁར་ལུ་འབད་རུང་མང་སུ་ཅིག་ཐལཝ་དང་འདི་ཚུ་ནང་ལས་ཕར་རྩེདམོ་རྩེ་ནི་དགའ་སུ་ཅིག་ལགས། ཨ་ནི་བཟུམ་སྦེ་ཡོད་པས། དེ་ལས་ཏེ་ལགཔ་ནང་ལུ་ག་ཅི་ཐོབ་ཅི་ཁ་ནང་བཙུགས་ནི། ཏེ་ཨ་ནི་བཟུམ་འབད་བའི་གི་སྐབས་སུ་ལུ་ད་རྩེདམོ་རྩེ་ནི་གི་ཅ་ཆས་འདི་ཚུ་ནང་ལུ་ཡང་ཞ་རྩི་ཡོད་པས། ཏེ་ཁ་ནང་བཙུགས་འབད་བའི་གི་སྐབས་སུ་ལུ་ཁ་ནང་ལས་ཕྲང་ཕྲང་གཟུགས་ཁར་འཛུལཝ་མས་པ་ལགས། ད་ཨ་ནི་གཟུགས་ཁར་འཛུལ་བའི་སྒང་ལས་དེ་ལས་ཏེ་ཨ་ལུ་འདི་ཚུ་ཨ་ནི་གིས་སྦེ་གནོད་ཉེན་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ལུ་ལོ་1་ལས་6་ཚུན་ཚོད་ཀྱི་འདི་ཡང་ཨ་ལུ་གཅེས་སྐྱོང་ལྟེ་བ་དང་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་འདི་ཚུ་ལུ་ཉེན་ཁ་ཆེ་སུ་ཅིག་ཡོད་ཟེར་མི་འདི་དང་པ་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་བཟུམ་ཅིག་འབད་བ་ཅིན་ད་ཞ་རྩི་འཐེན་སའི་གི་ས་གོ་འབད་བ་ཅིན་ག་ཅི་ག་ཅི་ར་ཞིབ་འཚོལ་འབད་ཡི་ག་ཨ་ནི་ཅིག་ལགས། ད་ང་བཅས་ཀྱི་ནད་གཞི་གཞན་འདི་ཚུ་བཟུམ་སྦེ་ལགས། ཐད་རི་བ་རི་ད་ཨ་ནཱ་ལས་བརྟེན་ཐོབ་ནུག་ཟེར་མི་འདི་ཞ་རྩི་གི་གཟུགས་ཁ་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་བལྟ་བའི་གི་སྐབས་སུ་ལུ་དེ་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་གཟུགས་ཀྱི་ཁྲག་ནང་ལུ་ཞ་རྩི་ཟེར་བའི་གི་སྐབས་སུ་ལུ་ལགས། ད་ད་རེས་ནཱ་ལས་སྦེ་ང་བཅས་ཀྱི་གཟུགས་ཁ་ལུ་ཞ་རྩི་ཨ་ཙི་ཅིག་ཚུད་ཚུདཔ་འོང་ལགས། ནངས་པ་ང་བཅས་ཀྱི་ད་ཨ་ལུ་འདི་ཨ་པ་དང་ཨའི་དང་གཅིག་ཁར་ཡང་ཅིན་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་འབད་བའི་གི་སྐབས་སུ་ལུ་འདི་ནང་ལས་ཞ་རྩི་ཨ་ཙི་ཅིག་འཛུལ། དེ་ལས་བཞེས་སྒོ་འདི་ཚུ་ཟ་བའི་སྐབས་སུ་ལུ་ལགཔ་མ་འཁྱུ་བར་སྦེ་འདི་ནང་ལུ་ཞ་རྩི་ཡོད་མི་གི་ཐལཝ་ནང་ལས་ཕར་རྩེདམོ་རྩེ་ཞིནམ་ལས་ཁ་ནང་བཙུགས་ཏེ་ཞ་རྩི་ཨ་ཙི་ཅིག་འཛུལ་འབདཝ་ད་ལུ་ད་གཅིག་གུ་ལུ་གཅིག་བརྩེགས་ཏེ་གིས་སྦེ་དེ་ལས་སྦེ་ཨ་ནི་ཁྲག་ནང་ལུ་ཞ་རྩི་གི་གནས་ཚད་འདི་མངམ་སྦེ་འགྱོཝ་མས་པ་ལགས། ད་ཨ་ནི་འབད་ནི་འདི་གིས་བརྟེན་ཏེ་ད་ཨ་ནི་ནང་ལས་ཐོན་འོང་། ཨ་ནི་ནང་ལས་བརྟེན་ཏེ་གིས་སྦེ་ཁོ་ཞ་རྩི་གི་ནང་ལུ་ཁྲག་ནང་ལུ་ཞ་རྩི་གི་གནས་ཚད་མངམ་ཡར་སོ་ནུག་ཟེར་མི་འདི་འདི་འཇམ་ཏོང་ཏོ་སྦེ་ཞུ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་ནང་དོན་ཉིད་ལས་ང་བཅས་ཀྱིས་ཞིབ་འཚོལ་དང་འཁྲིལ་སྦེ་འབད་རུང་ཏེ་ག་ཏེ་འདུག་པ་ལགས། ང་བཅས་ར་གི་ཐབ་ཚང་ནང་གི་ཐབ་ཆས་ལས་འགོ་བཙུགས་ཏེ་ལགས། དེ་ལས་ཏེ་བཞེས་སྒོ་ཟ་བའི་གི་སྐབས་སུ་ལུ་ཧལ་དི་མ་ཟ་ལགས། དེ་ལས་ཏེ་ཨ་ལུ་འདི་ཚུ་བཟོ་བཟོ་ནི་གི་ཅ་ཆས་ལགས། ཀོས་མེ་ཊིཀསི། ང་བཅས་ར་མིག་ཏོ་ཁར་དབུར་ནི་འབད་རུང་འདྲ་གདོང་གུ་དབུར་ནི་གི་སྨན་དང་འདི་ཚུ་ནང་ལུ་ཡང་ལ་ལུ་ནང་ལུ་ཡོདཔ་སྦེ་ཐོན་ཡི་པ་ལགས། དེ་ལས་ཏེ་མཆོད་ཆས་ཀྱི་རིགས་ནང་ལས་ཕར་ཡང་ཡོདཔ་སྦེ་ཐོན་ཡི། ང་བཅས་ར་ས་དང་འདི་ཚུ་ཐལཝ་ནང་ལས་ཕར་ཡང་ཡོདཔ་སྦེ་ཐོན། དེ་ལས་ཨ་ལུ་གནམ་ལོ་2018ཀྱི་ཞིབ་འཚོལ་དང་འཁྲིལ་བ་ཅིན་ད་འདི་ནང་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་རེ་རེ་གཉིས་ཅིག་ནང་ལུ་ཡང་ཞིབ་འཚོལ་འབད་ནུག། ཨ་ནི་ཚུ་དང་འཁྲིལ་སྦེ་འབད་བ་ཅིན་ཨ་ལུ་རྩེདམོ་རྩེ་ས་གི་ས་གོ་ནང་ལུ་ཡོད་མི་གི་ཅ་ཆས་འདི་ཚུ་ཚོན་མདངས་བཏངམ་རེ་ཡོད་འབད་བ་ཅིན་འདི་ཚུ་ནང་ལས་ཐོན་སྦེ་ཐོན། དེ་ལས་ང་བཅས་ར་གི་འཛམ་གླིང་གི་ནང་ལུ་བལྟ་སྟེ་ར་འབད་རུང་ཚོན་དང་དེ་ལས་ང་བཅས་ར་གྱང་གུ་ལུ་བཏང་མི་གི་ཚོན་དང་འདི་ཚུ་ནང་ལས་ཐོན། ཨ་ནེ་སྦེ་འབད་འབད་འབདཝ་ད་ལུ་འདི་ད་ག་ཏེ་འདུག་པ་ལགས། ཏེ་གཙོ་བོ་འདི་ར་ང་བཅས་ར་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་གི་ནང་ལུ་ཨིན་པ་ཅིན་ས་དང་ཐལཝ་ནང་ལས་ཕར་མི་འོང་ག་ཟེར་མི་ཅིག། གཅེས་སྐྱོང་ལྟེ་བ་ནང་ལུ་ཡོད་མི་ཅ་ཆས་འདི་ཚུ་ནང་ལུ་མི་འོང་ག་ཟེར། སོ་ཨ་ནི་འདི་ཚུ་ནང་ལས་ཉེན་ཁ་ཆེ་སུ་ཅིག་སྦེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་བུ་གི་ཞིབ་འཇུག་འདི་འགོ་འདྲེན་འཐབ་སྦེ་འབདཝ་ད་ལུ་ཧ་ལམ་རྫོང་ཁག་ག་ར་ནང་ཁྱབ་སྦེ་ར་བྱོན་ནུག་ལགས། ཨ་ནི་འབདཝ་ད་ལུ་ད་མཐའ་ཟུར་གྱི་རྫོང་ཁག་བཟུམ་ཅིག་ལགས། མཐའ་ཟུར་གྱི་གཡུས་སྒོ་དང་སློབ་གྲྭ་དེ་བཟུམ་སྦེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དང་དེ་བཟུམ་སྦེ་ནཱ་ཁྲོམ་ཁ་གི་འབདཝ་ད་ལུ་འདི་གཉིས་ནང་ལུ་ཁྱད་པར་ཅིག་འདུག་ག་ལགས། ཞིབ་འཇུག་འདི་འབད་བའི་གི་སྐབས་སུ་ལུ་སེམ་པི་ལིང་ཟེར་སླབ་མས་སྨོ་ལགས། སེམ་པི་ལིང་རྐྱབ་སྟེ་འདི་ནང་ལུ་ང་བཅས་ཀྱིས་མཱལ་ཊི་སི་ཊེཇ་ཀ་ལཱས་ཊར་ཨ་ནི་སེམ་པི་ལིང་རྐྱབ་སྦེ་ར་ལགས། ད་འདི་ག་ཏེ་ལས་ཐོན་ཐོནམ་སྨོ་ཟེར་བ་ཅིན་གནམ་ལོ་2023ལུ་འབད་མི་གི་National Health Survey ལགས། གསོ་བའི་གི་ཞིབ་འཇུག་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་འབད་འབདཝ་ཨིན་པས་ལགས། དེ་གི་ཤུལ་ལས་སྦེ་ང་བཅས་ཀྱིས་ཨ་ལུ་གི་ཁྲག་ནང་ལུ་ཞ་རྩི་ག་དེ་སྦེ་འདུག་ག་ཟེར་མི་འདི་ད་ཨ་ནི་འདི་ཁོ་དང་འབྲེལ་བ་ཡོད་ལགས། ཨ་ནི་གི་དང་གཅིག་ཁར་ལུ་ད་ཨ་ནི་འབད་ནི་འདི་གིས་ང་བཅས་ཀྱི་མཐའ་ཟུར་གཡུས་ཚན་ཟེར་མི་ཁྲོམ་ཁ་གི་ཁྲོམ་ནང་ལས་ཕར་ཡོད་མི་ཟེར་མི་སྤྱིར་བཏང་ག་ར་ནང་ལུ་འབད་ཡི་ལགས། ཨིན་རུང་ཨ་ཕི་གི་ཞིབ་འཚོལ་འདི་ག་འདི་གུ་ལུ་མངམ་སྦེ་འབདཝ་སྨོ་ཟེར་བ་ཅིན་ང་བཅས་ར་གི་ཨ་ལུ་ལོ་1་ལས་6་ཚུན་ཚོད་ཀྱི་བར་ན་གི་ཁྲག་ནང་ལུ་ཞ་རྩི་གི་གནས་ཚད་འདི་ག་དེམ་ཅིག་འདུག་ག་ཟེར་མི་འདི་གཙོ་བོ་འདི་ར་འདི་ལུ་དམིགས་གཏད་བསྐྱེད་དེ་གིས་སྦེ་འབད་འབདཝ་ཨིན་ལགས། ཨིན་རུང་འདི་འབད་བའི་གི་ཞོར་ཁ་ལུ་སྦེ་ང་བཅས་ཀྱིས་ད་མར་ECCDs སྨོ་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་སློབ་གྲྭ་ཨ་ལུ་ཆུང་ཀུ་འདི་ཚུ་འགྱོ་ས་གི་སློབ་གྲྭ་ཏེ་དེ་ལས་ཨ་ནི་འདི་ཚུ་ནང་ལུ་ཡང་ང་བཅས་ཀྱིས་འབད་ད་ཡི་པ་ལགས། ད་ཨ་ནི་འབད་འབདཝ་ད་ལུ་སྤྱིར་བཏང་གི་འཛམ་གླིང་གི་གནས་ཚད་ནང་ལུ་འདི་གཡུས་ཁ་གི་འདི་ཚུ་ནང་ལུ་མཐོ་སུ་ཅིག་འོང་ཟེར་བའི་གི་གནས་ཚུལ་དེ་སྦེ་འདུག་ལགས། ག་ཅི་སྨོ་ཟེར་བ་ཅིན་ཁོང་གི་བྱ་བ་སྤྱོད་ལམ་དེ་ལས་ཏེ་གནས་སྟངས་རང་བཞིན་ནང་ལུ་འབད་རུང་ཁོང་ར་གི་མཐའ་འཁོར་ནང་འབད་རུང་འདི་ནང་ལུ་ཞ་རྩི་མངམ་སྦེ་ཡོདཔ་ཨིན་ཟེར། ཨིན་རུང་ང་བཅས་ཀྱི་ཞིབ་འཚོལ་དང་འཁྲིལ་བ་ཅིན་འདི་ནང་ལུ་ད་མ་འདྲཝ་ཆེམ་ཅིག་ར་ཡོདཔ་སྦེ་འདི་མ་མཐོང་ལགས། ང་བཅས་ཀྱིས་འདི་གཉིས་ཆ་ར་ནང་ལུ་ཨ་ལུ་ཡར་གཡུས་ཁར་ཡོད་མི་དང་ཁྲོམ་ནང་ལུ་ཡོད་མི་ཨ་ལུ་གཉིས་ཆ་ར་ནང་ལུ་ཡོདཔ་སྦེ་མཐོང་ནི་འདི་གིས་ད་ང་བཅས་ཀྱི་རྒྱལ་ཁབ་ཀྱི་གནས་ཚད་ནང་ར་ད་ལྟོ་ཚུན་ཚོད་འདི་ནང་ལུ་ལཱ་དང་བྱ་བ་ག་ཅི་བཟུམ་བཟུམ་མིན་འདུག་པ་ལགས། ཏེ་ཞ་རྩི་འདི་ཁྲག་ནང་འཛུལ་མ་བཅུག་ནི་གི་ཐབས་བྱུས་ག་ནི་སྟོན་སྟོནམ་མེད་པ་ནི་འདི་གིས་ཨ་ནི་གིས་སྦེ་ཁྲོམ་དང་གཡུས་ཁ་གི་གཉིས་ཆ་ར་ནང་ལུ་ཏེ་དེ་སྦེ་ཡོདཔ་སྦེ་མེན་ན་ཟེར་བའི་གི་གནས་མེན་ལགས། ལགས་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་འབད་བ་ཅིན་ད་ཁོང་གི་འདི་ནང་གི་སློབ་དཔོན་འདི་ཚུ་གིས་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཉེན་ཁ་འདི་མར་ཕབ་འབད་ནི་ཡང་ཅིན་འདི་ལས་ཚད་འཛིན་འབད་ནི་གི་དོན་ལས་ཁོང་གིས་འབད་ཐབས་ག་ཅི་ར་ཡོད་ག་མ་ཤེས་ལགས། ད་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཟེར་རྐྱངམ་ཅིག་ཞུ་ནི་མེད་ལགས། གཙོ་བོ་ར་ད་ལྟོ་འདི་ང་བཅས་ར་གི་རྒྱལ་ཁབ་ནང་ར་ཏེ་ཐོན་མི་གི་མི་མང་གསོ་བའི་གི་གདོང་ལེན་གསརཔ་ཅིག་མས་པ་ལགས། ད་ལྟོ་ཧ་གོ་ཚུགས་ཚུགསཔ་མས་ལགས། ང་བཅས་ཀྱི་ཧོངས་ལས་སྡོད་ནི་འདི་ཧེ་མ་ལས་ཡོདཔ་མས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ཧ་གོ་སྦེ་འབདཝ་ད་ལུ་ད་སྤྱིར་བཏང་གི་ང་བཅས་ར་གི་མི་སྡེ་ནང་ལུ་ར་ད་ལྟོ་འདི་ཧ་གོ་མི་ཆེམ་ཅིག་མེད་པས་ནི་འདི་སྤྱིར་བཏང་ག་ར་ལུ་གོ་བ་བརྡ་སྤྲོད་སྤེལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། འདི་ག་ཏེ་ལས་ཐོནམ་ཨིན་ན་ག་དེ་སྦེ་འཛུལཝ་ཨིན་ན་འདི་གི་གནོད་ཉེན་ག་དེ་སྦེ་ཨིན་ན་འདི་ཚུ་ག་ར་ཧ་གོ་དགོཔ་ཁག་ཆེ་ཟེར་ལགས། དེ་ནང་དོན་གཉིས་ལས་ད་ང་བཅས་ཀྱི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལས་ཕར་ཨིན་པ་ཅིན་དང་པ་ར་ང་བཅས་ཀྱི་ཨ་ནི་ཁོང་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ག་ཏེ་ལུ་གཞི་བཙུགས་འབདཝ་ཨིན་ན་དེ་ནང་ལས་ར་འགོ་བཙུགས་ཏེ་ང་བཅས་ཀྱིས་འབད་དགོཔ་ཁག་ཆེ་ཟེར་ལགས། ད་ཡུ་ཨེསི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་ཚུ་སྣུམ་འཁོར་གནམ་མེད་ས་མེད་མང་ཡོད་བཟུམ་སྦེ་འགྲོ་འགྲུལ་འཐབ་ས་གི་ལམ་གྱི་མཐའ་འཁོར་ལས་ཕར་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། ཕྱགས་སྙིགས་བཀོ་ས་དང་འདི་ཚུ་གི་མཐའ་མ་ཡང་དེ་སྦེ་གཞི་བཙུགས་འབད་ནི་མིན་འདུག། དེ་ལས་ཏེ་ད་ང་བཅས་ར་ཨིན་ཌསི་ཊི་རི་ཡལ་ཨེ་རི་ཡཱས་སྨོ་ལགས། འདི་ཚུ་གི་ནང་ལས་ཕར་ཡང་ཡོད་ས་གི་སྦོ་ལོགས་ཁ་ལས་ཕར་ཡང་དེ་སྦེ་གནམ་མེད་ས་མེད་ཅིག་གཞི་བཙུགས་འབད་བཅུག་ནི་མིན་འདུག། དེ་ལས་ཨ་ནི་དང་འདྲཝ་སྦེ་ང་བཅས་ཀྱི་ས་གོ་ནང་ར་འབད་དེ་ར་འབད་རུང་ཅ་ཆས་འདི་ཚུ་ར་འབད་རུང་ཏེ་ད་ལེགས་ཤོམ་ཞ་རྩི་མེད་མི་གི་ཅ་ཆས་འདི་ཚུ་བཙུགས་དགོ་པས། ཨ་ནི་བཟུམ་གྱི་ལས་རིམ་འདུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཨ་ནི་བཟུམ་གྱི་ལས་རིམ་འདི་སྟོན་མི་དགོ་ག་ཟེར་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ECCD facilitators ཟེར་སླབ་མས་ལགས། ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་ཡོད་མི་གི་སློབ་དཔོན་འདི་ཚུ་གིས་ཨིན་པ་ཅིན་ལགས། ད་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་པ་ལགས། ཨ་ལུ་འདི་ཚུ་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ན་ཁོང་ར་ར་ཧ་གོ་དགོ་ནི་མས་ལགས། དང་པ་འདི་ད་ཞ་རྩི་འདི་ག་ཏེ་ག་ཏེ་ས་གོ་ནང་ལས་ཕར་འོང་ནི་ཉེན་ཁ་ཡོད་ག་ཟེར་ལགས། ཨ་ལུ་འདི་ཚུ་ལུ་བསླབ་བྱ་ག་དེ་སྦེ་བྱིན་ནི་སྨོ་ཟེར་ལགས། ཨ་ནི་འདི་ཚུ་ཁོང་གིས་ཧ་གོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་ལས་ད་ང་བཅས་ར་གཞུང་དང་འདི་ཚུ་གི་ནང་ལས་འབད་དེ་ར་འབད་རུང་ཏེ་ད་ཐབས་བྱུས་དང་ལམ་སྟོན་འདི་ཚུ་བརྩམ་དགོཔ་ཁག་ཆེ་ནི་མས་པ་ལགས། ཞ་རྩི་འདི་ཚུ་ཞ་རྩི་འདི་ཏེ་ད་ཨ་ལུ་འདི་ཚུ་ནང་ལུ་ཨ་ལུ་ཚུ་དང་གཅིག་ཁར་འབྲེལ་བ་མེདཔ་སྦེ་ག་དེ་སྦེ་བཟོ་ནི་ཨིན་ན་ཨ་ནི་ཐབས་བྱུས་དང་ལམ་སྟོན་འདི་ཚུ་ཡང་བཟོ་དགོཔ་ཁག་ཆེ་ནི་མས་ཟེར་ལགས། ཏེ་དེ་བ་ཡང་ལྷག་སྦེ་འདི་ང་བཅས་ཀྱི་ཨ་ལུ་འདི་ཚུ་ཁོང་ར་ར་ག་ཅི་ལས་བརྟེན་ཏེ་གིས་སྦེ་ད་ཞ་རྩི་འདི་ཁག་ཆེཝ་ཨིན་ན། ཏེ་དེ་ལས་འདི་ཉེན་ཁ་ག་དེ་སྦེ་ཡོདཔ་ཨིན་ན། ལགཔ་འཁྱུ་བ་ཅིན་ང་བཅས་ར་གི་གཟུགས་ཁ་ལུ་འཛུལ་ནི་གི་ཉེན་ཁ་མར་ཕབ་ཚུགས་ཟེར་མི། ཁ་རས་རྐྱབ་པ་ཅིན་འདི་མར་ཕབ་ཚུགས་ཟེར་མི། ཨ་ནི་འདི་ཚུ་ཡང་ཨ་ལུ་འདི་ཚུ་གིས་ཕར་ཉིན་ལྟར་བཞིན་དུ་འབད་བའི་གི་བྱ་སྤྱོད་ནང་ར་འདི་ཚུད་དགོ་ནི་མས་པ་ལགས། ཨ་ནི་ཚུད་པ་ཅིན་ང་བཅས་ཀྱི་ཞ་རྩི་འདི་མར་ཕབ་ཚུགས་ནི་གི་གོ་སྐབས་སྦོམ་འདུག་ཟེར་ལགས། ཏེ་ང་བཅས་ར་སློབ་གྲྭ་ད་བོར་ཌིང་སི་ཀུལསི་སྨོ་ལགས། ལྟོ་ཐོབ་ཀྱི་སློབ་གྲྭ་འདི་ཚུ་ནང་ལས་ཕར་ཨིན་ཏེ་ར་འབད་རུང་ཟས་བཅུད་ཡང་མངམ་སྦེ་བྱིན་དགོཔ་འདི་ཁག་ཆེ་ནི་མས་ལགས། ད་དེ་ནང་དོན་ཉིད་ལས་ཨའི་རོན་དང་ཀེལ་ཤི་ཡམ་ཡོད་མི་གི་ཟས་བཅུད་འདི་ཚུ་མངམ་བྱིན་ཚུགས་པ་ཅིན་ཏེ་ད་ཞ་རྩི་འདི་གཟུགས་ཁ་ལུ་མི་འཛུལ་ཟེར་བའི་གི་ཞིབ་འཚོལ་འདི་ཚུ་ཡང་འབད་དེ་གིས་སྦེ་ལེ་ཤ་གསལ་སྟོན་འབད་དེ་འདུག། ཨ་ནི་འབད་ནི་འདི་གིས་ཏེ་འདི་ཚུ་ཧ་གོ་དགོཔ་ཁག་ཆེ་ནི་མས་ཟེར་དེ་སྦེ་ཞུ་ནི་ལགས། ད་ཅི་ཐབས་བྱུས་ཀྱི་ཐད་ཁར་ནཱ་གིས་ད་ཅི་དུམ་གྲ་ཅིག་གསུངས་ཏེ་ལགས། ད་སློབ་གྲྭ་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཚུ་ནང་ལུ་ད་སློབ་ཕྲུག་དང་སློབ་དཔོན་འདི་ཚུ་གིས་ག་དེམ་ཅིག་ཁོང་ར་གི་དྲན་པ་བསྟེན་ཏེ་ར་འབད་རུང་ད་འདི་ནང་ལུ་ཅ་ཆས་ལག་ལེན་འཐབ་དགོ་མི་ད་རྩེདམོ་གི་ཅ་ཆས་འདི་བཟུམ་སྦེ་ཚོན་བཏང་ནི་གི་པེནཊ་ཟེར་སྨོ། ཨ་ནི་ཚུ་མས་སྨོ་ལགས། ཨ་ནི་འབདཝ་ད་ལུ་ད་འདི་ཚུ་ད་མར་ལས་ནང་འདྲེན་འབད་དགོ་ནི་འདི་གིས་ལགས། འདི་ནང་ལུ་ཐབས་ལམ་དང་ད་ལྟོ་འབད་བ་ཅིན་འདི་ཚུ་ག་དེ་སྦེ་ལྟ་རྟོག་འབད་དོ་ག། ཨ་ནི་གི་ཐད་ཁར་ཅིག་གསུང་སོང་ཞུ་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཞ་རྩི་འདི་ཚུ་གཟུགས་ཁར་ཁྲག་ནང་ལུ་ག་དེ་སྦེ་འཛུལཝ་ཨིན་ན་འདི་ཧ་གོ། ག་ཏེ་ལས་འོངམ་ཨིན་ན་འདི་ཚུ་ཧ་གོ་འབདཝ་ད་ལུ་ད་ང་བཅས་ར་གི་ཧོངས་ལས་འདི་དང་པ་འདི་ནཱ་གིས་གསུང་དོ་བཟུམ་སྦེ་ཅ་ཆས་འདི་ཚུ་ནང་ལུ་ར་མེདཔ་བཟོ་ནི་གི་འདི་གཅིག་འདི་ཨ་ནི་ར་ཁག་ཆེ་དོ་འོང་ཟེར་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་འདི་རང་གི་ཧོངས་ལས་ར་ཏེ་འདི་ནང་ལུ་འབྲེལ་བ་མེདཔ་སྦེ་བཟོ་ཚུགས་ནི་གི་འདི་ལགས། ད་དཔེ་འབད་བ་ཅིན་ང་བཅས་ར་ཅ་ཆས་ཕངས་ཕངས་སྦེ་སྣུམ་འཁོར་བཅོ་ཁང་ནང་ལས་ཕར་འགྱོ་བའི་སྐབས་སུ་ལུ་ཏེ་ཨ་ལུ་གིས་འདི་ད་འབདཝ་ད་ལུ་ཨ་ལུ་ཡང་འཁྱིད་མར་སྣུམ་འཁོར་བཅོ་ཁང་ནང་ལས་ཕར་འགྱོ། ཨ་ནི་འབདཝ་ད་ལུ་ད་ཁོང་ལུ་དེ་ལས་ཏེ་ཞ་རྩི་གཟུགས་ཁར་ལུ་འོང་ནི་གི་ཉེན་ཁ་ཆེ་སུ་ཅིག་སྦེ་ཐོནམ་མས་པ་ལགས། ཏེ་ཨ་ནི་བཟུམ་སྦེ་ཉེན་ཁ་ཡོད་མི་གི་འདི་ཚུ་ང་བཅས་ཀྱིས་མར་ཕབ་སྦེ་སྔོན་འགོག་འབད་ད་པ་ཅིན་དེ་གིས་གནོད་ཉེན་མར་ཕབ་ཚུགས་ཟེར་ལགས། ཏེ་ད་ཞིབ་དཔྱད་འབད་འདི་ཚུ་འབད་ནི་གི་ཐད་ཁར་ལྷོདཔ་ད་ལུ་འདི་དང་པ་ཟེརཝ་ད་ལུ་སྨན་བཅོས་ཀྱི་ཞབས་ཏོག་ཟེར་མིན་འདུག་སྨོ་ལགས། གཉིས་པ་ཟེརཝ་ད་ལུ་དེ་གིས་གཟུགས་ཁར་གནོད་པ་ར་བཀལ་ཞིནམ་ལས་ཏེ་ད་གནོད་པ་མར་ཕབ་འབད་ནི་གི་ཐབས་ཤེས་ཅིག་མིན་འདུག་པ་ལགས། ཨ་ནི་འབད་ནི་དེ་གིས་སྔོན་འགོག་འབད་ནི་འདི་ར་གཙོ་བོ་སྟོན་དགོཔ་ཁག་ཆེ་ཟེར་ཨ་ནི་ཞུ་ནི། ད་དཔལ་འབྱོར་གྱི་ཐད་ཁར་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ལྟོ་གི་ཉེན་ཁ་འདི་དེ་སྦེ་ར་བཞག་ད་པས་སྨོ་ལགས། ད་ད་ལྟོ་གི་གནས་ཚད་འདི་གནམ་མེད་ས་མེད་མཐོ་དྲགས་སྦེ་ཡོདཔ་མས་ལགས། ཞ་རྩི་གི་གནས་ཚད་འདི་ལགས། ཨ་ནི་འབདཝ་ད་ལུ་ད་རྒྱལ་ཁབ་ནང་ལུ་ད་འདི་གི་གདོང་ལེན་ཅིག་ག་ཅི་མ་འབད་བར་བཞག་ད་པ་ཅིན་ད་དཔལ་འབྱོར་ལུ་ཐོ་ག་དེ་སྦེ་ཕོག་ནི་ཉེན་ཁ་ཡོད་ག་ཅིག། ད་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་དང་པ་ཟེརཝ་ད་ལུ་ད་ཞ་རྩི་འདི་གཟུགས་ཁར་ལུ་ཨ་ལུ་ནང་ལུ་ཡོད་འབད་བ་ཅིན་དེ་ལས་བརྟེན་པའི་གི་ད་གསོ་བ་དང་འབྲེལ་བའི་གི་སྟབས་མ་བདེཝ་གཟུགས་ཁམས་དང་འབྲེལ་བའི་གི་སྟབས་མ་བདེཝ་ལེ་ཤ་འདུག་པ་ལགས། དེ་ཚུ་ལུ་སྨན་བཅོས་ཕུལ་དེ་ཚུ་ག་ར་འབད་བའི་སྒང་ལས་དེ་ནང་ལུ་དེ་དང་དེ་བསྟུན་མི་གི་ཟད་འགྲོ་མང་སུ་ཅིག་འགྱོཝ་མས་སྨོ་ལགས། ཨ་ནི་དང་འདྲཝ་སྦེ་ཨ་ལུ་དེ་ཚུ་ནང་ལུ་ད་རིག་པ་གི་གནས་ཚད་ཟེར་སླབ་ནི་མས་ལགས། ང་བཅས་ནང་ལུ་འབད་བ་ཅིན་ཨའི་ཀིའུ་ཟེར་སླབ་མས་པ་ལགས། ད་ཨ་ནི་གུ་ལས་གནམ་མེད་ས་མེད་གནོད་པའི་སྒང་ལས་ཏེ་དེ་ལས་ཨ་ལུ་དེ་ཚུ་གིས་ལྷབ་སྦྱང་ཡང་ལེགས་ཤོམ་ཅིག་སྦེ་འབད་མ་ཚུགས། དེ་ལས་མཇུག་ལུ་འདི་ཁོང་གི་ཨ་ནི་བྱ་སྤྱོད་ངན་པ་འབད་ནི་གི་ཉེན་ཁ་ཡང་སྦོམ་ཡོད་ཟེར་མས་པ་ལགས། ཨ་ནི་འབད་ནི་དེ་གིས་ད་ཞིབ་འཇུག་ཅིག་དང་འཁྲིལ་སྦེ་འབདཝ་ད་ལུ་ད་གནམ་ལོ་2019ལུ་འབད་མི་གི་ཞིབ་འཇུག་ཅིག་དང་འཁྲིལ་སྦེ་འབད་བ་ཅིན་འདི་ཧ་ལམ་ང་བཅས་ཀྱི་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ནང་ཡོད་པ་ཅིན་འདི་རྒྱལ་ཡོངས་ཡོང་འབབ་ཐོན་སྐྱེད་མས་སྨོ་ལགས། Gross Domestic Product འདི་འབད་བ་ཅིན་ཨ་ནི་ནང་ལས་བརྒྱ་ཆ་9དེམ་ཅིག་ང་བཅས་ཀྱིས་མར་ཕབ་འགྱོ་ནི་མས་ཟེར་མས་པ་ལགས། ཨ་ཕི་འདི་ནང་ལུ་བཏང་པའི་སྒང་ལས། ཏེ་ད་ང་བཅས་རྒྱལ་ཁབ་ནང་ལུ་མནོ་བསམ་བཏང་པ་ཅིན་འདི་ཡོདཔ་ཅིག་ཐེར་འབུམ་82དེ་ཅིག་གི་རྩིས། ལོ་ལྟར་བཞིན་དུ་ཨ་ཕི་འདི་ནང་ལུ་འགྱོ་བའི་སྒང་ལས་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་རུང་རྒྱལ་ཡོངས་ཡོང་འབབ་ཐོན་སྐྱེད་ནང་ལུ་ཡང་གནམ་མེད་ས་མེད་སྦོམ་སྦེ་ར་གནོད་པ་འགྱོ་ནི་མས་ཟེར་ལགས། དེ་ལས་ཏེ་མི་སྡེ་ནང་ལུ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར། ཨ་ནི་གཟུགས་ཁར་ལུ་གཟུགས་ཀྱི་ཁྲག་ནང་ལུ་ཞ་རྩི་ཡོད་མི་གི་ཨ་ལུ་འདི་སྦོམ་འགྱོ་བའི་སྒང་ལས་དཔེ་ཆ་ལྷབ་ནི་ནང་ལུ་ད་ལྷབ་སྦྱང་འབད་ནི་ནང་ལུ་མར་ཕབ་འགྱོ་ནི་གིས་མ་ཚད་རིག་པའི་གི་གནས་ཚད་མར་ཕབ་འགྱོ་བ་གིས་མ་ཚད་པར་ཁོང་གི་བྱ་བ་སྤྱོད་ལམ་ར་ཧ་ལམ་ཅིག་ངན་པ་སྦེ་འབད་ནི་གི་ཉེན་ཁ་ཡང་ཡོད་ཟེར་ལགས། རྩུབ་དྲགས་སྦེ་འབད་ནི་གི་ཉེན་ཁ་ཡོད་ཟེར། ཨ་ནི་འབད་ནི་དེ་གིས་ད་འདི་ཚུ་ག་ར་བཏང་པའི་སྒང་ལས་འདི་ང་བཅས་རྒྱལ་ཁབ་ལུ་འདི་གནམ་མེད་ས་མེད་གནོད་པ་སྦོམ་སྦེ་ར་ཐོན་ནི་མས་ཟེར་ལགས། ལགས་ལགས། ད་མཇུག་མ་བསྡུ་ཅིག་གི་ཧེ་མ་ལགས་ད་ནཱ་གི་ཁ་ཐུག་ལས་མདོར་བསྡུས་སྦེ་ལགས་ད་གསོ་བའི་གི་བསླབ་བྱ་ཅིག་གནང་ཚུགས་པ་ཅིན་ད་གཟིགས་གནང་མི་གི་ཕམ་དང་དེ་བཟུམ་སྦེ་སློབ་དཔོན་ཚུ་ལུ་ལགས། སྔོན་འགོག་འདི་ར་ཁག་ཆེ། ང་བཅས་ཀྱི་ཧོངས་ལས་གཙོ་བོ་སྟོན་དགོཔ་འདི་ར་ད་ཁ་རས་རྐྱབ་ནི་ལགཔ་འཁྱུ་ནི་དེ་ལས་ཏེ་ཟས་བཅུད་ཟ་ནི་ཨ་ནི་འདི་ཚུ་འདི་སྤྱིར་བཏང་གི་མི་མང་གསོ་བའི་གི་ནད་མི་མེད་པ་ལགས་ཐབས་བྱུས། ཨ་ནི་འབད་ནི་དེ་གིས་འདི་ཚུ་ནང་ལུ་གཙོ་བོ་བཏོན་ཏེ་གི་སྦེ་འབད་དགོཔ་འདི་ག་ནི་བ་ཡང་ཁག་ཆེ་ཟེར་ཨ་ནི་ཅིག་ཞུ་ནི་ལགས། ལགས་ལགས། གསོ་བའི་ལྷན་ཁག་ནང་ལས་ཞིབ་འཚོལ་པ་ཀུན་ལེགས་རྡོ་རྗེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ཡི་ལགས། ནཱ་བྱོན་སྦེ་ཏེ་དུས་ཚོད་བཏོན་གནང་སྦེ་ནཱ་བྱོན་སྦེ་ཏེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་བཟུམ་ནང་བཅའ་མར་གཏོགས་གནང་མི་འདི་ལུ་ད་ལས་རིམ་གཟིགས་གནང་མི་འདི་ཚུ་ལུ་ཡང་ག་ར་ལུ་བཀའ་དྲིན་ཆེ་ཞུ་ཡི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21 གི་རིང་འཐུས་དངུལ་ཀྲམ་145,000 སྦེ་འཁྱིད་ནི་དང་ཉིན་གྲངས་19 གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་ཨིསི་ཊར་དང་4་ཨིསི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8 པའི་སྤྱི་ཚེས་7 དྲོ་པ་ཆུ་ཚོད་10དང་སྐར་མ་30 ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785 དང་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025 དང་2026 ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8 པའི་སྤྱི་ཚེས་19 དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11 གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974 ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo and a very warm welcome. I'm Ishi Gyaltsen with the latest news from the BBS. First, the headlines. Bhutanese children at risk from lead-contaminated air and water. UNICEF says lead pollution puts millions of children in danger worldwide. Bhutan urged to embrace agroecology for food and climate goals. And six Bhutanese boxers leave for Bangkok for Asian Championships. Now the details. From the workshops that keep our vehicles running to the landfills where waste pile up, toxic substances are silently threatening the health of workers and communities and putting children at greatest risk. Global reports show over 815 million children are exposed to dangerous levels of lead through the air they breathe, the water they drink, and the food they eat. Tonight, we look at how communities in Bhutan are facing these hidden dangers from the toxic exposure. Every day, dozens of vehicles pull into workshops across Bhutan. They leave with new oil, fresh paint, or a new battery, but the waste they leave behind does not just disappear. Used oil stained with lead, cadmium, and arsenic seep into the ground or flow into nearby drains. Old lead-acid batteries, cracked brake pads, and discarded vehicle parts containing cadmium and mercury pile up in corners or open yards, often sit in open backyards, exposed for months before being sold to scrap dealers. Day after day, workers continue to work alongside discarded materials that release toxic chemicals, a danger not only to themselves but to vulnerable children. For 32-year-old Choki Wangmo, who runs a canteen just above one of the workshops in Olokha, protecting her 3-year-old daughter from toxic exposure is a daily struggle. She tries to keep her daughter inside as much as possible to limit the exposure. ང་ཀེན་ཊིན་རན་འབད་དེ་7 month ཨིན་ཟེར། དེ་ལས་I have been running the canteen for 7 months now, and to keep my daughter safe from all the chemicals outside, I keep her inside the canteen. I even have to latch the door so that she does not go outside and be exposed to the chemicals. ཁྱིམ་ནང་ཚུ་ལེགས་ལེགས་རྐྱབ་སྦེ་ར། She says the workshop owner warned her about the dangers these chemicals pose to her child's health. འགྱོ་ནི་ཟེར་དེ་སླབ་མས་དེ་འབད་རུང་། She always wants to go outside, but because I work in the canteen, it is not convenient for me to let her. So I do my best to keep her indoors. ནང་ན་ར་ཚུད་ཤིག། As a single mother, Choki relies on the canteen for her income, but says she might have to close it if her daughter falls sick from the toxic exposure. The situation is no better for the mechanics who work at the workshops. They say they have gotten used to the chemicals. པེ་ཊོལ་དང་ཨ་ནི་ཚུ་གི་ཨིན་པ་ཅིན་པེ་ཊོལ་འདི་ཚུ་འདི་ང་བཅས་ལུ་འདི་ཨ་ནི་ཡུསི་ཊུ་ཡར་སོ་ནུག་སྨོ་ལགས། འདི་ཨ་ནི་ We have gotten used to petrol. Initially, when we have to suction out the petrol from the cars while fixing them, we would feel a bit dizzy as if we are drunk and get headaches. But now we are used to it. ཆང་དང་ཡི་ཇུམ་ཅིག་སྦེ་ཨ་ནི་མགུ་ཏོ་ནཝ་མས་པ། ཏེ་ད་ལྟོ་འདི་ཡུསི་ཊུ་ཡར་སོ་ནུག་ག་ཅི་མེད་པས་ད་ལྟོ་འདི། Global reports reveal nearly all children breathe air exceeding safe pollution limits. Experts say the risks go far beyond the workshop gates. Even small amounts of lead can impair brain development and lower IQ. When children are exposed to these heavy metals like lead, mercury and cadmium, these toxic heavy metals get into the body by different mechanisms like inhalation, that is through breathing, and they can also through ingestion by contaminated food or the environment, and through skin, it gets into the child, and it has lot of effects starting from the nerves to the organ system in the body. So it has multiple effects. He added that children are particularly vulnerable to toxic exposure because they play close to the ground and often put their hands in their mouths. Their growing bodies also breathe more rapidly and consume more, thereby increasing the exposure to harmful chemicals in contaminated environments. The situation is no better at landfills, where workers are exposed to not only lead but also other toxic chemicals daily. 36-year-old Jigme Namgyal, a machine operator at Meme Lhaka, works in a cramped machine hut where he operates an excavator to compress waste, exposing him daily to toxic fumes released from the garbage. ཁྱིམ་ནང་གི་ཨ་ནི་ད་ཀི་ཅན་ནང་ལས་འོང་མི་གི་འབད་ནི་དེ་གིས་སབ་ཇི་དེ་ཚུ་གི་འབད་ནི་དེ་གིས་ལགས། The smell is worse when it comes to kitchen waste. In summer, when it's hot, we have to turn on the AC, and that makes it worse. The smell from outside gets pulled into the machine. I think that is why I get headaches and irritated eyes. Once I step out of the machine, it feels completely different. ཨ་ནི་གིས་ང་ཨ་ཙི་ཨ་ནི་ད་གནོད་དོ་བཟུམ་ཅིག་མཐོང་ཡི་ལགས། མིག་ཏོ་དང་ཨ་ནི་ཚུ་འབད་ནི་ལགས། ཏེ་ཕྱི་ཁར་འཐོནམ་ད་ཨ་ཙི་མ་འདྲཝ་ར་འབད་ནི་ལགས། To cope with the exposure, workers break for 2 to 3 hours during the day to recover from the effects. མི་ཐུན་གེསི་ཟེར་མས་པ་ལགས། ཨ་ནི་གེསི་ཅིག་ཐོན་ནི་ཆགས་ཡི་ནང་ཁོ་ན་ལས། ཏེ་ཨ་ནི་གེསི་གིས་སྦེ་ཏེ་ཉེས་པ་འདི་ Methane gas is released from the waste and it's harmful to us. When we are outside the machine and have access to fresh air, the impact is less, maybe around 50%. But inside the machine, when there's no proper ventilation, the toxic air, especially methane, affects us much more severely. ནང་ཁོ་ན་འཛུལ་བའི་སྒང་ལས་ཏེ་རླུང་མ་འཐེན་ས་མེད། ག་ར་མི་ཐུན་གེསི་འདི་ནང་ཁོ་ན་འཛུལ་བའི་སྒང་ཏེ་ང་བཅས་གཟུགས་ལུ་འདི་མ་པ་ལས་ར་ཉེས་པ་ཨིན། According to UNICEF, over 90% of pollution-related deaths occur in low and middle-income countries, affecting the poorest and most marginalized, especially children. Tashi Dekar, BBS News. The 9-day Puran or Hindu Moenlam Chenmo began yesterday at the Devi Panchayan Mandir in Kuensel Phodrang, Thimphu. Organized by the Hindu Dharma Samudaya, the Hindu religious organization, the ceremony commemorates the 70th birthday of His Majesty the Fourth Druk Gyalpo, His Holiness the Je Khenpo, and Her Majesty Queen Mother Dorji Wangmo Wangchuck. The ceremony is also dedicated to the long life of Their Majesties and for the peace, prosperity, and well-being of the nation and all sentient beings. Hundreds of devotees are attending the prayer ceremony. Bhutan is known for its pristine environment and rich wildlife. Foresters play a huge role in ensuring the sustainability of the rich natural heritage. Observing World Ranger Day today, frontline conservation heroes were recognized for their courage, duty, and commitment to protecting Bhutan's rich biodiversity. 140 forest rangers from 37 countries were reported to have died in the line of duty last year. World Ranger Day pays tribute to those who served and are still serving to protect the natural world. During the celebration, ranger teams were awarded certificates for the exceptional service towards transformative conservation, including the protection of wildlife and wildlife habitats. At the event, the World Wildlife Fund Bhutan handed over 50 smartphones to the Department of Forest and Park Services to enhance conservation through smart patrolling. For the rangers, the celebration of the day empowers them to put an extra effort in protecting Bhutan's rich biodiversity despite challenges. རྒྱལ་ཁབ་ཀྱི་རྒྱུ་ནོར་བཟོ་རུང་ཏེ་ངོ་མ་ར་ང་བཅས་རང་བཞིན་གནས་སྟངས་ནགས་ཚལ། In Bhutan, the country's wealth is the forest or the rich biodiversity. It's the duty of Department of Forest and Park Services and we the rangers. So from the director of department to the rangers stationed in remote parts of the country, we are trying our best. ཏེ་ང་བཅས་ག་ར་གིས་ཏེ་ཨ་ནི་རྩ་འགེངས་ཞུ་མི་འདི་ད་རྒྱལ་ཁབ་དང་མི་སེར་གྱི་དོན་ལས། ང་བཅས་རེན་ཇར་ཉིནམ་ཟེར་ཨ་ནེམ་ཅིག་ནང་ང་བཅས་ལཱ་འབད་འུ་སྡུག་ཐང་ཆད་ཨ་ནི་བཟུམ་ནང་ལུ་ཨ་ནི་གི་ The day celebrates the tireless efforts of rangers. Regardless of day and night, we go patrolling. In the southern region, we have to even go on border patrol. We do our duties whether it rains or shines. ཟེར་དྲོཔ་ད་འབག་ཨ་ནི་བཟུམ་སྦེ་ཉིམ་ཆརཔ་དེ་ལས་ཚིགཔ་ཚ་རུང་ར་ཨ་ནཱ་ལུ་སྦེ་འགྱོ་དགོ་ལགས། Bhutan began observing World Ranger Day since 2017. Currently, the country has over 1,200 rangers. Kezang Chophel, BBS News. As farmers across the country struggle with unpredictable weather, growing wildlife conflicts, and unsustainable farming practices, experts say agroecology could be a way forward if fully integrated into national policies. Agroecology is sustainable farming that works with nature, allowing farmers to find solutions through organic farming, crop diversification, local seed use, soil regeneration, and water conservation. These ideas were highlighted at the recent regional conference on promoting agroecology in South Asia. Experts said that many farming communities don't yet understand how agroecology can help them grow food sustainably while protecting the environment in the long run. Agroecology གི་ནང་འབདཝ་ད་ང་བཅས་ཀྱིས་ཐོག་ཅིག་ཙམ། Agroecology promotes growing a variety of crops and vegetables instead of relying on just one. This way, if one crop fails, farmers can still depend on others for income and livelihood, helping improve food security and income stability. གཡུས་ཁ་གི་སོ་ནམ་པ་འདི་ཚུ་ལུ་འོང་འབབ་འབད་རུང་གཅིག་ལས་མེདཔ་ཡར་སོང་བ་གཅིག་ལས་ལེགས་ཤོམ་ཐོན་འོང་ཟེར་མས་པ། While agroecology is gaining attention, it has yet to take root in Bhutan national agricultural policies. Stakeholders said there is still lack of awareness about agroecology among both policymakers and farmers. I think, you know, this is why the agroecology is important, that it is the natural way and it really, you know, reduces any, you know, health hazards that are related to the chemical farming. We are using huge amount of fertilizer and pesticide that pollutes our environments, and the other issues are coming forward. So you have to negotiate now the production, high level production, as well as the maintain of the environment, ecosystem. The Department of Agriculture said stronger support is needed to promote agroecology. The department also stressed the importance of linking agroecology with climate goals, nutrition, and livelihoods, and called for more collaboration and knowledge sharing among SAARC countries. Meanwhile, officials from Organics International, a worldwide organization advocating for organics, said strategic plans are underway to scale up agroecology in Bhutan, including a roadmap. What largely we are aiming at is to look at the entire food system approach, take a food system approach and reform the governance structure so that there is a body over the Ministry of Agriculture who is looking integrated to all, integrating all the policies that are already, or the strategy plans that are there by the government of Bhutan, and then suggest and recommend the government that this is how we should be going forward. The Department of Agriculture believes that addressing the current policy gaps and raising awareness about agroecology can help the country move closer to achieving its long-term vision of sustainable agriculture. For Sangay Chezom, this is Samten Dolkar, BBS News. A 48-year-old man has died following a vehicle accident in Dewathang, Samdrup Jongkhar. According to sources, the man went missing on Sunday. He was found in critical condition the next day along the road leading to Garpong Middle Secondary School. The vehicle he was driving alone had veered off the road. He was immediately taken to the Jigme Dorji Wangchuck Military Hospital in Dewathang and later referred to a hospital in Guwahati. However, he succumbed to his injuries on Tuesday. In ongoing efforts to mitigate flood risks from landslides in Pachugang in Phuentsholing, relevant agencies have once again undertaken a mass plantation drive in the area. Building on last year's successful initiative, officials planted more than 1,000 saplings this time to further strengthen soil stability and enhance long-term protection against erosion. The landslide at Pachugang is known to be decades old. According to villagers, a minor slide in 2004 marked the beginning of increased activity in the area. In recent years, massive landslides have deposited large amounts of debris along the riverbank, raising concerns over the safety of downstream settlements both in Phuentsholing and across the border in India. In response, various mitigation efforts have been initiated, including mass plantation drives aimed at stabilizing the soil. Officials say last year's plantation has shown promising results. Dungkhag and Gewog officials and monks from Sangye Minjur Ling Lhaga took part in the event. ས་རུད་རྡོ་རུད་རྐྱངམ་ཅིག་སྦེ་ཏེ་དེ་ལས་ས་འདི་ཚུ་ཏན་ཏན་ཚུ་ཅིག་མེད། ཏེ་འདི་ནང་ལུ་ཤིང་ནགས་ཀྱི་རིགས་འདི་ཚུ། The area was barren with no trees and plants. The soil is loose and there is still the risk of slide. This poses risks to the residents downstream like Phuentsholing and also settlements across the border. So we are planting the trees to stabilize the soil. We did for the last two years and we also did this time. ཏེ་ཉེན་ཁ་ལས་མར་ཕབ་བྱུང་ཚུགས་པས་མནོ་སྟེ་སྦེ་ཏེ་ཤིང་གི་ལྕངམ་འདི་ན་ཧིང་ཚུ་ ཞུ་ཡི་ཟེར་ཞུ་ཡི། ཤིང་བཙུགས་ནི་དང་པ་ཤིང་བཙུགས་ནི་འདི་ད་གཙོ་བོ་ད་ཁོང་ We dedicate the planting of trees and bamboos to the longevity of His Majesty the Fourth Druk Gyalpo, His Holiness the Je Khenpo, and Her Majesty Queen Mother Dorji Wangmo Wangchuck as they turn 70 this year. Bamboo in particular symbolizes longevity. ཏེ་སྙིང་མ་ག་ཅི་པ་ཤིང་འབད་བ་ཅིན་ཏེ་པ་ཤིང་འདི་སྐུ་ཚེ་རིང་མི་གི་ཏེ་རྟེན་འབྲེལ་ཨིན་པས། Meanwhile, Dungkhag officials reaffirmed that continuous mitigation and close monitoring will remain a priority to ensure the long-term safety of the area. With sustained efforts and community involvement, authorities hope to gradually reduce the risks posed by the Pachugang landslide and protect lives and livelihoods downstream. For Giladem and Chuka, this is Kinzang Lhaden, BBS News. To strengthen Bhutan's capital market, the Royal Securities Exchange of Bhutan Limited, or RSEBL, signed a Memorandum of Understanding today with Carriage Global IFSC Limited, India's second largest full-service credit rating agency. The MOU will focus on knowledge sharing, training, joint publications, and bringing global credit ratings to Bhutanese banks and corporates. Bhutan currently does not have a credit rating system. Credit ratings show how financially strong a company or a bank is. Banks often use them to decide whether to give loans. And in sports, six Bhutanese boxers left for Bangkok yesterday to compete in the Asian Under-19 and Under-22 Boxing Championships 2025. After months of rigorous training, they are determined to make their mark for Bhutan on one of Asia's biggest boxing stages. The championship begins tomorrow at the indoor stadium Hua Mak in the Thai capital. The team departed for Bangkok yesterday morning. The athletes have undergone months of intensive training in preparation for the tournament. Among the boxers is 21-year-old Tashi Yoezer from Lhuentse, who will compete in the 55 kilogram weight category. He clinched gold in boxing friendly match held in Nepal and the Four Nations Boxing Championship held in Thimphu recently. With three international tournaments already under his belt, he's one of the most experienced members of the team. We can't guarantee victory, but we are confident in our participation. All of us are experienced boxers and we are ready to give our best in the ring. Another medal hopeful is 21-year-old Kile from Trongsa, who will fight in the 65 kilogram weight category. Like Tashi, he also won two gold medals in the same competitions earlier this year. After the Four Nations Boxing Championship, we have been training intensively. I am hopeful and aiming to win at least two to three matches in the tournament. 20-year-old Kile Phuntsho, also from Lhuentse, will take part in the 50 kilogram category. He secured a gold medal during the joint training and friendship tournament held in Bangladesh earlier this year. U22 ནང་ལུ་མར་བེང་ཀོག་འགྱོ་ནི་གོ་སྐབས་ཐོབ་ཅི་ལགས། I got a chance to compete in Bangkok because of support from the Bhutan Olympic Committee and also because I have been working hard and have a real passion for boxing. སྤྲོ་བ་བརྟན་པོ་འབད་ནི་འདི་གིས་ཨིན་ལགས། Similarly, 19-year-old Dechen Dorji from Mongar will compete in the 60 kilogram weight category, aiming to make a strong impact on the international stage. We have all been training hard for this tournament. With the techniques our coach has taught us, we are well prepared and hopeful for a strong performance. In the under-19 category, 18-year-old Zigdel Zangmo from Samtse will represent Bhutan in the 51 kilogram female category. She won a silver medal at the recent Four Nations Championship. འདི་ཅིག་ང་གིས་ཨེ་ཤི་ཡན་ཅེམ་པི་ཡན་ཤིབ་ནང་ལུ་ This is my first time competing in the Asian Championship. I have been training well, and even though others might be more experienced, I will give my best and fight with full determination. ཏེ་ཨིན་དེ་འབད་ཟེར་ཅི་རུང་ང་ར་གིས་རྩ་འགྲིག་སྟེ་སྦེ། Also making his international debut is 18-year-old Jampel Choedup. He will fight in the 60 kilogram under-19 category. Jampel previously earned a silver medal at the Joint Training and Friendship Tournament in Bangladesh. ང་གིས་རྩེདམོ་ཡང་བཀོ་མ་བཞག། I haven't given up on either sports or studies. I try to give both equal importance. Even when school gets in the way, I manage my time and make sure to train. I can't say if I will win or lose, but I'll give it everything I've got. དེ་འབདཝ་ད་ང་ར་འབད་ཚུགས་ཚུགས་ཅིག་རྩ་འགེངས་ཏེ་འབད་ནི་ཨིན་ཟེར་ཞུ་ནི་ལགས། The team is led by 44-year-old head coach Girchungla, who has been instrumental in the team's preparation. སྦྱོང་བརྡར་ད་ང་བཅས་ཀྱིས་ད་འབད་འབད་ས་ར་ཡོད་ལགས། ད་ཁོང་གིས་ད་ཕར་ལུ། We have been training these athletes continuously. I've shared everything I know with them, and I believe they are ready to compete on equal footing with boxers from across Asia. རོགས་དང་གཅིག་ཁར་ལེགས་ཤོམ་སྦེ་ར་འགྲན་བསྡུར་འབད་ཚུགས་འོང་མནོ་བའི་གི་རེ་བ་ཡོད་ལགས། With over 25 nations competing and nearly 400 boxers registered, the tournament promises high stakes and Bhutan's rising talents are ready to test their mettle on one of the Asia's biggest boxing stages. For Karma Wangdi, Namgay Dem, BBS News. A reminder of the headlines. Bhutanese children at risk from lead-contaminated air and water. UNICEF says lead pollution puts millions of children in danger worldwide. Bhutan urged to embrace agroecology for food and climate goals. And six Bhutanese boxers leave for Bangkok for Asian Championships. In the weather forecast, partly to mostly cloudy weather with light rain is expected across the country, with moderate rainfall likely in some areas of the southern region during the next 2 days. A few places in the country are likely to experience thunderstorms during the same period. And that brings us to the end of the bulletin. You can find all our stories on our website and social media. Thank you for joining. Take care. རང་ཟླ་6་པའི་ཚེས་8་སྔ་མ་ལས་ཚེས་9་སྤྱི་ཟླ་8་པའི་སྤྱི་ཚེས་1་ལས་3་ཚུན་ཉིན་གྲངས་གསུམ་གྱི་རིང་སངས་རྒྱས་སྨན་བླའི་དུས་ཆེན་ཁྱད་པར་ཅན་དང་འབྲེལ་གསོ་བ་རིག་པའི་ཐོག་ལས་ནང་པའི་སྨན་གྱི་སྨན་དཔྱད་ཀྱི་ཞབས་ཏོག་ཕུལ་ས་དང་སློབ་སྦྱོང་འབད་ས་སྨན་བཟོ་སྐྲུན་ས་ཁོངས་ནང་ལུ་ནང་སྨན་འཛིན་སྐྱོང་སྤེལ་གསུམ་འབད་སའི་ས་གནས་ཀ་བ་ལྗང་ས་གསོ་རིག་དར་རྒྱས་འགྲོ་ཕན་གླིང་འདི་ནང་ལུ་གསོ་བའི་ལྷན་ཁག་ནང་པའི་གསོ་བ་རིག་པའི་སློབ་ཚོགས་རྒྱལ་ཡོངས་ནང་པའི་སྨན་ཁང་སྨན་ལྗོངས་གསོ་རིག་སྨན་བཟོ་སྐྲུན་ཁང་སྡེ་ཚན་ཚུ་གིས་གསོལཝ་བཏབ་བཞིན་སྨན་ལྗོངས་འབྲུག་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་སྤྱིར་འཛམ་གླིང་ནང་ལུ་ནད་ཡམས་དང་དམག་འཁྲུག་ལ་སོགས་པ་ཞི་ཐབས་དང་བྱེ་བྲག་ཏུ་སྨན་ལྗོངས་འབྲུག་གི་ཞིང་ཁམས་ནང་ཡོད་པའི་རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་གནས་ཐབས་དང་ལྷག་པར་དུ་ཡང་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་དེ་བཟུམ་སྦེ་རྗེ་མཁན་ཁྲི་རབས་70་པ་སྤྲུལ་སྐུ་འཇིགས་མེད་ཆོས་གྲགས་རྣམ་གསུམ་དགུང་ལོ་70་བཞེས་པའི་དགུང་སྐག་བཟློག་ཐབས་ལུ་དམིགས་ཏེ་འགོ་ཐོག་སངས་རྒྱས་སྨན་བླའི་སྒྲུབ་ཆེན་ཉིནམ་གསུམ་གནང་ནི་དང་མཇུག་གི་ཉིནམ་ཚེས་9་ལུ་སངས་རྒྱས་སྨན་བླའི་སྤྱིར་དབང་གནང་སྟེ་སྨན་གྱི་གྲོང་ཁྱེར་ལྟ་ན་སྡུག་པའི་ཞིང་ཁམས་དབྱེར་མེད་ལུ་བྱིན་གྱིས་བརླབས་ཏེ་ནཱ་ལས་ཕར་འགྲོ་བ་ཡོངས་མི་ནད་གནོད་ནི་དང་ན་བ་གསོ་ཐབས་ལུ་ནང་པའི་སྨན་གྱི་ཞབས་ཏོག་འདི་གིས་ཕན་རླབས་ལྷག་པར་དུ་འབྱུང་ནིའི་དོན་ལུ་འགོ་འདྲེན་འཐབ་དོ་ཟེར་མས། དེ་གི་སྐབས་ལུ་དད་ཅན་ཕོ་མོ་ཡོངས་རང་གི་རྒྱུ་བསོད་ནམས་བསག་ནི་དང་བྱིན་རླབས་ཞུ་ནི་གི་དོན་ལུ་ཐུགས་སྨོན་རེ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བ་སྦིས་ས་གི་ཚོད་བསྲེ་ཁྲོམ་འདི་སྤྱི་ཟླ་8་པའི་སྤྱི་ཚེས་2་ལས་སྒོ་ཕྱེ་ནི་ཨིནམ་ལས་ཨོ་ལ་ཁ་ལུ་ཡོད་པའི་སོ་ནམ་པ་དང་ཚོང་མགྲོན་པ་ཚུ་གིས་གོང་གི་ཚེས་གྲངས་ལུ་བ་སྦིས་ས་གི་ཚོད་བསྲེ་ཁྲོམ་གསརཔ་ནང་ལུ་སྤོ་བཤུད་འབད་དགོ་པའི་ཞུ་བ་ཕུལཝ་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-6872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161 དང་323-487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་ལྡན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་ལྡན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་ལྡན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་ལྡན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་ལྡན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཧེ་ལོ་སྐུ་གཟུགས་བཟང་པོ་ལགས། བཀྲ་ཤིས་བདེ་ལེགས་ལགས། ཁྱོད་ཀྱིས་ང་བཅས་ལག་གི་ཌོ་ནང་ལས་ཏི་རུ་ས་ཡ་ལྔ་ཐོབ་སྟེ་ཡོདཔ་ལས་ཏི་རུ་འདི་ཁྱོད་རའི་བེངཀ་ཨེ་ཀའུནཊ་ནང་ལུ་ཊཱནསི་ཕར་འབད་ནི་གི་དོན་ལུ་ཁྱོད་རའི་ངོ་སྤྲོད་ལག་ཁྱེར་ཨང་དང་OTPམགྱོགས་སུ་ཅིག་སྦེ་བཏང་གནང་ཟེར་ཞུ་ནི་ལགས། ནཱ་བུ་གི་ངོ་སྤྲོད་ལག་ཁྱེར་ཨང་དེ་ལས་བེངཀ་གི་OTPཚུ་ག་གིས་ལེན་རུང་དེ་ཚུ་ལེན་མི་ག་ཨིན་ན་ལེགས་ཤོམ་སྦེ་བརྟག་དཔྱད་འབད་དགོཔ་ཁག་ཆེ། ག་དེམ་ཅིག་སྦེ་ནཱ་བུ་གི་ཁ་བྱང་ཚུ་ལེན་དགོཔ་ཁག་ཆེ་བ་ཅིན་ང་བཅས་རའི་ཡིག་ཚང་དང་འབྲེལ་བའི་བརྒྱུད་འཕྲིན་ཨང་ཚུ་ནང་ལས་འབྲེལ་བ་འཐབ་ཨིན། ནཱ་བུ་གི་ངོ་སྤྲོད་ལག་ཁྱེར་ཨང་བེངཀ་གི་OTPདེ་ལས་ཁག་ཆེ་བའི་ཁ་བྱང་ཚུ་ག་མནོ་ས་བརྗེད་སོར་འབད་མ་གནང་། གནས་ཚུལ་འདི་བཟུམ་པ་ཨིན་ན་ངེས་ཏིག་ཨིན་ན་མ་མཁྱེན་པ་ཅིན་འཕྲལ་མགྱོགས་ར་ཡིག་ཚང་དང་འབྲེལ་བ་ཡོད་མི་བརྒྱུད་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། ཁྱོད་དང་ཁྱོད་རའི་བཟའ་ཚང་གི་ཉེན་སྲུང་གི་དོན་ལུ་གཟབ་གཟབ་སྦེ་བཞུགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་སྤོ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's the survey's new revelation, even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed rather than focusing on lead or any other heavy metal in that case. So, and then when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested whether the child has a blood lead or not. And then the symptoms related to lead poisoning are similar to other diseases. So such as the autism, it has other causes as well, developmental delays. But it is also caused by lead poisoning as well. So because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So now, regarding the National Blood Lead Level Survey that we conducted in 2024, first thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey, so we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead, as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testings, screening of blood lead level. So the methodologically it's correct. We also did it, we also had the equipments that were reliable, and then the final result also came out, which is comparable to the studies done in low income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, we have to first understand why lead is a concern in this, even in the elderly population as well. So in 2023, Lancet Planetary Health, they published an article that estimated that in 2019, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in the child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead, it confuses with calcium and, yeah, with the calcium and iron. So both comes in 2 plus ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, pant peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there's no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly, it is in the lead-laden paints. Then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2018 by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of a children. We'll now talk about the process of the survey. How many facilities were tested, I mean the ECCDs and the schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So where we tested some of the probable sources of lead in this ECCDs and schools. Even at home also, we tested all these equipments that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the level of issue associated with this blood lead level or lead poisoning in children or be it in the adult. So there is very minimal understanding on this issue. I think, number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of this ECCD facilitators in order to ensure that public health interventions such as hand washing or how to avoid the sources of lead by these children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse, it will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning, except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I mentioned earlier, the sources of first thing is key, first key thing is understanding the sources of lead. So firstly, we will find the lead in automobile workshops as well. The leads are in the metal works where people practice, metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory framework, they do not allow ECCDs or any childcare facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead in order to make them more intelligent, firstly, because exposure to lead is directly associated with reduced IQ. So, and then also, parents must also know that during the pregnancy also, if they are exposed to lead, or even before then, that if they are exposed to lead, now lead, it gets deposited in their bones, it stays there, and during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS, and late fees. Any repayment shall be adjusted in the order of late fees, interest accrued, and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Department of Agricultural Marketing and Cooperatives informs all farmers and the general public that the wholesale vegetable market at Babesa will commence operations starting 2nd August 2025. Farmers and sellers currently located at the temporary site in Olakha are requested to relocate to Babesa on the aforementioned date. They appreciate your cooperation and look forward to a smooth transition. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Ministry of Health, in collaboration with the traditional medicine fraternity, will be conducting a Sangye Menla Drupchen from 1st to 3rd August 2025, corresponding to the 8th to 9th day of the 6th month of the Bhutanese lunar calendar, at the Faculty of Traditional Medicine, Kawachangsar. Upon the request of Ministry of Health, His Holiness the 70th Je Khenpo, Trulku Jigme Chodra, has graciously consented to preside over the 3-day-long sacred Drupchen. The Drupchen is being conducted to commemorate the 70th birth anniversary of our beloved fourth Druk Gyalpo, His Majesty Jigme Singye Wangchuck, His Holiness the 70th Je Khenpo, Trulku Jigme Chodra, and Her Majesty the Queen Mother, Ashi Dorji Wangmo Wangchuck. The Drupchen is being held with the profound aspiration to promote peace, prosperity, good health, and spiritual well-being in the nation, and more broadly to contribute to global harmony by averting pandemics, natural calamities, and conflicts. On the final day, the Medicine Buddha Wang will be conferred by His Holiness. This sacred empowerment is aimed at spiritually cleansing and revitalizing the Faculty of Traditional Medicine and its hospital with the greater aspiration to benefit all sentient beings. All devotees are warmly invited and encouraged to attend this auspicious event to receive the blessings and empowerment of the Medicine Buddha. Kuzuzangpo and a very warm welcome. I'm Yeshi Gyaltsuen with the latest news from the BBS. First, the headlines. Bhutanese children at risk from lead-contaminated air and water. UNICEF says lead pollution puts millions of children in danger worldwide. Bhutan urged to embrace agroecology for food and climate goals. And six Bhutanese boxers leave for Bangkok for Asian Championships. Now the details. From the workshops that keep our vehicles running to the landfills where waste pile up, toxic substances are silently threatening the health of workers and communities and putting children at greatest risk. Global reports show over 815 million children are exposed to dangerous levels of lead through the air they breathe, the water they drink, and the food they eat. Tonight, we look at how communities in Bhutan are facing these hidden dangers from the toxic exposure. Every day, dozens of vehicles pull into workshops across Bhutan. They leave with new oil, fresh paint, or a new battery, but the waste they leave behind does not just disappear. Used oil stained with lead, cadmium, and arsenic seep into the ground or flow into nearby drains. Old lead-acid batteries, cracked brake pads, and discarded vehicle parts containing cadmium and mercury pile up in corners or open yards, often sit in open backyards, exposed for months before being sold to scrap dealers. Day after day, workers continue to work alongside discarded materials that release toxic chemicals, a danger not only to themselves but to vulnerable children. For 32-year-old Choki Wangmo, who runs a canteen just above one of the workshops in Olokha, protecting her 3-year-old daughter from toxic exposure is a daily struggle. She tries to keep her daughter inside as much as possible to limit the exposure. ང་ཀེན་ཊིན་རན་འབད་དེ་7་མནཐ་ཡར་སོ་ཡི། དེ་ལས་ I have been running the canteen for 7 months now, and to keep my daughter safe from all the chemicals outside, I keep her inside the canteen. I even have to latch the door so that she does not go outside and be exposed to the chemicals. ཁྱིམ་ནང་ཚུ་ལེས་ལེས་རྐྱབ་སྦེ་ར། She says the workshop owner warned her about the dangers these chemicals pose to her child's health. འགྱོ་ནི་ཟེར་ཏེ་སླབ་མས་དེ་འབད་རུང་། She always wants to go outside, but because I work in the canteen, it is not convenient for me to let her. So I do my best to keep her indoors. ནང་ན་ར་ཚུད་ཤིག། As a single mother, Choki relies on the canteen for her income, but says she might have to close it if her daughter falls sick from the toxic exposure. The situation is no better for the mechanics who work at the workshops. They say they have gotten used to the chemicals. པེ་ཊོལ་དང་ཨ་ནི་ཚུ་གི་ཨིན་པ་ཅིན་པེ་ཊོལ་འདི་ཚུ་འདི་ང་བཅས་ལུ་འདི་ཨ་ནི་ཡུསི་ཊུ་ཡར་སོ་ནུག་སྨོ་ལགས། འདི་ཨ་ནི་ We have gotten used to petrol. Initially, when we have to suction out the petrol from the cars while fixing them, we would feel a bit dizzy as if we are drunk and get headaches. But now we are used to it. ཆང་དང་ཡི་ཇུམ་ཅིག་སྦེ་ཨ་ནི་མགུ་ཏོ་ནཝ་མས་པ། ཏེ་ད་ལྟོ་འདི་ཡུསི་ཊུ་ཡར་སོ་ནུག་ག་ཅི་མེད་པས་ད་ལྟོ་འདི། Global reports reveal nearly all children breathe air exceeding safe pollution limits. Experts say the risks go far beyond the workshop gates. Even small amounts of lead can impair brain development and lower IQ. When children are exposed to these heavy metals like lead, mercury and cadmium, these toxic heavy metals get into the body by different mechanisms like inhalation, that is through breathing, and they can also through ingestion by contaminated food or the environment, and through skin, it gets into the child, and it has lot of effects, starting from the nerves to the organ system in the body. So it has multiple effects. He added that children are particularly vulnerable to toxic exposure because they play close to the ground and often put their hands in their mouths. Their growing bodies also breathe more rapidly and consume more, thereby increasing the exposure to harmful chemicals in contaminated environments. The situation is no better at landfills, where workers are exposed to not only lead but also other toxic chemicals daily. 36-year-old Jigme Namgyal, a machine operator at Meme Lhaka, works in a cramped machine hut where he operates an excavator to compress waste, exposing him daily to toxic fumes released from the garbage. ཁྱིམ་ནང་གི་ཨ་ནི་ད་ཀི་ཅན་ནང་ལས་འོང་མི་གི་འབད་ནི་དེ་གིས་སབ་ཇི་དེ་ཚུ་གི་འབད་ནི་དེ་གིས་ལགས། The smell is worse when it comes to kitchen waste. In summer, when it's hot, we have to turn on the AC, and that makes it worse. The smell from outside gets pulled into the machine. I think that is why I get headaches and irritated eyes. Once I step out of the machine, it feels completely different. ཨ་ནི་གིས་ང་ཡང་ཙི་ཨ་ནི་ད་གནོད་དོ་བཟུམ་ཅིག་མཐོང་ཡི་ལགས། མིག་ཏོ་དང་ཨ་ནི་བཟུམ་ཨིན་ལགས། ཏེ་ཕྱི་ཁར་འཐོནམ་ད་ཨ་ཙི་མ་འདྲཝ་ར་འབད་ནི་ལགས། To cope with the exposure, workers break for 2 to 3 hours during the day to recover from the effects. མི་ཐུན་གེསི་ཟེར་མི་འོང་ལགས། ཨ་ནི་གེསི་ཅིག་འཐོན་ནི་ཆགས་ཡི་ནང་ཁོངས་ནང་ལས། ཏེ་ཨ་ནི་གེསི་གིས་སྦེ་ཏེ་ཉེས་པ་འདི་ Methane gas is released from the waste and it's harmful to us when we are outside the machine and have access to fresh air. The impact is less, maybe around 50%. But inside the machine, when there's no proper ventilation, the toxic air, especially methane, affects us much more severely. ནང་ཁོངས་ནང་འཛུལ་བའི་སྒང་ལས་ཏེ་རླུང་མ་འཐོན་ས་མེད། ག་ར་མི་ཐུན་གེསི་འདི་ནང་ཁོངས་ནང་འཛུལ་བའི་སྒང་ཏེ་ང་བཅས་གཟུགས་ལུ་འདི་མ་པ་ལས་ར་ཉེས་པ་ཨིན། According to UNICEF, over 90% of pollution-related deaths occur in low and middle-income countries, affecting the poorest and most marginalized, especially children. Tashi Dekar, BBS News. The 9-day Puran or Hindu Moenlam Chenmo began yesterday at the Devi Panchayan Mandir in Kuensel Phodrang, Thimphu. Organized by the Hindu Dharma Samudaya, the Hindu religious organization, the ceremony commemorates the 70th birthday of His Majesty the Fourth Druk Gyalpo, His Holiness the Je Khenpo, and Her Majesty Queen Mother Dorji Wangmo Wangchuck. The ceremony is also dedicated to the long life of Their Majesties and for the peace, prosperity, and well-being of the nation and all sentient beings. Hundreds of devotees are attending the prayer ceremony. Bhutan is known for its pristine environment and rich wildlife. Foresters play a huge role in ensuring the sustainability of the rich natural heritage. Observing World Ranger Day today, frontline conservation heroes were recognized for their courage, duty, and commitment to protecting Bhutan's rich biodiversity. 140 forest rangers from 37 countries were reported to have died in the line of duty last year. World Ranger Day pays tribute to those who served and are still serving to protect the natural world. During the celebration, ranger teams were awarded certificates for the exceptional service towards transformative conservation, including the protection of wildlife and wildlife habitats. At the event, the World Wildlife Fund Bhutan handed over 50 smartphones to the Department of Forest and Park Services to enhance conservation through smart patrolling. For the rangers, the celebration of the day empowers them to put an extra effort in protecting Bhutan's rich biodiversity despite challenges. རྒྱལ་ཁབ་ཀྱི་རྒྱུ་ནོར་བཟོ་རུང་ཏེ་ངོ་མ་ར་ང་བཅས་རང་བཞིན་གནས་སྟངས་ནགས་ཚལ་ In Bhutan, the country's wealth is the forest or the rich biodiversity. It's the duty of Department of Forests and Park Services and we the rangers. So from the director of department to the rangers stationed in remote parts of the country, we are trying our best. ཏེ་ང་བཅས་ག་ར་གིས་ཏེ་ཨ་ནི་རྩ་འགེངས་ཞུ་མི་འདི་ད་རྒྱལ་ཁབ་དང་མི་སེར་གྱི་དོན་ལས། ང་བཅས་རེན་ཇར་ཉིནམ་ཟེར་ཨ་ནེམ་ཅིག་ནང་ང་བཅས་ལཱ་འབད་འུ་སྡུག་ཐང་ཆད་ཨ་ནི་བཟུམ་ནང་ལུ་ཨ་ནི་གི་ The day celebrates the tireless efforts of rangers. Regardless of day and night, we go patrolling. In the southern region, we have to even go on border patrol. We do our duties whether it rains or shines. ཟེར་དྲོཔ་ད་འབག་ཨ་ནི་བཟུམ་སྦེ་ཉིནམ་ཆརཔ་ དེ་ལས་ཚདཔ་ཚ་རུང་ར་ཨ་ནཱ་ལུ་སྦེ་འགྱོ་དགོ་ལགས། Bhutan began observing World Ranger Day since 2017. Currently, the country has over 1,200 rangers. Kezang Chophel, BBS News. As farmers across the country struggle with unpredictable weather, growing wildlife conflicts, and unsustainable farming practices, experts say agroecology could be a way forward if fully integrated into national policies. Agroecology is sustainable farming that works with nature, allowing farmers to find solutions through organic farming, crop diversification, local seed use, soil regeneration, and water conservation. These ideas were highlighted at the recent regional conference on promoting agroecology in South Asia. Experts said that many farming communities don't yet understand how agroecology can help them grow food sustainably while protecting the environment in the long run. Agroecology གི་ནང་འབདཝ་ད་ང་བཅས་ཀྱིས་ཐོག་ཅིག་ཙམ། Agroecology promotes growing a variety of crops and vegetables instead of relying on just one. This way, if one crop fails, farmers can still depend on others for income and livelihood, helping improve food security and income stability. གཡུས་ཁ་གི་སོ་ནམ་པ་འདི་ཚུ་ལུ་འོང་འབབ་འབད་རུང་གཅིག་ལས་མེདཔ་འབད་སོང་པ་གཅིག་ལས་ལེགས་ཤོམ་ཐོན་འོང་ཟེར་མས་པ། While agroecology is gaining attention, it has yet to take root in Bhutan national agricultural policies. Stakeholders said there is still lack of awareness about agroecology among both policymakers and farmers. I think, you know, this is why the agroecology is important, that it is the natural way and it really, you know, reduces any, you know, health hazards that are related to the chemical farming. We are using huge amount of fertilizer and pesticide that pollutes our environments, and the other issues are coming forward. So you have to negotiate now the production, high level production, as well as the maintain of the environment, ecosystem. The Department of Agriculture said stronger support is needed to promote agroecology. The department also stressed the importance of linking agroecology with climate goals, nutrition, and livelihoods, and called for more collaboration and knowledge sharing among SAARC countries. Meanwhile, officials from Organics International, a worldwide organization advocating for organics, said strategic plans are underway to scale up agroecology in Bhutan, including a roadmap. What largely we are aiming at is to look at the entire food system approach, take a food system approach and reform the governance structure so that there is a body over the Ministry of Agriculture who is looking integrated to all, integrating all the policies that are already, or the strategy plans that are there by the government of Bhutan, and then suggest and recommend the government that this is how we should be going forward. The Department of Agriculture believes that addressing the current policy gaps and raising awareness about agroecology can help the country move closer to achieving its long-term vision of sustainable agriculture. For Sangay Chezom, this is Samten Dolkar, BBS News. A 48-year-old man has died following a vehicle accident in Dewathang, Samdrup Jongkhar. According to sources, the man went missing on Sunday. He was found in critical condition the next day along the road leading to Garpong Middle Secondary School. The vehicle he was driving alone had veered off the road. He was immediately taken to the Jigme Dorji Wangchuck Military Hospital in Dewathang and later referred to a hospital in Guwahati. However, he succumbed to his injuries on Tuesday. In ongoing efforts to mitigate flood risks from landslides in Pachugang in Phuentsholing, relevant agencies have once again undertaken a mass plantation drive in the area. Building on last year's successful initiative, officials planted more than 1,000 saplings this time to further strengthen soil stability and enhance long-term protection against erosion. The landslide at Pachugang is known to be decades old. According to villagers, a minor slide in 2004 marked the beginning of increased activity in the area. In recent years, massive landslides have deposited large amounts of debris along the riverbank, raising concerns over the safety of downstream settlements, both in Phuentsholing and across the border in India. In response, various mitigation efforts have been initiated, including mass plantation drives aimed at stabilizing the soil. Officials say last year's plantation has shown promising results. Dungkhag and Gewog officials and monks from Sangye Minjur Ling Lhaga took part in the event. ས་རུད་དོ་རུང་རྐྱངམ་ཅིག་སྦེ་ཏེ་དེ་ལས་ས་འདི་ཚུ་ཏན་ཏན་ཚུ་ཅིག་མེད། ཏེ་འདི་ནང་ལུ་ཤིང་ནགས་ཀྱི་རིགས་འདི་ཚུ་ The area was barren with no trees and plants. The soil is loose and there is still the risk of slide. This poses risks to the residents downstream like Phuentsholing and also settlements across the border. So we are planting the trees to stabilize the soil. We did for the last two years and we also did this time. ཏེ་ཉེན་ཁ་ལས་མར་ཕབ་བྱུང་ཚུགས་པས་མནོ་སྟེ་སྦེ་ཏེ་ཤིང་གི་ལྕམ་འདི་ན་ཧིང་ཚུ་ཡི་གཞེས་ཧིང་ཚུ་ཡི། ཤིང་བཙུགས་ནི་དང་པ་ཤིང་བཙུགས་ནི་འདི་ད་གཙོ་བོ་ད་ཁོང་ We dedicate the planting of trees and bamboos to the longevity of His Majesty the Fourth Druk Gyalpo, His Holiness the Je Khenpo and Her Majesty Queen Mother Dorji Wangmo Wangchuck as they turn 70 this year. Bamboo in particular symbolizes longevity. ཏེ་མི་མང་ག་ཅི་པ་ཤིང་འབད་བ་ཅིན་ཏེ་པ་ཤིང་འདི་སྐུ་ཚེ་རིང་མི་གི་ཏེ་རྟེན་འབྲེལ་ཨིན་པས། Meanwhile, Dungkhag officials reaffirmed that continuous mitigation and close monitoring will remain a priority to ensure the long-term safety of the area. With sustained efforts and community involvement, authorities hope to gradually reduce the risks posed by the Pachugang landslide and protect lives and livelihoods downstream. For Giladem and Chuka, this is Kinzang Lhaden, BBS News. To strengthen Bhutan's capital market, the Royal Securities Exchange of Bhutan Limited, or RSEBL, signed a Memorandum of Understanding today with Carige Global IFSC Limited, India's second largest full-service credit rating agency. The MOU will focus on knowledge sharing, training, joint publications, and bringing global credit ratings to Bhutanese banks and corporates. Bhutan currently does not have a credit rating system. Credit ratings show how financially strong a company or a bank is. Banks often use them to decide whether to give loans. And in sports, six Bhutanese boxers left for Bangkok yesterday to compete in the Asian Under-19 and Under-22 Boxing Championships 2025. After months of rigorous training, they are determined to make their mark for Bhutan on one of Asia's biggest boxing stages. The championship begins tomorrow at the indoor stadium Hua Mak in the Thai capital. The team departed for Bangkok yesterday morning. The athletes have undergone months of intensive training in preparation for the tournament. Among the boxers is 21-year-old Tashi Yoezer from Lhuentse, who will compete in the 55 kilogram weight category. He clinched gold in boxing friendly match held in Nepal and the Four Nations Boxing Championship held in Thimphu recently. With three international tournaments already under his belt, he is one of the most experienced members of the team. We can't guarantee victory, but we are confident in our participation. All of us are experienced boxers and we are ready to give our best in the ring. Another medal hopeful is 21-year-old Kile from Trongsa, who will fight in the 65 kilogram weight category. Like Tashi, he also won two gold medals in the same competitions earlier this year. After the Four Nations Boxing Championship, we have been training intensively. I am hopeful and aiming to win at least two to three matches in the tournament. 20-year-old Kile Phuntsho, also from Lhuentse, will take part in the 50 kilogram category. He secured a gold medal during the joint training and friendship tournament held in Bangladesh earlier this year. U22 ནང་ལུ་མར་བེང་ཀོག་འགྱོ་ནི་གོ་སྐབས་ཐོབ་ཅི་ལགས། I got a chance to compete in Bangkok because of support from the Bhutan Olympic Committee and also because I have been working hard and have a real passion for boxing. སྤྲོ་བ་བརྟན་པོ་འབད་ནི་འདི་གིས་ཨིན་ལགས། Similarly, 19-year-old Dechen Dorji from Mongar will compete in the 60 kilogram weight category, aiming to make a strong impact on the international stage. We have all been training hard for this tournament. With the techniques our coach has taught us, we are well prepared and hopeful for a strong performance. In the under-19 category, 18-year-old Zigdel Zangmo from Samtse will represent Bhutan in the 51 kilogram female category. She won a silver medal at the recent Four Nations Championship. This is my first time competing in the Asian Championship. I have been training well, and even though others might be more experienced, I will give my best and fight with full determination. Also making his international debut is 18-year-old Jampel Choedup. He will fight in the 60 kilogram under-19 category. Jampel previously earned a silver medal at the Joint Training and Friendship Tournament in Bangladesh. I haven't given up on either sports or studies. I try to give both equal importance. Even when school gets in the way, I manage my time and make sure to train. I can't say if I will win or lose, but I'll give it everything I've got. The team is led by 44-year-old head coach Gir Chungla, who has been instrumental in the team's preparation. སྦྱོང་བརྡར་ཡང་ད་ང་བཅས་ཀྱིས་ད་འབད་འབད་ས་ར་ཡོད་ལགས། ད་ཁོང་གིས་ད་ཕར་ལུ། We have been training these athletes continuously. I've shared everything I know with them, and I believe they are ready to compete on equal footing with boxers from across Asia. རོགས་དང་གཅིག་ཁར་ལེགས་ཤོམ་སྦེ་ར་འགྲན་བསྡུར་འབད་ཚུགས་འོང་མནོ་བའི་གི་རེ་བ་ཡོད་ལགས། With over 25 nations competing and nearly 400 boxers registered, the tournament promises high stakes and Bhutan's rising talents are ready to test their mettle on one of the Asia's biggest boxing stages. For Karma Wangdi, Namgay Dem, BBS News. A reminder of the headlines. Bhutanese children at risk from lead-contaminated air and water. UNICEF says lead pollution puts millions of children in danger worldwide. Bhutan urged to embrace agroecology for food and climate goals. And six Bhutanese boxers leave for Bangkok for Asian Championships. In the weather forecast, partly to mostly cloudy weather with light rain is expected across the country, with moderate rainfall likely in some areas of the southern region during the next 2 days. A few places in the country are likely to experience thunderstorms during the same period. And that brings us to the end of the bulletin. You can find all our stories on our website and social media. Thank you for joining. Take care. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Department of Agricultural Marketing and Cooperatives informs all farmers and the general public that the wholesale vegetable market at Babesa will commence operations starting 2nd August 2025. Farmers and sellers currently located at the temporary site in Olakha are requested to relocate to Babesa on the aforementioned date. They appreciate your cooperation and look forward to a smooth transition. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Ministry of Health, in collaboration with the traditional medicine fraternity, will be conducting a Sangye Menla Drupchen from 1st to 3rd August 2025, corresponding to the 8th to 9th day of the 6th month of the Bhutanese lunar calendar, at the Faculty of Traditional Medicine, Kawachangsar. Upon the request of Ministry of Health, His Holiness the 70th Je Khenpo, Trulku Jigme Choedra, has graciously consented to preside over the 3-day-long sacred Drupchen. The Drupchen is being conducted to commemorate the 70th birth anniversary of our beloved fourth Druk Gyalpo, His Majesty Jigme Singye Wangchuck, His Holiness the 70th Je Khenpo, Trulku Jigme Choedra, and Her Majesty the Queen Mother, Ashi Dorji Wangmo Wangchuck. The Drupchen is being held with the profound aspiration to promote peace, prosperity, good health, and spiritual well-being in the nation, and more broadly to contribute to global harmony by averting pandemics, natural calamities, and conflicts. On the final day, the Medicine Buddha Wang will be conferred by His Holiness. This sacred empowerment is aimed at spiritually cleansing and revitalizing the Faculty of Traditional Medicine and its hospital with the greater aspiration to benefit all sentient beings. All devotees are warmly invited and encouraged to attend this auspicious event to receive the blessings and empowerment of the Medicine Buddha. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m., and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. Kuzuzangpo and a very warm welcome to this program with me, Kipchu. Today we are focusing on a hidden danger in our children's learning spaces, lead exposure in ECCDs and schools. The 2024 blood lead level survey revealed some alarming data, and here to help us understand it is Kinley Dorji, one of the lead researchers of the survey from the Ministry of Health. Welcome, Kinley, to the program. First up, let's start from the basics. When you talk about lead exposure, what size of lead are we talking about? Firstly, thank you so much for this opportunity to the BBS team as well. I think it's a great opportunity for me to clarify some of the things regarding the lead poisoning issue that came up recently, which has become a public health issue now. When it comes to the lead, now, lead exposure, so we are not talking about the something like what people has already seen, the lead, like khuru, the dart that we play, or some of the bullet shells that we have seen. So these are not the lead that goes into our body. It's at the very minute level, the fine particulate level which goes into our body, because the route of lead in our body is ingestion and inhalation, and it doesn't even go through the dermal contact, the skin, through skin. So it's very less likely. The main exposure is through inhalation and the ingestion of the lead, the fine particulate matters. That's, the survey is a new revelation even for the people working in the public health as well as people in the government. So why was it not a problem until now? Thank you so much. Now, when it comes to lead, there are two things, two particular things that we must understand. It's not that Bhutan was not vulnerable or was not having that issue of lead poisoning in the country. If you look at the international literatures, US, the international, the other countries globally, they started having concern about lead as early as 1920s. And US started having regulations on the safe lead behaviors since 1978, looking at the lead, the paint house that were built before 1978. So in Bhutan, I think it firstly depends on the awareness about the lead. Now, when we say awareness, people were not really aware that lead is highly poisonous when it goes into our body, and it has all these health implications. The number two is, as a low developing countries, we had other priorities that needs to be addressed, rather than focusing on lead or any other heavy metal in that case. So, and then, when we talk about lead, the health symptoms, they are not visibly, like, identifiable in any case. So it needs to be clinically examined or tested. Blood needs to be tested, whether the child has a blood lead or not. And then the symptoms related to lead poisoning are similar to other diseases. So, such as the autism, it has other causes as well, developmental delays. But it is also caused by lead poisoning as well. So, because of all these reasons, it was not really recognized as a issue in the country. And then we have never done this survey until 2018, which then came up with the evidence that there is huge lead poisoning issue in the society. So this is why I think it remains a very silent public health issue in the country. All right, sir. What about the National Lead Level Survey, which was conducted last year? How was it done and how reliable is it, sir? So, now regarding the National Blood Lead Level Survey that we conducted in 2024, First thing, the history of this blood lead level survey. So it started in 2018 when one of the professors in Faculty of Nursing and Public Health, Doctor Philip, he and his colleagues, they did a study in Phuentsholing and Thimphu in the children, and they found high blood lead levels in these children. And then there is one particular source study being conducted particularly in Thimphu, in the schools and ECCDs, which also found lead in some of the painted items. So picking from there, we recognized that there is an issue of lead poisoning in the society among the children aged 1 to 6 years old. So this is how we came up with the national level survey. So now, coming back to the National Blood Lead Level Survey. So we did a thorough study on how it should be carried out, which one is the best practices. It has to be methodologically correct, scientifically correct, and it has to be ethically correct as well, because we are then drawing blood from the children and then testing it for lead, as well as hemoglobin as well. So we had to be very correct in all this. So then we looked at the international best practices. Now, when it comes to the current findings of the survey also, it very much aligns with the other studies done in our neighboring countries as well, the finding in the low middle income countries. So from the methodological, from the onset of the survey itself, we made sure that this survey is correctly done, and it recognizes the issue in the country. The equipment used, such as LeadCare 2 equipment, which tests the lead level in children, it's also certified by US to be used in this rapid testings, screening of blood lead level. So methodologically it's correct. We also did it. We also had the equipments that were reliable, and then the final result also came out, which is comparable to the studies done in low-income middle countries. All right, sir, you mentioned about the research being conducted in schools and ECCDs in your answer earlier, sir. We'll now shift our focus on lead exposure in schools and ECCDs. We generally understand now that the lead exposure is a critical issue in any age group, but particularly for children who are below 6 years of age and those who are in ECCDs and schools. Why are ECCDs and schools such a high-risk areas for children? Now, when it comes to vulnerability and high-risk groups, we have to first understand why lead is a concern in this, even in the elderly population as well. So in 2023, Lancet Planetary Health, they published an article that estimated that in 2090, globally, lead has caused around 765 million loss of IQ points in children. And then it also stated that it has caused lots of cardiovascular diseases and also premature death. And if you look at this, 90% of this happens in low middle income countries. If you combine the cost of all this at the economic level, now it's around 9% GDP loss. And if you take the GDP of Bhutan, we are losing around USD 260 million in a year, around 22 billion in a year. So all this then makes it a very concerning public health issue. And when it comes to children, now, first thing is younger children, especially below 6, and of course the pregnant women and all, especially those under 6 years, they are in the ECCDs. So they are highly vulnerable to lead poisoning, given the fact that they have a greater absorption rate, biological differences between the adult and children. So they absorb four to five times more than what we adults absorb. So around 50% of the lead that are ingested in a child's body gets absorbed in the bloodstream, whereas as an adult, we absorb only around 15 to 20% of what is being ingested. So this is the biological differences in gut absorption. Then it's also higher nutrient demand in the kids. So as their body is developing, they need higher nutrient. And lead it confuses with calcium and, yeah, with the calcium and iron. So both comes in 2+ ion form. So then instead of absorbing the essential minerals like calcium and iron, they land up absorbing lead more. This then makes them more vulnerable to lead poisoning as well. And then their increased respiratory rate, of course, is also another thing. And then their immature blood barriers, which actually protects their brain from the harmful substances. So once the lead gets inside their brain, because their brain is not fully developed, once it gets into their brain, it remains there permanently, because then their blood-brain barrier gets fully developed. So it stays there permanently, harming the brain for throughout the life. So these are the major things that makes them vulnerable, as well as their behavior, because kids, they usually crawl in the dust and play in the dust or in the soil. They directly put their hands in the mouth because, and then also sometimes they eat soil, paint peel-offs. So it then gets into their body, and then it gets absorbed into their bloodstream. These are the major things that makes them vulnerable, including their poor nutritional status. Because usually the anemia and calcium deficiency, they are higher in the children. So then the lead absorption gets easy. So this all makes them more vulnerable to lead poisoning. What about the sources in ECCDs and schools? How are children exposed to lead in these settings? Now, when it comes to sources of lead, so in general, first thing that everyone must understand is there is no particular source that can increase the blood lead level of a kid. Of course, if you are directly exposed to the lead thing, it might increase the blood lead level, but it's accumulated in the body. So it's unlike the malaria, which has a definite cause. Increase in blood lead level will not have a particular source that can be pinpointed, because source is diverse, scattered everywhere. So you can get exposed from ECCD, you can get exposed from home, you can get exposed while going to a automobile workshop with your parents. So then it all gets accumulated and increases the blood lead level in a kid. Now, at the international level, when we did this survey also, it was found that firstly, it is in the lead-laden paints. Then it's also in the contaminated soil and dust. Then it was also found in the water that comes out from the pipes or even in the water storages. And then international literature also says it was found in traditional medicine and aluminum cookware. But in particular, in our case, first study was in 2019, 18, by Doctor Dicki Pem and their colleagues. So they only found lead in the painted playground equipment like slides and all, which were painted. So they only found lead in that thing. But when we looked at the other sources in the country during the National Blood Lead Level Survey, it was found in many items, including the kitchenwares, then in the religious objects, of course, then also in the soil and dust, in the spices. So it was found in many things. So we cannot really pinpoint that that source has led to increase in blood lead level of a children. We'll now talk about the process of the survey. How many facilities were tested, I mean the ECCDs and schools, and what was the process like? What kind of equipment was used for the testing? So the blood lead level survey 2024 was actually mainly focused on testing the blood lead level of children aged 1 to 6 years. We tested this ECCDs and schools as a part of a source survey. So where we tested some of the probable sources of lead in these ECCDs and schools. Even at home also, we tested all these equipments that are probable sources of lead. We used portable XRF, which tests lead without having to take the samples to the lab. So it's a portable machine, almost like a handheld gun, which then we can directly test using, it uses actually X-ray technique, which detects the lead in these objects. Was there a difference between lead exposure in lead content among children in rural and urban schools? Now, in the 2024 survey, I think even in the urban and rural areas, there is not much of a difference when it comes to blood lead levels. So everyone is exposed to lead. Now, when you said, was there a difference between the blood lead level or sources in rural and urban, usually the international literature says that the exposure should be higher in the rural areas, but we have not found much of a difference between rural and urban, indicating that everyone is vulnerable, everyone is exposed to lead. Now, when we talk about the measures, what kind of measures can schools and ECCDs take to minimize exposure to lead? So, now, first thing, at the national level itself, I think it's a new subject, a public health concern that has come up in the society. So many are not really aware of what is the level of issue associated with this blood lead level or lead poisoning in children or be it in the adult. So there is very minimal understanding on this issue. I think, number one, we will need to create more awareness and make people aware that the health impacts of lead and then other societal impacts of lead, related to lead. Now, when it comes to ECCD, number one, they are almost always with the ECCD facilitators. So, number one, we need to build capacity of this ECCD facilitators in order to ensure that public health interventions such as hand washing or how to avoid the sources of lead by these children in ECCDs. So they should be firstly aware of this. Now, many people were also saying that if there is a definite symptom related to lead poisoning, then ECCD facilitators might be able to recognize them. But in a sense, I think it's going to be quite difficult for them because it's very variable. Like, the cause of, as I mentioned earlier, the cause of autism. It could be other reasons or it could be lead. So in a way, they will not be able to recognize this, but it should be better left to the clinicians themselves. Now, I think we will also need to include this in the issue of lead poisoning in the curriculum as well. The students should be aware on how they can avoid exposure to lead. So these are the few things that can be done at the ECCD level. But the lead poisoning issue, the interventions has to be whole of a government, whole of a society approach. Individual protecting myself from lead exposure may not work, because then the sources will be diverse, it will be all over. So I cannot protect myself. Now, it has to be whole of a government, whole of a society approach. So from the ECCD proprietors also, they will have to ensure that the playground equipments are safe, lead-free. The other stationery in the ECCDs, they are also lead-free. So these are the few measures that we can actually take in order to reduce the exposure of lead in children. What about the Ministry of Health? Are there any plans from the ministry where children are getting tested regularly? So, as such, now, I must again stress that prevention is key, because there is no treatment for lead poisoning. except for reduction in lead level if it is beyond 45 microgram per deciliter, which is called chelation therapy, which actually reduces the blood lead level to a certain level, microgram per deciliter. But it again doesn't solve the problem of the health problems, the damages it has already caused, like cognitive damages, the brain damages, the cardiovascular, other soft tissue damages it has already caused. So in a way, the key is prevention only. When it goes beyond 45 microgram per deciliter, in the clinical setting, the medical doctors, they will be able to identify if it has or if it needs blood lead testing to make sure that it doesn't have a lead poisoning, that child is not a case of lead poisoning. So this is, I think, it's a clinical intervention. There will be certain processes that needs to be done before we actually regularly screen any children in the ECCDs. So this is one of the things. Coming to parents, what can they do so that their children are not exposed to lead in ECCDs or either at home as well? Now, as I mentioned earlier, the sources of first thing is key, first key thing is understanding the sources of lead. So firstly, we will find the lead in automobile workshops as well. The leads are in the metal works, where people practice, metal artisans, who are metal artisans. It will be in the dust and all. We also found that it was there in the religious objects and all. But these are all used in metal works because of their property. And one thing is lead acid batteries, so which is again dumped outside also, as well as found in automobile workshops. So parents firstly must understand how their children can get exposed to this lead. So the route is inhalation and ingestion. Now, what parents can do is firstly avoiding the sources, making sure that their children are not exposed to lead, such as hand washing before and after eating, which will prevent dust with the lead from getting ingested, not taking children out into the lead-laden dusts, not taking their children in the automobile workshops along with them, and also not exposing them in the places where there is high lead. And also, when it comes to religious objects, people were questioning how can we solve this issue. So the simple thing is hand washing. Now we go to a altar before praying, we wash our hands. Now after coming off, we don't have the habit of washing our hands. And then also during the preparation of the food also. So if you have the dust on your hand, in order to prevent that from getting into the food, you will have to wash your hand. And then while going out also using masks, which will prevent exposure to lead. And then also giving nutritious food like calcium and foods that are high in calcium and iron, which will actually prevent lead from getting into the bloodstream. And these are the major things that can be taken care. The other thing is ECCDs. So if you look at the US regulatory frameworks, they do not allow ECCDs or any childcare facilities to be established near the highways where there's lots of vehicular movement, also where there's high dust, not near the waste disposal sites, and there's a risk of like getting exposed, such as the automobile workshops, et cetera. So these are the things that needs to be taken care, and then the parents should also do all these things. And Kinley, before we wind up, what's your urgent takeaway for parents and school managers as well? Now, lead exposure has become a public health concern. Almost 58% of the child having, more than 58% of the child having blood lead level greater than 5. So, in a way, it's a very big public health issue. Now, when we talk about the children, it's essential that we prevent them from lead, in order to make them more intelligent, firstly, because exposure to lead is directly associated with reduced IQ. So, and then also parents must also know that during the pregnancy also, if they are exposed to lead, or even before then, that if they are exposed to lead. Now lead, it gets deposited in their bones, it stays there. And during the pregnancy, then it gets released back into the bloodstream and then goes into the fetus. So parents must really understand that this issue, that it will not only harm their children's IQ, but it's also associated with youth delinquency. Now, there are numerous studies that says that in the later life, the children who had high blood lead level will have behavioral issues. The chances of committing crime, yeah, all these things. So parents must take care of all these things and make sure that their child is not exposed to lead, number one. And at the ECCD facilities also, now while caring for the children, they will have to ensure that their ECCD is lead free. So in a way that there doesn't have objects that contains lead, which can be inhaled or ingested into child. So these are the important things that we will have to take care of. All right, Kinley, that brings us to the end of the program. Thank you so much for coming here and sharing your insights on the topic. And we would also like to thank you and your colleagues at Ministry of Health for this wonderful survey on this critical issue. To all our viewers at home, what we have heard today is a wake-up call. Lead exposure is not just a hidden threat. It is a real and present danger, especially in places where our children learn and grow. Addressing it will take coordinated action from families, schools, policymakers, and the public at large. We hope today's discussion sparks awareness and urgency around this issue. Thank you for watching. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. ཁྱོད་ལུ་